རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་པ་སངས་ཀྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐམ་ཐད་ཀ་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ལྟོ་དང་པ་ར་ཆུ་ཚོད་6་གི་གནས་ཚུལ་ཚུ་ཕུལ་ཏེ་དེ་གི་རྟིང་ཤུལ་ད་དེ་གཞན་མི་ལས་རིམ་དེ་ཚུ་རིམ་པ་བཞིན་དུ་སྦེ་ར་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། ཡུ་ཀེ་ལས་བྱ་རིགས་མཁས་མཆོག་དང་ཉམས་སྲུང་པ་ཅིག་ཨིན་མི་ཀེ་རོལ་ཨིན་སི་ཀེབ་ཀྱིས་བཀྲ་ཤིས་སྒང་རྫོང་ཁག་འདི་ཏེ་བྱ་རིགས་བལྟ་སའི་གི་རྒྱལ་སྤྱི་གི་ས་གནས་ཅིག་ལུ་བཟོ་ནི་གི་འོས་འབབ་ཚུ་བལྟ་བའི་བསྒང་ར་འདུག། དེ་མ་ཚད་ཁོ་གིས་བདུན་ཕྲག་གཉིས་དེ་ཅིག་གི་རིང་རྐང་ལུང་ལུ་ལྷོད་པའི་བྷུ་ཊཱན་གློ་རི་རྐང་ལམ་བདའ་སྟེ་འཚོལ་ཞིབ་ཚུ་ཡང་འབད་ནུག། ཏེ་རྐང་ལམ་འདི་རྒྱལ་ཡོངས་ཀྱི་ཁྱིམ་ལས་འཁྱམ་སའི་གི་ས་གོ་ཅིག་ཨིནམ་ད་བྱ་རིགས་250་དང་ཏེ་རབས་ཆད་ནི་གི་ཉེན་ཁ་ཡོད་པའི་སེམས་ཅན་ལེ་ཤ་ཅིག་འཁྱམ་སའི་གི་ས་གོ་ཅིག་ཨིན་མས། སྐྱེས་ལོ་77་ལང་མི་ཡུ་ཀེ་ལས་ཀེ་རོལ་ཨིན་སི་ཀེབ་འདི་ལྷོ་ཨེ་ཤི་ཡ་གི་བྱ་རིགས་མཁས་མཆོག་ཅིག་ཨིནམ་ད་མོ་གིས་ཀི་དེབ་དང་ཞིབ་འཚོལ་25་དེ་ཅིག་རྩོམ་སྒྲིག་འབད་ཡོདཔ་ད་དེའི་ནང་ལས་འབྲུག་གི་བྱ་རིགས་དང་འབྲེལ་བའི་ཀི་དེབ་གསུམ་ཡང་པར་སྐྲུན་འབད་ནུག། ཏེ་མོ་ར་ད་རེས་འབྲུག་ལུ་འོང་མི་འདི་ཐེངས་བདུན་པ་དང་ཤར་ཕྱོགས་ཁ་ཐུག་ལུ་ཐེངས་གཉིས་པ་ཨིནམ་ད་འགོ་དང་པ་འདི་སྤྱི་ལོ་1990་ལུ་འོང་ནུག། བཀྲ་ཤིས་སྒང་རྐང་ལུང་གི་རྒྱལ་ཡོངས་ཁྱིམ་ལས་རྐང་ལམ་བདའ་སྟེ་འགྱོ་བའི་སྐབས་མོ་གིས་རྐང་ལམ་འདི་ཕྱིའི་མི་དེ་ཚུ་གི་དོན་ལུ་ཡང་འོས་འབབ་ལྡན་ཏོག་ཏོ་སྦེ་ཡོད་པའི་གུ་ལུ་ཡོན་ཕུ་ལ་ནང་འཁོད་གནམ་གྲུ་ཐང་འདི་ཡང་སྦོ་ལོགས་ཁར་ར་ཡོདཔ་ལས་ཧིང་སྐལ་ར་སྟབས་བདེ་ཏོག་ཏོ་འདུག་ཟེར་བཤད་ཅི། No doubt that it is richer in biodiversity, including རྐང་ལམ་འདི་སྐྱེ་ལྡན་རིགས་སྣ་འཁྱམ་སའི་ས་གོ་དགའ་ཏོག་ཏོ་ཅིག་ཨིནམ་ད་དེ་ཚུ་མང་ཤོས་ར་ངོས་འཛིན་འབད་མ་ཚུགས་པར་འདུག། ཏེ་འབྲུག་དབྱར་ཁ་འགྲུལ་གྱི་དོན་ལུ་ད་མི་སྡེ་བརྡ་བརྒྱུད་ཕེསི་བུཀ་ནང་དེ་གི་སྐོར་ལས་རྩོམ་འབྲི་ཅིག་ཡང་འབད་དེ་ཁྱབ་སྤེལ་འབད་ནི་སྦེ་ཡོད། Friends now, so I will promote it there. མོ་གིས་སླབ་མི་ནང་གཞན་མི་རྒྱལ་ཁབ་ཚུ་དང་ཕྱདཔ་ད་འབྲུག་གི་ནགས་ཚལ་ཁྱབ་ཆེ་བ་ཅིག་ཕྱིའི་གནོད་སྐྱོན་ཚུ་ག་ནི་ཡང་མ་ཞུ་བར་ཉམས་སྲུང་འབད་དེ་ཡོདཔ་ལས་ལོ་ལྟར་བཞིན་དུ་བྱ་རིགས་བལྟ་བར་འོང་མིའི་གྱངས་ཁ་ཡང་ཡར་སེང་འགྱོ་ཡོདཔ་སྦེ་བཤད་ཅི། ཏེ་རྐང་ལམ་དེ་ཡང་བྱ་རིགས་ལུ་སྤྲོ་བ་ཡོད་མི་སྒེར་སྡེ་དང་རྫོང་ཁག་བདག་སྐྱོང་གཉིས་མཉམ་འབྲེལ་འབད་དེ་བཟོ་ནུག། I think it's a lack of accommodation. ང་གིས་འབད་བ་ཅིན་དེ་ནང་མཐུན་རྐྱེན་ཆ་ཚང་ཅིག་མིན་འདུག། ཏེ་ཁོང་བྱ་ཡི་རིགས་བལྟ་བར་འོང་མི་ཚུ་གི་དོན་ལུ་གཡུས་སྒོ་དེ་ཚུ་ནང་མགྲོན་ཁྱིམ་དང་ཡང་ན་ངལ་འཚོ་ས་ཚུ་ཡོད་པ་ཅིན་དྲག་ནི་མས། Of encouraging more international bird watchers over here. རྫོང་ཁག་བདག་སྐྱོང་གིས་རྐང་ལམ་བདའ་སྟེ་ཆབ་གསང་དང་ངལ་འཚོ་སའི་མཐུན་རྐྱེན་དེ་ཚུ་ཡང་རྐྱབ་པའི་བསྒང་ར་ཡོདཔ་ད་དེ་གིས་བྱ་རིགས་བལྟ་ནི་དང་བཞེས་སྒོ་ཚུ་ཟ་བའི་སྐབས་སྟབས་བདེ་ཏོག་ཏོ་འོང་ནི་ཨིན་མས། ཏེ་མོ་ར་ཤར་ཕྱོགས་ཁ་ཐུག་སྡོད་པའི་རིང་ལུ་ཤེས་རབ་རྩེ་མཐོ་རིམ་སློབ་གྲྭ་དང་ཉེ་འདབས་ཀྱི་སློབ་གྲྭ་དེ་ཚུ་ནང་ལས་ཕར་ལྟ་སྐོར་ནང་སོང་སྟེ་སློབ་ཕྲུག་དེ་ཚུ་ལུ་བྱ་རིགས་བལྟ་ནིའི་ཐད་ཁར་ངོ་སྤྲོད་དང་སེམས་ཤུགས་ཚུ་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། བྷ་རེན་ལུ་འགོ་འདྲེན་འཐབ་པའི་སྒང་ར་ལྷོད་མི་ཨེ་ཤི་ཡ་ན་གཞོན་རྩེད་རིགས་འགྲན་བསྡུར་ནང་ལས་ཏེ་སྐྱེས་ལོ་14ལང་མི་འབྲུག་པའི་ཇུ་དོ་ཀ་སངས་རྒྱས་འཕྲིན་ལས་དེ་ཁ་ཙ་ཨབ་གྷ་ནི་སི་ཐན་གྱི་ལུས་རྩེདཔ་ཅིག་ལས་ཕམ་སོཔ་ཨིན། ཏེ་སངས་རྒྱས་ཀྱིས་རྒྱལ་ཁབ་16གི་ལུས་རྩེདཔ་དང་ཆ་ལྗིད་ཚད་ཀེ་ཇི་50འབད་མི་གི་ཇུ་དོ་གི་དབྱེ་ཁག་ནང་ལུ་བཅའ་མར་གཏོགས་ནུག། ཏེ་འབྲུག་པའི་ལུས་རྩེདཔ་ཚུ་གི་དོན་ལས་ཨེ་ཤི་ཡ་ན་གཞོན་རྩེད་རིགས་འགྲན་བསྡུར་འདི་མཇུག་བསྡུ་ཡོདཔ་ད་འབྲུག་པའི་ལུས་རྩེདཔ་གཅིག་གིས་ཡང་ཏེ་རྟགས་མ་ཐོབ་མ་ཚུགསཔ་ཨིན། ཏེ་འགྲན་བསྡུར་འདི་ནང་མཛོ་ཁལ་དང་ཇུ་དོ་ཊའེ་ཀོན་ཌོ་དང་རྩལ་རྐྱབ་ནི་དེ་ལས་མུ་ཐའི་ཚུ་བརྩིས་ཏེ་རྩེད་རིགས་ཁག་དྲུག་ནང་ལུ་ལུས་རྩེདཔ་དགུ་གིས་བཅའ་མར་གཏོགས་ཡོདཔ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་རྒྱལ་ཁབ་ཀྱི་ལྷོ་ཁ་ཐུག་ལུ་འབད་བ་ཅིན་ཆརཔ་ཤུགས་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞིས་རྩེ་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་ཉིནམ་གསུམ་གྱི་རིང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ད་ནུབ་དང་བྱང་ཁ་ཐུག་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་9པའི་ཚེས་10་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་ཡར་ངོའི་ཚེས་10དུས་གཟའ་ཡང་ཕོགཔ་ལས་རྣམ་དཀར་དགེ་བའི་གི་ལཱ་ལུ་བརྩོན་ནི་དང་ལྷ་གསོལ་གསོལ་ནི་ཆག་སྒོ་གཡང་འགུགས་རྐྱབ་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་རྩིས་རིག་གི་སློབ་སྦྱོང་འགོ་བཙུགས་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལོ་ན་ཕོགཔ་ལས་སྒྲིབ་བཅོས་ཚུ་མཛད་གནང་ཟེར་ཞུ་ནི། ཏེ་གཞན་གཟིམ་ཕུང་དང་བ་དན་ཕོགཔ་ལས་ལེགས་པའི་བསྟུན་གྲོས་འབད་ནི་དང་དར་འཕྱར་ནི་ཏེ་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་ཚེས་11གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ཐོག་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་རྟེན་གསུམ་གསར་བཞེངས་ནི་དང་རབ་གནས་འབད་ནི་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་མགྱོནམ་སྐྱེལ་ལེན་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཏེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནང་གསལ་ཞུ་གེ། བཀའ་དྲིན་ཆེ། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་ཆོས་ལྡན་འབྲུག་གི་རྒྱལ་ཁབ་ནང་ལུ་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་འཛམ་གླིང་ཞི་བདེ་སྨོན་ལམ་ཆེན་མོ་དགེ་ལེགས་ཕུག་ཁྲོམ་ཚོགས་བཅས་ཐུགས་བསྟན་ཡིད་བཞིན་དུ་འགྲུབ་པའི་ཆེད་དུ་དམིགས་ཏེ་ཆུ་མིག་ཆོས་སྡེ་སྤུངས་རྒྱན་བླ་རུང་མདོ་སྔགས་བཤད་སྒྲུབ་དགའ་ཚལ་ཆོས་གླིང་ལུ་སྦེ་ཏང་རིན་པོ་ཆེ་དབུ་བཞུགས་ཀྱི་ཐོག་ཞལ་གྲངས་150ལྷགཔ་ཅིག་གིས་སྤྱི་ཟླ་11པའི་སྤྱི་ཚེས་7ལས་ཉིན་གྲངས་དྲུག་གི་རིང་གཏེར་ཆེན་བདུད་འདུལ་རྡོ་རྗེ་ཕུར་ཐོགས་དང་གེ་སར་གསོལ་སྒྲུབ་ཆེན་མོའི་གསུང་ཆོག་དང་སྤྱི་ཚེས་12ལས་14ཚུན་གེ་སར་སྡེ་དཀར་དྲ་མི་རྩེ་རྔ་འཆམ་དང་ཞྭ་ནག་རྔ་འཆམ་ཚུ་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཕྲུལ་རིག་སྒྲིག་གོ་དང་ཡན་ལག་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དང་མི་དབང་ཡབ་མེས་སྲས་གསུམ་གྱི་སྐུ་རིམ་ལུ་དམིགས་ཏེ་རྡོར་གླིང་གཞིས་ཚོགས་དང་སྲས་ཕུག་རྒེད་འོག་དེ་ལས་དད་ཅན་གྱི་སྦྱིན་བདག་ཚུ་གི་འགོ་འདྲེན་ཐོག་སྲས་ཕུག་རྒེད་འོག་སྦུ་ས་དབང་འདུས་དགོན་པ་ལུ་སྦེ་སྦུ་ས་སྤྲུལ་སྐུ་རིན་པོ་ཆེ་དབུ་བཞུགས་ཐོག་བཤད་གྲྭའི་དགེ་སློང་50ལྷག་ཙམ་གྱིས་དུས་ཆེན་ཞིང་སྒྲུབ་ཐེངས་15པ་དེ་རང་ཟླ་9པའི་ཚེས་11ལས་ཚོགས་གནང་ནི་དང་ཚེས་14གི་ཕྱི་རུ་སངས་རྒྱས་འོད་དཔག་མེད་ཀྱི་དབང་གནང་སྟེ་ཚེས་15ལུ་རྡོར་གླིང་བླ་མ་བཀའ་འདུས་ཀྱི་ཚོགས་འཁོར་གནང་སྟེ་གྲོལ་གནང་ནི་ཨིནམ་ལས་ཞིང་སྒྲུབ་གསུང་པ་བྱོན་འདོད་ཡོད་མི་ཚུ་ཚེས་10གི་ཕྱི་རུ་བྱོན་གནང་ཟེར་ཞིང་སྒྲུབ་ཀྱི་གཙོ་བོ་ཡོངས་ཀྱིས་ཞུ་བ་ཕུལཝ་ཨིན་མས། ལོ་ལྟར་བྱམས་པ་ལྷ་ཁང་སྒྲུབ་སྡེ་སྤྱི་ཟླ་11པའི་སྤྱི་ཚེས་5ལས་གནང་ནི་ཨིནམ་ལས་དེའི་སྐབས་ཚོང་ཁང་དང་ཟ་ཁང་རེ་བཙུགས་ནི་གི་བློ་འདོད་ཡོད་མི་ཚུ་ལུ་ས་ཆ་བགོ་བཀྲམ་དེ་སྤྱི་ཟླ་10པའི་སྤྱི་ཚེས་31ལུ་འབད་ནི་ཟེར་ཨིན་རུང་ཤོ་དང་ཏག་སེ་གི་རིགས་ཚུ་བཙུགས་མི་ཆོག་ཟེར་ཨིན་མས། དེ་བཟུམ་སྦེ་མི་སེར་ཚུ་གིས་ལྷ་ཁང་གི་ཉེ་འདབས་ལུ་ཡོད་པའི་སྒེར་གྱི་ས་ཆ་ནང་ལུ་ཚོང་ཁང་བཙུགས་མི་ཆོག་ནི་ཨིནམ་ད་ག་ར་གིས་བྱམས་པ་ལྷ་ཁང་སྒྲུབ་ནང་ལུ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་གསོ་བའི་ཞབས་ཏོག་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་21ལས་24ཚུན་དབང་འདུས་སྨན་ཁང་ནང་ལུ་སྦེ་སྤྱི་ལོ་2025ལོའི་International Friendship Medical Mission ལས་རིམ་ཐེངས་བདུན་པ་འདི་འགོ་འདྲེན་འཐབ་ནི་ཟེར་ཨིན་མས། དེ་གི་སྐབས་ལུ་ཨ་ལུའི་ཁ་དང་རྐན་ཤོར་རས་ཚུ་གི་དོན་ལུ་བརྟག་དཔྱད་དང་གཤག་བཅོས་རིན་མེད་སྟོང་པ་སྦེ་ཞབས་ཏོག་སྤྲོད་ནི་ཟེར་ཨིནམ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩི་རང་སྟོད་དང་བུམ་ཐང་ལུ་མི་ཊར་40འབད་མི་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་11པའི་སྤྱི་ཚེས་10ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་17113305དང་343434དེ་ལས་ཐད་ཀར་ཨང་6013གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་02-322600དང་ཡང་ན་www.bbs.btགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཐིམ་ཕུག་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་31ལས་སྤྱི་ཟླ་12པའི་སྤྱི་ཚེས་4ཚུན་སྤང་རི་ཟམ་ཆགས་མི་ནང་གཞུང་ལམ་རྩི་ནག་བཏང་ནི་ཨིནམ་ལས་དེ་གི་སྐབས་ལུ་ས་གོ་དེ་ནང་ལས་རྒྱུན་འགྲུལ་འཐབ་མི་ཚུ་གིས་གཤམ་འཁོད་འགྲུལ་ཁང་དང་འགྲུལ་སྟངས་ཀྱི་དུས་ཚོད་རེའུ་མིག་ཐུགས་ཁར་བསྣམས་གནང་ཟེར་མས། སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་ལུ་ས་མཚམས་རྩིགཔ་རྐྱབ་ནི་དང་ཁྱིམ་ཐོག་བཀྲག་རྩི་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་11པའི་སྤྱི་ཚེས་10ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་17113305དང་343434དེ་ལས་ཐད་ཀར་ཨང་6013ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གི་འགོ་འདྲེན་ཐོག་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་བཟའ་འཐུང་དང་སྡོད་གནས་དེ་ལས་འགྲོ་འགྲུལ་གྱི་ཞབས་ཏོག་ཚུ་ཡང་གང་དྲག་སྦེ་ཕུལ་ཏེ་ཡོདཔ་ཨིན། ལོ་ངོ་14གི་ཉམས་མྱོང་ཡོད་མི་ལས་སྡེ་དང་གཅིག་ཁར་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་འཕྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད། ཆགས་འདུག་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་འདུག་པས་ཟེར། ཏེ་ཆོས་ཟབ་ས་དུས་ཟབ་ས་ཡོད་དེ་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་འདུག་པའི་གནས་སྐབས་སུ་ཐོན་ཡོད་པས་ཟེར། སྐུ་གཟུགས་བཟང་པོ་ལགས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ། ད་ད་རེས་ང་བཅས་གྲོས་བསྡུར་གྱི་རིམ་པ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ལགས། ད་གྲོས་བསྡུར་གྱི་རིམ་པ་ཟེརཝ་ད་ལུ་ད་རེས་ཀྱི་དོན་ཚན་འདི་ཨིན་པ་ཅིན་གསོ་བ་དང་འབྲེལ་བ་ཡོད་མི་ཅིག་ཨིན་ཟེར། ཏེ་མཁས་མཆོག་ཚུ་དང་གྲོས་བསྡུར་འདི་དྲག་ཤུགས་ཀྱི་གནོད་པ་དང་ཉེན་ཁ་སྔོན་འགོག་གི་ཐབས་ལམ་ཚུ་ཏེ་ག་དེ་སྦེ་ར་སྟོན་ཏེ་གི་སྦེ་མཛད་དགོཔ་ཡོདཔ་ཨིན་ན་གུ་གཞི་བཟུང་སྟེ་གི་སྦེ་གྲོས་བསྡུར་གྱི་རིམ་པ་ཅིག་ཕུལ་གེ་ཟེར་ཞུ་ནི། དེ་གི་དོན་ལུ་དང་པ་ར་ང་ར་གི་སྐུ་མགྲོན་འདི་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སྙིང་ནད་མཁས་མཆོག་ཌོག་ཊར་མ་ཧེཤ་གུ་རུང་ལགས། ནཱ་དུས་ཚོད་བཏོན་བྱོན་གནང་མི་ལུ་བྱོན་པ་ལེགས་སོ། དེ་བཟུམ་སྦེ་ར་གསོ་བའི་ལྷན་ཁག་མི་མང་གསོ་བའི་ལས་ཁུངས་ནང་ལས་ལས་རིམ་གཙོ་འཛིན་འགོ་དཔོན་ཨོམ་དཀར་ཆུང་བྱོན་པ་ལེགས་སོ། དེ་ལས་དེ་བཟུམ་སྦེ་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཟས་བཅུད་མཁས་མཆོག་བསྟན་འཛིན་དབང་ཕྱུག། དེ་ལས་གཅིག་འདི་ང་བཅས་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ར་ཨིན་ལགས། དངོས་ཁམས་སྨན་བཅོས་མཁས་མཆོག་རྡོ་ཕུ་ཚེ་རིང་། ནཱ་བཞི་གིས་ད་རེས་དུས་ཚོད་བཏོན་གནང་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་དང་པ་ར་ང་ནཱ་དྲུང་འཚོ་ལས་སྦེ་འགོ་བཙུགས་དགོ་འདྲས་ཟེར་ལགས། ད་དྲག་ཤུགས་ཟེར་མི་འདི་ནད་གཞི་ག་བཟུམ་ཅིག་ཨིན་ན་ག་ཅི་ཨིན་ན་ཟེར་མི་ཅིག་མི་གིས་མཁྱེན་པ་ཅིན་གོ་བརྡ་ལེགས་ཤོམ་སྦེ་སྤྲོད་ཚུགས་ནི་འདྲས་ཟེར། དྲག་ཤུགས་ཟེར་མི་འདི་ག་ཅི་ཨིན་ན་ཟེར་མི་ཅིག། ལགས་སོ་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱིས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། དེ་དང་གཅིག་ཁར་ད་ལས་རིམ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་མ་པ་དྲག་ཤུགས་ཟེར་མི་གི་ནད་གཞི་འདི་ང་བཅས་ར་གི་གཟུགས་ཁ་ལུ་ ཁྲག་གི་ཤུགས་འདི་མཐོ་དྲགས་སྦེ་ཡར་སོང་པ་ཅིན་ཨ་ནི་ལུ་ཁྲག་ཤུགས་ཟེར་སླབ་ཨིན་ལགས། ད་ཚད་འཛིན་འདི་ག་དེམ་ཅིག་སྦེ་ཁྲག་ཤུགས་སྦེ་བརྩིཝ་ཨིན་ན་ཟེར་བ་ཅིན་ཡར་མཐོ་ཁག་གི་140དང་ད་མར་འོག་གི་འདི་90ལས་བརྒལ་སོང་པ་ཅིན་ཁྲག་ཤུགས་སྦེ་བརྩིཝ་ཨིན་ལགས། དེ་མ་པ་ཁྲག་ཤུགས་འདི་མ་པ་ག་ཅི་སྦེ་ཐོབ་ག་ཅི་ལས་བརྟེན་ཏེ་ཐོབ་ཨིན་ན་ཟེར་བ་ཅིན་མ་པ་ང་བཅས་ར་གིས་བསྒྱུར་བཅོས་འབད་བཏུབ་པའི་རྒྱུ་རྐྱེན་དང་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཡོདཔ་ཨིན་ལགས། ཏེ་བསྒྱུར་བཅོས་འབད་མ་བཏུབ་མི་རྒྱུ་རྐྱེན་འདི་ང་བཅས་ར་གི་ཨེ་ཇིང་ལགས། ལོ་རྒསཔ་ད་ལུ་ལོ་རྒསཔ་ད་ལུ་ང་བཅས་ར་གི་ཁྲག་གི་རྩ་འདི་ཚུ་ཡང་སྲ་ཀྲག་འགྱོ་ནི། དེ་དང་གཅིག་ཁར་ང་བཅས་ར་གི་ཕམ་སྤུན་ཆ་ལུ་ཡོད་མི་ཡོད་པ་ཅིན་ཏེ་རིགས་ནང་ལུ་ཡོད་པ་ཅིན་ཏེ་རང་ལུ་ཡང་ཐོབ་ནི་གི་ཉེན་ཁ་ལགས། དེ་ཚུ་འདི་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཨིན་མས་ལགས། ཏེ་བསྒྱུར་བཅོས་འབད་ཚུགས་མི་རྒྱུ་རྐྱེན་འདི་ག་ཅི་ར་ཡོདཔ་ཟེར་བ་ཅིན་གཅིག་འདི་ཚད་ལས་བརྒལ་བའི་ཟ་བ་ཅིན་ལགས། ཨ་ནི་ལས་བརྟེན་ཏེ་གཉིས་པ་ཟེརཝ་ད་གཟུགས་ཁར་ཨ་ནི་གཟུགས་ལུས་སྦྱོང་མ་འབད་བར། དེ་ལས་ལུས་སྦྱོང་མ་འབད་བར་གཟུགས་མ་འབད་བར་སྡོད་ཡུན་རིངམོ་སྦེ་སྡོདཔ་ལས་བརྟེན་ཏེ་གིས་ཏེ་གཟུགས་ཁར་ཉམས་ཐག་ཚད་ལས་བརྒལ་བའི་ཉམས་ཐག་ཨ་ནི་འབདཝ་ད་ལུ་ཏེ་ཁྲག་ཤུགས་ཐོབ་ནི་གི་ཉེན་ཁ་འདི་སྦོམ་འབྱུང་མས་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ད་ཏམ་ཁུ་དང་དེ་ལས་ཆང་མངམ་སྦེ་བཞེསཔ་ད་ལུ་དེ་ལས་བརྟེན་ཏེ་གིས་ཁྲག་ཤུགས་ཐོབ་ནི་གི་ཉེན་ཁ་འབྱུང་ཡི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་ལོག་འཕྲོ་མཐུད་དེ་གིས་སྦེ་གོ་སྐབས་ཕུལ་གེ། ད་ལྟོ་གི་ནང་ལུ་མི་དམངས་གསོ་བའི་ལས་ཁུངས་ཀྱི་ལས་རིམ་གཙོ་འཛིན་འགོ་དཔོན་འོངམ་ལུ་ད་དང་ཤ་གཅིག་ཁ་ལས་ང་བཅས་ར་རྒྱལ་ཡོངས་ཀྱི་གནས་ཚད་ཁར་ལུ་ཏེ་འབུ་ཉེན་མེད་པའི་གི་ནད་གཞི་ཚུ་བརྟག་དཔྱད་འབད་འབདཝ་ད་ལུ་ཁྲག་ཤུགས་ཀྱི་འདི་ཚ་གྱང་ལང་ཤོས་ཅིག་ཨིན་པས་ཟེར། ཨ་ནི་འབདཝ་ད་ལུ་བརྟག་ཞིབ་འབད་བའི་གི་གྲུབ་འབྲས་ནང་ལུ་ཏེ་ཁྲག་ཤུགས་ཀྱི་གནས་སྟངས་ཅིག་ག་དེ་སྦེ་ར་ཐོན་ཏེ་ཡོད་ག་གི་ཁ་གསལ་ཅིག་རྐྱབ་གནང་ཟེར། ལགས་ལགས། ཏེ་ད་རེས་རྒྱང་བསྒྲགས་ཀྱི་ཁ་ཐུག་ལས་ང་བཅས་གསོ་བའི་ལྷན་ཁག་ལུ་ཏེ་མ་བུ་གི་ནད་གཞི་གི་གོ་བརྡ་གི་ལས་རིམ་བཟུམ་སྦེ་གོ་བརྡ་སྤེལ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཞུ་གེ་ལགས། ད་མ་པ་ང་བཅས་ར་གི་རྒྱལ་ཁབ་ནང་ལུ་ད་རེས་ནངས་པ་སྟབས་མ་བདེཝ་སྦོམ་ཤོས་ར་མ་བུ་གི་ནད་གཞི་གི་གྲལ་ཁ་ལས་ཁྲག་ཤུགས་ཀྱི་ནད་གཞི་འདི་མཐོ་དྲགས་སྦེ་ཡོདཔ་ལས་བརྟེན་ཏེ་གིས་སྦེ་འདི་ནང་ལུ་ལྷན་ཁག་གི་ཁ་ཐུག་ལས་འབད་དེ་འབད་རུང་ད་ལས་རིམ་ལས་སྣ་གནམ་མེད་ས་མེད་ཁག་ཆེཝ་སྦེ་ར་བརྩི་སྟེ་གིས་སྦེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་རྫོང་ཁག་20ག་ར་ནང་ལུ་སྦེ་ཏེ་གསོ་བའི་གི་བརྟག་ཞིབ་ཏེ་མ་བུ་གི་ནད་གཞི་བརྟག་ཞིབ་འབད་ནི་གི་འདི་བདུན་ཕྲག་གསུམ་གྱི་རིང་ལུ་འགོ་འདྲེན་འཐབ་ཅི་ཞུ་ནི་ལགས། དེ་ཡང་དབྱིན་ཟླ་11པའི་གི་དབྱིན་ཚེས་14ལས་ཏེ་དབྱིན་ཟླ་12པའི་གི་དབྱིན་ཚེས་7བདུན་ཕྲག་གསུམ་གྱི་རིང་ལུ་བརྟག་ཞིབ་འབད་བའི་གི་ནམ་དུས་ལུ་ད་འདི་ནང་ལུ་ང་བཅས་ར་གི་རྫོང་ཁག་ག་ར་ནང་ལས་སྙན་ཞུ་ག་ར་བསྡུ་འབདཝ་ད་ལུ་འདི་ནང་ལུ་ཁྲག་ཤུགས་ཡོད་མི་གི་འབད་བ་ཅིན་ད་ང་བཅས་ར་གི་བསྡོམས་ཏེ་གིས་སྦེ་ག་དེམ་ཅིག་དེ་ཅིག་ང་བཅས་ཀྱིས་དབྱེ་ཞིབ་འདི་ནང་ལུ་ཞིབ་དཔྱད་འབད་ནུག་ཟེར་བ་ཅིན་213,000ལྷགཔ་ཅིག་འདི་ང་བཅས་ཀྱི་མ་བུའི་ནད་གཞི་གི་འདི་ནང་ལུ་ང་བཅས་ཀྱིས་བརྟག་ཞིབ་འབད་ནུག། དེ་གི་གྲལ་ཁ་ལས་ད་ནད་འབུབ་ཟེར་རུང་ནད་གཞི་ང་བཅས་ཀྱི་ཁྲག་ཤུགས་ཡོད་མི་འབད་བ་ཅིན་9,000ལྷགཔ་ཅིག་ཁྲག་ཤུགས་ཡོད་པའི་གི་ངོས་འཛིན་འབད་དེ་གིས་སྦེ་ཏེ་ང་བཅས་ར་སྨན་ཁང་ཡོད་མི་ག་ར་ནང་ལུ་ད་ལྟོ་ནད་ཁྲག་ཤུགས་ཐོབ་སྟེ་ཡོད་མི་མི་ངོམ་འདི་ཚུ་ང་བཅས་ཀྱིས་སྨན་བཅོས་ཀྱི་རིམ་པ་ནང་ལུ་བཙུགས་ཏེ་གིས་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་ནཱ་ལུ་ཡང་གོ་སྐབས་ཅོག་ར་འཐདཔ་སྦེ་ཕུལ་འོང་ལགས། ད་ལྟོ་གི་ནང་ང་ཟས་བཅུད་མཁས་མཆོག་ལུ་ད་ང་བཅས་ར་འབྲུག་པའི་གི་བཞེས་སྒོ་བཟའ་ཐངས་ལས་བརྟེན་ཏེ་གིས་སྦེ་ཁྲག་ཤུགས་ཀྱི་ནད་གཞི་འདི་ཐོབ་ཨིན་པས་ཟེར་དར་ཁྱབ་འདི་ཨ་ནི་སྦེ་འདུག་ཟེར། འདི་བདེན་རྫུན་ཅིག་ག་དེ་སྦེ་ཡོད་ག། ང་བཅས་ར་བཟའ་ཐངས་ལས་བརྟེན་ཏེ་གིས་སྦེ་ཉེན་ཁ་དེ་ཚུ་ཟེར་ར་འབྱུང་མི་གུ་ཁ་གསལ་དུམ་གྲ་ཅིག་རྐྱབ་སྟེ་གིས་སྦེ་གསུང་ཚུགས་པ་ཅིན། ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་དང་ཏེ་གསོ་བའི་ལྷན་ཁག་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ཏེ་ད་འབྲུག་མི་རྒྱང་བསྒྲགས་གཟིགས་བཞུགས་མི་ག་ར་ལུ་ཏེ་ད་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ནཱ་གིས་དྲི་བ་བཀོད་དོ་བཟུམ་སྦེ་ལགས། ང་བཅས་ར་གི་ད་བཟའ་འཐུང་ཟེརཝ་ད་ལུ་ཏེ་འདི་ནང་ལུ་ཏེ་རྒྱུ་རྐྱེན་ཅིག་ཏེ་བཟའ་འཐུང་ནང་ལུ་བཞེས་སྒོ་གི་བཅུད་འདི་ལེགས་ཤོམ་སྦེ་སྤེལ་བཟའ་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ནད་གཞི་འདྲཝ་མ་འདྲཝ་འབུ་ནད་མེད་པའི་ནད་གཞི་འདི་ཚུ་ཏེ་སྤྱིར་བཏང་གི་མ་པ་ཨིང་སྐད་ནང་འབད་བ་ཅིན་lifestyle related disease ཟེར་སྨོ་ལགས། འཚོ་བ་གནས་སྟངས་ཀྱི་ནད་གཞི་ཟེར་ཞུཝ་མས་ལགས། ང་བཅས་དྲོ་པ་ལོང་ཞིནམ་ད་ཕྱི་རུ་མ་ཉལ་ཚུན་ཚོད་ཀྱི་བར་ན་ལུ་ལཱ་དང་བྱ་བ་ག་ཅི་ར་འབད་ནི་ཡོདཔ་ཨིན་ན་ཨ་ནི་ལུ་ཏེ་ཅིག་བཞེས་སྒོ་འདི་ང་བཅས་འདི་ནང་ལུ་འཚོ་བ་གནས་སྟངས་ཀྱི་རྒྱུ་རྐྱེན་ནང་ལུ་ཚུདཔ་མས་པ་ལགས། ད་བཞེས་སྒོ་བཟའ་ཐངས་ཀྱི་ཐད་ཁར་ལུ་འབད་བ་ཅིན་ང་བཅས་ར་གི་ཏེ་ད་འབྲུག་པའི་གི་བཞེས་སྒོ་འདི་ལུ་དཔྱད་བལྟ་བ་ཅིན་ཏེ་ད་ ཚྭ་འདི་མ་པ་ལས་ར་ད་མངམ་སྦེ་བཞེསཔ་སྦེ་ཏེ་དེ་སྦེ་ཞིབ་འཚོལ་ཏེ་གནམ་ལོ་2019གི་འབུ་ནད་མེད་པའི་ནད་གཞི་གི་རྒྱུ་རྐྱེན་གྱི་ཞིབ་འཚོལ་དང་འཁྲིལ་བ་ཅིན་བརྒྱ་ཆ་ལས་ཡོདཔ་ཅིག་ང་བཅས་ད་འཛམ་གླིང་གསོ་བའི་སྤྱི་ཚོགས་ལས་འབད་བ་ཅིན་རོགས་གྲམ་5གི་རྩིས་ཟ་དགོ་ཟེར་ཨིན་པས་ལགས། ཨེམ་ཅིག་ལས་བརྒལ་ནི་མི་འོང་ཟེར། ཏེ་ནཱ་གི་ཞིབ་འཚོལ་དང་འཁྲིལ་བ་ཅིན་གྲམ་9ལས་ལྷགཔ་སྦེ་ལགས། ཚྭ་གི་བཅུད་ད་ཨ་ནེམ་ཅིག་ཟ་སྡོད་ནུག། དེ་ལས་གནམ་ལོ་2023གི་གསོ་བའི་གི་ཞིབ་འཚོལ་ཅིག་དང་འཁྲིལ་བ་ཅིན་འདི་8.5གི་རྩིས་ཏེ་ཨ་ནེ་སྦེ་ཟ་སྡོད་ནུག་ཟེར་ལགས། ཏེ་ད་ཚྭ་ཟེརཝ་ད་ལུ་ཚྭ་རྐྱངམ་ཅིག་མེན་མས་པ་ལགས། ང་བཅས་ཀྱིས་འདི་ནང་ལུ་བཞེས་སྒོ་ཟ་ཐངས་ར་ང་བཅས་ཀྱིས་བསྒྱུར་བཅོས་འགྱོ་མ་ཚུགས་པར་འདུག་པ་ལགས། ད་ང་བཅས་ར་གི་འཚོ་བ་གནས་སྟངས་འབདཝ་ད་ལུ་ད་རེས་ནངས་པ་རྒྱལ་ཁབ་ཡར་རྒྱས་དང་འཁྲིལ་མི་འདི་ཚུ་ག་ར་ཁྲོམ་ཁ་ལས་ཕར་སྡོད་ཕར་དང་ཚུར་འགྱོཝ་ད་ཡང་ཏེ་སྣུམ་འཁོར་ནང་འགྱོ་སྦེ་འཚོ་བ་གནས་སྟངས་འདི་བསྒྱུར་བཅོས་ཡར་སོང་སྦེ་བཞེས་སྒོ་ཟ་ཐངས་འདི་ང་བཅས་ཏེ་མི་ནགཔ་འདི་ཚུ་གི་བཞེས་སྒོ་ཟ་ཐངས་བཟུམ་སྦེ་ར་ཏེ་བཞེས་སྒོ་གི་ལྟོ་གི་ཚད་གཞི་འདི་མངམ་སྦེ་ཟ། བཞེས་སྒོ་འདི་གནམ་མེད་ས་མེད་ཚིག་ཚིག་སྔོ་སྔོ་འདི་ཚུ་ཟ། དེ་ལས་བྱོ་ལ་ཚྭ་ཟེར་ང་བཅས་ཀྱིས་ཚྭ་འདི་རྐྱངམ་ཅིག་ལོངས་སྤྱོདཔ་མས་པ་ལགས། བྱོ་ལ་གི་དོན་ལུ། དེ་བཞིན་བསྒྱུར་བཅོས་རྐྱབ་ས་གི་ས་གོ་འདི་ལེ་ཤ་འདུག་པ་ལགས། ཚྭ་གི་ཚབ་མ་སྦེ་ད་རུང་རོགས་ཚྭ་ཟེརཝ་ད་ལུ་ད་རུང་ཨིང་སྐད་ནང་འབད་བ་ཅིན་ང་བཅས་ཀྱིས་སོ་ཌི་ཡམ་ཟེར་སླབ་མས་ལགས། ཚྭ་ནང་ཡོད་མི་གི་བཅུད་དེ་ངོ་མ་འདི་ར་ཨ་ནི་སོ་ཌི་ཡམ་ཟེར་མི་འདི་ཨིན་པས་པ་ལགས། ད་འདི་ནང་ལུ་འདི་ཚྭ་འདི་རྐྱངམ་ཅིག་ནང་ལས་མེན་པར་གཞན་མི་ད་རུང་སོ་ཌི་ཡམ་ཡོད་མི་གི་བཞེས་སྒོ་རྣམ་པ་མ་འདྲཝ་ལེ་ཤ་འདུག་པ་ལགས། ཨ་ནི་བཟུམ་འདི་ཚུ་ཡང་ང་བཅས་ཀྱིས་ཚད་ལས་བརྒལ་སྦེ་ལོངས་སྤྱོད། ཏེ་ལྟོ་དང་ཚོདམ་རྐྱངམ་ཅིག་ནང་མེན་པར་འདི་ནང་ལུ་འགྱོ་དགོ་པའི་གི་ཏེ་ད་གཞན་མི་གི་རིགས་སྨོ་ལགས། ད་ང་བཅས་ཀྱིས་དར་ཚི་ཅིག་གི་བླུག་ནི་མེད་རུང་ཡང་ང་བཅས་ར་གི་གཡུས་ཁ་ལས་ཐོན་མི་གི་བའི་གི་དར་ཚི་འདི་མེན་པར་ཞིནམ་ད་པེ་ཀེཊ་ནང་འོང་མི་གི་དར་ཚི་འདི་ཚུ་བཞེསཔ་མས་སྨོ་ལགས། འདི་ནང་ལུ་ཡང་གནམ་མེད་ས་མེད་ཚྭ་ནང་ཡོད་མི་གི་བཅུད་སོ་ཌི་ཡམ་ཟེར་མི་འདི་ཚུ་ཚད་ལས་བརྒལ་སྦེ་འདུག། དེ་ལས་པེ་ཀེཊ་ནང་འོང་མི་གི་བཞེས་སྒོ་གི་རིགས་འདི་ཚུ་ད་མེ་གི་ལོ་ཝ་ཝའི་ལོ་དེ་ལས་ཨ་ནི་བཟུམ་འདི་ཚུ་ནང་ལུ་ཨ་ནི་སོ་ཌི་ཡམ་ཟེར་མི་གི་བཅུད་འདི་གནམ་མེད་ས་མེད་ཚད་ལས་བརྒལ་སྦེ་ལགས། སོ་ཨ་ནི་བཟུམ་ཡོདཔ་ད་ལུ་རང་གི་བཟའ་འཐུང་འདི་བསྒྱུར་བཅོས་རྐྱབ་ཚུགས་པ་ཅིན་འདི་ནང་ལུ་འདི་གིས་འབད་སྦེ་ཏེ་ཁྲག་ཤུགས་ཀྱི་ནད་གཞི་འདི་བཀག་ཐབས་འབད་ནི་ནང་ལུ་ཏེ་ཆ་རོགས་འདི་འབད་ར་འབད་ནི་མས་ཟེར་ལགས། ལགས། རང་གི་བཟའ་ཐངས་དང་སྤྱོད་ཐངས་ལས་བརྟེན་ཏེ་གིས་སྦེ་མར་ཕབ་རྐྱབ་ཚུགས་པས་ཟེར། ད་ཅི་འདི་ཁྲག་ཤུགས་ཟེར་སྒང་ལས་ཁྲག་ཤུགས་ཡོད་མི་འབད་རུང་ཐོབ་ནི་གི་ཉེན་ཁ་ཡོད་མི་འབད་རུང་ད་རུང་ཡང་ང་བཅས་ར་མི་སྡེ་ནང་ལུ་དར་ཁྱབ་ཅིག་ལུས་སྦྱོང་འདི་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་ནཱ་དངོས་ཁམས་སྨན་བཅོས་ཀྱི་ཁ་ཐུག་ལས་ཅིག་ཨ་ནི་ཅིག་གསན་གནང་ཟེར། ད་ཁྲག་ཤུགས་ཀྱི་ནད་གཞི་མར་ཕབ་རྐྱབ་ནི་གི་འབད་རུང་ཉེན་ཁ་དང་གནོད་པ་མར་ཕབ་རྐྱབ་ནི་གི་འབད་རུང་དུས་རྒྱུན་གྱི་ལུས་སྦྱོང་ཁག་ཆེ་ཧིང་ཅིག་ངོ་སྤྲོད་བཟུམ་ཅིག་སྦེ་གསུང་གནང་ཟེར། ལགས་སོ་ལགས། དང་པ་ར་རྒྱང་མཐོང་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་དང་དེ་ལས་ནཱ་རྒྱང་བསྒྲགས་དང་དེ་ལས་གསོ་བའི་ལྷན་ཁག་གི་ལས་རིམ་འདི་བཟུམ་ཅིག་གི་ནང་ལུ་ཏེ་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཐད་ཀར་དུ་ནཱ་གིས་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ཀྱིས་ལུས་སྦྱོང་མ་འབད་བ་ཅིན་ལགས། ད་གཟུགས་ཁར་ལུ་ལུས་སྦྱོང་མ་འབདཝ་འདྲཝ་ཅིག་འབད་བ་ཅིན་འདི་དང་བསྟུན་པའི་གི་ཉེན་ཁ་མང་ཤོས་ཡོད་པའི་གི་ནང་ལས་ལགས། ད་གཅིག་འདི་ཁྲག་ཤུགས་ཨིན་མས་པ་ལགས། ད་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་ནང་ལུ་ཁྲག་ཤུགས་མ་ཐོབ་ནི་གི་དང་ཏེ་ཐོབ་ཚར་བའི་གི་ཤུལ་ལས་ཕན་པ་ལོགས་སུ་སྦེ་ཡོདཔ་ཨིན་ལགས། ད་མང་ཆེ་ཤོས་ར་ཏེ་ཁྲག་ཤུགས་མ་ཐོབ་ཀྱི་ཧེ་མ་ལུས་སྦྱོང་འབད་ཚུགས་པ་ཅིན་དེ་ལས་འདི་ནང་ལུ་བཀག་ཚུགསཔ་གི་གོ་སྐབས་ཡོདཔ་ཨིན་ལགས། དེ་བཟུམ་སྦེ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་འདི་ཐོབ་འདྲཝ་ཅིག་འབད་བ་ཅིན་ལགས། འདི་གི་ཐད་ཁར་ལུ་དང་པ་ར་ང་བཅས་ཀྱིས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཌོག་ཊར་གྱིས་གསུངས་ཏེ་ནཱ་ལུ་ཨ་ནི་ང་བཅས་ཀྱི་གཟུགས་ཀྱི་ལྗིད་ཚད་འདི་ཚུ་ཡར་སེང་འགྱོ་མི་དང་དེ་ལས་ཨ་ནི་ཚུ་གི་ཉེན་ཁ་ཡོད་པའི་གི་སྐོར་ལས་ལགས། ཏེ་ཨ་ནི་གིས་སྦེ་ད་གཟུགས་ཀྱི་ལྗིད་ཚད་འདི་ཚུ་མར་ཕབ་བཏང་ཚུགསཔ་ཨིན་ལགས། དང་པ་འདི་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་གིས་སྦེ་ཕན་ཐོགས་ཁྲག་ཤུགས་མར་ཕབ་ནི་ལུ་ཕན་ཐོགས་ཡོད་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་དོན་ཧིང་གི་དང་གློ་གི་ཁེ་ཀོ་ལེགས་ཤོམ་སྦེ་འགྱོཝ་ཨིན་ལགས། ཏེ་ལུས་སྦྱོང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དོན་ཧིང་གི་ཁེ་ཀོ་ར་ལེགས་ཤོམ་ཡོདཔ་བཟུམ་ཅིག་འབད་བ་ཅིན་དེ་ལས་ཁྲག་ཤུགས་ཀྱི་ནང་ལུ་ཐད་ཀར་ལྷོདཔ་ད་ལུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་ཐོགས་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་གཟུགས་ཁར་ལུ་ད་ཁྲག་ཤུགས་ཡར་སེང་འགྱོ་མི་རྒྱུ་རྐྱེན་གཅིག་འདི་ང་བཅས་ཀྱི་སི་ཊེ་རེསི་ཨིན་ཌིའུསི་སྦེ་འོང་ནི་འདུག་པ་ལགས། ཏེ་སེམས་ཁར་ལུ་ཚ་གྱང་ཕོག་སྟེ་གིས་སྦེ་དེ་ལས་ཁྲག་ཤུགས་ཡར་སེང་འགྱོ་མི་གི། སོ་ཁོང་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་དེ་ནང་ལུ་ཏེ་སེམས་ལུ་ཞི་བདེ་ཐོབ་ནི་དང་དེ་ལས་བདེ་བ་འགྱོ་སྟེ་གིས་སྦེ་ཏེ་ཁྲག་ཤུགས་མར་ཕབ་བཏང་ནི་གི་ཏེ་ཐབས་ལམ་ཏེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་སྔོན་འགོག་གི་འདི་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མཐོངམ་ཨིན་པས་ཟེར། གཅིག་འདི་སྔོན་འགོག་ཟེརཝ་ད་གཅིག་ད་རེས་བཟུམ་མའི་གི་ལས་རིམ་གོ་བརྡ་སྤྲོད་ནི་ཚུ་ཨིན་པས་ཟེར། ཨ་ནི་འབདཝ་ད་ལུ་ང་བཅས་ར་ཁྲག་ཤུགས་ཀྱི་གོ་བ་བརྡ་སྤྲོད་འདྲཝ་དེ་ལས་བརྟག་དཔྱད་ཀྱི་སྨན་བཅོས་ཀྱི་རིམ་པ་ཚུ་སྟབས་བདེཝ་མ་བདེཝ་རེ་ཡོདཔ་ལས་བརྟེན་ཏེ་གིས་སྦེ་དར་ཁྱབ་ཨ་ནི་སྦེ་འགྱོ་འགྱོཝ་མེན་ན་ཟེར་གྱི་དོགས་པ་རེ་ཆགས་སྲིད་ནི་མས་ཟེར། ང་བཅས་ར་བཟུམ་ཅིག་འབད་རུང་ཁྲག་ཤུགས་འདི་ག་ཅི་ལས་བརྟེན་ཏེ་ཐོབ་ཨིན་ན་ག་ཅི་འབད་བ་ཅིན་དྲག་ག་ཟེར་ཧིང་སངས་ས་ཧ་མི་གོ་བས་ཟེར། ཨ་ནི་ཐད་ཁར་ག་ཅི་ཅིག་ཟེར་ནི་ཡོད་ག་ཟེར། ཏེ་ང་བཅས་ར་གི་གསོ་བའི་ལྷན་ཁག་དང་ཏེ་ང་བཅས་ར་གི་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ཡོད་མི་སྨན་ཁང་ཆུང་བ་187དེ་ དེ་ལས་སྨན་ཁང་སྦོམ་60ལྷགཔ་ཅིག་ནང་ཡོད་མི་ག་ར་གིས་ང་བཅས་ར་གི་གསོ་བའི་ལས་བྱེདཔ་འདི་ཚུ་ལུ་སྦྱོང་བརྡར། ད་ང་བཅས་ཀྱིས་འདི་ནང་ལུ་སྦྱོང་བརྡར་ཟེརཝ་ད་ལུ་འདི་ནང་ལུ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ད་Service with Care and Compassion Initiative ཟེར་SSCI། ཏེ་རྫོང་ཁ་ནང་ཞུ་དོ་བཟུམ་འབད་བ་ཅིན་ད་བྱམས་པ་དང་སྙིང་རྗེ་གི་ཐོག་ལས་སྦེ་ཞབས་ཏོག་ཞུ་ནི་གི་ནང་ལུ་ང་བཅས་ཀྱིས་ལས་རིམ་མ་འདྲཝ་ཅིག་འདི་གཞི་བཙུགས་འབད་དེ་གི་ཡོད་ཞུ་ནི་ལགས། འདི་ལས་རིམ་འདི་གི་གཙོ་བོ་ར་འདི་ནང་ལུ་ཁྱད་ཆོས་མ་ལྡནམ་ག་ཅི་ཁྱད་ཆོས་ལེགས་ཤོམ་ག་ཅི་ཡོདཔ་སྨོ་ཟེར་བ་ཅིན་འདི་ནང་ལུ་ནདཔ་འོང་རེ་འོང་ཚད་སྨན་ཁང་ནང་ནདཔ་འོང་རེ་འོང་ཚད་གཞན་ནད་གཞི་ག་ཅི་ལས་ན་སྟེ་འབད་དེ་འབད་རུང་ཨིན་ཅི་མིན་ཅི་ར་ཁྲག་ཤུགས་འདི་འདི་ནང་ལུ་དབྱེ་ཞིབ་འབད་དགོ་པས། འདི་ནང་ལུ་ཨ་ནི་སྦེ་བཀོད་དེ་ཡོད་ཞུ་ནི་ལགས། དེ་བཟུམ་སྦེ་འདི་ནང་ལུ་ད་ཁྲག་ཤུགས་ཡོད་ག་མེད་ག་དང་ནད་གཞི་འདི་དབྱེ་ཞིབ་འབད། འདི་ནང་དེ་ཉིད་ལས་གཟུགས་ཀྱི་ལྗིད་ཚད་འདི་ཚུ་ག་དེ་སྦེ་ཡོད་ག་མེད་ག་དབྱེ་ཞིབ་འབད་ཞིནམ་ལས་དེ་ལས་འདི་དང་བསྟུན་པའི་གི་དེ་ལས་གསོ་བའི་གི་ཧོངས་ལས་བསླབ་བྱ་བྱིན་དགོཔ། འདི་ད་ལྟོ་ནཱ་ལུ་ང་བཅས་ར་གིས་གྲོས་བསྡུར་འབད་དོ་བཟུམ་སྦེ་ནཱ་ལུ་ཞུ་བ་ཕུལ་དོ་བཟུམ་སྦེ་ར་གཟུགས་ལྗིད་ཚད་ཉམས་ལེགས་ཉམས་གནམ་མེད་ས་མེད་ཡོདཔ་བཟུམ་འབད་བ་ཅིན་ཟས་བཅུད་ཀྱི་སྐོར་ལས་འདི་ནང་ལུ་བསླབ་བྱ་བྱིན་དགོཔ་དང་འདི་ནང་དེ་ཉིད་ལས་ལུས་སྦྱོང་འབད་དགོཔ། ད་ལུས་སྦྱོང་འབད་དགོ་པ་ཅིན་ཚད་གཞི་ག་དེམ་ཅིག་འབད་དགོཔ་ཨིན་ན་འདི་ཚུ་བསླབ་བྱ་མ་བཏུབ་བཏུབ་སྦེ་བྱིན་ནི་གི་ནང་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་སྨན་ཁང་ཡོད་རིགས་ཡོད་ཚད་ནང་ལུ་ང་བཅས་གསོ་བའི་ལྷན་ཁག་དང་དེ་བཟུམ་སྦེ་མཉམ་འབྲེལ་ཐོག་ལས་སྦེ་ང་བཅས་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་ཐོག་ལས་སྦེ་ཏེ་སྦྱོང་བརྡར་དང་འདི་ཚུ་ཕུལ་ཏེ་ར་ཡོད། དེ་བཟུམ་སྦེ་ར་ད་ལྟོ་གཡུས་སྒོ་ནང་ལས་ཕར་ཡོད་མི་སྨན་ཁང་གི་ནང་ལུ་ཡོད་མི་གསོ་བའི་ལས་བྱེདཔ་འདི་ཚུ་གིས་འབད་དེ་འབད་རུང་ཏེ་གོ་བརྡ་སྤྲོད་དེ་གི་ར་ཡོད་ཟེར་ཞུ་ནི་ལགས། ད་ཁྲག་ཤུགས་ཀྱི་ནད་གཞི་འདི་ང་བཅས་ར་ལུ་ཡོད་པ་ཅིན་དེ་གི་གནོད་པ་གཟུགས་ཁར་ལུ་དེ་གི་ཉེན་ཁ་ཚུ་ག་ཅི་ར་འབྱུང་འོང་ག་ཟེར་མི་ཅིག། ལགས། ད་མ་པ་ཁྲག་ཤུགས་ཀྱི་ནད་གཞི་གིས་སྦེ་ག་ཅི་ང་བཅས་གཟུགས་ནང་ན་ག་ཅི་འབྱུང་ཟེར་བ་ཅིན་ཁྲག་ཤུགས་ཀྱི་ཡུན་རིངམོ་སྦེ་མཐོ་དྲགས་སྦེ་སྡོད་ད་པ་ཅིན་ལགས། ང་བཅས་རའི་གཟུགས་ཁར་ལུ་ཁྲག་གི་རྩ་འདི་ག་ཏེ་ཡོདཔ་ཨིན་ལགས། ཁག་ཆེ་ཤོས་ར་ག་ཏེ་ཡོདཔ་ཟེར་བ་ཅིན་ང་བཅས་རའི་ཀླདཔ་དོན་ཧིང་མཁལ་རྡོག་དེ་ལས་མིག་ཏོ་ཨ་ནི་ཚུ་ནང་ཡོདཔ་ཨིན་ལགས། ཏེ་ཁྲག་ཤུགས་འདི་ཡུན་རིངམོ་སྦེ་སྡོདཔ་འདྲཝ་ཅིག་འབད་བ་ཅིན་ཨ་ནི་ཁྲག་གི་རྩ་འདི་ཚུ་མེདཔ་བཏང་སྟེ་གནོད་པ་བཀལཝ་ད་ལུ་ང་བཅས་ར་གི་ད་ནད་གཞི་འདྲཝ་མ་འདྲཝ་ཐོན་ནི་ཉེན་ཁ་སྦོམ་ཡོད་ཟེར་ཞུ་ནི་ལགས། དེ་ནང་ལས་ནད་གཞི་དོན་ཧིང་གི་ནད་གཞི་ཧཱརཊ་ཕེ་ལི་ཡར་ཟེར་སླབ་མས་ལགས། ཧཱརཊ་ཨེ་ཊེཀ་ཟེར་སླབ་མས། དེ་ལས་མཁལ་རྡོག་གི་ནད་གཞི་ཀིཌ་ནི་ཕེལ་འགྱོ། ཌའི་ལི་སིས་རྐྱབ་དགོཔ་ཐོན་སྨོ་ལགས། དེ་ལས་གསུམ་པམ་ཟེརཝ་ད་མིག་ཏོ་འདི་ཚུ་མིག་ཏོ་གི་རྩ་འདི་ཚུ་མེདཔ་བཏང་འབདཝ་ད་མ་མཐོངམ་འགྱོ། ཨ་ནི་འགྱོ་ནི་གི་ཉེན་ཁ། དེ་ལས་སི་ཊོརོཀ་ལགས། གཟེར་ནད་ཟེར། སི་ཊོརོཀ་གི་ཐོབ་ནི་གི་ཉེན་ཁ་སྦོམ་ཡོད་ཟེར་ཞུ་ནི་ཨིན་ལགས། ལགས་སོ། ལགས་སོ། ཉེན་ཁ་ཚུ་ནཱ་དྲུང་འཚོ་གིས་གསུངས་མི་འདི་ཉན་དོ་ད་གནམ་མེད་ས་མེད་ཉེན་ཁ་སྦོམ་འདུག་ཟེར། ད་ཉེན་ཁ་འདི་སྦོམ་འགྱོ་འགྱོ་ར་ང་བཅས་ཀྱིས་དེ་སྦེ་ར་མ་བཞག་པར་ཞིན་ན་སྔོན་འགོག་ཁག་ཆེ་བས་ལགས། ད་སྔོན་འགོག་ཟེརཝ་ད་ལུ་གཅིག་འདི་ད་ཅི་ནཱ་ཟས་བཅུད་མཁས་མཆོག་གིས་གསུངས་ཏེ་ང་བཅས་ར་འབྲུག་པའི་གི་འཚོ་བའི་གནས་སྟངས་ལས་བརྟེན་ཏེ་གིས་སྦེ་ཐོབ་པས་ཟེརཝ་ད་ང་བཅས་ར་གི་བཟའ་ཐངས་ལས་བརྟེན་ཏེ་གིས་སྦེ་ཨིན་པས་ཟེར། ང་བཅས་ར་འབྲུག་པའི་གི་ང་བཅས་ར་འབྲུགཔ་ཚུ་གི་ནང་དུ་བཞེས་སྒོ་བཟའ་ཐངས་ནང་ལུ་བསྒྱུར་བཅོས་འབད་དགོཔ་ག་ཅི་ཡོདཔ་སྦེ་གཟིགསཔ་མས་ག་ཟེར། ག་ཅི་འབད་དགོཔ་ཡོད་ག་གི་ལམ་སྟོན་ཅིག་བསླབ་བྱ་ཅིག་བཀའ་དྲིན་བསྐྱང་གནང་ཟེར། དཔེར་ན་འབད་བ་ཅིན་ད་ང་བཅས་ར་གི་བཞེས་སྒོ་ཟཝ་ད་ལུ་བཞེས་སྒོ་གི་བཅུད་གུ་འགྱོ་དགོ་པས་ལགས། བཞེས་སྒོ་གི་བཅུད་ནང་ལུ་ད་དཔེར་ན་ང་བཅས་ཀྱིས་ད་མང་ཆེ་ཤོས་སྦེ་ཟ་མི་ང་བཅས་འབྲུགཔ་འདི་ཚུ་གིས་འདི་མངམ་ར་ང་བཅས་ལྟོ་སྦེ་ཟ་མི་འདི་ལུ་གཙོ་བོ་བཏོནམ་མས་པ་ལགས། ལྟོ་སྦེ་ཟ་མི་འདི་དཔེར་ན་འབད་བ་ཅིན་འབྲུ་སྣ་གི་རིགས་འདི་ཚུ་མས་སྨོ་ལགས། ཏེ་འདི་ནང་ལུ་འདི་ག་ར་ད་ཀར་བོ་ཧའི་ཌེཊ་ཟེར་སླབ་མས་ལགས། ཨིང་སྐད་ནང་འབད་བ་ཅིན་ཏེ་འདི་ཅི་ནི་གི་བཅུད་མས་པ་ལགས། ཟཝ་ད་འདི་ངམ་སྦེ་མི་འོང་། དེ་འབདཝ་ད་ཁ་ལས་མར་ཟ་ཕོཝ་ནང་ལྷོད་ཞུ་བའི་སྒང་ལས་ཅི་ནི་ལུ་འགྱོཝ་མས་པ་ལགས། གུ་ལུ་ཀོསི་ལུ། སོ་ཨ་ནི་འདི་ཚུ་འདི་ང་བཅས་ཁེ་ཀོ་བཏོན་ནི་གི་བཞེས་སྒོ་མས་པ་ལགས། བཞེས་སྒོ་གི་བཅུད། དེ་ལས་ད་རོགས་ཕར་གཡུས་ཁ་ལས་ཕར་སྡོད་མི་འདི་ཚུ་འབད་བ་ཅིན་འདི་ལཱ་འབད་འུ་སྡུག་འབདཝ་ད་ལུ་ལྟོ་འདི་ཨ་ཙི་མང་སུ་སྦེ་ཟ་ད་རུང་ཏེ་འདི་ཕར་ཟ་ཟཝ་འདི་ཞུ་ཚུགསཔ་ད་ལུ་གཟུགས་ཁ་ལུ་ཉམས་སྦེ་མི་སྡོད་པ་ལགས། ཏེ་དེ་ལས་ང་བཅས་ཁྲོམ་ཁར་སྡོད་མི་འདི་ཚུ་དེ་ལས་ང་བཅས་ཡིག་ཚང་ནང་ཕར་འགྱོ་མི་བླམ་ཆོསཔ་དང་ཨ་ནེམ་འདི་ཚུ་ཚོང་རྐྱབ་མི་འདི་ཚུ་ཏེ་ད་རེས་ནངས་པ་ཌའི་བི་ཊིསི་ཟེར་སླབ་རུང་འདྲ་ཁྲག་ཤུགས་ཟེར་སླབ་རུང་འབུ་ནི་མེད་པའི་ནད་གཞི་སྨོ་ལགས། ཨོ་བི་སི་ཊི་ཟེར་ཉམས་ཚད་ལས་བརྒལ་སྦེ་བཏང་མི་འདི་ཚུ་ག་ར་མང་ཆེ་ཤོས་ཅིག་ཁྲོམ་ཁ་ལས་ཕར་འདུག་པ་ལགས། ཨ་ནི་འདི་ཚུ་འདི་ཏེ་བཞེས་སྒོ་བཟའ་ཐངས་འདི་ཏེ་ཕར་གཡུས་ཁ་མི་ནགཔ་འདི་ཚུ་གིས་བཟུམ་སྦེ་ར་ཟ་སྡོད་ནུག། དེ་འབདཝ་ད་ཏེ་ལུས་སྦྱོང་འབད་ནི་མེད། ལཱ་འབད་འུ་སྡུག་ནི་མེད། ཞུ་མ་ཚུགས་པའི་སྒང་ལས་གཟུགས་ཁ་ལུ་ཉམས་ཚད་ལས་བརྒལ་སྦེ་བཏང་སྦེ་སྡོདཔ་མས་སྨོ་ལགས། ཨ་ནི་འབདཝ་ད་ལུ་ཏེ་དེ་ལས་ད་འདི་ནང་ལུ་ཅི་ནི་གི་བཅུད་རྐྱངམ་ཅིག་མེན་པས་ལགས། ད་རུང་ད་ཅི་ལོག་ཅི་ར་ཞུ་དགོ་པས་ལགས། ཚྭ་གི་བཅུད་དེ་འདུག་སྨོ་ལགས། ཚྭ་ནང་ལུ་ཡོད་མི་གི་སོ་ཌི་ཡམ་ཟེར་མི་གི་བཅུད། ད་རུང་འདི་དང་ཅོག་ར་འཐདཔ་སྦེ་ད་རུང་ང་བཅས་ཀྱི་ཏེ་རུང་གསོ་བའི་གི་ལྷན་ཁག་གི་ཞིབ་འཚོལ་དང་འཁྲིལཝ་ད་ལུ་གནམ་ལོ་2023གྱི་ཞིབ་འཚོལ་དང་འཁྲིལཝ་ད་ལུ་ང་བཅས་འབྲུགཔ་འདི་ཚུ་གིས་ད་རུང་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་མ་པ་ལས་ལངམ་སྦེ་མི་བཞེས་པས་ཟེར་ལགས། ཏེ་ཉིནམ་གཅིག་ནང་འབད་བ་ཅིན་ཡོདཔ་ཅིག་ ཕོརཔ་ང་བཅས་ཀྱི་ཚོདམ་ཟ་མི་གི་ཕོརཔ་འབད་བ་ཅིན་ཕོརཔ་ལྔ་ལྔ་གི་རྩིས་ཟ་དགོཔ་སྦེ་ཨིན་མས་ལགས། འཛམ་གླིང་གསོ་བའི་གཞི་ཚོགས་འདི་ཚུ་གི་ཁ་ཐུག་ལས་འབད་བ་ཅིན། དེ་འབདཝ་ད་ཨ་ནེམ་ཅིག་སྦེ་བཞེས་མི་འདི་ང་བཅས་འབྲུགཔ་འདི་ཚུ་ལགས། བརྒྱ་ཆ་ལས་འབད་བ་ཅིན་བརྒྱ་ཆ་ལས་70་དེ་ཅིག་གིས་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་ལངམ་སྦེ་མི་བཞེས་པས་ཟེར་ལགས། དེ་ལས་ཚོད་བསྲེ་དང་ཤིང་འབྲས་འདི་ཚུ་ནང་ད་རུང་བཅུད་ད་རུང་ཨ་ནི་པོ་ཊེ་ཤི་ཡམ་ཟེར་སླབ་འབད་རུང་ཚྭ་གི་བཅུད་ཅིག་འདུག་པ་ལགས། ཨ་ནི་འདི་ཚུ་ཡང་ཏེ་ད་ང་བཅས་ཀྱི་ད་ཚྭ་ནང་ཡོད་མི་གི་བཅུད་བཟུམ་སྦེ་ར་ཡོདཔ་ཅིག་འདྲན་འདྲ་སྦེ་ཡོད་པ་ཅིན་འདི་གིས་སྦེ་ཏེ་ཁྲག་ཤུགས་དང་དེ་ལས་ཨ་ནི་བཟུམ་ནང་ལུ་ཏེ་ད་བཀག་ཐབས་འབད་ཚུགསཔ་ཟེར་ལགས། ཨ་ནི་སྦེ་ཞིབ་འཚོལ་མཛད་དེ་འདུག་ལགས། ཨ་ནི་འབདཝ་ད་ལུ་ང་བཅས་ར་གི་ད་བཞེས་སྒོ་འདི་ཟ་ཐངས་འབད་བ་ཅིན་ཏེ་སྤེལ་སྤེལ་ཏེ་སྦེ་སྨོ་ལགས། ལྟོ་གི་ཚད་གཞི་འདི་ཨ་ཙི་མར་ཕབ་རང་ལཱ་གནམ་མེད་ས་མེད་འུ་སྡུག་པའི་གི་ལཱ་འབད་ནི་མིན་འདུག། ལུས་སྦྱོང་གནམ་མེད་ས་མེད་ཅིག་འགྱོ་ནི་མིན་འདུག་ཟེར་བ་ཅིན་ལྟོ་གི་ཚད་གཞི་འདི་མར་ཕབ། དེ་ལས་དེ་དང་འདྲཝ་སྦེ་ཏེ་བཅུད་སོ་སོ་འདི་པྲོ་ཊིན་ཟེར་སླབ་མས་ལགས། ང་བཅས་ཀྱི་ཤ་ཉ་སྒོང་རྡོག་གི་རིགས་འདི་ཚུ་དར་ཚིལ་གྱི་རིགས་འདི་ཚུ་སྨོ་ལགས། དེ་ལས་ཨོམ་གྱི་རིགས་འདི་ཚུ་དེ་ལས་ཚོད་བསྲེ་ནང་ལས་འབད་བ་ཅིན་ཏེ་དཱལ་ལོ་ཅ་ན་ལོ་སྲནམ་ཅུམ་གྱི་རིགས་འདི་ཚུ་འབད་བ་ཅིན་ཏེ་རོགས་པྲོ་ཊིན་ཟེར་མི་འདི་ང་བཅས་གཟུགས་སྟོབས་སྒྲིང་སྒྲིང་སྦེ་བཞག་ནི་གི་མ་སལ་འདི་ཚུ་སྒྲིང་སྒྲིང་བཟོ་ནི་གི་དོན་ལུ་གནམ་མེད་ས་མེད་ཕན་པས་པ་ལགས། ཁྲག་བཏང་ནི་ཨིན་རུང་འདྲ་ག་ཅི་གཟུགས་ཁ་ལུ་བཅུད་ཁག་ཆེ་ཏོག་ཏོ་འདི་ཚུ་ག་ར་ཨ་ནི་པྲོ་ཊིན་ནང་ལས་ཐོབ་པས་པ་ལགས། ཨ་ནི་བཟུམ་འདི་ཚུ་ཨ་ཙི་ཅིག་ཡར་སེང་། དེ་ལས་འདི་དང་འདྲཝ་སྦེ་ཏེ་ད་ད་རེས་ནངས་པ་ག་ར་ཨ་ནི་སྦེ་ཇང་ཕུཌ་ཟེར་སླབ་མས་སྨོ་ལགས། པེ་ཀེཊ་གི་བཞེས་སྒོ་འདི་ཚུ་ག་ཏེ་དྲག་དྲག་མར་ཕབ། པྲོ་སེསི་ཕུཌ་ཟེར་ལགས། ཨ་ནི་འདི་ཚུ་ག་ཏེ་དྲག་དྲག་མར་ཕབ་འབད་ཚུགས་པ་ཅིན་ཏེ་འདི་བཀག་ཐབས་ནང་ལུ་གནམ་མེད་ས་མེད་ཏེ་ཕན་པ་འདུག་ཟེར་ལགས། ང་བཅས་ར་ཁྲག་ཤུགས་ཀྱི་ནད་གཞི་ཡོད་མི་ཚུ་ལུ་དོགས་པ་ག་ཅི་འདུག་ཟེར་བ་ཅིན་ཁོང་ལུ་ལུས་སྦྱོང་ག་ཅི་བཟུམ་ཅིག་འབད་བ་ཅིན་ཁོང་ལུ་ཕན་ག་ཟེར། ཨ་ནི་ལུས་སྦྱོང་འབད་མི་ལས་བརྟེན་ཏེ་གིས་སྦེ་ཁོང་སྨན་མ་ཟ་བར་སྡོད་སྨན་བཅོས་མ་འབད་རུང་བཏུབ་ག་ཟེར། སྨན་བཅོས་ཀྱི་ཚབ་མ་སྦེ་ལུས་སྦྱོང་གིས་བཏུབ་ག་ཟེར་གྱི་དོགས་པ་བཀོད་མི་རེ་འདུག། དེ་ཅིག་ག་ཅི་ཟེར་ནི་ཡོད་ག་ཟེར། ཏེ་འདི་གི་ཐད་ཁར་ལྷོདཔ་ད་ལུ་ང་བཅས་ཁག་ཆེ་ཤོས་འདི་ར་ལགས། ཏེ་ང་བཅས་ཀྱི་དབྱེ་རིམ་གྱི་སྐོར་ལས་མཁྱེན་དགོ་པའི་ཁག་ཆེ་བས་ལགས། ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་དབྱེ་རིམ་དང་པ་གི་ནང་ཡོད་པ་ཅིན་ཏེ་མང་ཆེ་ཤོས་ར་མ་པ་ལུས་སྦྱོང་དང་དེ་ལས་ཁ་སྲུང་འབད་དེ་གིས་སྦེ་ཏེ་མར་ཕབ་བཏང་ཚུགས་ལགས། ཏེ་བཏང་ཞིནམ་ད་དེ་ལས་སྨན་འདི་དུས་ཐོག་ལས་ཏེ་བཞག་ནི་མི་འོང་ལགས། ཏེ་རོགས་དྲུང་འཚོ་འདི་ཚུ་དང་གཅིག་ཁར་ཌོག་ཊར་འདི་ཚུ་དང་གཅིག་ཁར་ཏེ་དཔྱད་ཞིནམ་ད་ཁྲག་ཤུགས་ཀྱི་ཚད་གཞི་འདི་མར་ཕབ་སྟེ་ར་དུས་ཡུན་མངམ་སྦེ་སྡོད་པ་ཅིན་ཏེ་འདི་ནང་ལུ་བཀག་ཐབས་དང་ཡང་ཅིན་སྨན་འདི་ཏེ་བཞག་ནི་ནང་དེ་ལས་ཕར་ལས་སྦེ་རོགས་དྲུང་འཚོ་འདི་ཚུ་གིས་སྦེ་ཐག་བཅད་འོང་ལགས། ཏེ་འདི་བཟུམ་སྦེ་ར་ཏེ་དབྱེ་རིམ་གཉིས་པ་དང་གསུམ་པ་ནང་ཡོདཔ་བཟུམ་ཅིག་འབད་བ་ཅིན་ཏེ་ལུས་སྦྱོང་དང་དེ་ལས་ཁ་སྲུང་འབད་མི་འདི་ཏེ་སྨན་གྱི་རྒྱབ་སྐྱོར་བཟུམ་ཅིག་སྦེ་ཨིན་ལགས། ཏེ་འདི་ནང་ལུ་སྨན་འདི་བཞེས་པའི་གི་སྐབས་ལུ་ལུས་སྦྱོང་འབད་ཁ་སྲུང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་སྨན་གྱི་ཤུགས་ཡང་ཅིན་སྨན་གྱི་གྱངས་ཁ་འདི་ཚུ་ཏེ་མར་ཕབ་བཏང་ཚུགས་པའི་གི་ནུས་པ་ཡོད་ལགས། དེ་འབདཝ་ད་སྨན་གྱི་ཚབ་མ་འབད་དེ་འདི་ལུས་སྦྱོང་དང་ཁ་སྲུང་རྐྱངམ་ཅིག་གིས་ཏེ་དབྱེ་རིམ་གཉིས་པ་དང་དེ་ལས་གསུམ་པ་ནང་ལྷོད་པ་ཅིན་ཏེ་མི་བཏུབ་ཟེར་ཞུ་ནི་ལགས། འདི་བཟུམ་སྦེ་ར་ད་ནཱ་གི་དྲི་བ་དང་པ་གི་ནང་ལུ་ལགས། ད་དང་པ་གི་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ལུས་སྦྱོང་ག་བཟུམ་ཅིག་འབད་དགོ་ག་ཟེར། ད་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ལགས། སྤྱིར་བཏང་ལུ་མ་པ་ང་བཅས་མང་ཤོས་ཀྱིས་ར་ཏེ་འཇམ་ཤོས་ར་ཏེ་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ཏེ་ལམ་རྒྱུག་ནི་འདི་ཨིན་མས་སྨོ་ལགས། ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ར་ལགས། ཆ་རོགས་ཚུ་གིས་གསུངས་དོ་བཟུམ་སྦེ་ར་ནཱ་ལུ་ད་སྣུམ་འཁོར་གྱི་ཚབ་མ་སྦེ་ལམ་སྦེ་བྱོན་ཚུགས་པ་ཅིན་ལགས། ཏེ་མ་པ་ལུས་སྦྱོང་ཨིན་ལགས། མ་པ་ང་བཅས་ཀྱི་དངོས་ཁམས་རིག་ལྡན་སྨན་བཅོས་ཀྱི་ཧོང་ཏོ་ལས་འབད་བ་ཅིན་ལུས་སྦྱོང་གི་དབྱེ་རིམ་ཨོ་ང་བཅས་ཁག་ཆེ་སྟེ་སོ་སོ་སྦེ་ཁག་ཆེ་སྟེ་ཡོདཔ་ད་ལུ་དང་པ་འདི་ཨེ་རོ་བིག་ཨེག་སར་སའིཛ་ཟེར་ལགས། སོ་ཨ་ནཱ་ལུ་ང་བཅས་ཀྱི་གློཝ་དང་དོན་ཧིང་གི་ཁེ་ཀོ་བཏང་ནི་གི་དོན་ལུ་ལུས་སྦྱོང་ཡོད་ལགས། ཏེ་འདི་གི་ཐད་ཁར་ལྷོདཔ་ད་ལུ་ཏེ་འཛམ་གླིང་གསོ་བའི་གི་གཞི་ཚོགས་དང་གཅིག་ཁར་འཁྲིལཝ་ད་ལུ་ཏེ་འབད་ཚུགས་པ་ཅིན་ཉིནམ་གཅིག་ནང་ལུ་ཉུང་ཤོས་ར་ཏེ་སྐར་མ་30་གི་རྩིས་འབད་དགོ་ཟེར། ཏེ་བདུན་ཕྲག་གཅིག་ནང་ཉིནམ་ལྔ་དེ་ཅིག་ལགས། ཏེ་ཡོངས་བསྡོམས་སྦེ་རྐྱབ་པ་ཅིན་བདུན་ཕྲག་གཅིག་ནང་ལུ་ཏེ་ང་བཅས་ཀྱི་སྐར་མ་ནང་ཕབ་པ་ཅིན་150་དེ་ཅིག་ཏེ་ཨེ་རོ་བིག་ཨེག་སར་སའིཛ་གི་ལུས་སྦྱོང་འདི་འབད་དགོ་ཟེར་ཨ་ནི་སྦེ་བཀོད་དེ་འདུག། ཏེ་ཨེ་རོ་བིག་ཨེག་སར་སའིཛ་ཟེར་སླབ་ད་ད་རུང་དོགས་སེལ་འབད་བ་ཅིན་གློཝ་དང་དོན་ཧིང་གི་ཁེ་ཀོ་བཏང་ནི་གི་མེན་རོ་ལགས། ཏེ་ལུས་སྦྱོང་དཔེ་འབད་བ་ཅིན་ང་བཅས་བང་རྒྱུག་ནི་གི་ཅིག། དེ་ལས་ལམ་མགྱོགས་སུ་ཅིག་སྦེ་རྒྱུག་ནི་གི། རྩེད་རྐྱབ་ནི་ལོ་ཞབས་ཁྲ་རྐྱབ་ནི་གི། དེ་ལས་ད་ང་བཅས་ནཱ་གི་ནང་བཟུམ་ཅིག་འབད་བ་ཅིན་ཏེ་མཆོད་རྟེན་སྐོར་ར་རྐྱབ་སྦེ་ལགས་ཤུགས་སྦེ་རྒྱུག་ནི་གི་ཅིག། ཏེ་ཡང་ཅིན་མདའ་འདི་ཚུ་རྐྱབ་སྦེ་ད་མདའ་དང་མདེལ་སྒོར་འདི་ཚུ་རྩེད་འབད་བའི་སྐབས་ལུ་ཏེ་ཕར་དང་ཚུར་མངམ་འགྱོ་དགོཔ་ཐོན་འབད་བའི་སྐབས་ལུ་ཏེ་བུང་མངམ་སྦེ་ལེན་དགོ་མི་འདི་ཚུ་ལུ་ཏེ་ཨེ་རོ་བིག་ཨེག་སར་སའིཛ་ཟེར། ཏེ་དབྱེ་བ་གཅིག་འདི་ཨ་ནི་ཨིན་ལགས། ད་གཉིས་པ་འདི་ཏེ་ང་བཅས་ཀྱི་ཨ་ནི་སི་ཊེན་ཐེ་ནིང་ཨེག་སར་སའིཛ་ཟེར་ཁེ་ཀོ་བཏང་ནི་གི་ཨ་ནི་ལུས་སྦྱོང་འབད་དགོ་པའི་ཁག་ཆེ་ལགས། ཏེ་འདི་ནང་ལུ་འདི་ག་ཁྱབ་ཟེར་བ་ཅིན་ཏེ་ཁྲག་ཤུགས་ཡོད་མི་དང་གཅིག་ཁར་སྦེ་མང་ཆེ་ཤོས་ར་ཏེ་ང་བཅས་ཀྱི་གཟུགས་ཀྱི་ད་ཅི་ལྗིད་ཚད་ཀྱི་སྐོར་ལས་གསུངས་ཏེ་འདི་བཟུམ་སྦེ་ར་ཏེ་ང་བཅས་ཌའི་བི་ཊིསི་ཟེར་གོ་རམས་ཀྱི་ན་ཚ་ཡོད་མི་གི་ཏེ་འདི་གི་ཐད་ཁར་ལྷོདཔ་ད་ལུ་སི་ཊེན་ཐེ་ནིང་ཨེག་སར་སའིཛ་ཟེར་ཁེ་ཀོ་བཏང་ནི་གི་ལགས། ལུས་སྦྱོང་འདི་ཚུ་འབདཝ་འདྲཝ་ཅིག་འབད་བ་ཅིན་ཏེ་ཐད་ཀར་དུ་ཏེ་འདི་ནང་ལུ་ཕན་པ་ཡོདཔ་ཨིན་ལགས། ཏེ་འདི་བཟུམ་སྦེ་གསུམ་པ་གི་དབྱེ་བ་འདི་ལགས། ལུས་སྦྱོང་གི་དབྱེ་བ་འདི་འབད་བ་ཅིན་ཏེ་ང་བཅས་རི་ལེག་སེ་ཤཱན་ཨེག་སར་སའིཛ་ཟེར་བུང་གཏོང་ལེན་འབད་ནི་གི་ལགས། ད་སྒོམ་རྐྱབ་ནི་གི་ལུས་སྦྱོང་འདི་ཚུ་འབད་ཚུགས་པ་ཅིན་ཏེ་འདི་ནང་ལུ་ང་བཅས་སེམས་ཁ་གི་ཚ་གྱང་དང་དེ་ལས་སྡུག་བསྔལ་འདི་ཚུ་ཨ་ཙི་ཕབ་བཏང་ཞིནམ་ད་དེ་ལས་ཞི་བདེ་ཐོབ་ནི་གི་ནང་ལུ་དེ་ལས་ལྷག་པར་དུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་པ་ ཡོད་ཟེར་ཞུ་ནི་ཨིན་ལགས། ད་ངོ་མ་ར་ཁྲག་ཤུགས་ཀྱི་ནད་གཞི་མ་ཐོབ་པར་སྦེ་སྔོན་འགོག་འབད་ནི་འདི་ཁག་ཆེ་ལགས། ཐོབ་ཚར་བ་ཅིན་འདི་མར་ཕབ་རྐྱབ་ནི་འདི་ཁག་ཆེ་ལགས། ཨ་ནི་འབདཝ་ད་མཇུག་གི་བསླབ་བྱ་དང་ལམ་སྟོན་ཅིག་ག་ཅི་ར་གནང་ནི་ཡོད་རུང་ལས་རིམ་གཟིགས་མི་ཚུ་ལུ། ལགས་སོ་ལགས། ད་མཇུག་ར་ད་འབྲུག་རྒྱང་བསྒྲགས་ལས་རིམ་གཟིགས་གནང་མི་ག་ར་ལུ་ལགས། ང་རའི་ཧོངས་ལས་འབད་བ་ཅིན་ད་ཁྲག་ཤུགས་ཀྱི་ནད་གཞི་འདི་གནམ་མེད་ས་མེད་ཉེན་ཁ་ཅན་གྱི་ནད་གཞི་ཨིན་ཟེར་ཞུ་ནི་ལགས། ད་ཁྲག་ཤུགས་ལས་བརྟེན་ཏེ་གིས་སྦེ་ནདཔ་མང་ཤོས་ར་དོན་ཧིང་གི་ནད་གཞི་ཐོབ། ད་ལྟོ་ཚུན་ཚོད་ང་བཅས་ར་གི་ཀེཐ་ལེབ་ནང་ལགས། ལོ་གཉིས་ཀྱི་ནང་འཁོད་ནང་400་དེ་ཅིག་གིས་ཨ་ནི་གཤག་བཅོས་འབད་ཡི་ལགས། དེ་ནང་ལས་200་དེ་ཅིག་གིས་དོན་ཧིང་ནད་གཞི་ཐོབ་སྟེ་འདུག་ལགས། 200་དེ་ཅིག་དོན་ཧིང་ནད་གཞི་ཐོབ་མི་ནང་ལས་བརྒྱ་ཆ་ལས་འབད་བ་ཅིན་80་དེ་ཅིག་གིས་ཁྲག་ཤུགས་འདི་མ་པ་ལས་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་དེ་གིས་ད་དེ་དང་འདྲཝ་སྦེ་ད་གཟེར་ནད་ཐོབ་མི་དེ་ཚུ་ལགས། སི་ཊོརོཀ་ཐོབ་མི་ནད་གཞི་ནདཔ་དེ་ཚུ་ཡང་མང་ཤོས་ར་ཁྲག་ཤུགས་ཀྱི་ནད་གཞི་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་དེ་གིས་ད་གཅིག་འདི་ད་ཁྲག་ཤུགས་ཐོབ་མི་མ་ཐོབ་མི་ཆ་ཁྱབ་ལུ་གཅིག་འདི་ཨ་ནི་ད་ལུས་སྦྱོང་དང་ད་བཞེས་སྒོ་གི་ཐོག་ལས་སྦེ་ད་བཀག་ཐབས་འབད་ནི་གི་གཅིག་ལགས། ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་མང་ཤོས་ར་ཚ་གྱང་ག་ཅི་འབགཔ་མས་ཟེར་བ་ཅིན་ད་ཁྲག་ཤུགས་ལས་བརྟེན་ཏེ་དེ་གིས་གནོད་པ་ག་དེ་སྦེ་བཀལ་འོང་ག་ཟེར་ཏེ་ཨ་ནི་ཚ་གྱང་མ་འབག་པར་མང་ཤོས་ར་ད་སྨན་ཟཝ་ད་ལུ་དེ་གིས་གནོད་པ་ག་དེ་སྦེ་བཀལ་འོང་ག་ཟེར་སའིཌ་ཨི་ཕེཀཊ་ག་དེ་སྦེ་ཐོན་འོང་ག་ཟེར། ཚར་གཅིག་ཨ་ནི་འགོ་བཙུགས་ཞིནམ་ལས་མི་ཚེ་གཅིག་ཟ་དགོཔ་ཐོནམ་མས་ཟེར། དེ་བ་འདི་མ་ཟཝ་དྲག་པས་ཟེར། ཨ་ནི་སྦེ་མནོ་བསམ་བཏང་ཐངས་འདུག་པ་ལགས། ཏེ་དེ་སྦེ་མ་བཏང་ཞིནམ་ད་ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་ལུས་སྦྱོང་འབད་བཞེས་སྒོ་ཡང་ཁ་གསོ་སྨོ་ཤིག་ལགས། ད་དེ་དང་གཅིག་ཁར་ད་རང་གི་ཁྲག་ཤུགས་དང་འཁྲིལ་ཏེ་སྨན་ཡང་བཞེས་པ་ཅིན་ལགས། ད་དེ་གིས་ཕན་པ་སྦོམ་འབྱུང་ནི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ནཱ་སློབ་དཔོན་སྐར་ཆུང་ལུ་ད་ཁྲག་ཤུགས་ཀྱི་བརྟག་ཞིབ་ཡང་གནང་དགོཔ་ཡང་གནང་ས་ནུག། ཉེན་ཁ་དང་གནོད་པ་ཚུ་ག་ར་ང་བཅས་ནཱ་གྲོས་བསྡུར་གྱི་རིམ་པ་ནང་ཐོན་ཡི་ཟེར། ད་འདི་ཚུ་བཀག་ཐབས་འབད་དགོ་སྔོན་འགོག་སྒྲིག་དགོ་ལྷན་ཁག་གི་ཁ་ཐུག་གི་ལས་རིམ་ཚུ་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་འདི་ཚུ་གདོང་ལེན་འབད་ནི་གི་དོན་ལུ་འཆར་གཞི་དང་ལས་རིམ་གྱི་རིམ་པ་རེ་ག་ཅི་སྒྲིག་དོ་ག་ཟེར་མི་ཅིག། ལགས་སོ། ད་ང་བཅས་ཀྱི་འདི་ནང་ལུ་ད་གཙོ་བོ་ར་ཁག་ཆེ་ཏོག་ཏོ་མ་པ་མ་བུ་གི་ནད་གཞི་གི་ནང་ལུ་ཐད་ཀར་ལྷོདཔ་ད་ལུ་གཅིག་ལས་བལྟ་བ་ཅིན་མ་པ་གསོ་བའི་ལྷན་ཁག་གི་འགན་ཁུར་རྐྱངམ་ཅིག་མེན་པས་ཞུ་ནི་ལགས། ད་ལས་སྡེ་ལས་ཁུངས་རང་རང་སོ་སོ་སོ་ད་འདི་ནང་དེ་ཉིད་ལས་མི་ངོམ་རེ་རེ་བཞིན་དུ་གིས་ར་ཚ་གྱང་འབག་སྟེ་གིས་སྦེ་འགན་ཁུར་ལེན་དགོཔ་འདི་ཁག་ཆེ། ཨིན་དེ་འབད་རུང་ར་ད་ལྟོ་གསོ་བའི་ལྷན་ཁག་གི་ཧོངས་ལས་འདི་ནང་ལུ་ང་བཅས་ཀྱིས་གདོང་ལེན་ཟེར་རུང་འདི་ནང་ལུ་གཙོ་བོ་ར་ང་བཅས་ཀྱི་གོ་བརྡ་གི་སྤེལ་ནི་གི་ནང་ལུ་འདི་ང་བཅས་ཀྱི་གཙོ་རིམ་བཟུམ་ཅིག་ར་ང་བཅས་གསོ་བའི་ལྷན་ཁག་གི་འདི་ནང་ལུ་སྦྱོང་བརྡར་ཕུལ་ཏེ་གིས་སྦེ་ང་བཅས་ཀྱི་གསོ་བའི་ལས་བྱེདཔ་འདི་ཚུ་གི་གོ་བརྡ་གི་ལས་རིམ་ནང་ལུ་ང་བཅས་ཀྱིས་འགོ་དང་པ་འདི་འབད་དོ་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་འདི་ཁག་ཆེ་ཏོག་ཏོ་ཅིག་ང་བཅས་ར་གི་ཆོས་དང་གསོ་བ་གི་ཐོག་ལས་སྦེ་མཉམ་འབྲེལ་གྱི་ཐོག་ལས་སྦེ་གོ་བརྡ་གི་ལས་རིམ་ནང་ལུ་ཕན་ཐོགས་ནི་མས་ཟེར་མནོ་སྟེ་གིས་སྦེ་ང་བཅས་གསོ་བའི་ལྷན་ཁག་གི་ཧོངས་ལས་ད་གཞུང་གྲྭ་ཚང་དང་ཆོས་སྡེ་དང་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ཀྱིས་བླམ་ཆོསཔ་ཏེ་མཁན་པོ་དང་ག་ར་ལུ་ང་བཅས་ཀྱིས་ཏེ་གོ་བརྡ་གི་ལས་རིམ་བཟུམ་ཅིག་ཕུལ་ཞིནམ་ལས་སྦེ་ཏེ་ཁོ་ར་གི་གྲྭ་ཚང་ཆོས་སྡེ་ནང་ལས་ཕར་མ་བུ་གི་ནད་གཞི་གི་རྒྱུ་རྐྱེན་དང་ནད་གཞི་གི་ཉེན་ཁ་འདི་ཚུ་ག་དེ་སྦེ་ཨིན་ན་གོ་བརྡ་སྤེལ་ནི་དང་འདི་ནང་དེ་ཉིད་ལས་ཏེ་གཡུས་སྒོ་ནང་བཞུགས་མི་འདི་ཚུ་གིས་བླམ་ཆོསཔ་འདི་ཚུ་གིས་འབད་དེ་འབད་རུང་ཏེ་ཆོས་བཤད་གནང་ནི་གི་དོན་ལུ་ང་བཅས་ཀྱིས་གོ་བརྡ་གི་ལས་རིམ་བཟུམ་ཅིག་ཨ་ནེ་སྦེ་ཕུལ་དོ་ཞུ་ནི་ལགས། དེ་བཟུམ་སྦེ་ར་ཁག་ཆེ་ཏོག་ཏོ་ཅིག་ག་ཅི་གོ་ཟེར་བ་ཅིན་ད་ཨིང་སྐད་ནང་འབད་བ་ཅིན་Know your number ཟེར། མི་ངོམ་རེ་རེ་བཞིན་དུ་གིས་རང་རང་སོ་སོ་གི་ཨང་གྲངས་འདི་མཁྱེན་དགོཔ་འདི་ཁག་ཆེ་ཞུ་ནི་ལགས། འདི་ཨང་གྲངས་མཁྱེན་དགོཔ་ཟེརཝ་ད་ལུ་འདི་ཨང་གྲངས་ག་ཅི་སྨོ་ཟེར་བ་ཅིན་འདི་ཡང་རང་གི་གཟུགས་ཁ་གི་ཁྲག་ཤུགས་ཀྱི་ཚད་གཞི་ག་དེམ་ཅིག་ཡོདཔ་ཨིན་ན་འདི་མཁྱེན་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ད་འདི་མཁྱེན་ནི་གི་དོན་ལུ་ད་འདི་ནང་ལུ་བརྟག་ཞིབ་མ་འབད་བར་ཡོདཔ་བཟུམ་འབད་བ་ཅིན་ཏེ་རང་རང་སོ་གི་སྦོ་ལོགས་ཁར་ཡོད་པའི་གི་སྨན་ཁང་ཆུང་བ་ཆེ་བ་ག་ཏེ་ཡོད་དེ་འབད་རུང་འདི་ནང་ལུ་བྱོན་ཏེ་གིས་སྦེ་དབྱེ་ཞིབ་འབད་དེ་གིས་སྦེ་འདི་ནང་ལུ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་ཡོད་པའི་གི་ངོས་འཛིན་འབད་དོ་བཟུམ་འབད་བ་ཅིན་འདི་ནང་ལུ་སྨན་བཅོས་ཀྱི་རིམ་པ་འདི་ཚུ་འགོ་བཙུགས་ཏེ་གིས་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ང་ནཱ་ནི་ལུ་དྲི་བ་ལོགས་སུ་སྦེ་མི་ཞུ་ཟེར། སྐར་མ་རེ་རེ་གི་གོ་སྐབས་ངེ་གི་དྲི་བ་ནང་མ་ཚུདཔ་ནཱ་གིས་གསུང་དགོ་པས་ཨ་ནི་ཉེན་ཁ་ཡོད་མི་གནོད་པ་ཡོད་མི་ཚུ་གིས་འདི་མཁྱེན་ན་མཁྱེན་དགོ་ཟེར་མི་ལུས་སོང་པ་ཅིན་སྐར་མ་རེ་རེ་གི་གོ་སྐབས་ཕུལ་གེ་ཟེར། ཟས་བཅུད་མཁས་མཆོག། ལགས། བཀའ་དྲིན་ཆེ་ལགས། མ་པ་ག་ར་ད་ཅི་གོང་ལས་ཞུ་ཚར་ཡི་ལགས། མ་པ་ད་མཇུག་ར་ཏེ་ད་ཚྭ་གི་སྐོར་ལས་ལོག་ཅི་ར་ཞུཝ་ད་ལུ་ཏེ་ད་ ང་བཅས་ཀྱིས་ཚྭ་མར་ཕབ་ཟེར་ར་ཞུཝ་མས། དེ་འབདཝ་ད་ཚྭ་མར་ཕབ་ད་ལུ་བཞེས་སྒོ་འདི་ག་ལུ་བྱོག་ལ་མིན་འདུག་ཟེར་མི་གིས་ལགས་ཨ་ནི་སྦེ་ཕར་ལས་ཨ་ནི་སྦེ་དྲི་བ་བཀོདཔ་མས་པ་ལགས། ད་འདི་ནང་ལུ་ཏེ་ད་ག་དེ་སྦེ་ཐབས་ཤེས་གནས་སྐབས་ག་དེ་སྦེ་སྟོན་ནི་ཡོད་ཟེར་བ་ཅིན་ཏེ་བྱོག་ལ་འདི་མས་པ་ལགས། ཚྭ་འདི་བྱོག་ལ་ཚྭ་ཟེར་སྨོ་ལགས། ང་བཅས་གཡུས་ཁ་ལས་ཕར་འབད་རུང་ཨ་ནི་ཞིབ་འཚོལ་ཅིག་ལུ་འགྱོཝ་ད་ལུ་ང་བཅས་དྲག་ཤོས་ཡོད་མི་འདི་ཁྲོམ་ཁ་དང་ཕྱདཔ་ད་རུ་རལ་ཨེ་རི་ཡ་ཟེར་ང་བཅས་ཕར་མཐའ་ཟུར་ནང་ལས་ཕར་ཡོད་མི་འདི་ཚུ་ལུ་ཚྭ་དྲག་ཤོས་ནད་གཞི་འདི་མང་སུ་སྦེ་འདུག་ཟེར་ཨ་ནི་བཟུམ་ཅིག་ཞིབ་འཚོལ་བྱས་འདུག་ལགས། ཏེ་ད་བྱོག་ལ་ཚྭ་ཟེར་སྨོ་ལགས། ཚྭ་འདི་མར་ཕབ་སོངམ་ད་ལུ་ཚྭ་འདི་ཕབ་ཞིནམ་ད་ད་བྱོག་ལ་གི་དོན་ལུ་ཏེ་འདི་ནང་ལུ་ང་བཅས་ཀྱིས་ད་སྒོགཔ་ལོ་ས་ག་གླ་སྨན་དང་སྨོ་ལགས། ཨ་ནི་བཟུམ་གྱི་རིགས་འདི་ཚུ་ལྕགས་སྒོགཔ་གི་རིགས་འདི་ཚུ་ལུ་དེ་ལས་ང་བཅས་ཀྱིས་ཨ་ནི་སྦེ་བཅུད་སྦེ་དགའ་བ་ལགས། བྱོག་ལ་འདི་ཨ་ནི་བཟུམ་ཨིན་པ་ཅིན་ཏེ་གཞན་མི་བཅུད་སྦེ་ཡོད་མི་གི་བཞེས་སྒོ་གི་རིགས་རྣམ་འདི་ཚུ་ལ་སེལ་རྐྱབ། དེ་ལས་ད་རུང་ད་རེས་ནངས་པ་སོསི་གི་རིགས་འདི་ཚུ་རྣམ་པ་མ་འདྲཝ་ལེ་ཤ་ར་འདུག་ལགས། ཏེ་ད་ཅི་ང་ཞུ་དོ་བཟུམ་སྦེ་ད་ཚྭ་ཟེརཝ་ད་ལུ་འདི་ནང་ལུ་ང་བཅས་ཀྱི་སོ་ཌི་ཡམ་ཀློ་རའིཌ་ཟེར་40%ཨ་ནི་ཚྭ་འདི་མས་པ་ལགས། སོ་ཌི་ཡམ་ཟེར་མི་འདི། སོ་ཨ་ནི་འདི་ཨ་ཙི་ཉུང་སུ་སྦེ་ཡོད་མི་གི་ཏེ་སོསི་གི་རིགས་འདི་ཚུ་འདུག་སྨོ་ལགས། ཨ་ནི་བཟུམ་འདི་ཚུ་ཏེ་ལག་ལེན་འཐབ་ད་པ་ཁྱད་མེད་ཟེར་ལགས། དེ་འབདཝ་ད་ལུ་ཚྭ་གི་ཚད་གཞི་འདི་འབདན་ཏེ་མར་ཕབ་གནང་ཟེར། ལགས་སོ། ད་ཚྭ་ཨ་རྟག་ཧ་ལུགས་སྦེ་ཐོམ་ཅིག་ར་བླུགས་ཏེ་སྡོད། དེ་ལས་ད་རུང་འདི་ཐོག་ཁ་ལུ་སོསི་གི་རིགས་འདི་ཚུ་བླུགས་ད་པ་ཅིན་ཏེ་ད་རུང་སོ་ཌི་ཡམ་ཚྭ་གི་ཚབ་མ་འདི་ནཱ་སྨོ་ལགས། ཚྭ་གི་ཚབ་མ་སྦེ་ལགས་སོ། ཏེ་ཨ་ནི་སྦེ་སོསི་གི་རིགས་འདི་ཚུ་ཨ་ཙི་རེ་བླུགས་བྱོག་ལ་གི་དོན་ལུ་སྦེ་སྦེ་ཏེ་སོ་ཌི་ཡམ་འདི་མར་ཕབ་ཚུགས་པས་ཟེར་ལགས། ཨ་ནེམ་ཅིག་ཞུ་ནི་སྦེ་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ལགས་སོ་ལགས། ད་ང་གིས་ནཱ་ལས་ཞུ་ནི་ཟེར་རུང་ལགས། ད་ཁག་ཆེ་ཤོས་འདི་ར་ང་བཅས་ལུས་སྦྱོང་འདི་འབད་དགོ་པས་ལགས། ལུས་སྦྱོང་འབད་བ་ཅིན་ཏེ་དང་པ་འདི་བཀག་ཐབས་མཛད་ཚུགས་པས་ལགས། ཏེ་ད་ག་དེམ་ཅིག་སྦེ་ཐོབ་ཚུགསཔ་འདྲཝ་ཅིག་འབད་བ་ཅིན་ལགས། དྲག་ཤོས་ཀྱི་ན་ཚ་འདི་གཟུགས་ཁ་ལུ་ཐོབ་འདྲཝ་ཅིག་འབད་བ་ཅིན་འདི་ནང་ལུ་མར་ཕབ་ནི་གི་ད་དེ་ལས་སྨན་འདི་ཚུ་གྱངས་ཁ་མར་ཕབ། དེ་ལས་འདི་ནང་ལུ་ལུས་སྦྱོང་འབད་བ་ཅིན་ཏེ་ཕན་པ་གོང་ལས་ཞུ་ཡི་ལགས། ད་ཁག་ཆེ་ཤོས་འདི་ལུས་སྦྱོང་འབད་བའི་གི་སྐབས་ལུ་ལགས། ཏེ་ག་ཅི་ཐུགས་ཁར་བསྣམ་དགོཔ་སྨོ་ཟེར་བ་ཅིན་ཏེ་ལུས་སྦྱོང་འབད་མ་བཏུབ་མི་འདི་ཚུ་ལགས། ད་ཁག་ཆེ་ཤོས་འདི་ག་ཅི་འབད་མ་བཏུབ་སྨོ་ཟེར་སླབ་པ་ཅིན་ཏེ་ང་བཅས་བུང་བཀག་སྟེ་བཞག་དགོ་མི་གི་ལགས། ལུས་སྦྱོང་འདི་ཚུ་ལགས། ཏེ་ཨ་ནི་ཚུ་མཛད་ནི་མི་འོང་ལགས། ཏེ་ཨ་ནི་ཚུ་གི་ནང་ལུ་ད་རུང་དྲག་ཤོས་ཡར་སེང་ཞིནམ་ད་དེ་ལས་ཉེན་ཁ་ཐོན་འོང་། དེ་བཟུམ་སྦེ་ལུས་སྦྱོང་མ་འབད་གི་ཧེ་མ་ལུ་དང་པ་ར་ཝརམ་ཨཔ་ཨེགས་སར་སའིཛ་ཟེར་གཟུགས་དྲོད་བཏང་ནི་གི་དང་དེ་ལས་འབད་ཚར་བའི་གི་རྟིང་བདའ་ཏེ་ཀུལ་ཌའུན་ཨེགས་སར་སའིཛ་འདི་ཚུ་ཏེ་ཨ་ནི་དྲོད་བཅག་ནི་གི་དོན་ལུ་ཏེ་ཨ་ནི་ཚུ་མཛད་དགོ། དེ་བཟུམ་སྦེ་ག་དེམ་ཅིག་སྦེ་ལུས་སྦྱོང་འབད་བའི་གི་སྐབས་ལུ་ཏེ་མགུ་འཁོར་བུང་བཀག་དོ་བཟུམ་སྦེ་བུང་བཏང་མ་ཚུགསཔ་སྦེ་དེ་ལས་བྱང་ཁོག་འདི་ཚུ་ན་འབད་བ་ཅིན་དེ་ལས་འུ་སྡུག་སྡུག་བཟུམ་གནམ་མེད་ས་མེད་འུ་སྡུག་སྡུག་བཟུམ་སྦེ་ཚོར་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་འབད་ནི་འདི་བཞག་དགོ་ཟེར་ཞུ་ནི་ཨིན་ལགས། ད་མཇུག་འདི་ར་དེ་ལས་ང་བཅས་ཀྱིས་ཨ་ནི་ལུས་སྦྱོང་འབད་བའི་སྐབས་ལུ་ད་ཅི་གོང་ལས་ཞུ་དོ་བཟུམ་སྦེ་ཨེ་རིམ་གྱི་ནང་ལུ་འབད་བ་ཅིན་དྲག་ཤོས་ཀྱི་དབྱེ་ཁག་གསུམ་པ་གི་ནང་ལས་ཡར་བརྒལ་ཏེ་འགྱོ་བ་ཅིན་ད་160ལས་ཡར་ད་མཐོ་ཤོས་འདི་160ལས་ཡར་ད་རྒྱུག་སྟེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་མང་ཤོས་འདི་100ལས་ཡར་ད་རྒྱུག་སྟེ་ཡོདཔ་ཅིག་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་མ་འབད་གི་ཧེ་མ་དྲག་ཤོས་བལྟ་དགོ། ཏེ་འབདཝ་ད་ལུ་ཡང་བལྟ་དགོ། ཏེ་འབད་ཚརཝ་ད་ལུ་ཡང་ལགས་སོ། བལྟ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ལུས་སྦྱོང་འདི་འབད་དགོ། དེ་འབདཝ་ད་འདི་གི་ཉེན་ཁ་ཡང་སེམས་ཁར་བཞག་ཉེན་ཁ་ཡང་སེམས་ཁར་བཞག། བཀའ་དྲིན་ཆེ་ལགས། ནཱ་འབྲེལ་བ་ཡོད་པའི་གི་མི་ངོམ་ནཱ་བུ་ཨིན། ངེའི་ཁ་ཐུག་ལས་ཁ་གསལ་རྐྱབ་དགོཔ་ག་ནི་ཡང་མིན་འདུག་ཟེར་བཅུད་བསྡུ་སུ་ཅིག་སྦེ་མ་བཏུབ་བཏུབ་སྦེ་ཟེར་གསུངས་གནང་སྟེ་གནམ་མེད་ས་མེད་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར། ནཱ་མཁས་མཆོག་གསུང་ལུ་མཁས་མཆོག་ཚུ་གིས་གསུངས་མི་འདི་ཐུགས་ཁར་བསྣམས་ཏེ་གི་སྦེ་ཕྱག་ཞུ་བ་ཅིན་འདི་གིས་རང་ལུ་ར་ཕན་ནི་ཨིན་པས་ཟེར། ག་ར་གིས་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གི་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གི་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གི་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གི་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཐིམ་ཕུག་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་31ལས་སྤྱི་ཟླ་12པའི་སྤྱི་ཚེས་4ཚུན་སྤང་རི་ཟམ་ཆག་མི་ནང་གཞུང་ལམ་རྩི་ནག་བཏང་ནི་ཨིནམ་ལས་དེ་གི་སྐབས་ལུ་ས་གོ་དེ་ནང་ལས་རྒྱུན་འགྲུལ་འཐབ་མི་ཚུ་གིས་གཤམ་འཁོད་འགྲུལ་ཁང་དང་འགྲུལ་ཐངས་ཀྱི་དུས་ཚོད་རེའུ་མིག་ཐུགས་ཁར་བསྣམས་གནང་ཟེར་མས། སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་ལུ་ས་མཚམས་རྩིསཔ་རྐྱབ་ནི་དང་ཁྱིམ་ཐོག་བཀྲག་རྩིས་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་11པའི་སྤྱི་ཚེས་10ཉི་མ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉི་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་17113305དང་343434 དེ་ལས་ཐད་ཀར་ཨང་60113ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གི་འགོ་འདྲེན་ཐོག་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་བཟའ་འཐུང་དང་སྡོད་ནི་དེ་ལས་འགྲོ་འགྲུལ་གྱི་ཞབས་ཏོག་ཚུ་ཡང་གང་དྲག་སྦེ་ཕུལ་ཏེ་ཡོདཔ་ཨིན། ལོ་ངོ་14གི་ཉམས་མྱོང་ཡོད་མི་ལས་སྡེ་དང་གཅིག་ཁར་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་མཆོག་གིས་གསེར་ཁྲི་མངའ་གསོལ་གྱི་ཉིནམ་བརྩི་སྲུང་ཞུ་ནི་གི་དོན་ལུ་སྤྱི་ཟླ་11པའི་སྤྱི་ཚེས་1ལུ་ཐིམ་ཕུག་ཀ་ཇ་ཁྲོམ་ལུ་སྦེ་བདེ་སྲུང་རིག་རྩལ་ལས་རིམ་གྱི་མི་སྡེ་ལས་རིམ་ཅིག་Skilling in Celebration ཟེར་མི་བརྗོད་དོན་གྱི་ཐོག་ལུ་འགོ་འདྲེན་འཐབ་ནི་ཟེར་ཨིན་མས། དམིགས་བསལ་གྱི་ལས་རིམ་དེ་གི་སྐབས་ལུ་བདེ་སྲུང་རིག་རྩལ་ལས་སྣ་ལུ་བཅའ་མར་གཏོགས་མི་མཁས་མཆོག་ཚུ་གིས་བཞེས་སྒོ་འབད་ནི་གི་འགྲེམས་སྟོན་དང་དངོས་མཐོང་འཁྲབ་སྟོན་ལས་རིམ་དེ་ལས་གཞན་བདེ་སྲུངཔ་ཚུ་གི་རིག་རྩལ་དང་གསར་གཏོད་ཚུ་གསལ་སྟོན་འབད་ནི་ཨིན་མས། དུས་སྟོན་བརྩི་སྲུང་འདི་ཡང་ཐིམ་ཕུག་གི་མི་སེར་ཡོངས་གཅིག་མཐུན་དང་ཁས་བླངས་དེ་ལས་གསར་གཏོད་ཀྱི་སེམས་ཤུགས་བཏོན་ནི་དང་དགའ་སྤྲོ་དང་བཀའ་དྲིན་དགའ་ཚོར་ཞུ་ཐབས་ལུ་དམིགས་ཏེ་བརྩི་སྲུང་ཞུ་ནི་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མེག་བུག་ཨེར་M4བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.btགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གསོ་བ་ལྷན་ཁག་གིས་གསལ་བསྒྲགས་འབད་མི་ནང་ཨ་ལོ་ཟླཝ་6ལས་ཟླཝ་24གི་བར་ན་འབད་མི་ཨམ་སྲུ་ཨ་ལོ་སྐྱེ་ནི་ཡོད་མི་ལོ་ན་རྒས་ཤོས་སྐྱེས་ལོ་65ཡན་ཆད་འབད་མི་དེ་ལས་གསོ་བའི་ལས་བྱེདཔ་ཚུ་དང་ཧེ་མ་ལས་ནད་གཞི་ཡོད་མི་ཚུ་གི་དོན་ལུ་ཚད་རིམས་སྨན་ཁབ་ཡོད་ཟེར་ཨིན་མས། གོང་འཁོད་སྡེ་ཚན་ནང་ཚུད་མི་ཚུ་གིས་ཧེ་མ་ལས་ཐོ་བཀོད་འབད་དེ་མེད་པ་ཅིན་ཉེ་འདབས་ཀྱི་གསོ་བའི་ཞབས་ཏོག་དང་འབྲེལ་བ་འཐབ་སྟེ་སྨན་ཁབ་ཀྱི་དོན་ལུ་ཐོ་བཀོད་འབད་དགོ་ཟེར་ཨིནམ་ད་རང་སོའི་རྫོང་ཁག་གི་བཟོ་ཡོད་པའི་དུས་ཚོད་དང་བསྟུན་སྨན་ཁབ་བཙུགས་པར་བྱོན་གནང་ཟེར་ཨིན་མས། སྨན་ཁབ་བཙུགས་པར་བྱོན་པའི་སྐབས་ལུ་ཨའི་དང་ཨ་ལུའི་གསོ་བའི་ལག་དེབ་སྨན་ཡིག་ཡང་ན་ངོ་སྤྲོད་ལག་ཁྱེར་དང་སྡོད་གནས་ལག་ཁྱེར་བཅོས་ཐམ་དང་གཞན་མི་ཡིག་ཆ་ཚུ་འབག་འོང་དགོ་ཟེར་ཨིན་མས། སྤྱི་ཟླ་11པའི་སྤྱི་ཚེས་4ལས་14ཚུན་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཚོགས་གནང་བའི་སྐབས་ལྕང་གླིང་མི་ཐང་དང་ཀུན་གསལ་ཕོ་བྲང་ནང་ལུ་ངོས་འཛིན་ཅན་གྱི་སྣུམ་འཁོར་མ་གཏོགས་གཞན་མི་སྣུམ་འཁོར་ཚུ་རྒྱུན་འགྲུལ་འཐབ་མི་བཅུག་ཟེར་ཨིན་མས། དད་ཅན་གྱི་མི་སེར་ཚུ་ངོས་འཛིན་འབད་དེ་ཡོད་པའི་འགྲུལ་འཁོར་བཱས་དང་གླ་འཁོར་ནང་ལུ་བྱོན་གནང་ཟེར་ཨིནམ་ད་འཛམ་གླིང་ཞི་བདེའི་སྨོན་ལམ་ཆེན་མོའི་དོན་ལུ་ཨིན་པ་ཅིན་གླ་ཆ་ཚུ་གཤམ་ལུ་འཁོད་དེ་ཡོད་མི་དང་བསྟུན་ཏེ་ཕོག་ཟེར་ཨིན་མས། ཁ་གསལ་གྱི་དོན་ལུ་17119534དང་17614412དེ་ལས་17965497དང་1796523417་ཀླད་ཀོར་2321283དེ་ལས་17453437གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་4དྲོ་པ་ཆུ་ཚོད་10ལས་ཨའུཊ་སའིཌ་བོརོཌ་ཀཱསི་ཊིང་བེན་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། ཁ་གསལ་དང་བརྟག་ཞིབ་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་17698785དང་322600གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་ཆོས་ལྡན་འབྲུག་གི་རྒྱལ་ཁབ་ནང་ལུ་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་འཛམ་གླིང་ཞི་བདེ་སྨོན་ལམ་ཆེན་མོ་དགེ་ལེགས་ཕུག་ཁྲོམ་ཚོགས་བཅས་ཐུགས་འདུན་ཡིད་བཞིན་དུ་འགྲུབ་པའི་ཆེད་དུ་དམིགས་ཏེ་ཆུ་མིག་ཆོས་སྡེ་སྤུངས་རྒྱན་བླ་རུང་མདོ་སྔགས་བཤད་སྒྲུབ་དགའ་ཚལ་ཆོས་གླིང་ལུ་སྦེ་ཏང་རིན་པོ་ཆེ་དབུ་བཞུགས་ཀྱི་ཐོག་ཞལ་གྲངས་150ལྷགཔ་ཅིག་གིས་སྤྱི་ཟླ་11པའི་སྤྱི་ཚེས་7ལས་ཉིན་གྲངས་དྲུག་གི་རིང་གཏེར་ཆེན་བདུད་འདུལ་རྡོ་རྗེ་ཕུར་ཐོགས་དང་གེ་སར་གསོལ་སྒྲུབ་ཆེན་མོའི་གསུང་ཆོག་དང་སྤྱི་ཚེས་12ལས་14ཚུན་གེ་སར་སྡེ་སྒར་དྲ་མི་རྩེ་རྔ་འཆམ་དང་ཞྭ་ནག་རྔ་འཆམ་ཚུ་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཕྲུལ་རིག་སྒྲིག་གོ་དང་ཡན་ལག་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.btགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྡོར་གླིང་གཞི་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དང་མི་དབང་ཡབ་མེས་སྲས་གསུམ་གྱི་སྐུ་རིམ་ལུ་དམིགས་ཏེ་རྡོར་གླིང་གཞི་ཚོགས་དང་སྲད་ཕུག་རྒེད་འོག་དེ་ལས་དད་ཅན་གྱི་སྦྱིན་བདག་ཚུ་གི་འགོ་འདྲེན་ཐོག་སྲད་ཕུག་རྒེད་འོག་སྦུག་ས་དབང་འདུས་དགོན་པ་ལུ་སྦེ་སྦུག་ས་སྤྲུལ་སྐུ་རིན་པོ་ཆེ་དབུ་བཞུགས་ཐོག་བཤད་གྲྭའི་དགེ་སློབ་50ལྷག་ཙམ་གྱིས་མདོས་ཆེན་བཞེངས་གྲུབ་ཐེངས་15པ་དེ་རང་ཟླ་9པའི་ཚེས་11ལས་ཚོགས་གནང་ནི་དང་ཚེས་14གི་ཕྱི་རུ་སངས་རྒྱས་འོད་དཔག་མེད་ཀྱི་དབང་གནང་སྟེ་ཚེས་15ལུ་རྡོར་གླིང་བླ་མ་བཀའ་འདུས་ཀྱི་ཚོགས་འཁོར་གནང་སྟེ་གྲོལ་གནང་ནི་ཨིནམ་ལས་བཞེངས་གྲུབ་གསུང་པར་བྱོན་འདོད་ཡོད་མི་ཚུ་ཚེས་10གི་ཕྱི་རུ་བྱོན་གནང་ཟེར་བཞེངས་གྲུབ་ཀྱི་གཙོ་བོ་ཡོངས་ཀྱིས་ཞུ་བ་ཕུལཝ་ཨིན་མས། ལོ་ལྟར་བྱམས་པ་ལྷ་ཁང་སྒྲུབ་སྡེ་སྤྱི་ཟླ་11པའི་སྤྱི་ཚེས་5ལས་གནང་ནི་ཨིནམ་ལས་དེའི་སྐབས་ཚོང་ཁང་དང་ཟ་ཁང་རེ་བཙུགས་ནི་གི་བློ་འདོད་ཡོད་མི་ཚུ་ལུ་ས་ཆ་བགོ་བཀྲམ་དེ་སྤྱི་ཟླ་10པའི་སྤྱི་ཚེས་31ལུ་འབད་ནི་ཟེར་ཨིན་རུང་ཤོ་དང་ཏག་སེ་གི་རིགས་ཚུ་བཙུགས་མི་ཆོག་ཟེར་ཨིན་མས། དེ་བཟུམ་སྦེ་མི་སེར་ཚུ་གིས་ལྷ་ཁང་གི་ཉེ་འདབས་ལུ་ཡོད་པའི་སྒེར་གྱི་ས་ཆ་ནང་ལུ་ཚོང་ཁང་བཙུགས་མི་ཆོག་ནི་ཨིནམ་ད་ག་ར་གིས་བྱམས་པ་ལྷ་ཁང་སྒྲུབ་ནང་ལུ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨེ་པི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་171174དང་174314དང་17431446ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་གསོ་བའི་ཞབས་ཏོག་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་21ལས་24ཚུན་དབང་འདུས་སྨན་ཁང་ནང་ལུ་སྦེ་སྤྱི་ལོ་2025ལོའི་ International Friendship Medical Mission ལས་རིམ་ཐེངས་བདུན་པ་འདི་འགོ་འདྲེན་འཐབ་ནི་ཟེར་ཨིན་མས། དེ་གི་སྐབས་ལུ་ཨ་ལུའི་ཁ་དང་རྐན་ཤོར་རེ་ཚུ་གི་དོན་ལུ་བརྟག་དཔྱད་དང་གཤག་བཅོས་རིན་མེད་སྟོང་པ་སྦེ་ཞབས་ཏོག་སྤྲོད་ནི་ཟེར་ཨིནམ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩི་རང་སྟོད་དང་བུམ་ཐང་ལུ་མི་ཊར་40འབད་མི་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་11པའི་སྤྱི་ཚེས་10ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ www.tender.bt དང་ཡང་ན་17113305དང་343434དེ་ལས་ཐད་ཀར་ཨང་60113གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.btགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཐིམ་ཕུག་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་31ལས་སྤྱི་ཟླ་12པའི་སྤྱི་ཚེས་4ཚུན་སྤང་རི་ཟམ་ཆ་མེད་ནང་གཞུང་ལམ་རྩི་ནག་བཏང་ནི་ཨིནམ་ལས་དེ་གི་སྐབས་ལུ་ས་གོ་དེ་ནང་ལས་རྒྱུན་འགྲུལ་འཐབ་མི་ཚུ་གིས་གཤམ་འཁོད་འགྲུལ་ཁང་དང་འགྲུལ་སྟངས་ཀྱི་དུས་ཚོད་རེའུ་མིག་ཐུགས་ཁར་བསྣམས་གནང་ཟེར་མས། སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་ལུ་ས་མཚམས་རྩིགཔ་རྐྱབ་ནི་དང་ཁྱིམ་ཐོག་བཀྲག་རྩི་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་11པའི་སྤྱི་ཚེས་10ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་ལུ་གཟིགས་ནི་དང་ཡང་ཅིན་ 17113305དང་343434དེ་ལས་ཐད་ཀར་ཨང་60113ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གི་འགོ་འདྲེན་ཐོག་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་བཟའ་འཐུང་དང་སྡོད་གནས་དེ་ལས་འགྲོ་འགྲུལ་གྱི་ཞབས་ཏོག་ཚུ་ཡང་གང་དྲག་སྦེ་ཕུལ་ཏེ་ཡོདཔ་ཨིན། ལོ་ངོ་14གི་ཉམས་མྱོང་ཡོད་མི་ལས་སྡེ་དང་གཅིག་ཁར་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་ 3 དེ་ཅིག་རྐང་ཐོག་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་ 13 ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་ 1692 ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་ 25 ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་ 69 པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་ 1552 ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་ 1652 ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྤྱི་ལོ་2025ལོའི་རྒྱལ་སྲུང་ཤོག་ཐེངས་གཉིས་པའི་སྦྱོང་བརྡར་མཐར་འཁྱོལ་གྱི་མཛད་སྒོའི་རྟེན་འབྲེལ་དེ་ད་རེས་འགོ་འདྲེན་འཐབ་ཡོདཔ་ཨིན། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་ཁ་ཙ་སྐྱེས་ལོ་29ལང་མི་ལེགས་ལྡན་འབྲི་རྡོ་རྗེ་ལུ་སྐྱེས་ལོ་25ལང་མི་ཨམ་སྲུ་ཅིག་བསད་ཡོད་པའི་ཉེས་པ་ལུ་བརྟེན་ཚེ་བཙོན་གྱི་ཁྲིམས་གཅོད་བཏོན་ནུག། ད་གནས་ཚུལ་ཁ་གསལ། སྤྱི་ལོ་2025ལོའི་རྒྱལ་སྲུང་ཤོག་ཐེངས་གཉིས་པའི་སྦྱོང་བརྡར་མཐར་འཁྱོལ་གྱི་རྟེན་འབྲེལ་མཛད་སྒོ་དེ་ད་རེས་འགོ་འདྲེན་འཐབ་ཡོདཔ་ཨིན། ཏེ་རྟེན་འབྲེལ་གྱི་མཛད་སྒོ་ཚུ་ཡང་པདྨ་ཐང་དང་རྒྱལ་ཤིང་དེ་ལས་ཁོ་ཐང་ཁ་དང་རྒྱ་མཚོ་གླིང་གི་རྒྱལ་སྲུང་ལྟེ་བ་ཚུ་ནང་ལུ་དུས་མཉམ་སྦེ་འགོ་འདྲེན་འཐབ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་ཐིམ་ཕུག་ལས་སྦེ་རྒྱལ་ཁབ་ནང་འཁོད་ལུ་ཡོད་པའི་རྒྱལ་སྲུང་ལྟེ་བ་བཞི་ལུ་གསུང་བཤད་གནང་ཡོདཔ་ཨིན། མི་དབང་མཆོག་གིས་རྒྱལ་སྲུངཔ་དང་ཁོང་རའི་བཟའ་ཚང་ཚུ་ལུ་བཀྲ་ཤིས་བདེ་ལེགས་དང་གཅིག་ཁར་དུས་སྟོན་འདི་ག་རའི་དོན་ལུ་དཔའ་ཉམས་འབྱུང་སའི་གཞི་ཅིག་ཨིན་ཟེར་གསུངས་གནང་ཡི། ད་རུང་མི་དབང་མངའ་ཞབས་མཆོག་གིས་རྒྱལ་སྲུང་གི་ལས་རིམ་འདི་ཡང་རྒྱལ་ཁབ་ཀྱི་ཞི་འཇམ་འདི་རྩ་བརྟན་དང་སྒྲིང་སྒྲིང་བཟོ་ནི་གི་དོན་ལུ་ཨིན་ཟེར་གསུངས་གནང་ཡོདཔ་ཨིན། We're doing this to lay the foundation for the future. Because we, first and foremost, come from a small country. རྒྱལ་ཁབ་ཆུང་ཀུ་ལས་ཁ་མས་ལགས། རྐོབ་ཚུགས་པའི་རྒྱལ་ཁབ་མས་ལགས། རི་དང་བྱག་གི་རྒྱལ་ཁབ་ཨིན་མས་ལགས། དེ་ནང་དེ་ཉིད་ལས་ཁྱོད་ར་གིས་ཤེས་མི་རློབས་ར་གང་མེད་པ་ལགས། ང་བཅས་ཡོད་རུང་མེད་རུང་རྒྱལ་ཁབ་ཡར་ཅིག་བསྐྱལ་རུང་མར་ཅིག་བསྐྱལ་རུང་ཟེར་མཐའ་མཇུག་ལུ་འབྲུག་གི་མདོ་སྟོད་ཟེར་ཡིད་བཞིན་གྱི་ནོར་བུ་ཟེར། ཏེ་ང་བཅས་ར་མི་སེར་ལག་པ་རེ་གང་ལས་བརྒལ་མིན་འདུག་ལགས། ཏེ་ང་ར་ཧེ་མ་ལས་ར་སླབ་སླབ་ས་ར་ཨིན། ཏེ་རྒྱལ་ཁབ་ལེགས་ཟེར་བ་ཅིན་མི་སེར་ལེགས་དགོ་ལགས། རྒྱལ་ཁབ་སྒྲིང་སྒྲིང་ཡོད་ཟེར་བ་ཅིན་ཏེ་མི་སེར་ར་སྒྲིང་སྒྲིང་དགོ་མེན་ན་ལགས། རྒྱལ་ཁབ་ལུ་ཉེན་ཁ་མེད། རྩ་ཏོག་ཏོ་ཨིན། རང་དབང་སྲུང་སྐྱོབ་ལུ་སྐྱོན་བར་ཆད་མེད་པར་བཞག་དགོ་པ་ཅིན་ཏེ་མི་སེར་གྱིས་ར་བདག་འཛིན་འཐབ་དགོ་ལགས། ཕྱག་ཕྱིད་ཞུ་དགོ་ལགས། ནང་པའི་ཆོས་སྡེ་གི་རྒྱལ་ཁབ་ཨིན་ཟེར་སླབ་པ་ཅིན་ཏེ་མི་སེར་གྱི་དམ་ཚིག་ཤོར་ནི་མི་འོང་ལགས། དད་པ་མོས་གུས་འདི་རང་གི་མདོ་སྟོད་བཟུམ་སྦེ་ར་ཕ་རྒྱུད་བུ་རྒྱུད་སྦེ་བཞག་ཤེས་དགོ་ལགས། ཏེ་རྒྱལ་ཁབ་གནམ་མེད་ས་མེད་ཕྱུགཔོ་ཡར་སོ་ཡི་ཟེར་བ་ཅིན་ཏེ་དེ་མི་སེར་ཕྱུགཔོ་ཐལ་དགོ་ལགས། གཙོ་བོ་ང་བཅས་ར་རྒྱལ་ཁབ་དམ་ཆུང་ཀུ་ཨིན་པའི་གུ་ལུ་མི་རློབས་སྦེ་གང་མེད་པའི་སྦེ་ག་ལས་ཁག་ཆེ་ཤོས་ཆེ་ཤོས་འདི་ར་རྒྱལ་ཁབ་ཀྱི་ཞི་འཇམ་འདི་ང་བཅས་ར་མི་སེར་ར་སྒྲིང་སྒྲིང་བཟོ་དགོ་པས་ལགས། སོ་ཨ་ནི་སེམས་ཁར་བཞག་སྦེ་འབད་ཞིནམ་ད་ད་མི་སེར་ཚུ་ད་རང་གི་ཨ་ལུ་བུ་ཚུ་ཚུ་མས། ད་རེས་ནངས་པ་ཁྱེད་ཨིན་ཤུལ་མ་འདི་ད་ལྟོ་སློབ་རིམ་ལྔ་པ་དྲུག་པ་བདུན་པ་བརྒྱད་པ་སྦེ་ད་ལྟོ་ཕོ་རྒྱས་པའི་སྒང་ཁྱེད་ཀྱི་ནུ་གཅུང་དང་ནུམོ་ཚུ་ཨིན་ས། ཏེ་རིམ་པ་བཞིན་དུ་སྦེ་ཕ་རྒྱུད་བུ་རྒྱུད། One day your children will also share the same experience. Your grandchildren and your great-grandchildren. It'll be intergenerational. It's a social contract, a service that we will all learn how to deliver. This will only make us stronger. མི་དབང་མངའ་བདག་རིན་པོ་ཆེ་གིས་འབྲུག་རྒྱལ་ཁབ་འདི་མཐར་འཁྱོལ་འབྱུང་ནི་གི་དོན་ལས་ཐབས་ལམ་གཙོ་བོ་གསུམ་གྱི་སྐོར་ལས་ཡང་གསུངས་གནང་ཡོདཔ་ཨིན་མས། དེ་ཡང་ཧའིབ་ཟེར་མི་ཐབས་བྱུས་ལས་རིམ་འདི་ཨིནམ་ད་དེ་ནང་གཅིག་མཐུན་དང་མཉམ་འབྲེལ་ལུ་བརྩོན་ཤུགས་བསྐྱེདཔ་ཨིན་མས། དེ་ལས་བློ་གཏད་ཅན་གྱི་དཔལ་འབྱོར་བཟོ་ནི་ཨིནམ་ད་དེ་ཡང་རྒྱལ་ཡོངས་གོང་འཕེལ་གྱི་དོན་ལས་དྲང་བདེན་དང་བློ་གཏད་འདི་གཞི་འགྱམ་གཙོ་བོ་ཅིག་ཨིན་མས། དེ་བཟུམ་སྦེ་ཐབས་ལམ་གསུམ་པ་འདི་རྒྱལ་ཁབ་ཆུང་ཀུ་ཅིག་ཨིན་རུང་འཛམ་གླིང་གཅིག་གྱུར་གྱི་དུས་ལུ་དུས་དང་བསྟུན་པའི་ཐབས་ལམ་ཚུ་འཇོན་ཐང་ཅན་སྦེ་ལག་ལེན་འཐབ་ནི་འདི་ཨིན་མས། ད་ང་བཅས་ཀྱི་དམིགས་ཡུལ་འདི་ར་ད་མཇུག་མཐའ་མཇུག་ལུ་དོ་རུང་ཚར་གཅིག་ང་གིས་དྲན་གསོ་འབད་གེ་ཟེར། The Hive strategy. Our strength comes from working together. Discipline, coordination, and our loyalty towards Bhutan, our loyalty towards each other, and a collective future that we would like to partake in, help shape. help build for our children and for our countries. Second is our reputation, our integrity, our values, that no matter what, this remains sacrosanct, non-negotiable. We're going to all have to work very hard to build a strong reputation around honesty, dependability, security, service. And then, of course, lastly, we're going to learn how to take advantage of being a small country. All our sovereign prerogatives, all the advantages that we have, we're going to have to use every single bit of it. ཏེ་ཨ་ནི་ལས་བརྟེན་ཏེ་སྦེ་ང་བཅས་ར་འབྲུག་ལུང་པ་ལུ་ཏེ་རྒྱལ་ཚོགས་ཟེར་འགོ་བཙུགས་སྦེ་ཏེ་ཁྱེད་ག་ར་ན་གཞོན་སྐྱེས་ལོ་18ཡར་ཅིག་ཏེ་སྦྱོང་བརྡར་འབད། It's a rite of passage, it's a common experience, a social equalizer. You represent the best of us. And it is through you that we will serve Bhutan, and it is through you that we will build the foundation of our country's future, sir. རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་མོང་སྒར་ལུ་ཡོད་པའི་རྒྱལ་གཞུང་རྒྱལ་སྲུང་ལྟེ་བའི་ནང་ལུ་རྒྱལ་སྲུང་སྦྱོང་བརྡར་མཐར་འཁྱོལ་གྱི་རྟེན་འབྲེལ་མཛད་སྒོ་ནང་དབུ་བཞུགས་མཛད་གནང་ནུག། ཏེ་དེ་བཟུམ་སྦེ་བློན་ཆེན་གྱི་བསམ་རྩེ་ལུ་ཡོད་པའི་རྒྱ་མཚོ་གླིང་རྒྱལ་སྲུང་ལྟེ་བའི་ནང་ལུ་དབུ་བཞུགས་གནང་ཡོདཔ་ཨིན་མས། དེ་ལས་དབང་འདུས་ཕོ་བྲང་ལུ་ཡོད་པའི་ཁོ་ཐང་ཁ་རྒྱལ་སྲུང་ལྟེ་བའི་ནང་ལུ་བསྟན་སྲུང་དམག་སྡེའི་གཙོ་འཛིན་གུང་བློན་གོངམ་བྷ་ཊོ་ཚེ་རིང་དང་བསམ་གྲུབ་ལྗོངས་མཁར་ལུ་ཡོད་པའི་གི་པདྨ་ཐང་རྒྱལ་སྲུང་ལྟེ་བའི་ནང་ལུ་ཏེ་སྐུ་སྒེར་ཚོགས་སྡེ་གི་ཁྲི་འཛིན་བློན་པོ་ཌོག་ཊར་རྟ་མགྲིན་རྡོ་རྗེ་གིས་དབུ་བཞུགས་གནང་ནུག། རྒྱལ་སྲུང་ལྟེ་བ་བཞེངས་ནང་མཐར་འཁྱོལ་གྱི་རྟེན་འབྲེལ་མཛད་སྒོ་དེ་ནང་གཞུང་གྲྭ་ཚང་གི་སློབ་དཔོན་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་དེ་ལས་དམག་སྡེ་ཁག་གི་ཆེ་མཐོའི་འགོ་དཔོན་དང་གཞུང་གི་དཔོན་ཁག་དེ་བཟུམ་སྦེ་ཕྱི་རྒྱལ་གྱི་དོན་གཅོད་འཐུས་མི་ཚུ་གིས་གྲལ་བཞུགས་གནང་ཡོདཔ་ཨིན་མས། དེ་བཟུམ་སྦེ་རྒྱལ་སྲུངཔ་1992ཀྱི་བཟའ་ཚང་ཚུ་གིས་ཡང་གྲལ་ཁར་གཏོགས་ནུག། རིགས་དྲུག་སྐྱེ་གནས་རྣམ་པ་བཞིར་བསྡུས་པའི་སེམས་ཅན་ཐམས་ཅད་ཀྱི་ཆེད་དུ་བཛྲ་ཨ་མི་ཏཱ་བཛྲ། ཏེ་སྤྱི་ལོ་2025ལོའི་རྒྱལ་སྲུང་ཤོག་ཐེངས་གཉིས་པའི་ནང་ཕྱི་རྒྱལ་ལས་ལོག་མི་འབྲུག་པའི་ན་གཞོན་31ཡོདཔ་ཨིན་མས། དུས་ཅི་སྤྱི་ཟླ་8པའི་སྤྱི་ཚེས་1ལས་འགོ་བཙུགས་མི་ཟླཝ་གསུམ་གྱི་སྦྱོང་བརྡར་ནང་དམག་སྡེའི་གཞི་རྟེན་སྦྱོང་བརྡར་དང་རྒྱལ་ཡོངས་ཤེས་ཡོན་དེ་ལས་འབྲུག་གི་བྱུང་རབས་དང་ནང་འཁོད་ཀྱི་སྲུང་སྐྱོབ་དེ་བཟུམ་སྦེ་ཆོས་བཤད་ལས་རིམ་དང་འགོ་ཁྲིད་པའི་རིག་རྩལ་ཚུ་སྟོན་བྱིན་ནུག། རེས་ཀྱི་སྦྱོང་བརྡར་མཐར་འཁྱོལ་མི་རྩིས་ཏེ་ད་ལྟོ་ཚུན་ཚོད་རྒྱལ་སྲུངཔ་8322་ལུ་སྦྱོང་བརྡར་ཚུ་བྱིན་ཚར་ནུག། ཏེ་སྦྱོང་བརྡར་མཐར་འཁྱོལ་མི་རྒྱལ་སྲུངཔ་ཚུ་གིས་ད་ལས་ཕར་རྒྱལ་སྲུང་རིག་རྩལ་སྦྱོང་བརྡར་དང་བདེ་སྲུང་རིག་རྩལ་སྦྱོང་བརྡར་དེ་ལས་དགེ་ལེགས་ཕུག་དྲན་ཤེས་ཁྲོམ་དང་རྒྱལ་སྲུང་ལྟེ་བ་རྐྱབ་ནི་ཚུ་རྩིས་ཏེ་རྒྱལ་ཡོངས་ཀྱི་ལས་འགུལ་དང་ལས་རིམ་ཚུ་ནང་གྲལ་ཁར་གཏོགས་ནི་ཨིན་མས། ད་རེས་སྤྱི་ལོ་2021ལོའི་12པའི་རྒྱལ་སྲུང་སྦྱོང་བརྡར་མཐར་འཁྱོལ་ཏེ་ཐུམ་སྒྲིལ་གྱི་རིམ་པ་གཅིག་གི་གྲ་སྒྲིག་གི་གོ་རིམ་ཡོངས་རྫོགས་སྒྲིག་ཁང་ཀུན་ནང་ལས་ཕྱི་ཡང་སྒྲིག་དེ་དང་གཅིག་ཁར་ཧེ་མ་ལས་སྦྱོང་བརྡར་མཐར་འཁྱོལ་མི་རྒྱལ་སྲུངཔ་ཚུ་གིས་དུས་ཅི་སྤྱི་ཟླ་3པའི་ནང་མེན་མར་ལུ་ས་ཡོམ་གྱི་གནོད་སྐྱོན་རྐྱབ་མི་མི་སྡེ་ཚུ་ལུ་རྒུད་གསོའི་རྒྱབ་སྐྱོར་ཚུ་རྩིས་ཏེ་རྒྱལ་ཡོངས་ཀྱི་ལས་རིམ་ཚུ་ནང་ཕྱག་ཞུ་ནི་འགོ་བཙུགས་ཏེ་འདུག། ཏེ་སྤྱི་ལོ་2026ལོའི་རྒྱལ་སྲུང་ཤོག་ཐེངས་དང་པའི་སྦྱོང་བརྡར་འདི་སང་ཕོད་སྤྱི་ཟླ་3པའི་སྤྱི་ཚེས་2ལུ་འགོ་བཙུགས་ནི་གི་ལས་རིམ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་ཁ་ཙ་སྐྱེས་ལོ་29ལང་མི་ལེགས་ལྡན་འབྲི་རྡོ་རྗེ་ལུ་སྐྱེས་ལོ་25ལང་མི་ཨམ་སྲུ་ཅིག་བསད་ཡོད་པའི་ཉེས་པ་ལུ་བརྟེན་ཚེ་བཙོན་གྱི་འཁྲུན་ཆོད་བཏོན་ནུག། ཏེ་བྱང་ཨིན་ཌི་ཡ་ནང་ཧེ་སྤྱི་ཟླ་3པའི་ནང་ལུ་བྱུང་ཡོདཔ་ཨིན་མས། ཏེ་འཁྲུན་ཆོད་དང་འཁྲིལཝ་ད་ཉེས་ཅན་འདི་སེམས་ཁམས་སྒྲིང་སྒྲིང་སྦེ་ཡོདཔ་མ་ཚད་བྱང་ཨིན་ཌི་བྱོན་མི་སྐབས་གནས་སྟངས་ཡང་ལེགས་ཤོམ་སྦེ་ར་ཧ་གོ་ནུག་ཟེར་ཨིན་མས། དེ་ཡང་ཉེས་ཅན་ཕོ་རྒས་འདི་གིས་བྱང་ཨིན་ཌི་བྱོན་པའི་སྐབས་ཏེ་ཁོ་ར་སེམས་ཁམས་སྒྲིང་སྒྲིང་མེདཔ་སྦེ་བཤད་ནུག། འཁྲུན་ཆོད་དང་འཁྲིལཝ་ད་ན་ཧིང་སྤྱི་ཟླ་3པའི་སྤྱི་ཚེས་31གི་དྲོ་པ་ཁམས་ཅིག་ཁར་ཐིམ་ཕུག་ལུ་ཡོད་པའི་811ཚོང་ཁང་གི་སྦོ་ལོགས་ཁར་ཆང་དྲང་མི་ཉམས་རྒུདཔ་འདི་ལུ་ཁོ་ར་གླ་འཁོར་ནང་སྦེ་ལྕང་སྒང་ཁ་གི་ས་གོ་ནང་སྐྱེལ་དགོ་པས་སླབ་ནུག་ཟེར་ཨིན་མས། དེ་ལས་ལྕང་སྒང་ཁ་གི་ས་གོ་ནང་ལྷོད་པའི་ཤུལ་མ་ཨམ་སྲུ་འདི་གདོང་བཟོ་འབད་དེ་དབང་བཙོང་དེ་ཅིག་འབད་ནི་གི་པར་བཀྲམ་ཡོདཔ་ལས་རྨ་རྐྱེན་ལེ་ཤ་སྦེ་བྱུང་མི་དང་ཨོལ་ལྐོག་བསྡམས་ཡོད་མི་ལུ་བརྟེན་གྱོངས་སོཔ་ཨིན་མས། དེ་གི་ཤུལ་ལས་ཚེ་འདས་ཀྱི་ཕུངམ་འདི་ནེ་ནོ་སྒྲིང་ཁྱིམ་གྱི་ཉེ་འདབས་ལུ་སྦ་བཞག་ཡོདཔ་སྦེ་མཐོང་ནུག། མ་གཞི་ཉེས་ཅན་འདི་གིས་ཁོ་ར་སེམས་ཁམས་སྒྲིང་སྒྲིང་མེདཔ་སྦེ་བཞུགས་ཡོད་རུང་ཁྲིམས་ཀྱི་འདུན་ས་ལས་སེམས་ཁམས་སྒྲིང་སྒྲིང་ཡོདཔ་མ་ཚད་བྱང་ཨིན་འདི་གི་སྐོར་ལས་ལེགས་ཤོམ་སྦེ་ར་ཧ་གོ་དོ་ཡོདཔ་སྦེ་མཐོང་མི་ལུ་བརྟེན་ཞུ་བ་འདི་ངོས་ལེན་མ་མཛད་པར་འདུག། ཏེ་གླ་འཁོར་འདི་འོངམ་ད་ཉེས་ཅན་འདི་གི་སྤུན་ཆ་རྩིས་ཏེ་བྱང་ཨིན་བྱུང་ས་མཐོང་མི་ཚུ་དང་འཁྲིལཝ་ད་ཉེས་ཅན་འདི་གིས་ཨམ་སྲུ་འདི་ཁོ་གི་ཁྱིམ་ནང་འཁྱིད་ནི་གི་པར་བཀྲམ་པའི་སྐབས་ཉམས་རྒུདཔ་འདི་གིས་དགོཔ་འདྲེས་ཏེ་མོ་ར་ཁྱིམ་ནང་འགྱོ་ནི་ཟེར་སླབ་ས་མཐོང་ཡི་ཟེར་ཨིན་མས། ད་རུང་པར་ཆས་སི་སི་ཊི་བི་ནང་ཡང་ཉེས་ཅན་འདི་གིས་ཉམས་རྒུདཔ་འདི་དྲིལ་འབག་སྟེ་རྡོག་ཐེ་བླུགས་ས་མཐོངམ་ཨིན་མས། རྒྱལ་ཡོངས་གཙོ་བསྟེན་སྨན་ཁང་གི་བརྟག་དཔྱད་སྙན་ཞུ་དང་འཁྲིལཝ་ད་རྨ་རྐྱེན་ལེ་ཤ་སྦེ་བྱུང་མི་དང་ཨོལ་ལྐོག་བསྡམས་བསྡམས་ཀྱི་ཤི། དེ་ལས་ཉམས་རྒུདཔ་གི་ཁྲག་ཚུ་ཁོ་རའི་ཁྱིམ་གྱི་ཉེ་འདབས་ལུ་མཐོང་མི་ལུ་བལྟ་བ་ཅིན་དབང་བཙོང་དེ་ཅིག་འབད་ནི་གི་པར་བཀྲམ་ནུག་ཟེར་ཨིན་མས། ཏེ་ཁྲིམས་ཀྱི་འདུན་ས་གིས་ཉམས་རྒུདཔ་འདི་དབང་བཙོང་དེ་ཅིག་འབད་ནི་གི་པར་བཀྲམ་པའི་སྐབས་བསད་ཡོདཔ་སྦེ་མཐོང་པའི་ཤུལ་མ་ཉེས་འགེལ་ཁྲིམས་དེབ་ཀྱི་དོན་ཚན་138པ་དང་འཁྲིལ་ཏེ་དམར་གསོད་ཀྱི་ཉེས་ཅན་བཀལ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ཡུ་ཀེ་ལས་བྱ་རིགས་མཁས་མཆོག་དང་ཏེ་ཉམས་སྲུང་པ་ཅིག་ཨིན་མི་ཀེ་རོལ་ཨིན་སི་ཀེབ་ཀྱིས་བཀྲ་ཤིས་སྒང་རྫོང་ཁག་འདི་བྱ་རིགས་བལྟ་ས་གི་རྒྱལ་སྤྱི་གི་ས་གནས་ཅིག་ལུ་བཟོ་ནི་གི་འོས་འབབ་ཚུ་བལྟ་བའི་བསྒང་ར་འདུག། ཏེ་དེ་མ་ཚད་མོ་གིས་བདུན་ཕྲག་གཉིས་དེ་ཅིག་གི་རིང་རྐང་ལུང་ལུ་ཡོད་པའི་བྷུ་ཊཱན་གློ་རི་རྐང་ལམ་བདའ་སྟེ་འཚོལ་ཞིབ་ཚུ་ཡང་འབད་ནུག། ཏེ་རྐང་ལམ་འདི་རྒྱལ་ཡོངས་ཀྱི་ཁྱིམ་ལ་འཁྱམ་ས་གི་ས་ཁོངས་ཅིག་ཨིནམ་ད་བྱ་རིགས་250དང་ཏེ་རབས་ཆད་ནི་གི་ཉེན་ཁ་ཡོད་པའི་སེམས་ཅན་ལེ་ཤ་ཅིག་འཁྱམ་ས་གི་ས་ཁོངས་ཅིག་ཨིན་མས། སྐྱེས་ལོ་77ལང་མི་ཡུ་ཀེ་ལས་ཀེ་རོལ་ཨིན་སི་ཀེབ་འདི་ལྷོ་ཨེ་ཤི་ཡ་གི་བྱ་རིགས་མཁས་མཆོག་ཅིག་ཨིནམ་ད་མོ་གིས་ཀི་དེབ་དང་ཞིབ་འཚོལ་25དེ་ཅིག་རྩོམ་སྒྲིག་འབད་ཡོདཔ་ད་དེའི་ནང་ལས་འབྲུག་གི་བྱ་རིགས་དང་འབྲེལ་བའི་ཀི་དེབ་གསུམ་ཡང་པར་སྐྲུན་འབད་ནུག། ཏེ་མོ་ར་ད་རེས་འབྲུག་ལུ་འོང་མི་འདི་ཐེངས་བདུན་པ་དང་ཤར་ཕྱོགས་ཁ་ཐུག་ལུ་ཐེངས་གཉིས་པ་ཨིནམ་ད་འགོ་དང་པ་འདི་སྤྱི་ལོ་1990ལུ་འོང་ནུག། བཀྲ་ཤིས་སྒང་རྐང་ལུང་གི་རྒྱལ་ཡོངས་ཁྱིམ་ལའི་རྐང་ལམ་བདའ་སྟེ་འགྱོ་བའི་སྐབས་མོ་གིས་རྐང་ལམ་འདི་ཕྱིའི་མི་དེ་ཚུ་གི་དོན་ལུ་ཡང་འོས་འབབ་ལྡན་ཏོག་ཏོ་སྦེ་ཡོད་པའི་གུ་ལུ་ཡོན་ཕུ་ལ་ནང་འཁོད་གནམ་གྲུ་ཐང་འདི་ཡང་སྦོ་ལོགས་ཁར་ར་ཡོདཔ་ལས་ཧིང་སྐལ་ར་སྟབས་བདེ་ཏོག་ཏོ་འདུག་ཟེར་བཤད་ཅི། No doubt that it is richer in biodiversity, including རྐང་ལམ་འདི་སྐྱེ་ལྡན་རིགས་སྣ་འཁྱམ་སའི་ས་གོ་དགའ་ཏོག་ཏོ་ཅིག་ཨིནམ་ད་དེ་ཚུ་མང་ཤོས་ར་ངོས་འཛིན་འབད་མ་ཚུགས་པར་འདུག། དེ་མ་ཚད་འབྲུག་དབྱར་ཁ་འགྲུལ་གྱི་དོན་ལུ་དང་མི་སྡེ་བརྡ་བརྒྱུད་ཕེསི་བུཀ་ནང་དེ་གི་སྐོར་ལས་རྩོམ་འབྲི་ཅིག་ཡང་འབད་དེ་ཁྱབ་སྤེལ་འབད་ནི་ཨིན། Friends now, so I will promote it there. མོ་གིས་སླབ་མི་ནང་གཞན་མི་རྒྱལ་ཁབ་ཚུ་དང་ཕྱདཔ་ད་འབྲུག་གི་ནགས་ཚལ་ཁྱབ་ཆེ་བ་ཅིག་ཕྱིའི་གནོད་སྐྱོན་ཚུ་ག་ནི་ཡང་མ་ཞུ་བར་ཉམས་སྲུང་འབད་དེ་ཡོདཔ་ལས་ལོ་ལྟར་བཞིན་དུ་བྱ་རིགས་བལྟ་བར་འོང་མིའི་གྱངས་ཁ་ཡང་ཡར་སེང་འགྱོ་ཡོདཔ་སྦེ་བཤད་ཅི། ཏེ་རྐང་ལམ་དེ་ཡང་བྱ་རིགས་ལུ་སྤྲོ་བ་ཡོད་མི་སྒེར་སྡེ་དང་རྫོང་ཁག་བདག་སྐྱོང་གཉིས་མཉམ་འབྲེལ་འབད་དེ་བཟོ་ནུག། I think it's a lack of accommodation. ང་གིས་འབད་བ་ཅིན་དེ་ནང་མཐུན་རྐྱེན་ཆ་ཚང་ཅིག་མིན་འདུག། ཏེ་ཁོང་བྱ་རིགས་བལྟ་བར་འོང་མི་ཚུ་གི་དོན་ལས་གཡུས་སྒོ་དེ་ཚུ་ནང་མགྲོན་ཁྱིམ་དང་ཡང་ན་ངལ་འཚོ་ས་ཚུ་ཡོད་པ་ཅིན་དྲག་ནི་མས། Of encouraging more international bird watchers over here. རྫོང་ཁག་བདག་སྐྱོང་གིས་རྐང་ལམ་བདའ་སྟེ་ཆབ་གསང་དང་ངལ་འཚོ་སའི་མཐུན་རྐྱེན་དེ་ཚུ་ཡང་རྐྱབ་པའི་བསྒང་ར་ཡོདཔ་ད་དེ་གིས་བྱ་རིགས་བལྟ་ནི་དང་བཞེས་སྒོ་ཚུ་ཟ་བའི་སྐབས་སྟབས་བདེ་ཏོག་ཏོ་འོང་ནི་ཨིན་མས། ཏེ་མོ་ར་ཤར་ཕྱོགས་ཁ་ཐུག་སྡོད་པའི་རིང་ལུ་ཤེས་རབ་རྩེ་མཐོ་རིམ་སློབ་གྲྭ་དང་ཉེ་འདབས་ཀྱི་སློབ་གྲྭ་དེ་ཚུ་ནང་ལས་ཕར་ལྟ་སྐོར་ནང་སོང་སྟེ་སློབ་ཕྲུག་དེ་ཚུ་ལུ་བྱ་རིགས་བལྟ་ནིའི་ཐད་ཁར་ངོ་སྤྲོད་དང་སེམས་ཤུགས་ཚུ་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། བྷ་རེན་ལུ་འགོ་འདྲེན་འཐབ་པའི་བསྒང་ར་ཡོད་མི་ཨེ་ཤི་ཡ་ན་གཞོན་རྩེད་རིགས་འགྲན་བསྡུར་ནང་ཏེ་སྐྱེས་ལོ་14ལང་མི་འབྲུག་པའི་ཇུ་དོ་ཀ་སངས་རྒྱས་འཕྲིན་ལས་འདི་ཁ་ཙ་ཨབ་གྷ་ནི་སི་ཐན་གྱི་ལུས་རྩེདཔ་ཅིག་ལས་ཕམ་སོཔ་ཨིན། ཏེ་སངས་རྒྱས་ཀྱིས་རྒྱལ་ཁབ་16གི་ལུས་རྩེདཔ་ཚུ་དང་གཅིག་ཁར་ལྗིད་ཚད་50འབད་མི་གི་ཇུ་དོ་གི་དབྱེ་ཁག་ནང་ལུ་བཅའ་མར་གཏོགས་ནུག། ཏེ་འབྲུག་པའི་ལུས་རྩེདཔ་ཚུ་གི་དོན་ལས་ཨེ་ཤི་ཡ་ན་གཞོན་རྩེད་རིགས་འགྲན་བསྡུར་འདི་ཏེ་མཇུག་བསྡུ་ཡོདཔ་ད་འབྲུག་པའི་ལུས་རྩེདཔ་གཅིག་གིས་ཡང་རྟགས་མ་ཐོབ་མ་ཚུགསཔ་ཨིན་མས། ཏེ་འགྲན་བསྡུར་འདི་ནང་མཛོ་ཁལ་དང་ཇུ་དོ་དེ་ལས་ཊའེ་ཀོན་ཌོ་དང་རྩལ་རྐྱབ་ནི་དེ་ལས་མུ་ཐའི་ཚུ་བརྩིས་ཏེ་རྩེད་རིགས་ཁག་དྲུག་ནང་ལུ་ཏེ་ལུས་རྩེདཔ་དགུ་གིས་བཅའ་མར་གཏོགས་ཡོདཔ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། སྤྱི་ལོ་2025ལོའི་རྒྱལ་སྲུང་ཤོག་ཐེངས་གཉིས་པའི་སྦྱོང་བརྡར་མཐར་འཁྱོལ་གྱི་རྟེན་འབྲེལ་མཛད་སྒོ་འདི་ད་རེས་འགོ་འདྲེན་འཐབ་ཡོདཔ་ཨིན། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་ཁ་ཙ་སྐྱེས་ལོ་29ལང་མི་ལེགས་ལྡན་འབྲི་རྡོ་རྗེ་ལུ་སྐྱེས་ལོ་25ལང་མི་ཨམ་སྲུ་ཅིག་བསད་ཡོད་པའི་ཉེས་པ་ལུ་བརྟེན་ཚེ་བཙོན་གྱི་འཁྲུན་ཆོད་བཏོན་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ད་རྒྱལ་ཁབ་ཀྱི་ལྷོ་ཕྱོགས་ཁ་ཐུག་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞིས་རྩེ་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་ཉིནམ་གསུམ་གྱི་རིང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ད་ནུབ་དང་བྱང་ཁ་ཐུག་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་9པའི་ཚེས་10གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་ཡར་ངོའི་ཚེས་10དུས་གཟའ་ཕོགཔ་ལས་རྣམ་དཀར་དགེ་བའི་ལཱ་ལུ་བརྩོན་ནི་དང་ལྷ་གསོལ་གསོལ་ནི་བྱ་སྒོ་ཡང་སྒོ་རྐྱབ་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་ལུ་འཛུལ་ནི་རྩིས་རིག་གི་སློབ་སྦྱོང་འགོ་བཙུགས་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལོ་ན་གི་སྒྲིབ་བྱེད་འདི་ཚུ་མཛད་དགོ་ནི་ཨིན་མས། དེ་བཞིན་ཟིན་ཕུང་དང་བ་དན་ཡོདཔ་ལས་ལེགས་སྦེ་བསྟུན་གྲོས་འབད་ནི་དང་དར་འཕྱར་ནི་ཏེ་ས་གཞི་དང་རྒྱུ་ནོར་ཕྱི་ཁར་བཏང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་ཚེས་11གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་རྟེན་གསུམ་གསར་བཞེངས་ནི་དང་རབ་གནས་འབད་ནི་དེ་ལས་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་མགྱོནམ་སྐྱེལ་ལེན་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་གནང་ཟེར་ཞུ་གེ། བཀའ་དྲིན་ཆེ། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་ཆོས་ལྡན་འབྲུག་གི་རྒྱལ་ཁབ་ནང་ལུ་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་འཛམ་གླིང་ཞི་བདེ་སྨོན་ལམ་ཆེན་མོ་དགེ་ལེགས་ཕུག་ཁྲོམ་ཚོགས་བཅས་ཐུགས་འདུན་ཡིད་བཞིན་དུ་འགྲུབ་པའི་ཆེད་དུ་དམིགས་ཏེ་ཆུ་མིག་ཆོས་སྡེ་སྤུངས་རྒྱན་ལྷ་རོང་མདོ་སྔགས་བཤད་སྒྲུབ་དགའ་ཚལ་ཆོས་གླིང་ལུ་སྦེ་ཏང་རིན་པོ་ཆེ་དབུ་བཞུགས་ཀྱི་ཐོག་ཞལ་གྲངས་150ལྷགཔ་ཅིག་གིས་སྤྱི་ཟླ་11པའི་སྤྱི་ཚེས་7ལས་ཉིན་གྲངས་དྲུག་གི་རིང་གཏེར་ཆེན་བདུད་འདུལ་རྡོ་རྗེ་ཕུར་ཐོག་དང་གེ་སར་གསོལ་སྒྲུབ་ཆེན་མོའི་གསུང་ཆོག་དང་སྤྱི་ཚེས་12ལས་14ཚུན་གེ་སར་སྡེ་སྒར་དྲ་མི་རྩེ་རྔ་འཆམ་དང་ཞྭ་ནག་རྔ་འཆམ་ཚུ་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཕྲུལ་རིག་སྒྲིག་གོ་དང་ཡན་ལག་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དང་མི་དབང་ཡབ་མེས་སྲས་གསུམ་གྱི་སྐུ་རིམ་ལུ་དམིགས་ཏེ་རྡོར་གླིང་གཞིས་ཚོགས་དང་སྲས་ཕུག་རྒེད་འོག་དེ་ལས་དད་ཅན་གྱི་སྦྱིན་བདག་ཚུ་གི་འགོ་འདྲེན་ཐོག་སྲས་ཕུག་རྒེད་འོག་སྦུག་ས་དབང་འདུས་དགོན་པ་ལུ་སྦེ་སྦུག་ས་སྤྲུལ་སྐུ་རིན་པོ་ཆེ་དབུ་བཞུགས་ཐོག་བཤད་གྲྭའི་དགེ་སློང་50ལྷག་ཙམ་གྱིས་དུས་ཆེན་བཞེངས་སྒྲུབ་ཐེངས་15པ་དེ་རང་ཟླ་9པའི་ཚེས་11ལས་ཚོགས་གནང་ནི་དང་ཚེས་14གི་ཕྱི་རུ་སངས་རྒྱས་འོད་དཔག་མེད་ཀྱི་དབང་གནང་སྟེ་ཚེས་15ལུ་རྡོར་གླིང་བླ་མ་བཀའ་འདུས་ཀྱི་ཚོགས་འཁོར་གནང་སྟེ་གྲོལ་གནང་ནི་ཨིནམ་ལས་བཞེངས་སྒྲུབ་གསུང་པར་བྱོན་འདོད་ཡོད་མི་ཚུ་ཚེས་10གི་ཕྱི་རུ་བྱོན་གནང་ཟེར་བཞེངས་སྒྲུབ་ཀྱི་གཙོ་བོ་ཡོངས་ཀྱིས་ཞུ་བ་ཕུལཝ་ཨིན་མས། ལོ་ལྟར་བྱམས་པ་ལྷ་ཁང་སྒྲུབ་སྡེ་སྤྱི་ཟླ་11པའི་སྤྱི་ཚེས་5ལས་གནང་ནི་ཨིནམ་ལས་དེའི་སྐབས་ཚོང་ཁང་དང་ཟ་ཁང་རེ་བཙུགས་ནི་གི་བློ་འདོད་ཡོད་མི་ཚུ་ལུ་ས་ཆ་བགོ་བཀྲམ་དེ་སྤྱི་ཟླ་10པའི་སྤྱི་ཚེས་31ལུ་འབད་ནི་ཟེར་ཨིན་རུང་ཤོ་དང་ཏག་སེ་གི་རིགས་ཚུ་བཙུགས་མི་ཆོག་ཟེར་ཨིན་མས། དེ་བཟུམ་སྦེ་མི་སེར་ཚུ་གིས་ལྷ་ཁང་གི་ཉེ་འདབས་ལུ་ཡོད་པའི་སྒེར་གྱི་ས་ཆ་ནང་ལུ་ཚོང་ཁང་བཙུགས་མི་ཆོག་ནི་ཨིནམ་ད་ག་ར་གིས་བྱམས་པ་ལྷ་ཁང་སྒྲུབ་ནང་ལུ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17717304དང་1743141416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་གསོ་བའི་ཞབས་ཏོག་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་21ལས་24ཚུན་དབང་འདུས་སྨན་ཁང་ནང་ལུ་སྦེ་སྤྱི་ལོ་2025ལོའི་International Friendship Medical Mission ལས་རིམ་ཐེངས་བདུན་པ་འདི་འགོ་འདྲེན་འཐབ་ནི་ཟེར་ཨིན་མས། དེ་གི་སྐབས་ལུ་ཨ་ལུའི་ཁ་དང་རྐན་ཤོར་རས་ཚུ་གི་དོན་ལུ་བརྟག་དཔྱད་དང་གཤག་བཅོས་རིན་མེད་སྟོང་པ་སྦེ་ཞབས་ཏོག་སྤྲོད་ནི་ཟེར་ཨིནམ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩི་རང་སྟོད་དང་བུམ་ཐང་ལུ་མི་ཊར་40འབད་མི་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་11པའི་སྤྱི་ཚེས་10ཉི་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉི་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་17113305དང་343434 དེ་ལས་ཐད་ཀར་ཨང་60133གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.btགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཐིམ་ཕུག་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་31ལས་སྤྱི་ཟླ་12པའི་སྤྱི་ཚེས་4ཚུན་སྤང་རི་ཟམ་ཆགས་མི་ནང་གཞུང་ལམ་རྩི་ནག་བཏང་ནི་ཨིནམ་ལས་དེ་གི་སྐབས་ལུ་ས་གོ་དེ་ནང་ལས་རྒྱུན་འགྲུལ་འཐབ་མི་ཚུ་གིས་གཤམ་འཁོད་འགྲུལ་ཁང་དང་འགྲུལ་ཐངས་ཀྱི་དུས་ཚོད་རེའུ་མིག་ཐུགས་ཁར་བསྣམས་གནང་ཟེར་མས། སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་ལུ་ས་མཚམས་རྩིགཔ་རྐྱབ་ནི་དང་ཁྱིམ་ཐོག་བཀྲག་རྩི་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་11པའི་སྤྱི་ཚེས་10ཉི་མ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉི་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་17113305དང་343434དེ་ལས་ཐད་ཀར་ཨང་60133ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གི་འགོ་འདྲེན་ཐོག་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་བཟའ་འཐུང་དང་སྡོད་ནི་དེ་ལས་འགྲོ་འགྲུལ་གྱི་ཞབས་ཏོག་ཚུ་ཡང་གང་དྲག་སྦེ་ཕུལ་ཏེ་ཡོདཔ་ཨིན། ལོ་ངོ་14གི་ཉམས་མྱོང་ཡོད་མི་ལས་སྡེ་དང་གཅིག་ཁར་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་ངོ་250དེ་ཅིག་ལང་ཡོད་མི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ཀྱི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་སོར་ཏེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། སྤྱི་ལོ་2025སྤྱི་ཟླ་དགུ་པའི་གི་སྤྱི་ཚེས་3ལུ་ང་བཅས་འབྲུག་རྒྱང་བསྒྲགས་ཀྱི་ལས་རིམ་བཟོ་མི་སྡེ་ཚན་ཅིག་དང་སྐྱབས་རྗེ་རིན་པོ་ཆེ་གི་ཕྱག་ཞུ་མི་ཚུ་སྤ་རོ་རྒྱལ་སྤྱི་གནམ་གྲུ་ཐང་ནང་ལྷོད་དེ་ཡོདཔ་ཨིན། ལགས་སོ་ལགས། ད་ལྟོ་ང་བཅས་སྤ་རོ་རྒྱལ་སྤྱི་གནམ་གྲུ་ཐང་ནང་ལུ་དེ་སྦེ་ཡོད་ཟེར་ཞུ་ནི། དེ་ལས་ནཱ་ལས་རྒྱང་བསྒྲགས་ཕུལ་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་རའི་གི་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་མཆོག་རྒྱ་གར་བི་ཧར་མངའ་སྡེ་རྒྱལ་པོའི་ཁབ་ཟེར་ཁོང་ར་རྒྱ་གར་ཁ་སྐད་ནང་ག་དེ་སྦེ་ཞུཝ་སྨོ་ཟེར་བ་ཅིན་རཱཇ་གིར་ཟེར་བྱ་གི་ཕུང་པོ་རི་ལུ་ཏེ་སྐྱབས་རྗེ་རིན་པོ་ཆེ་མཆོག་བྱོན་དགོ་མི་གི་གནད་དོན་ངོ་མ་འདི་ར་ད་ང་བཅས་རའི་གི་འབྲུག་པའི་ལྷ་ཁང་གཙུག་ལག་ཁང་ཡ་མཚན་ཆེ་ཏོག་ཏོ་ཅིག་འབྲུག་གཞུང་གིས་བཞེངས་གནང་ནི་སྦེ་འདུག་ཟེར་ཞུ་ནི། ཏེ་སྐྱབས་རྗེ་མཆོག་ཏེ་རབ་གནས་མཛད་གནང་ནི་གི་དོན་ལུ་ཏེ་ཕེབས་གནང་ནི་མས། ཨ་ནི་འབད་ནི་འདི་གིས་ང་བཅས་རའི་གི་ལས་རིམ་བཟོ་མི་སྡེ་ཚན་ཅིག་དང་དེ་བཟུམ་སྦེ་ཕྱག་ཞུ་མི་འདི་ཚུ་ད་ལྟོ་རྒྱལ་སྤྱི་གནམ་གྲུ་ཐང་ནང་ལུ་སྐྱབས་རྗེ་རིན་པོ་ཆེ་བྱོན་ནི་གི་དོན་ལུ་གྲ་སྒྲིག་འབད་ག་ཡོད་ཟེར་ཞུ་ནི་ཨིན་ལགས། དེ་ལས་སྐྱབས་རྗེ་རིན་པོ་ཆེ་རྒྱལ་ས་ལྟེ་བ་ཐིམ་ཕུག་ལས་དྲོ་པ་ཆུ་ཚོད་11དང་ཕྱེད་དེ་ཅིག་ཁར་སྤ་རོ་རྒྱལ་སྤྱི་གནམ་གྲུ་ཐང་ནང་ཕེབས་གནང་ཡི། ཏེ་ང་བཅས་རའི་འབྲུག་རྒྱལ་ཁབ་ཀྱི་ཧོངས་ལས་ སྤྱི་ལོ་1981ལས་འགོ་བཙུགས་རྒྱལ་ཁབ་ཡར་རྒྱས་ཀྱི་གནས་ཚད་དང་བསྟུན་གནམ་གྲུ་འཕུར་འགྲུལ་འབད་ནི་འདི་འཛམ་གླིང་རྒྱལ་སྤྱི་ནང་ར་འཕུར་ཡོདཔ་མ་ཚད་ད་རིས་ནངས་པ་གཏན་འཇགས་སྦེ་རྒྱལ་ཁབ་དྲུག་ནང་འཕུར་འགྲུལ་འབད་དོ་ཡོདཔ་ཨིན་མས། དེ་ལས་སྐྱབས་རྗེ་རིན་པོ་ཆེ་དང་བློན་ཆེན་ཚེ་རིང་སྟོབས་རྒྱས་ཕྱག་ཞུ་མི་ཚུ་སྤ་རོ་ལས་ག་ཡ་ལུ་འབྱོན་མི་གི་སྐབས་གནམ་གྲུ་ནང་གི་དེད་དཔོན་ཀེབ་ཊེན་འཇམ་དབྱངས་དང་ཆ་རོགས་ལས་རོགས་འབུམ་འདི་ཚུ་གིས་ང་བཅས་དཔེ་ལེན་གྲུབ་པའི་ལམ་སྲོལ་གོང་མ་ལུ་གུས་ཞབས་དང་གནམ་གྲུ་ནང་འགྱོ་མི་ཆ་ཁྱབ་ལུ་རང་ལུགས་དཔེ་ལེན་གྲུབ་པའི་སྒྲིག་ལམ་རྣམ་གཞག་གི་སྒོ་ལས་ཇི་ངོ་རིས་ལེགས་པ་འབད་བཞག་བཅའ་བཞག་བྱ་ཆི་ཆི་སྦེ་གནམ་གྲུ་ནང་གི་སྒྲིག་གཞི་དང་འཁྲིལ་ཏེ་ཁ་ཧེམ་པའི་གི་སྒོ་ལས་བསུ་ལེན་ལེགས་ཤོམ་སྦེ་འབདཝ་ཨིནམ་ལས་ད་ལས་ཕར་འབད་རུང་དེ་བཟུམ་སྦེ་དཔེ་ལེན་གྲུབ་པའི་ཁྱད་ཆོས་བཟངམ་ཚུ་ཉམས་མ་བཅུག་ཟེར་བའི་གི་སྨོན་ལམ་བཏབ་དགོཔ་བྱུང་ཡི། ཏེ་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་དང་བློན་ཆེན་ཚེ་རིང་སྟོབས་རྒྱས་ཆེ་མཐོ་གི་དཔོན་ཁག་དང་ང་བཅས་ཕྱག་ཞུ་མི་ཚུ་བདེ་ཉམས་ཀྱི་ཐོག་ལས་འབྲུག་མཁའ་འགྲུལ་ནང་རྒྱ་གར་གྱི་ས་ཁོངས་རྒྱ་མཚོ་ལས་མི་ཊར་8,030་གྱི་བར་ན་ལས་ཕར་འཕུར་བའི་བསྒང་ར་ཡོདཔ་ཨིན། ཏེ་སྐྱབས་རྗེ་རིན་པོ་ཆེ་མཆོག་དང་དེ་བཟུམ་སྦེ་འབྲུག་གཞུང་གི་བློན་ཆེན་འདི་དང་འགྲོགས་པའི་ཕྱག་ཞུ་མི་ཏེ་ང་བཅས་ཆ་ཁྱབ་ཕིཊ་འབད་བ་ཅིན་ཧ་ལམ་8,030་གྱི་བར་ན་དེ་སྦེ་བྱོན་མི་ག་ར་ཡོད་ཟེར་ཞུ་ནི་ཨིན་ལགས། ཏེ་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་མཆོག་འབྲུག་གི་རྗེ་མཁན་ཁྲི་རབས་70པ་ཨིན་པའི་ཁར་སྤྱི་ལོ་1955ལས་སྤྱི་ལོ་2025ལུ་དགུང་ལོ་ཡང་70བཞེས་གནངམ་ཨིནམ་ལས་འབྲུག་གི་རྗེ་མཁན་དང་པ་ལས་70པ་ཚུན་རྡོ་རྗེ་འཆང་གི་ཁྲི་གུ་བཞུགས་མི་ཡུན་རིང་ཤོས་ཅིག་ཨིནམ་ལས་ཚེ་འདི་ཕྱི་གཉིས་ཀའི་དྲིན་ཅན་རྩ་བའི་བླ་མ་སྐྱབས་རྗེ་རིན་པོ་ཆེ་མཆོག་ད་ལས་ཕར་ཡང་སྐུ་ཚེ་ཞབས་པད་བརྟན་མཛད་འཕྲིན་དར་ཞིང་རྒྱས་ཏེ་བཞུགས་བཅུག་ཟེར་བའི་གི་དད་དམ་ལྷད་མེད་ཀྱི་སྒོ་ལས་ང་བཅས་ཆ་ཁྱབ་ཀྱིས་གུས་བཏུད་ཕུལཝ་ཨིན། ད་སྐྱབས་རྗེ་རིན་པོ་ཆེ་དང་ཕྱག་ཞུ་མི་ཚུ་རྒྱ་གར་བི་ཧར་མངའ་སྡེ་ག་ཡ་གི་རྒྱལ་སྤྱིའི་གནམ་གྲུ་ཐང་ནང་ཕེབས་རནམ་ཨིན། Cabin crew, prepare for arrival. ཏེ་སངས་རྒྱས་བཅོམ་ལྡན་འདས་ཀྱིས་བྱིན་གྱིས་བརླབས་པའི་གི་གནས་ཚུ་གི་གྲས་ལས་གལ་ཆེ་ཤོས་དང་རྩ་ཆེ་ཤོས་ཅིག་ཨིན་མི་འཛམ་གླིང་ས་ཡི་ལྟེ་བ་རྒྱ་གར་རྡོ་རྗེ་གདན་གྱི་མཆོད་རྟེན་འདི་ཨིན། ཏེ་ག་ཡ་རྒྱལ་སྤྱིའི་གནམ་ཐང་ལས་སངས་རྒྱས་བཅོམ་ལྡན་འདས་སངས་རྒྱས་པའི་གི་གནས་ཁྱད་པར་ཅན་རྡོ་རྗེ་གདན་གྱི་བར་ན་ཀི་ལོ་མི་ཊར་12ཚུན་སྣུམ་འཁོར་ནང་འགྲོ་འགྲུལ་འབད་དགོ་པའི་ཁར་དུས་ཡུན་སྐར་མ་19དེ་ཅིག་འགོར་དོ་ཡོདཔ་ཨིན་མས། དེ་ལས་སྐྱབས་རྗེ་རིན་པོ་ཆེ་དང་བློན་ཆེན་ཚེ་རིང་སྟོབས་རྒྱས་གཞུང་གི་ཆེ་མཐོའི་དཔོན་ཁག་དང་ཕྱག་ཞུ་མི་ཚུ་སྤ་རོ་རྒྱལ་སྤྱིའི་གནམ་ཐང་ལས་དུས་ཡུན་ཆུ་ཚོད་1ལྷགཔ་ཅིག་གི་རིང་འབྲུག་མཁའ་འགྲུལ་ནང་འཕུར་འགྲུལ་འབད་དེ་རྒྱལ་སྤྱིའི་ག་ཡ་གི་གནམ་ཐང་ནང་ཕེབས་གནང་ཡི། ཏེ་སྐྱབས་རྗེ་རིན་པོ་ཆེ་དང་བློན་ཆེན་ཚེ་རིང་སྟོབས་རྒྱས་སྤ་རོ་ལས་ག་ཡ་གི་གནམ་གྲུ་ཐང་ནང་ཕེབས་པའི་སྐབས་བི་ཧར་མངའ་སྡེ་གི་ཤེས་རིག་བློན་པོ་ཤྲི་སུ་ནིལ་ཀུ་མར་གྱིས་ཕེབས་བསུ་ཞུ་ཡི། དེ་བཟུམ་སྦེ་སྤྱི་ལོ་2018ལས་སྐྱབས་རྗེ་རིན་པོ་ཆེ་གཙུག་ལག་ཁང་གི་ས་བསླང་རྟེན་འབྲེལ་གྱི་དོན་ལུ་བྱོན་པའི་སྐབས་ལུ་ཡང་ བི་ཧར་མངའ་སྡེ་གི་ཤེས་རིག་བློན་པོ་ཤྲི་སུ་ནིལ་ཀུ་མར་གྱིས་དད་དམ་ལྷད་མེད་ཀྱི་སྒོ་ལས་ཁོ་ར་གི་རྩ་བའི་བླམ་བཟུམ་ཅིག་སྦེ་བརྩིས་ཏེ་ཕེབས་བསུ་ཞུ་ཡོདཔ་ཨིན། དེ་ལས་སྐྱབས་རྗེ་རིན་པོ་ཆེ་དང་བློན་ཆེན་ཚེ་རིང་སྟོབས་རྒྱས་ཕྱག་ཞུ་མི་ཚུ་ག་ཡ་གནམ་གྲུ་ཐང་ལས་ང་བཅས་རའི་འབྲུག་པའི་གཙུག་ལག་ཁང་གསར་བཞེངས་འབད་སའི་གི་ས་གོ་ནང་བྱོན་གནང་ཡི། ཏེ་བི་ཧར་མངའ་སྡེ་ག་ཡ་རྒྱལ་སྤྱིའི་གནམ་ཐང་ལས་རྒྱལ་པོའི་ཁབ་ཟེར་རཱཇ་གིར་ཚུན་འགྲོ་འགྲུལ་འབད་ཡུལ་གྱི་ལམ་གཡས་དང་གཡོན་ལས་ཕར་ག་ར་སངས་རྒྱས་བཅོམ་ལྡན་འདས་དང་དེ་བཟུམ་སྦེ་གྲུབ་ཐོབ་དང་དགྲ་བཅོམ་པ་ཚུ་གིས་བྱིན་གྱིས་བརླབས་པའི་གི་གནས་ཙང་ཙ་ར་ཨིན་མས། ཏེ་ག་ཡ་གནམ་ཐང་ལས་རཱཇ་གིར་ཟེར་རྒྱལ་པོའི་ཁབ་ཚུན་ཀི་ལོ་མི་ཊར་69.8་དེ་ཅིག་ཡོདཔ་ལས་སྣུམ་འཁོར་ནང་དུས་ཡུན་ཆུ་ཚོད་1་དང་སྐར་མ་30་ལྷགཔ་ཅིག་འགྲོ་འགྲུལ་འབད་དགོ་དོ་ཡོདཔ་ཨིན་མས། ཏེ་ག་ཡ་གནམ་ཐང་ལས་དུས་ཡུན་ཆུ་ཚོད་1་དང་སྐར་མ་30་ལྷགཔ་ཅིག་འགྲོ་འགྲུལ་འབད་དེ་རཱཇ་གིར་རྒྱལ་པོའི་ཁབ་འབྲུག་རྒྱལ་འོག་མིན་གཉིས་པ་གཙུག་ལག་ཁང་གི་ས་གོ་ནང་ཕེབས་པའི་སྐབས་བླམ་ལས་སྐྱེས་ཀྱིས་གཙོས་མཁན་པོ་དང་དགེ་སློང་མི་སེར་ཚུ་གིས་རང་ལུགས་དཔལ་ལྡན་འབྲུག་པའི་ཁྱད་ཆོས་བཟངམ་ཆིབས་གྲལ་གྱི་ཐོག་ལས་ཕེབས་བསུ་ཞུ་ཡི། ཏེ་སྤྱིར་བཏང་རྒྱ་གར་ཁ་སྐད་ནང་རཱཇ་གིར་ཟེར་རྒྱལ་པོའི་ཁབ་ལུ་སངས་རྒྱས་བཅོམ་ལྡན་འདས་ཀྱིས་ཆོས་ལེ་ཤ་གསུངས་ཡོད་པའི་གི་གྲས་ལས་ག་ནི་བ་རྩ་ཆེ་བའི་གི་ཡུམ་རྒྱས་འབྲིང་བསྡུས་གསུམ་གསུངས་པའི་གི་གནས་བྱ་རྒོད་ཕུང་པོ་རི་གི་ཉེ་འདབས་ཁར་འབྲུག་རྒྱལ་འོག་མིན་གཉིས་པ་ཟེར་འབྲུག་གཞུང་གི་ཁ་ཐུག་ལས་གཙུག་ལག་ཁང་བཀོད་ལེགས་པ་ཐོག་གསུམ་སྦེ་བཞེངས་ཏེ་མཇལཝ་ཨིན་མས། ད་ང་བཅས་ཀྱི་ད་ལྟོ་གི་ས་གནས་འདི་ནཱ་བྱ་རྒོད་ཕུང་པོ་རི་ཟེར་དེ་སྦེ་ཞུཝ་མས་པ་ལགས། ད་ང་བཅས་ཀྱི་རྒྱབ་ཁར་ཏེ་བྱ་རྒོད་ཕུང་པོ་རི་ཟེར་སངས་རྒྱས་བཅོམ་ལྡན་འདས་ཀྱིས་ཆོས་འཁོར་གཉིས་པ་འདི་ནཱ་བསྐོར་གནང་མི་གི་ལོ་རྒྱུས་མས་ཟེར་ཞུ་ནི། ད་ལྟོ་གི་ས་གོ་བཟུམ་ཅིག་འབད་བ་ཅིན་ནཱ་ང་བཅས་རའི་གི་ཇ་པཱན་དང་ཇ་པཱན་གྱི་མཆོད་རྟེན་ཅིག་འདུག། ཨ་ནི་གི་རྩ་བ་ལས་ཞུཝ་ཨིན་ཟེར་ཞུ་ནི། ད་ནཱ་བྱ་རྒོད་ཕུང་པོ་རི་གི་སྐོར་ལས་དུམ་གྲ་ཅིག་གསུང་གནང་པ་ཅིན་ད་ང་བཅས་རའི་འབྲུག་པའི་མི་སེར་འདི་ཚུ་ནཱ་རྒྱལ་པོའི་ཁབ་བྱ་རྒོད་ཕུང་པོ་རི་ལུ་གནས་མཇལ་འོང་མི་ལེ་ཤ་འདུག་པ་ལགས། གནམ་དགུན་གྱི་སྐབས་ལུ་ངལ་གསོ་དང་འདྲཝ་སྦེ་ཨ་ནི་སྐོར་ལས་ཅིག་གསུང་གནང་ཟེར་ཞུ་ནི། ག་ཅི་དང་ག་ཅི་ཡོད་ག་ཆོས་ག་ཅི་གསུངས་ཡི་ག་ཨ་ནི་ཅིག་ལགས། ལགས་སོ་ལགས། ད་ནཱ་བྱ་རྒོད་ཕུང་པོའི་གི་གནས་འདི་ཏེ་ད་གནམ་མེད་ས་མེད་རྩ་ཆེ་དྲགས། ཏེ་དེ་ནི་སངས་རྒྱས་སྟོང་རྩ་ཆོས་ཀྱི་འཁོར་ལོ་བསྐོར་ཏེ་གི་སྦེ་བཞུགས་པའི་གི་གནས་ཨིན་པས་ཟེར་ཞུ་ནི་ལགས། ཏེ་ད་སྤྱིར་བཏང་ནཱ་ལུ་ཨ་ནི་རི་འདི་བྱ་རྒོད་ཕུང་པོ་གི་རི་འདི་རྒྱལ་པོའི་ཁབ་ཀྱི་ས་གོ་འདི་ནང་ལུ་རི་ལྔ་སྦེ་བརྩི་ནི་འདུག་ལགས། ཁོ་ར་ནཱ་ལུ་ངོ་མ་ས་གོ་ནང་ལུ་ལྷོད་དེ་བལྟཝ་ད་ལུ་ཧེ་མ་འདི་ང་བཅས་ལོ་རྒྱུས་དེ་སྦེ་མ་གོ། བྱ་རྒོད་ཕུང་པོ་ཟེར་རི་འདི་ཡོངས་གྲགས་ཅིག་གོ་མ་གཏོགས་ཅིག་ནཱ་གི་གནས་སྟངས་ལོ་རྒྱུས་གཞན་མི་ཚུ་ང་བཅས་ཀྱིས་མ་ཤེས་ལགས། ནཱ་ལྷོད་སྦེ་འབདཝ་ད་ལུ་ཏེ་གཙོ་བོ་རི་ལྔ་སྦེ་བརྩི་ནི་འདུག། ཏེ་ཨ་ནི་རི་རང་རང་སོ་སོ་གི་ཏེ་དེ་ལས་ས་གོ་ནང་ལུ་གནས་མ་འདྲཝ་རེ་རེ་འདུག་ལགས། ཏེ་ད་ཨ་ནི་བྱ་རྒོད་ཕུང་པོ་གི་རི་འདི་འབད་བ་ཅིན་རཏྣ་གི་རི་ཟེར་མི་འདི་ཁར་ལུ་ཕོགཔ་ཨིན་པས་ཟེར་ཞུ་ནི་ལགས། ད་ཕར་རྡོ་རྗེ་གདན་གྱི་ཁ་ཐུག་ལས་བྱོན་པ་ཅིན་ཏེ་དང་པ་དང་པ་ར་རི་འདི་ཨུ་དཡ་གི་རི་ཟེར་མི་འདི་ཕྱདཔ་ཨིན་པས། དེ་ལས་དེ་གི་གདོང་ཁ་ལུ་ཨ་ཙི་ཡར་འོང་པ་ཅིན་སོ་ནྱ་གི་རི་ཟེར་མི་ཅིག་ཕྱདཔ་ཨིན་པས། དེ་ལས་ཨ་ནི་གི་རྩ་བ་ལུ་ཏེ་ཨ་ནི་རཏྣ་གི་རི་ཟེར་མི་ཅིག། དེ་ལས་བི་པུལ་གི་རི་ཟེར་མི་ཅིག། བའི་པར་གི་རི་ཟེར་ཏེ་ཨ་ནི་སྦེ་རི་ལྔ་བརྩི་ནི་འདུག་ཟེར་ཞུ་ནི། ད་ཨ་ནི་ད་བྱ་རྒོད་ཕུང་པོ་གི་རི་འདི་ས་གོ་འདི་རཏྣ་གི་རི་ཟེར་མི་འདི་ཁར་ལུ་ཕོགཔ་ཨིན་པས་ལགས། ཏེ་ད་བྱ་རྒོད་ཕུང་པོ་ཁོ་ར་གི་ས་གོ་འདི་ནང་གི་རཏྣ་གི་རི་ལས་བྱ་རྒོད་ཕུང་པོ་འདི་འདི་ནང་ནང་ཁོངས་ནང་ལུ་ཚུདཔ་ད་ལུ་ཏེ་བྱ་རྒོད་ཕུང་པོ་འདི་གི་ས་གོ་འདི་ལུ་གི་ད་ཀུཊ་ཟེར་ གི་ཏ་ཀུཊ་ཟེར་མི་འདི་ཏེ་སཾསྐྲྀཏ་ནང་ཨིན་དོ་ཡོདཔ་མས། ཏེ་འདི་ང་བཅས་ཀྱི་ཁ་སྐད་ནང་ལུ་བསྒྱུརཝ་ད་ལུ་བོད་ཀྱི་ཁ་སྐད་ནང་ལུ་བསྒྱུརཝ་ད་ལུ་ཏེ་བྱ་གི་ཕུང་པོ་ཟེར་དེ་སྦེ་སླབ་ཨིན་ཟེར་ཏེ་བཤདཔ་ཨིན་པས་ལགས། ད་སྟོན་པ་ ཆོས་ག་ཅི་དང་ག་ཅི་གསུངས་ཡི་ག། ལགས། དེ་ནང་ལུ་ཆོས་ཀྱི་འཁོར་ལོ་བསམ་གྱིས་མ་ཁྱབ་པ་ཅིག་བསྐོར་གནང་ནུག། ཨིན་རུང་ར་གཙོ་བོ་ཡོངས་གྲགས་འདི་ཡོངས་སུ་གྲགས་པ་འདི་ཏེ་ད་ཆོས་འཁོར་གཉིས་པ་བཀའ་བར་པ་མཚན་ཉིད་མེད་པའི་ཆོས་འཁོར། སངས་རྒྱས་མངོན་པར་རྫོགས་པ་སངས་རྒྱས་ཏེ་གི་སྦེ་ལོ་ངོ་16་དེ་ཅིག་གི་རྒྱབ་ཁ་ལུ་ཏེ་དེ་ལས་རྒྱལ་པོ་གཟུགས་ཅན་སྙིང་པོ་གིས་སྦྱིན་བདག་མཛད་དེ་གི་སྦེ་ཏེ་དེ་ལས་ཡུམ་ཆེན་མོ་ཤེས་རབ་ཀྱི་ཕ་རོལ་ཏུ་ཕྱིན་པའི་ཆོས་ཀྱི་འཁོར་ལོ་འདི་ཨ་ནཱ་ལུ་བསྐོར་གནང་གནངམ་ཨིན་པས་ཟེར་ཞུ་ནི་ཨིན་ལགས། ཏེ་ཡུམ་རྒྱས་འབྲིང་བསྡུས་གསུམ་གྱི་ཆོས་འཁོར་ཆ་ཚང་ཡོངས་སུ་རྫོགས་པ་དེ་ནང་ལུ་བསྐོར་གནང་གནངམ་ཨིན་པས་ཟེར་ཞུ་ནི་ཨིན་ལགས། དེ་ལས་སྤྱི་ལོ་2025སྤྱི་ཟླ་9་པའི་གི་སྤྱི་ཚེས་4་ལུ་སྐྱབས་རྗེ་རིན་པོ་ཆེ་དབུ་བཞུགས་ཀྱི་ཐོག་ལས་ལས་ཚོགས་སློབ་དཔོན་དང་བླམ་ནང་སློབ་དཔོན་དགེ་སློང་ཞལ་གྲངས་150་ལྷགཔ་ཅིག་གིས་གཙུག་ལག་ཁང་འོག་མིན་གཉིས་པ་གསར་སྒྲུབ་བཀྲ་ཤིས་པའི་གི་རབ་གནས་གནང་ཡི། ཏེ་འབྲུག་རྒྱལ་འོག་མིན་གཉིས་པ་གཙུག་ལག་ཁང་བཀྲ་ཤིས་རབ་གནས་ཀྱི་སྐབས་སྐུ་མགྲོན་གཙོ་བོ་རྒྱ་གར་གཞུང་གི་ཁ་ཐུག་ལས་རྒྱ་གར་ཚོགས་འདུ་ཆེན་མོ་གི་བློན་པོ་ཀི་རན་རི་ཇི་ཇུ་བྱོན་གནང་ཡི། རྒྱ་གར་རྒྱལ་ཁབ་ནང་མངའ་སྡེ་28་དེ་ཅིག་ཡོད་ས་ལས་ཚོགས་ཁང་ཆེན་མོ་གི་བློན་པོ་ཀི་རན་རི་ཇི་ཇུ་ཁོ་ར་ཨ་རུ་ནཱ་ཅལ་པར་དེཤ་མངའ་སྡེ་གི་འཐུས་མི་ཨིན་མས། ཏེ་བློན་པོ་ཀི་རན་རི་ཇི་ཇུ་གིས་སྐྱབས་རྗེ་རིན་པོ་ཆེ་གི་སྐུ་མདུན་ལུ་བཅར་ཕྱག་ཕུལ། གཙུག་ལག་ཁང་བཀྲ་ཤིས་པའི་རབ་གནས་ཀྱི་ཉིནམ་ལུ་འབྲེལ་གཏོགས་འབད་མི་དེ་ཡང་རྒྱ་འབྲུག་མཐུན་འབྲེལ་འགོ་བཙུགས་ཏེ་མི་ལོ་50་འཁོར་བའི་གི་དུས་སྟོན་དང་འབྲེལ་ད་རེས་བཞེངས་ཡོད་པའི་གི་གཙུག་ལག་ཁང་གི་ས་བསླང་རྟེན་འབྲེལ་ཡང་སྤྱི་ལོ་2018་ལུ་བརྩི་སྲུང་མཛད་ཡོདཔ་ལས་རྒྱ་འབྲུག་གཉིས་ཀྱི་མཐུན་ལམ་དམ་ཟབ་ཧེ་མ་ལས་ཡོད་པའི་ཁར་ད་ལས་ཕར་ཡང་འགྱུར་བ་མེད་ཟེར་བའི་གི་བརྡ་མཚོན་སྟོནམ་ཨིན་མས། དེ་ལས་གཙུག་ལག་ཁང་གསར་བཞེངས་གྲུབ་པའི་གི་བཀྲ་ཤིས་རབ་གནས་ཀྱི་ཤུལ་ལས་སྤྱི་ལོ་2025སྤྱི་ཟླ་9་པའི་གི་སྤྱི་ཚེས་6་ལས་8་ཚུན་ཉིན་གྲངས་གསུམ་གྱི་རིང་འཛམ་གླིང་ཞི་བདེ་གི་སྨོན་ལམ་ཆེན་མོ་གནང་ཡི། དེ་ཡང་རྒྱ་གར་རྒྱལ་ཁབ་ཀྱིས་གཙོས་མཐའ་གྲུ་ཡངས་པའི་རྒྱལ་ཁབ་ཡོངས་ཀྱི་མི་སེར་ལུ་ཞི་བདེ་དང་མཐུན་སྒྲིལ་འབྱུང་ནི་གི་དོན་ལུ་སྐྱབས་རྗེ་རིན་པོ་ཆེ་དབུ་བཞུགས་ཀྱི་ཐོག་ལས་བླམ་དང་སློབ་དཔོན་དགེ་སློང་ཞལ་གྲངས་150་ལྷགཔ་ཅིག་གིས་གནང་མི་གི་སྐབས་འབྲུག་ལས་དད་ལྡན་གྱི་མི་སེར་700་ལྷགཔ་ཅིག་གིས་ཡང་བཅའ་མར་གཏོགས་ཏེ་སྨོན་ལམ་བཏབ་ཅི། སྐྱབས་རྗེ་ཡིད་བཞིན་ནོར་བུའི་སྨོན་ལམ་ཆེན་མོ་ཟེར་མི་འདི་རཱཇ་གིར་ལས་ཨ་ནི་འགོ་བཙུགས་ཞིནམ་ད་ལུ་ད་ཨ་ནཱ་ཕར་ང་བཅས་ཀྱིས་ ཏེ་ཆོས་བཤད་ཚུལ་ར་ཨ་ནི་ཐོག་ལས་བཤད་དགོ། ལམ་སྲོལ་སྤེལ་དགོ་ར་ཨ་ནི་ཐོག་ལས་སྤེལ་དགོ། ཏེ་གཞི་བཙུགས་འདི་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ནང་བཙུགས་འགྱོ་བ་ཅིན་ཏེ་ང་བཅས་ཨ་ནི་བཟུམ་སྦེ་དཔེ་ལྟ་བཏུབ་པས་ཟེར་ཅིག་ཞུ་དོ་ལགས། ཏེ་ག་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་ཕྱོགས་ལས་རྣམ་པར་རྒྱལ་ལོ། བཀྲ་ཤིས་བདེ་ལེགས། ཏེ་རཱཇ་གིར་བྱ་རྒོད་ཕུང་པོ་རི་གི་ས་གོ་ནང་མི་སེར་མང་ཤོས་ཅིག་གིས་མནོ་མེད་དུད་འགྲོ་རྟ་ཚུ་དྲོ་པ་ཆུ་ཚོད་6དང་7ལས་ཕྱི་རུ་ཚུན་ཉིནམ་གཅིག་ར་ངལ་གསོ་མེད་པར་ད་ལྟོ་གི་བར་ན་ཡང་རྟ་ག་རི་སྦེ་གཡོག་བཀོལ་དོ་ཡོདཔ་ལས་སྨོན་ལམ་ཆེན་མོ་གནང་མི་གི་ཉིནམ་ཁྱད་པར་ཅན་དང་བསྟུན་སྐྱབས་རྗེ་རིན་པོ་ཆེ་གིས་རྟ་གི་ཇོ་བདག་ཚུ་ལུ་ཉིནམ་གཅིག་ནང་རྟ་རེ་ལུ་དངུལ་ཀྲམ་1500རེ་རྩིས་རྐྱབ་སྟེ་ཉིན་གྲངས་གཉིས་ཀྱི་རིང་ངལ་གསོ་སྦེ་བཞག་གནང་ཡི། འབྲུག་རྒྱལ་ཁབ་ཀྱི་ཆོས་ཀྱི་དབུ་ཁྲིད་དམ་པ་ཏེ་ང་བཅས་ར་མི་མང་ཡོངས་ཀྱིས་ཕྱག་དང་མཆོད་པ་ཕུལ་ས་གི་ཏེ་དེ་ལས་སྐྱབས་ཀྱི་གནས་དམ་པ་སྐྱབས་རྗེ་རིན་པོ་ཆེ་ཏེ་གཙོ་བོ་སྙིང་རྗེ་གི་རང་གཟུགས་འཕགས་པ་སྤྱན་རས་གཟིགས་ཀྱི་རྣམ་འཕྲུལ་འབད་ནི་དེ་གིས་ཏེ་རྟག་པ་རྒྱུན་དུ་ང་བཅས་ར་འགྲོ་བ་སེམས་ཅན་ཆ་ཁྱབ་ཀྱི་དོན་དག་ལུ་ཐུགས་རྗེ་གཟིགས་གཟིགས་ཁར་བཞུགས་ཏེ་ཡོད་ནི་དེ་གིས་ཏེ་ད་རེས་ནཱ་གི་ང་བཅས་ར་བྱ་རྒོད་ཕུང་པོའི་གི་ས་གནས་ཁར་ལུ་ཡོད་པའི་གི་ཏེ་དེ་ལས་རྟ་ག་རི་ཏེ་ཨ་ནི་ཆ་ཁྱབ་ལུ་ཏེ་རྟག་པ་རྒྱུན་དུ་ཁོང་ལུ་ཏེ་ད་ང་བཅས་ར་ཡར་དང་མར་གནས་སྐོརཝ་དང་ཁོང་ར་ཆ་ཁྱབ་ཀྱི་རྒྱ་གར་འདི་ཚུ་ཡར་དང་མར་སྐྱེལ་འདྲེན་འབདཝ་འབད་ས་ཏེ་དེ་ལས་རྟ་ཆ་ཁྱབ་འདི་གནམ་མེད་ས་མེད་ཀྱི་སྡུག་བསྔལ་བཟོད་གླགས་མེདཔ་ཅིག་མྱོང་མྱོང་ས་ར་ཡོད་ས་གཟིགས་ཏེ་གིས་སྦེ་ཏེ་དེ་སྙིང་རྗེ་གིས་མ་བཟོད་པར་ད་རེས་ཏེ་དུས་བཟང་ཁྱད་པར་ཅན་ཟླཝ་བདུན་པའི་གི་ཚེས་15གི་དུས་ཆེན་དང་འབྲེལ་ཏེ་གིས་སྦེ་ཏེ་དེ་ལས་ང་བཅས་ར་ནཱ་གི་སྨོན་ལམ་ཆེན་མོ་གི་ཐེངས་གཉིས་པ་ཨིན་མས། ཉིནམ་གཉིས་པ་ཨིན། ཨ་ནི་གི་དུས་བཟང་དང་འབྲེལ་ཏེ་གིས་སྦེ་ཏེ་དེ་ལས་ནཱ་གི་རྟ་འདི་ཚུ་ཆ་མཉམ་ར་ངལ་གསོ་སྦེ་བཞག་གནང་ཡི་ཟེར་ཞུ་ནི་ལགས། ཏེ་ད་དེ་ནང་ལུ་རྟ་འདི་350དེ་ཅིག་གི་རྩིས། ཏེ་དེ་ལས་རྟ་རེ་རེ་ལུ་ཏེ་གོང་ཚད་འདི་1500རེ་སྦེ་གནང་སྦེ་སྦེ་ཏེ་ཨ་ནི་ཉིནམ་གཅིག་གི་རིང་ལུ་ཚེ་ཐར་གནང་སྟེ་བཀའ་དྲིན་བསྐྱངས་ཡི་ཟེར་ཞུ་ནི། मनियार मठ, स्वर्ण भंडार गुफा, जयप्रकाश उद्यान पार्क, बिम्बिसार जेल, विश्व शांति स्तूपा, गिद्रकुट्टा। ནཱ་གི་ད་རཱཇ་གི་རི་བི་ཧར་མངའ་སྡེ་གཞན་ཁ་ལས་ཕར་ཡང་དེ་ཅིག་ཡོངས་གྲགས་མིན་འདུག་ལགས། ད་ཡོངས་གྲགས་ཆེ་ཤོས་འདི་ར་ནཱ་རཱཇ་གི་རི་གི་ས་གོ་འདི་ནང་ལུ་ཧེ་མ་ཏེ་རྒྱལ་པོ་གཟུགས་ཅན་སྙིང་པོ་ཁོ་ར་གི་རྒྱལ་པོའི་གི་ཁབ་ཨིན་མས་པ་ལགས། ད་ཨ་ནི་ས་གོ་འདི་ནང་ལུ་ཏེ་གནམ་མེད་ས་མེད་ཡོངས་གྲགས་ཅན་ཅིག་སྦེ་ར་ཏེ་དེ་ལས་ཁོང་ར་གི་ལམ་སྲོལ་བཟུམ་ཅིག་སྦེ་བདག་འཛིན་བཟུང་སྟེ་སྦེ་དེ་སྦེ་འདུག་ཟེར་ཞུ་ནི་ལགས། ཏེ་ད་དུས་རབས་འདི་ནམ་ཅིག་ཁ་ལས་འགོ་བཙུགས་ཅི་ག་འདི་ང་གིས་ཏན་ཏན་ཞུ་མི་ཤེས་པས། ཨིན་རུང་ད་ནཱ་ལོ་རྒྱུས་ཚུ་དང་འཁྲིལ་ཡིག་ཆ་ཚུ་དང་མཇལ་སྦེ་འབདཝ་ད་ལུ་ཏེ་རྒྱལ་པོ་གཟུགས་ཅན་སྙིང་པོ་ཟེར་ཞུ་མི་ཁོང་ར་གི་ཁ་སྐད་ནང་ལུ་ནཱ་གི་ཁ་སྐད་ནང་ལུ་རྒྱལ་པོ་བིམ་བི་ས་ར་ཟེར་སྟོན་པའི་གི་སྦྱིན་བདག་གཙོ་བོ་ཅིག་ཨིན་མས་ལགས། ཏེ་ཁོ་གི་རྒྱལ་ས་འདི་ནཱ་ལུ་ཨིན་མས། ཏེ་ཨ་ནཱ་ལུ་འདི་ཏེ་རྟག་པ་རྒྱུན་དུ་རོགས་ཡར་དང་མར་ཆིབས་ཕར་ཚུར་ཆིབས་བསྐྱོད་གནང་བའི་སྐབས་ལུ་ཏེ་ད་ནི་རྟ་ག་རི་འདི་གི་ཐོག་ལུ་ར་བྱོན་དེ་སྦེ་མཛད་དོ་ཡོདཔ་ཨིན་པས་ཟེར་ཞུ་ནི། ཨ་ནི་སྐབས་ལས་ར་ཏེ་ནཱ་གི་འདི་སྲོལ་རྒྱུན་འདི་གནམ་མེད་ས་མེད་ལེགས་ཤོམ་སྦེ་དར་ཁྱབ་སྦེ་བྱུང་སྟེ་འདུག། ཏེ་ད་ང་བཅས་ར་ནང་པ་གི་ནང་ཆོས་དང་འབྲེལ་བ་འབྲེལ་ཏེ་གིས་སྦེ་བལྟ་ས་ཅི་རུང་ར་དེ་སྒང་ནཱ་ལེནྡྲ་གི་པཎྜི་ཏ་རྒྱན་དྲུག་མཆོག་གཉིས་ལ་སོགས་པ་གི་གསུང་རྩོམ་ཚུ་ནང་ལུ་ཕར་ཏེ་ང་བཅས་ར་གཏོར་མ་གཉིས་ཀྱི་དོན་དག་འདི་གི་གོ་བརྡ་སྤེལ་བའི་སྐབས་ལུ་ཏེ་གཙོ་བོ་ཤིང་རྟ་རིག་པ་རྣམ་པ་ལྔ་ཡང་ཅིན་ཤིང་རྟ་རིག་པ་རྣམ་པ་བདུན་ཟེར། ཏེ་དེ་ལས་ཨ་ནི་གཏོར་མ་གཉིས་ཀྱི་གོ་བརྡ་གི་སྤེལ་སའི་གི་དཔེ་འདི་ར་ཨ་ནི་ཤིང་རྟ་འདི་གུ་བཞག་སྟེ་གིས་སྦེ་དེ་སྦེ་འདུག་ཟེར་ཞུ་ནི་ལགས། དཔེ་བཞག་པ་ཅིན་ཤིང་རྟ་རིག་པ་རྣམ་པ་ལྔ་ཟེར་མི་ཚུ་ཏེ་དེ་ལས་ཤིང་རྟ་ཁོ་ར་གི་ཤིང་རྟ་འདི་དང་ཤིང་རྟ་གི་ཡན་ལག་འདི་ཚུ་གཅིག་དང་ཐ་དད་རྟེན་བརྟེན་པ་ལྡན་པ་ཟེར། དེ་གི་རྟེན་ལུ་ཏེ་དེ་ལས་སློབ་དཔོན་ཟླ་བ་གྲགས་པ་བྱོན་ཏེ་གིས་སྦེ་ཁོ་ར་གིས་དེ་གི་རྟེན་ལུ་ཐེབས་ནི་འདི་གིས་སྦེ་དབྱིབས་དང་ཚོགས་པ་ཟེར། ཨ་ནི་བཟུམ་གྱི་རིག་པ་གུ་བརྟག་དཔྱད་བཏང་སྟེ་གིས་སྦེ་ཏེ་དེ་ལས་ང་བཅས་ར་ཆོས་ཐམས་ཅད་ཀྱི་རང་བཞིན་གཏོར་མ་གཉིས་ཀྱི་གནས་ལུགས་དེ་རིག་པ་ཨ་ནི་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་འགྲོ་བ་མི་ཆ་ཁྱབ་ལུ་ཏེ་ཆོས་ཀྱི་སྒོ་རུ་ཞུགས་མི་ཆ་ཁྱབ་ལུ་གོ་བརྡ་ཨ་ནི་སྦེ་སྤེལ་ཏེ་གིས་སྦེ་ཏེ་ནང་པའི་གི་ཆོས་དང་ཆོས་ནང་ལས་ཐོན་མི་གི་དོན་དག་དང་མཐུན་པ་སྦེ་ཨ་ནི་སྦེ་ཏེ་གནམ་མེད་ས་མེད་རྩ་ཆེ་ཏོག་ཏོ་ཅིག་སྦེ་འདུག་ཟེར་ཞུ་ནི། ཏེ་ད་ནཱ་ལུ་འདི་ད་རེས་དེང་སང་ལུ་བལྟཝ་ད་ལུ་འདི་ཏེ་གཞན་འདི་གཞན་དེ་ཅིག་འདི་དེ་མེད་པ་ཅིན་འདི་གོ་ཡངས་ཁྲིག་ཁྲི་ཨིན་མས་པ་ལགས། སྟབས་བདེ་ཏོག་ཏོ་ཨིན་མས། མར་འགྲུལ་འཁོར་གྱི་ལམ་བདའ་སྟེ་འབད་རུང་དེ་ཚུ་འགྱོ་ཡོད་ག་ལས་ཏེ་ག་རི་འདི་ཚུ་ཡང་འགྱོ་ས་ས་གོ་མེད་པར་ཏེ་གནམ་མེད་ས་མེད་སྟབས་མ་བདེ་བའི་གི་དཀའ་ངལ་ལེ་ཤ་ཡོད། ཨིན་རུང་ཁོང་ར་གི་ལམ་སྲོལ་ཅིག་འབད་ནི་འདི་གིས་དེ་མ་པ་ལས་ར་མ་ཉམས་པར་བཞག་དགོ་པས། ཁོང་ར་ནཱ་གི་ཚོགས་པ་ཚུ་གི་ཁ་ཐུག་ལས་ཏེ་དེ་ལས་འཕྲལ་འཕྲལ་སྐབས་ངོ་རྒོལ་འགྲེམས་སྟོན་རེ་འབད། ཏེ་འགྲུལ་འཁོར་གཞན་མི་ཆ་ཁྱབ་སྦེ་དེ་ནང་ལུ་གླ་ཆ་ཁ་ལུ་ལེན་ཕར་ཚུར་མི་སྐྱེལ་འདྲེན་འབད་མ་ཆོགཔ་སྦེ་ཨིན་ཅི་མིན་ཅི་ཤིང་རྟ་ཁ་ལུ་ཏེ་དེ་ལས་ཞོན་ཏེ་གིས་སྦེ་ཏེ་གནས་འདི་ཚུ་བསྐོར་ཡར་བྱ་རྒོད་ཕུང་པོ་དང་གཞན་ཁ་ལས་ཕར་འགྱོ་རུང་དེ་གུ་ལུ་ཞོན་འགྱོ་དགོ་པས། ཏེ་ཨ་ནི་སྦེ་ནཱ་འབད་སྲོལ་ལེ་ཤ་ཅིག་ར་དེ་སྦེ་མཇལ་ཡི། ཏེ་ཁོང་ར་ཆ་ཁྱབ་ལུ་དྲིས་ད་དེ་སྦེ་ར་ཁོང་ར་གིས་དེ་སྦེ་ར་སླབ་ཨིན་མས་ཟེར་ཞུ་ནི་ལགས། ཏེ་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་མཆོག་རྒྱ་གར་བི་ཧར་མངའ་སྡེ་རྒྱལ་པོའི་ཁབ་རཱཇ་གིར་ལུ་ཆོས་དོན་གཟིགས་སྐོར་དང་འདྲཝ་སྦེ་ཉིན་གྲངས་བརྒྱད་ཀྱི་རིང་བཞུགས་གནང་ཡི་ཟེར་ཞུ་ནི། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་བདུན་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13་འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཐིམ་ཕུག་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་31ལས་སྤྱི་ཟླ་12པའི་སྤྱི་ཚེས་4ཚུན་སྤང་རི་ཟམ་ཆག་མི་ནང་གཞུང་ལམ་རྩི་ནག་བཏང་ནི་ཨིནམ་ལས་དེ་གི་སྐབས་ལུ་ས་གོ་དེ་ནང་ལས་རྒྱུན་འགྲུལ་འཐབ་མི་ཚུ་གིས་གཤམ་འཁོད་འགྲུལ་ཁང་དང་འགྲུལ་ཐངས་ཀྱི་དུས་ཚོད་རེའུ་མིག་ཐུགས་ཁར་བསྣམས་གནང་ཟེར་མས། སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་ལུ་ས་མཚམས་རྩིགཔ་རྐྱབ་ནི་དང་ཁྱིམ་ཐོག་བཀྲག་རྩི་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་11པའི་སྤྱི་ཚེས་10ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་ལུ་གཟིགས་ནི་དང་ཡང་ཅིན་ 17113305 དང་ 343434 དེ་ལས་ཐད་ཀར་ཨང་ 60113 ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གི་འགོ་འདྲེན་ཐོག་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་བཟའ་འཐུང་དང་སྡོད་ནི་དེ་ལས་འགྲོ་འགྲུལ་གྱི་ཞབས་ཏོག་ཚུ་ཡང་གང་དྲག་སྦེ་ཕུལ་ཏེ་ཡོདཔ་ཨིན། ལོ་ངོ་14གི་ཉམས་མྱོང་ཡོད་མི་ལས་སྡེ་དང་གཅིག་ཁར་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་མཆོག་གིས་གསེར་ཁྲི་མངའ་གསོལ་གྱི་ཉིནམ་བརྩི་སྲུང་ཞུ་ནི་གི་དོན་ལུ་སྤྱི་ཟླ་11པའི་སྤྱི་ཚེས་1ལུ་ཐིམ་ཕུག་ཀ་ཇ་ཁྲོམ་ལུ་སྦེ་བདེ་སྲུང་རིག་རྩལ་ལས་རིམ་གྱི་མི་སྡེ་ལས་རིམ་ཅིག Skilling in Celebration ཟེར་མི་བརྗོད་དོན་གྱི་ཐོག་ལུ་འགོ་འདྲེན་འཐབ་ནི་ཟེར་ཨིན་མས། དམིགས་བསལ་གྱི་ལས་རིམ་དེ་གི་སྐབས་ལུ་བདེ་སྲུང་རིག་རྩལ་ལས་སྣ་ལུ་བཅའ་མར་གཏོགས་མི་མཁས་མཆོག་ཚུ་གིས་བཞེས་སྒོ་འབད་ནི་གི་འགྲེམས་སྟོན་དང་དངོས་མཐོང་འཁྲབ་སྟོན་ལས་རིམ་དེ་ལས་གཞན་བདེ་སྲུངཔ་ཚུ་གི་རིག་རྩལ་དང་གསར་གཏོད་ཚུ་གསལ་སྟོན་འབད་ནི་ཨིན་མས། དུས་སྟོན་བརྩི་སྲུང་འདི་ཡང་ཐིམ་ཕུག་གི་མི་སེར་ཡོངས་གཅིག་མཐུན་དང་ཁས་བླངས་དེ་ལས་གསར་གཏོད་ཀྱི་སེམས་ཤུགས་བཏོན་ནི་དང་དགའ་སྤྲོ་དང་བཀའ་དྲིན་དགའ་ཚོར་ཞུ་ཐབས་ལུ་དམིགས་ཏེ་བརྩི་སྲུང་ཞུ་ནི་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ ག་དེ་མགྱོགས་མགྱོགས་17558396 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མེག་བུག་ཨེར་M4་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600 དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གསོ་བ་ལྷན་ཁག་གིས་གསལ་བསྒྲགས་འབད་མི་ནང་ཨ་ལོ་ཟླཝ་6ལས་ཟླཝ་24གི་བར་ན་འབད་མི་ཨམ་སྲུ་ཨ་ལོ་སྐྱེ་ནི་ཡོད་མི་ལོ་ན་རྒས་ཤོས་སྐྱེས་ལོ་65ཡན་ཆད་འབད་མི་དེ་ལས་གསོ་བའི་ལས་བྱེདཔ་ཚུ་དང་ཧེ་མ་ལས་ནད་གཞི་ཡོད་མི་ཚུ་གི་དོན་ལུ་ཚད་རིམས་སྨན་ཁབ་ཡོད་ཟེར་ཨིན་མས། གོང་འཁོད་སྡེ་ཚན་ནང་ཚུད་མི་ཚུ་གིས་ཧེ་མ་ལས་ཐོ་བཀོད་འབད་དེ་མེད་པ་ཅིན་ཉེ་འདབས་ཀྱི་གསོ་བའི་ཞབས་ཏོག་དང་འབྲེལ་བ་འཐབ་སྟེ་སྨན་ཁབ་ཀྱི་དོན་ལུ་ཐོ་བཀོད་འབད་དགོ་ཟེར་ཨིནམ་ད་རང་སོའི་རྫོང་ཁག་གི་བཟོ་ཡོད་པའི་དུས་ཚོད་དང་བསྟུན་སྨན་ཁབ་བཙུགས་པར་བྱོན་གནང་ཟེར་ཨིན་མས། སྨན་ཁབ་བཙུགས་པར་བྱོན་པའི་སྐབས་ལུ་ཨའི་དང་ཨ་ལུའི་གསོ་བའི་ལག་དེབ་སྨན་ཡིག་ཡང་ན་ངོ་སྤྲོད་ལག་ཁྱེར་དང་སྡོད་གནས་ལག་ཁྱེར་བཅོས་ཐམ་དང་གཞན་མི་ཡིག་ཆ་ཚུ་འབག་འོང་དགོ་ཟེར་ཨིན་མས། སྤྱི་ཟླ་11པའི་སྤྱི་ཚེས་4ལས་14ཚུན་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཚོགས་གནང་བའི་སྐབས་ལྕང་གླིང་མའི་ཐང་དང་ཀུན་གསལ་ཕོ་བྲང་ནང་ལུ་ངོས་འཛིན་ཅན་གྱི་སྣུམ་འཁོར་མ་གཏོགས་གཞན་མི་སྣུམ་འཁོར་ཚུ་རྒྱུ་འགྲུལ་འཐབ་མི་བཅུག་ཟེར་ཨིན་མས། དད་ཅན་གྱི་མི་སེར་ཚུ་ངོས་འཛིན་འབད་དེ་ཡོད་པའི་འགྲུལ་འཁོར་བཱས་དང་གླ་འཁོར་ནང་ལུ་བྱོན་གནང་ཟེར་ཨིནམ་ད་འཛམ་གླིང་ཞི་བདེའི་སྨོན་ལམ་ཆེན་མོའི་དོན་ལུ་ཨིན་པ་ཅིན་གླ་ཆ་ཚུ་གཤམ་ལུ་འཁོད་དེ་ཡོད་མི་དང་བསྟུན་ཏེ་ཕོག་ཟེར་ཨིན་མས། ཁ་གསལ་གྱི་དོན་ལུ་17119534དང་17614412དེ་ལས་17965497དང་17952341 23283དེ་ལས་17453437གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་4དྲོ་པ་ཆུ་ཚོད་10ལས་Outside Broadcasting Band མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། ཁ་གསལ་དང་ལྟ་ཞིབ་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་17698785དང་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་རྣམ་ཀུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྤྱི་ལོ་2025ལོའི་རྒྱལ་སྲུང་ཤོག་ཐེངས་གཉིས་པའི་སྦྱོང་བརྡར་མཐར་འཁྱོལ་གྱི་རྟེན་འབྲེལ་མཛད་སྒོ་འདི་ད་རེས་འགོ་འདྲེན་འཐབ་ཡོདཔ་ཨིན། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་ཁ་ཙ་སྐྱེས་ལོ་29ལང་མི་ལེགས་ལྡན་འབྲི་རྡོ་རྗེ་ལུ་སྐྱེས་ལོ་25ལང་མི་ཨམ་སྲུ་ཅིག་བསད་ཡོད་པའི་ཉེས་པ་ལུ་བརྟེན་ཚེ་བཙོན་གྱི་ཁྲིམས་གཅོད་བཏོན་ནུག། རྒྱལ་ཁབ་ཀྱི་སོ་ནམ་དང་གྲོང་གསེབ་ཀྱི་དཔལ་འབྱོར་འདི་ཡར་དྲག་གཏང་ནིའི་དོན་ལས་སོ་ནམ་ལྷན་ཁག་གིས་ལས་འགུལ་གསརཔ་ཅིག་སྒོ་འབྱེད་འབད་ནུག། ད་གནས་ཚུལ་ཁ་གསལ། སྤྱི་ལོ་2025ལོའི་རྒྱལ་སྲུང་ཤོག་ཐེངས་གཉིས་པའི་སྦྱོང་བརྡར་མཐར་འཁྱོལ་གྱི་རྟེན་འབྲེལ་མཛད་སྒོ་འདི་ད་རེས་འགོ་འདྲེན་འཐབ་ཡོདཔ་ཨིན། ཏེ་རྟེན་འབྲེལ་མཛད་སྒོ་ཚུ་ཡང་པདྨ་ཐང་དང་རྒྱལ་པོའི་ཞིང་དེ་ལས་ཁོ་ཐང་ཁ་དང་རྒྱ་མཚོ་གླིང་གི་རྒྱལ་སྲུང་ལྟེ་བ་ཚུ་ནང་ལུ་དུས་མཉམ་སྦེ་འགོ་འདྲེན་འཐབ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་ཐིམ་ཕུག་ལས་སྦེ་རྒྱལ་ཁབ་ནང་འཁོད་ལུ་ཡོད་པའི་རྒྱལ་སྲུང་ལྟེ་བ་བཞི་ལུ་གསུང་བཤད་གནང་ཡོདཔ་ཨིན། མི་དབང་མཆོག་གིས་རྒྱལ་སྲུངཔ་དང་ཁོང་རའི་བཟའ་ཚང་ཚུ་ལུ་བཀྲ་ཤིས་བདེ་ལེགས་དང་གཅིག་ཁར་དུས་སྟོན་འདི་ག་རའི་དོན་ལུ་དཔའ་ཉམས་འབྱུང་སའི་གཞི་ཅིག་ཨིན་ཟེར་གསུངས་གནང་ཡི། ད་རུང་མི་དབང་མངའ་ཞབས་མཆོག་གིས་རྒྱལ་སྲུང་གི་ལས་རིམ་འདི་ཡང་རྒྱལ་ཁབ་ཀྱི་ཞི་འཇམ་འདི་རྩ་བརྟན་དང་སྒྲིང་སྒྲིང་བཟོ་ནི་གི་དོན་ལུ་ཨིན་ཟེར་གསུངས་གནང་ཡོདཔ་ཨིན། We're doing this to lay the foundation for the future. Because we, first and foremost, come from a small country. རྒྱལ་ཁབ་ཆུང་ཀུ་ལས་ཁ་མས་ལགས། རྐོབ་ཚུགས་པའི་རྒྱལ་ཁབ་མས་ལགས། རི་དང་བྱག་གི་རྒྱལ་ཁབ་ཨིན་མས་ལགས། དེ་ནང་དེ་ཉིད་ལས་ཁྱོད་ར་གིས་ཤེས་མི་རློབས་ར་གང་མེད་པ་ལགས། ང་བཅས་ཡོད་རུང་མེད་རུང་རྒྱལ་ཁབ་ཡར་ཅིག་བསྐྱལ་རུང་མར་ཅིག་བསྐྱལ་རུང་ཟེར་མཐའ་མཇུག་ལུ་འབྲུག་གི་མདོ་སྟོད་ཟེར་ཡིད་བཞིན་གྱི་ནོར་བུ་ཟེར། ཏེ་ང་བཅས་ར་མི་སེར་ལགཔ་རེ་གང་ལས་བརྒལ་མིན་འདུག་ལགས། ཏེ་ང་ར་ཧེ་མ་ལས་ར་སླབ་སླབ་ས་ར་ཨིན། ཏེ་རྒྱལ་ཁབ་ལེགས་ཟེར་བ་ཅིན་མི་སེར་ལེགས་དགོ་ལགས། རྒྱལ་ཁབ་སྒྲིང་སྒྲིང་ཡོད་ཟེར་བ་ཅིན་ཏེ་མི་སེར་ར་སྒྲིང་སྒྲིང་དགོ་མེན་ན་ལགས། རྒྱལ་ཁབ་ལུ་ཉེན་ཁ་མེད། རྩ་ཏོག་ཏོ་ཨིན། རང་དབང་སྲུང་སྐྱོབ་ལུ་སྐྱོན་བར་ཆད་མེད་པར་བཞག་དགོ་པ་ཅིན་ཏེ་མི་སེར་གྱིས་ར་བདག་འཛིན་འཐབ་དགོ་ལགས། ཕྱག་ཕྱིད་ཞུ་དགོ་ལགས། ནང་པའི་ཆོས་སྡེ་གི་རྒྱལ་ཁབ་ཨིན་ཟེར་སླབ་པ་ཅིན་ཏེ་མི་སེར་གྱིས་དམ་ཚིག་ཤོར་ནི་མི་འོང་ལགས། དད་པ་མོས་གུས་འདི་རང་གི་མདོ་སྡེ་བཟུམ་སྦེ་ར་ཕ་རྒྱུད་བུ་རྒྱུད་སྦེ་བཞག་ཤེས་དགོ་ལགས། ཏེ་རྒྱལ་ཁབ་གནམ་མེད་ས་མེད་ཕྱུགཔོ་ཡར་སོ་ཡི་ཟེར་བ་ཅིན་ཏེ་དེ་མི་སེར་ཕྱུགཔོ་ཐལ་དགོ་ལགས། གཙོ་བོ་ང་བཅས་ར་རྒྱལ་ཁབ་དམ་ཆུང་ཀུ་ཨིན་པའི་གུ་ལུ་མི་རློབས་སྦེ་གང་མེད་པའི་སྦེ་ག་ལས་ཁག་ཆེ་ཤོས་ཆེ་ཤོས་འདི་ར་རྒྱལ་ཁབ་ཀྱི་ཞི་འཇམ་འདི་ང་བཅས་ར་མི་སེར་ར་སྒྲིང་སྒྲིང་བཟོ་དགོ་པས་ལགས། སོ་ཨ་ནི་སེམས་ཁར་བཞག་སྦེ་འབད་ཞིནམ་ད་ད་མི་སེར་ཚུ་ད་རང་གི་ཨ་ལུ་བུ་ཚུ་ཚུ་མས། ད་རེས་ནངས་པ་ཁྱོད་ཨིན། ཤུལ་མ་འདི་ད་ལྟོ་སློབ་རིམ་ལྔ་པ་དྲུག་པ་བདུན་པ་བརྒྱད་པ་སྦེ་ད་ལྟོ་ཕོ་རྒྱས་པའི་སྒང་ཁྱོད་ཀྱི་ནུ་གཅུང་དང་ནུམོ་ཚུ་ཨིན་ས། ཏེ་རིམ་པ་བཞིན་དུ་སྦེ་ཕ་རྒྱུད་བུ་རྒྱུད། One day your children will also share the same experience. Your grandchildren and your great-grandchildren. It'll be intergenerational. It's a social contract, a service that we will all learn how to deliver. This will only make us stronger. མི་དབང་མངའ་བདག་རིན་པོ་ཆེ་གིས་འབྲུག་རྒྱལ་ཁབ་འདི་མཐར་འཁྱོལ་འབྱུང་ནི་གི་དོན་ལས་ཐབས་ལམ་གཙོ་བོ་གསུམ་གྱི་སྐོར་ལས་ཡང་གསུངས་གནང་ཡོདཔ་ཨིན་མས། དེ་ཡང་ཧའིཕ་ཟེར་མི་ཐབས་བྱུས་ལས་རིམ་འདི་ཨིནམ་ད་དེ་ནང་གཅིག་མཐུན་དང་མཉམ་འབྲེལ་ལུ་བརྩོན་ཤུགས་བསྐྱེདཔ་ཨིན་མས། དེ་ལས་བློ་གཏད་ཅན་གྱི་དཔལ་འབྱོར་བཟོ་ནི་ཨིནམ་ད་དེ་ཡང་རྒྱལ་ཡོངས་གོང་འཕེལ་གྱི་དོན་ལས་དྲང་བདེན་དང་བློ་གཏད་འདི་གཞི་འགྱམ་གཙོ་བོ་ཅིག་ཨིན་མས། དེ་བཟུམ་སྦེ་ཐབས་ལམ་གསུམ་པ་འདི་རྒྱལ་ཁབ་ཆུང་ཀུ་ཅིག་ཨིན་རུང་འཛམ་གླིང་གཅིག་གྱུར་གྱི་དུས་ལུ་དུས་དང་བསྟུན་པའི་ཐབས་ལམ་ཚུ་འཇོན་ཐང་ཅན་སྦེ་ལག་ལེན་འཐབ་ནི་འདི་ཨིན་མས། ད་ང་བཅས་ཀྱི་དམིགས་ཡུལ་འདི་ར་ད་མཇུག་མཐའ་མཇུག་ལུ་དོ་རུང་ཚར་གཅིག་ང་གིས་དྲན་གསོ་འབད་གེ་ཟེར། The Hive strategy. Our strength comes from working together. Discipline, coordination, and our loyalty towards Bhutan, our loyalty towards each other, and a collective future that we would like to partake in, help shape, help build for our children and for our countries. Second is our reputation, our integrity, our values, that no matter what, this remains sacrosanct, non-negotiable. We're going to all have to work very hard to build a strong reputation around honesty, dependability, security, service. And then, of course, lastly, we're going to learn how to take advantage of being a small country. All our sovereign prerogatives, all the advantages that we have, we're going to have to use every single bit of it. ཏེ་ཨ་ནི་ལས་བརྟེན་ཏེ་སྦེ་ང་བཅས་ར་འབྲུག་ལུང་པ་ལུ་ཏེ་རྒྱལ་ཚོགས་ཟེར་འགོ་བཙུགས་སྦེ། ཏེ་ཁྱེད་ག་ར་ན་གཞོན་སྐྱེས་ལོ་18་ཡར་ཅིག་ཏེ་སྦྱོང་བརྡར་འབད། It's a rite of passage, it's a common experience, a social equalizer. You represent the best of us. And it is through you that we will serve Bhutan, and it is through you that we will build the foundation of our country's future, sir. རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་མོང་སྒར་ལུ་ཡོད་པའི་རྒྱལ་ཞིང་གི་རྒྱལ་སྲུང་ལྟེ་བའི་ནང་ལུ་རྒྱལ་སྲུང་སྦྱོང་བརྡར་མཐར་འཁྱོལ་གྱི་རྟེན་འབྲེལ་མཛད་སྒོ་ནང་ལུ་དབུ་བཞུགས་མཛད་གནང་ནུག། ཏེ་དེ་བཟུམ་སྦེ་བློན་ཆེན་གྱིས་བསམ་རྩེ་ལུ་ཡོད་པའི་རྒྱ་མཚོ་གླིང་རྒྱལ་སྲུང་ལྟེ་བའི་ནང་ལུ་དབུ་བཞུགས་གནང་ཡོདཔ་ཨིན་མས། དེ་ལས་དབང་འདུས་ཕོ་བྲང་ལུ་ཡོད་པའི་ཁོ་ཐང་ཁ་རྒྱལ་སྲུང་ལྟེ་བའི་ནང་ལུ་བསྟན་སྲུང་དམག་སྡེའི་གཙོ་འཛིན་གུང་བློན་གོངམ་བྷ་ཊོ་ཚེ་རིང་དང་ཏེ་བསམ་གྲུབ་ལྗོངས་མཁར་ལུ་ཡོད་པའི་པདྨ་ཐང་རྒྱལ་སྲུང་ལྟེ་བའི་ནང་ལུ་སྐུ་སྒེར་ཚོགས་སྡེ་གི་ཁྲི་འཛིན་བློན་པོ་ཌོག་ཊར་རྟ་མགྲིན་རྡོ་རྗེ་གིས་དབུ་བཞུགས་གནང་ནུག། རྒྱལ་སྲུང་ལྟེ་བ་བཞི་ནང་མཐར་འཁྱོལ་གྱི་རྟེན་འབྲེལ་མཛད་སྒོ་དེ་ནང་གཞུང་གྲྭ་ཚང་གི་སློབ་དཔོན་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་དེ་ལས་དམག་སྡེ་ཁག་གི་ཆེ་མཐོའི་འགོ་དཔོན་དང་གཞུང་གི་དཔོན་ཁག་དེ་བཟུམ་སྦེ་ཕྱི་རྒྱལ་གྱི་དོན་གཅོད་འཐུས་མི་ཚུ་གིས་གྲལ་བཞུགས་གནང་ཡོདཔ་ཨིན་མས། དེ་བཟུམ་སྦེ་རྒྱལ་སྲུངཔ་1992་ཀྱི་བཟའ་ཚང་ཚུ་གིས་ཡང་གྲལ་ཁར་གཏོགས་ནུག། འགྲོ་བ་རིགས་དྲུག་སྐྱེ་གནས་རྣམ་པ་བཞིས་བསྡུས་པའི་སེམས་ཅན་ཐམས་ཅད་ཀྱི་ཆེད་དུ་བཛྲ་ཨ་མི་ཏཱ་བཛྲ། ཏེ་སྤྱི་ལོ་2025་ལོའི་རྒྱལ་སྲུང་ཤོག་ཐེངས་གཉིས་པའི་ནང་ཕྱི་རྒྱལ་ལས་ལོག་མི་འབྲུག་པའི་ན་གཞོན་31་ཡོདཔ་ཨིན་མས། དུས་ཅི་སྤྱི་ཟླ་8་པའི་སྤྱི་ཚེས་1་ལས་འགོ་བཙུགས་མི་ཟླཝ་གསུམ་གྱི་སྦྱོང་བརྡར་ནང་དམག་སྡེའི་གཞི་རྟེན་སྦྱོང་བརྡར་དང་རྒྱལ་ཡོངས་ཤེས་ཡོན་དེ་ལས་འབྲུག་གི་བྱུང་རབས་དང་ནང་འཁོད་ཀྱི་སྲུང་སྐྱོབ་དེ་བཟུམ་སྦེ་ཆོས་བཤད་ལས་རིམ་དང་འགོ་ཁྲིད་པའི་རིག་རྩལ་ཚུ་སྟོན་བྱིན་ནུག། རེས་ཀྱི་སྦྱོང་བརྡར་མཐར་འཁྱོལ་མི་རྩིས་ཏེ་ད་ལྟོ་ཚུན་ཚོད་རྒྱལ་སྲུངཔ་8322་ལུ་སྦྱོང་བརྡར་ཚུ་བྱིན་ཚར་ནུག། ཏེ་སྦྱོང་བརྡར་མཐར་འཁྱོལ་མི་རྒྱལ་སྲུངཔ་ཚུ་གིས་ད་ལས་ཕར་རྒྱལ་སྲུང་རིག་རྩལ་སྦྱོང་བརྡར་དང་བདེ་སྲུང་རིག་རྩལ་སྦྱོང་བརྡར་དེ་ལས་དགེ་ལེགས་ཕུག་དྲན་ཤེས་ཁྲོམ་དང་རྒྱལ་སྲུང་ལྟེ་བ་རྐྱབ་ནི་ཚུ་རྩིས་ཏེ་རྒྱལ་ཡོངས་ཀྱི་ལས་འགུལ་དང་ལས་རིམ་ཚུ་ནང་གྲལ་ཁར་གཏོགས་ནི་ཨིན་མས། ད་རེས་སྤྱི་ལོ་2025་པའི་རྒྱལ་སྲུང་སྦྱོང་བརྡར་མཐར་འཁྱོལ་ཏེ་མཐུན་སྒྲིལ་གྱི་རིམ་པ་བཞི་གི་གྲ་སྒྲིག་གི་གོ་རིམ་ཡོངས་རྫོགས་དེ་དང་གཅིག་ཁར་ཧེ་མ་ལས་སྦྱོང་བརྡར་མཐར་འཁྱོལ་མི་རྒྱལ་སྲུངཔ་ཚུ་གིས་དུས་ཅི་སྤྱི་ཟླ་གསུམ་པའི་ནང་མེན་མར་ལུ་ས་ཡོམ་གྱི་གནོད་སྐྱོན་རྐྱབ་མི་མི་སྡེ་ཚུ་ལུ་རྒུད་གསོའི་རྒྱབ་སྐྱོར་ཚུ་རྩིས་ཏེ་རྒྱལ་ཡོངས་ཀྱི་ལས་རིམ་ཚུ་ནང་ཕྱག་ཞུ་ནི་འགོ་བཙུགས་ཏེ་འདུག། ཏེ་སྤྱི་ལོ་2026་ལོའི་རྒྱལ་སྲུང་ཤོག་ཐེངས་དང་པའི་སྦྱོང་བརྡར་འདི་སང་ཕོད་སྤྱི་ཟླ་གསུམ་པའི་སྤྱི་ཚེས་2་ལུ་འགོ་བཙུགས་ནི་གི་ལས་རིམ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། ད་རེས་ཐིམ་ཕུག་ལུ་སྦེ་རྒྱ་གར་བེ་ལོར་སྨན་ཁང་ནང་ལས་མཁལ་རྡོག་གི་དྲུང་འཚོ་བཞི་གིས་མཁལ་རྡོག་གི་ནདཔ་80་ལུ་ཏེ་དུས་བསྟུན་གྱི་ཞབས་ཏོག་རིན་མེད་སྟོང་པ་སྦེ་བྱིན་ཡོདཔ་ཨིན། ཏེ་དེ་སྦེ་ཞབས་ཏོག་བྱིན་དགོ་མི་འདི་ཡང་ཕྱི་རྒྱལ་ལུ་སྨན་བཅོས་འཕྲོ་མཐུད་དེ་འབད་བར་འགྱོ་མ་ཚུགས་མི་གི་ནདཔ་འདི་ཚུ་གི་དོན་ལུ་ཏེ་རྒྱབ་སྐྱོར་འབདཝ་ཨིནམ་ད་དེ་ལས་བརྟེན་ཏེ་ཟད་འགྲོ་དངུལ་ཀྲམ་འབུམ་བརྒྱད་དེ་ཅིག་གསོག་འཇོག་འབད་ཚུགས་ནི་ཨིན་མས། ཏེ་དེ་མ་ཚད་ད་ལྟོ་འབད་བ་ཅིན་འབྲུག་ལུ་མཁལ་རྡོག་གི་དྲུང་འཚོ་གཉིས་ལས་བརྒལ་མེདཔ་ལས་བརྟེན་ཏེ་ཏེ་རྒྱབ་སྐྱོར་གྱི་ལས་རིམ་དེ་ལས་བརྟེན་ཡོན་ཏན་དང་ཉམས་མྱོང་བརྗེ་སོར་དེ་ལས་གཞི་རྟེན་གྱི་གསོ་བའི་ཞབས་ཏོག་ཚུ་ཏེ་ཡར་དྲག་བཏང་ཚུགས་པའི་གི་རེ་བ་འདུག། ཏེ་ལས་རིམ་འདི་ཡང་འབྲུག་མཁལ་རྡོག་གཞི་ཚོགས་དང་རྒྱལ་ཡོངས་གཙོ་བསྟེན་སྨན་ཁང་གཉིས་ཀྱིས་འགོ་འདྲེན་འཐབ་ཡོདཔ་ད་ཏེ་ཤུལ་ལས་རྒྱ་གར་གྱི་Rabindranath Tagore Institute of Cardiac Science དང་གཅིག་ཁར་ཡང་དེ་བཟུམ་མའི་གི་ལས་རིམ་ཚུ་འགོ་འདྲེན་འཐབ་ནི་སྦེ་འདུག། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་ཁ་ཙ་སྐྱེས་ལོ་29་ལང་མི་ལེགས་ལྡན་ཌི་རྡོ་རྗེ་ལུ་སྐྱེས་ལོ་25་ལང་མི་ཨམ་སྲུ་ཅིག་བསད་ཡོད་པའི་ཉེས་པ་ལུ་བརྟེན་ཏེ་ཚེ་བཙོན་གྱི་ཁྲིམས་ཆད་བཏོན་ནུག། ཏེ་བྱ་ངན་འདི་ཡང་ན་ཧིང་སྤྱི་ཟླ་གསུམ་པའི་གི་ནང་ལུ་བྱུང་ཡོདཔ་ཨིན་མས། ཏེ་ཁྲིམས་ཆད་དང་འཁྲིལཝ་ད་ཉེས་ཅན་འདི་སེམས་ཁམས་སྒྲིང་སྒྲིང་ཡོདཔ་མ་ཚད་བྱ་ངན་འདི་བྱུང་བའི་སྐབས་གནས་སྟངས་ཡང་ལེགས་ཤོམ་སྦེ་ར་ཧ་གོ་ནུག་ཟེར་ཨིན་མས། ཏེ་དེ་ཡང་ཉེས་ཅན་ཕོ་སྐྱེས་འདི་གིས་བྱ་ངན་འདི་བྱུང་བའི་སྐབས་ལུ་ཏེ་ཁོ་ར་སེམས་ཁམས་སྒྲིང་སྒྲིང་མེདཔ་སྦེ་ཤེས་ནུག། ཁྲིམས་ཆད་དང་འཁྲིལཝ་ད་ན་ཧིང་སྤྱི་ཟླ་གསུམ་པའི་སྤྱི་ཚེས་31་གི་དྲོ་པ་ཁམས་ཅིག་ཁར་ཐིམ་ཕུག་ལུ་ཡོད་པའི་811ཚོང་ཁང་གི་སྦོ་ལོགས་ཁར་ཆང་དྲང་མི་ཉམས་རྒུདཔ་འདི་ལུ་ཁོ་ར་གླ་འཁོར་ནང་སྦེ་ལྕང་སྒང་ཁ་གི་ས་གོ་ནང་སྐྱེལ་དགོ་པས་སླབ་ནུག་ཟེར་ཨིན་མས། དེ་ལས་ལྕང་སྒང་ཁ་གི་ས་གོ་ནང་ལྷོད་པའི་ཤུལ་མ་ཨམ་སྲུ་འདི་གདོང་བཟོ་འབད་དེ་དབང་བཙོང་དེ་ཅིག་འབད་ནི་གི་པར་བཅམ་ཡོདཔ་ལས་རྨ་རྐྱེན་ལེ་ཤ་སྦེ་བྱུང་མི་དང་ཨོལ་ལྐོག་བསྡམས་ཡོད་མི་ལུ་བརྟེན་གྱོངས་སོཔ་ཨིན་མས། དེ་གི་ཤུལ་ལས་ཚེ་འདས་ཀྱི་ཕུངམ་འདི་ནད་མནོ་སྒྲིང་ཁྱིམ་གྱི་ཉེ་འདབས་ལུ་སྦ་བཞག་ཡོདཔ་སྦེ་མཐོང་ནུག། མ་གཞི་ཉེས་ཅན་འདི་གིས་ཁོ་ར་སེམས་ཁམས་སྒྲིང་སྒྲིང་མེདཔ་སྦེ་བཞུགས་ཡོད་རུང་ཁྲིམས་ཀྱི་འདུན་ས་ལས་སེམས་ཁམས་སྒྲིང་སྒྲིང་ཡོདཔ་མ་ཚད་བྱ་ངན་འདི་གི་སྐོར་ལས་ལེགས་ཤོམ་སྦེ་ར་ཧ་གོ་དོ་ཡོདཔ་སྦེ་མཐོང་མི་ལུ་བརྟེན་ཞུ་བ་འདི་ངོས་ལེན་མ་མཛད་པར་འདུག། ཏེ་གླ་འཁོར་འདི་འོངམ་ད་ཉེས་ཅན་འདི་གི་སྤུན་ཆ་རྩིས་ཏེ་བྱ་ངན་བྱུང་ས་མཐོང་མི་ཚུ་དང་འཁྲིལཝ་ད་ཉེས་ཅན་འདི་གིས་ཨམ་སྲུ་འདི་ཁོ་གི་ཁྱིམ་ནང་འཁྱིད་ནི་གི་པར་བཅམ་པའི་སྐབས་ཉམས་རྒུདཔ་འདི་གིས་དགོཔ་འདྲེས་ཏེ་མོ་ར་ཁྱིམ་ནང་འགྱོ་ནི་ཟེར་སླབ་ས་མཐོང་ཡི་ཟེར་ཨིན་མས། ད་རུང་པར་ཆས་CCTVནང་ཡང་ཉེས་ཅན་འདི་གིས་ཉམས་རྒུདཔ་འདི་དྲིལ་འབག་སྟེ་རྡོག་ཐེ་བླུགས་ས་མཐོངམ་ཨིན་མས། རྒྱལ་ཡོངས་གཙོ་བསྟེན་སྨན་ཁང་གི་བརྟག་དཔྱད་སྙན་ཞུ་དང་འཁྲིལཝ་ད་རྨ་རྐྱེན་ལེ་ཤ་སྦེ་བྱུང་མི་དང་ཨོལ་ལྐོག་བསྡམས་བསྡམས་ཀྱི་ཤི། དེ་ལས་ཉམས་རྒུདཔ་གི་ཁྲག་ཚུ་ཁོ་རའི་ཁྱིམ་གྱི་ཉེ་འདབས་ལུ་མཐོང་མི་ལུ་བལྟ་བ་ཅིན་དབང་བཙོང་དེ་ཅིག་འབད་ནི་གི་པར་བཅམ་ནུག་ཟེར་ཨིན་མས། ཏེ་ཁྲིམས་ཀྱི་འདུན་ས་གིས་ཉམས་རྒུདཔ་འདི་དབང་བཙོང་དེ་ཅིག་འབད་ནི་གི་པར་བཅམ་པའི་སྐབས་བསད་ཡོདཔ་སྦེ་མཐོང་པའི་ཤུལ་མ་ཉེས་འགེལ་ཁྲིམས་དེབ་ཀྱི་དོན་ཚན་138པ་དང་འཁྲིལ་ཏེ་དམར་གསོད་ཀྱི་ཉེས་ཅན་བཀལ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ཀྱི་སོ་ནམ་དང་གྲོང་གསེབ་ཀྱི་དཔལ་འབྱོར་འདི་ཡར་དྲག་གཏང་ནིའི་དོན་ལས་ཏེ་སོ་ནམ་ལྷན་ཁག་གིས་ལས་འགུལ་གསརཔ་ཅིག་སྒོ་འབྱེད་འབད་ནུག། ཏེ་འཛམ་གླིང་དངུལ་ཁང་གིས་རྒྱབ་སྐྱོར་འབད་མི་དངུལ་ཀྲམ་ཐེར་འབུམ་3་དེ་ཅིག་གནས་པའི་ལས་འགུལ་འདི་གིས་རང་བཞིན་སླར་འབྱུང་ཐོན་སྐྱེད་ལས་སྡེ་ནང་ལུ་རྒྱབ་སྐྱོར་འབད་དེ་ཏེ་གཡོག་གི་གོ་སྐབས་མང་སུ་སྦེ་བཟོ་ནི་དམིགས་གཏད་བསྐྱེདཔ་ཨིན་མས། ད་རུང་ལས་འགུལ་འདི་གིས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་གོང་འཕེལ་ལུ་ཡང་ལྷན་ཐབས་འབད་ཚུགས་པའི་རེ་བ་འདུག། Ladies and gentlemen, Arctic Walk is now officially launched. ལོ་ལྔའི་ལས་འགུལ་འདི་གིས་སྒོ་ནོར་དང་ཚལ་ལུ་ དེ་ལས་ཀེ་བ་དང་ནགས་ཚལ་དང་འབྲེལ་བའི་ཐོན་སྐྱེད་ཚུ་ཡར་དྲག་གཏང་ནི་གི་དམིགས་གཏད་བསྐྱེདཔ་ཨིན་མས། ཏེ་སོ་ནམ་ལྷན་ཁག་དང་འཁྲིལཝ་ད་ཐོན་སྐྱེད་འདི་ཚུ་ལུ་གཙོ་རིམ་བཟུང་སྟེ་ལོ་ལྔའི་འཆར་གཞི་13པ་ལུ་ལྷན་ཐབས་འབད་ནི་ཨིནམ་མ་ཚད་སོ་ནམ་ལྷན་ཁག་དང་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གི་དམིགས་ཡུལ་ཚུ་སྒྲུབ་ནི་ནང་ཡང་ལྷན་ཐབས་འབད་འོང་ཟེར་བཤད་ཅི། ཀེ་བ་དང་ཚལ་ལུ་ཟེར་མི་འདི་ཕྱིར་ཚོང་འཐབ་པའི་གི་ཚོང་འབྲེལ་གྱི་ཐོན་སྐྱེད་ཅིག་ཨིན་པས་ཟེར། ཨ་ནཱ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ལྷན་ཁག་གི་འཆར་གཞི་13པའི་གི་དམིགས་གཏད་སྒྲུབ་ནི་ལུ་གནམ་མེད་ས་མེད་ཁེ་ཕན་སྦོམ་འབྱུང་ནི་མས་ཟེར་མནོ་སྟེ་གིས་སྦེ་འདི་གདམ་ཁ་འདི་སྦེ་རྐྱབ་ཅི་ཟེར་ཞུ་ནི་སྦེ་ཨིན། ཏེ་ལས་འགུལ་འདི་བསྟར་སྤྱོད་འབད་ནི་གི་དོན་ལས་ལྷན་ཁག་འདི་གི་འོག་ལུ་ལས་འགུལ་འཛིན་སྐྱོང་གི་སྡེ་ཚན་ཅིག་གཞི་བཙུགས་འབད་ནུག། ཨ་ནི་ལས་འགུལ་འདི་གི་ཁེ་ཕན་འདི་མི་སེར་སྤྱིར་བཏང་ག་ར་ལུ་ཨིན་ན་ཟེར་བ་ཅིན་མེན་ཟེར་མི་ཅིག་མཁྱེན་དགོ་ཟེར་ཞུ་ནི། ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་ཨ་ནི་ལས་འགུལ་འདི་གིས་ང་བཅས་ཀྱི་རྒྱལ་ཁབ་ཀྱི་གནས་སྟངས་འདི་དང་འཁྲིལ་ཁར་ལུ་ང་བཅས་སོ་ནམ་ལྷན་ཁག་གི་ཁ་ཐུག་ལས་སོ་ནམ་ལས་སྡེ་གི་ཁ་ཐུག་ལས་རྒྱལ་ཁབ་ཀྱི་ཡོང་འབོར་ཐོན་སྐྱེད་ལུ་ཁེ་ཕན་འབྱུང་ནི་ཅིག་དང་དེ་ལུ་རྒྱབ་སྐྱོར་སྦོམ་སྦེ་འབད་ནི་གི་དོན་ལས་ང་བཅས་ཁ་ཐུག་ལས་སོ་ནམ་གྱི་ཐོན་སྐྱེད་ཀེ་བ་དང་ཚལ་ལུ་དེ་ལས་སྒོ་ནོར་ཁ་ཐུག་ལུ་འབད་བ་ཅིན་ང་བཅས་སྒོ་ནོར་ནོར་གསོ་སྐྱོང་འཐབ་མི་གི་མི་སེར་སོ་ནམ་པ་འདི་ཚུ་ལུ་ངེས་པར་དུ་ཕན་ཐོགས། དེ་མ་ཚད་ལས་འགུལ་འདི་ཤིང་ཆས་བཟོ་གྲྭ་དང་ཐོན་སྐྱེད་ཡར་དྲག་ལུ་གཙོ་རིམ་བཟུང་མི་ལྷན་ཁག་གི་ལས་འགུལ་དང་པ་ཅིག་ཡང་ཨིན་མས། ཏེ་འགོ་དཔོན་ཚུ་དང་འཁྲིལཝ་ད་འབྲུག་ལུ་ཤིང་ཆས་ཀྱི་ཐོན་ཁུངས་མཐོ་སུ་དང་ནགས་ཚལ་གྱི་ཁྱབ་ཚད་འདི་བརྒྱ་ཆ་66དེ་ཅིག་ཡོད་རུང་ནགས་ཚལ་ལས་བརྟེན་པའི་དཔལ་འབྱོར་འདི་ཧྲིལ་བུམ་སྦེ་སྤྱོད་མ་ཚུགས་པར་འདུག་ཟེར་བཤད་ཅི། བཟོ་རིག་ཁྲིད་ཁང་འདི་ཚུ་ལུ་ལགས་ང་བཅས་ཀྱིས་རྒྱབ་སྐྱོར་བྱིན། དེ་ལས་ང་བཅས་ཤིང་ཆས་ཀྱི་ཐོན་སྐྱེད་དེ་ལས་དེ་གི་གོང་ཚད་འདི་ཚུ་ཡང་ཡར་རྒྱས་བཏང་སྦེ་ཏེ་ད་ལྟོ་ང་བཅས་ཀྱི་wood based economy ཟེར་སླབ་མས་པ་ལགས། ཨ་ནི་གི་དོན་ལུ་གནམ་མེད་ས་མེད་རྒྱབ་སྐྱོར་སྦོམ་སྦེ་ར་མཛད་ནི་གི་འཆར་གཞི་ཡོད་ཟེར་ཞུ་ནི་སྦེ་ལགས། ད་རུང་ལས་འགུལ་འདི་གིས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་གོང་འཕེལ་ལུ་ཡང་ལྷན་ཐབས་འབད་ཚུགས་པའི་རེ་བ་བསྐྱེདཔ་ཨིན་མས། དེ་ལས་གཅིག་འདི་ང་བཅས་ཀྱི་ཤིང་ཆས་འདི་ཚུ་བཏོན་སྦེ་ལགས། མར་ང་བཅས་ཀྱི་དགེ་ལེགས་ཕུག་མའིནཌ་ཕུལ་སི་ཊི་ལུ་ཡང་ཏེ་ཤིང་གི་རིགས་རྣམས་འདི་ཚུ་ང་བཅས་ཀྱི་ཚལ་མ་ནང་ལས་བཏོན་ཞིནམ་ལས་མར་དགེ་ལེགས་ཕུག་མའིནཌ་ཕུལ་སི་ཊི་གི་ཌི་མཱནཌ་འདི་ཚུ་མིཊ་འབད་ནི་གི་དོན་ལུ་གནམ་མེད་ས་མེད་རྒྱབ་སྐྱོར་འབད་འོང་ཟེར། What we would like to see from this project is ལས་འགུལ་འདི་ལས་བརྟེན་སོ་ནམ་གྱི་ཚོང་ལཱ་འབད་མི་དང་ཐོན་སྐྱེད་བཟོ་མི་ཚུ་ལུ་གཞི་རྒྱུ་དང་ཚོང་ལམ་དེ་ལས་ལཱ་གཡོག་གི་གོ་སྐབས་ཚུ་བཟོ་སྟེ་འོང་འབབ་བཟོ་ཚུགས་པའི་རེ་བ་ཡོད། In the agri-food system in Bhutan. ཏེ་ལས་འགུལ་འདི་གིས་ཐོན་སྐྱེད་བཟོ་མི་དང་ཉོ་མི་ཚུ་གི་བར་ན་འབྲེལ་བ་བཟོ་ཚུགས་པའི་དམིགས་གཏད་བསྐྱེདཔ་ཨིན་མས། དེ་དང་གཅིག་ཁར་ལས་འགུལ་འདི་འཇོན་ཐང་ཅན་སྦེ་བསྟར་སྤྱོད་འབད་ནི་གི་དོན་ལས་འཛིན་སྐྱོང་དང་ལྟ་རྟོག་ཚུ་དུས་དང་དུས་སུ་ལུ་འབད་ནི་ཨིནམ་མ་ཚད་དབྱེ་ཞིབ་ཚུ་ཡང་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། ཧེ་མའི་བདུན་ཕྲག་ནང་སྤ་རོ་རྡོ་དཀར་རྒེད་འོག་ལས་ཏེ་ཨིབ་ཅིག་གི་དཔེ་ཚད་120དེ་ཅིག་བསྡུ་སྟེ་ཞ་རྩི་ཡོད་མེད་ཀྱི་བརྟག་དཔྱད་འབད་བའི་སྐབས་དཔེ་ཚད་དེ་ཚུ་ནང་ལུ་ཞ་རྩི་མེདཔ་སྦེ་ཐོན་ནུག། ཏེ་ཨིན་རུང་གསོ་བའི་འགོ་དཔོན་ཚུ་གིས་ཁྱིམ་གྱི་ལྕགས་ཤོག་གུ་ལུ་ཏེ་ཨེ་མ་ཚུ་སྐམ་ནི་ལས་འཛེམ་དགོ་པའི་དྲན་སྐུལ་འབདཝ་ཨིན་མས། དེ་མ་ཚད་གསོ་བའི་ལྷན་ཁག་གིས་འབད་བ་ཅིན་ཏེ་དེ་བཟུམ་མའི་བརྟག་དཔྱད་དེ་ཚུ་གཞན་མི་ས་གོ་ཚུ་ནང་ལས་ཕར་ཡང་འགོ་འདྲེན་འཐབ་འོང་ཟེར་ཨིན་མས། ད་ལྟོ་ང་བཅས་ཀྱི་བུད་མེད་འདི་ར་ཏེ་ཡང་ཅིན་འབདན་ང་བཅས་ཀྱི་ནང་འདྲེན་ནང་ལས་ཨིན་ན་ཡང་ཅིན་འབདན་ང་བཅས་ནཱ་ལས་ར་ནང་ན་ལས་བཟོ་མི་ནང་ལས་ཐོན་ཏེ་ཨིན་ན་ང་བཅས་ཞིབ་འཚོལ་འབད་མི་འདི་ར་ཨིན་ལགས། ཏེ་ཨ་ནི་སྦེ་ང་བཅས་ཀྱིས་བདའ་ཟུན་པ་ཅིན་དེ་ལས་ཤུལ་ལས་ང་བཅས་ཀྱིས་ཨ་ནི་ཐབས་ཤེས་སྨོ་བཀག་ཐབས་འབད་རུང་ག་ཅི་འབད་རུང་ང་བཅས་ཀྱིས་འབད་ཚུགས་ནི་ཨིན་པས་ལགས། ཡང་ཅིན་འབདན་ཨེ་མ་ནང་ལས་ང་བཅས་འབྲུག་རྒྱལ་ཁབ་ནང་ལས་ར་ཐོན་མི་ཨེ་མ་ནང་ལས་ར་ཨིན་པ་ཅིན་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ཐབས་ཤེས་ག་ཅི་བཟུམ་ཅིག་འདུག་ག་ལམ་སྟོན་བཟོ་དགོཔ་འདུག་པ། ཏེ་ཕྱི་རྒྱལ་ཁབ་ནང་ལས་ནང་འདྲེན་འབད་མི་གི་ཨེབ་སི་ནང་ལས་འབད་བ་ཅིན་ཏེ་ཨ་ནི་ནང་ལུ་ཐབས་ཤེས་ག་ཅི་ཨིན་ན་ཏེ་ཨ་ནི་གི་དོན་ལས་ར་ཏེ་ང་བཅས་ཏེ་ད་ལྟོ་ང་བཅས་ཀྱིས་ག་ཅི་ལོ་ལགས་ཨ་ནི་བཟུམ་སྦེ་བརྟག་དཔྱད་འབད་མི་འདི་ར་ཨ་ནི་ཨིན་ལགས། ཏེ་ཨ་ནི་འབད་ནི་འདི་གིས་ད་ང་བཅས་ཀྱིས་ད་ལྟོ་ཞུ་མི་ཤེས་པས་ལགས། ཕྱི་ཁ་ལས་འབད་བའི་གི་ཨ་ནི་ག་ཅི་ཨེབ་ཨ་ནི་ནང་ལུ་ར་ཡོདཔ་ཨིན་ན་ང་བཅས་ནང་འདྲེན་ནང་ལས་འབད་བའི་ཨིན་ན་ཨ་ནི་འབད་ནི་གིས་ད་ལྟོ་ང་བཅས་ཀྱིས་ཏེ་ཞིབ་འཚོལ་འབད་དེ་ར་ད་སྡོད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར། ད་ང་བཅས་གསོ་བའི་ལྷན་ཁག་གིས་འབད་ཡང་འབད་འོང་། ད་ད་ལས་ཕར་འབད་རུང་ང་བཅས་ཏེ་ཞིབ་འཚོལ་འདི་འབད་དེ་ར་སྡོད་འོང་ཟེར་ཞུ་ནི་ཨིན་ལགས། ཡུ་ཀེ་ལས་བྱ་རིགས་མཁས་མཆོག་དང་ཏེ་ཉམས་སྲུང་པ་ཅིག་ཨིན་མི་ཀེ་རོལ་ཨིན་སི་ཀེབ་ཀྱིས་བཀྲ་ཤིས་སྒང་རྫོང་ཁག་འདི་བྱ་རིགས་བལྟ་ས་གི་ཏེ་རྒྱལ་སྤྱི་གི་ས་གནས་ཅིག་ལུ་བཟོ་ནི་གི་འོས་འབབ་ཚུ་བལྟ་བའི་བསྒང་ར་འདུག། དེ་མ་ཚད་མོ་གིས་བདུན་ཕྲག་གཉིས་དེ་ཅིག་གི་རིང་རྐང་ལུང་ལུ་ལྷོད་པའི་བྷུ་ཊཱན་གློ་རི་རྐང་ལམ་བདའ་སྟེ་ཞིབ་འཚོལ་ཚུ་ཡང་འབད་ནུག། ཏེ་རྐང་ལམ་འདི་རྒྱལ་ཡོངས་ཀྱི་ཁྱིམ་ལཱ་འཆམ་སའི་གི་ས་ཁོངས་ཅིག་ཨིནམ་ད་ཏེ་བྱ་རིགས་220དང་རབས་ཆད་ནི་གི་ཉེན་ཁ་ཡོད་པའི་གི་སེམས་ཅན་ལེ་ཤ་ཅིག་འཆམ་སའི་གི་ས་ཁོངས་ཅིག་ཨིན་མས། སྐྱེས་ལོ་77ལང་མི་ཡུ་ཀེ་ལས་ཀེ་རོལ་ཨིན་སི་ཀེབ་འདི་ལྷོ་ཨེ་ཤི་ཡ་གི་བྱ་རིགས་མཁས་མཆོག་ཅིག་ཨིནམ་ད་མོ་གིས་ཀི་དེབ་དང་ཞིབ་འཚོལ་25དེ་ཅིག་རྩོམ་སྒྲིག་འབད་ཡོདཔ་ད་དེའི་ནང་ལས་འབྲུག་གི་བྱ་རིགས་དང་འབྲེལ་བའི་ཀི་དེབ་གསུམ་ཡང་པར་སྐྲུན་འབད་ནུག། ཏེ་མོ་ར་ད་རེས་འབྲུག་ལུ་འོང་མི་འདི་ཐེངས་བདུན་པ་དང་ཤར་ཕྱོགས་ཁ་ཐུག་ལུ་ཐེངས་གཉིས་པ་ཨིནམ་ད་འགོ་དང་པ་འདི་སྤྱི་ལོ་1990ལུ་འོང་ནུག། བཀྲ་ཤིས་སྒང་བཀང་ལུང་གིས་རྒྱལ་ཡོངས་ཆེམ་ལའི་རྐང་ལམ་བདའ་སྟེ་འགྱོ་བའི་སྐབས་མོ་གི་རྐང་ལམ་འདི་ཕྱིའི་མི་དེ་ཚུ་གི་དོན་ལུ་ཡང་འོས་འབབ་ལྡན་ཏོག་ཏོ་སྦེ་ཡོད་པའི་གུ་ལུ་ཡོན་ཕུ་ལ་ནང་འཁོད་གནམ་གྲུ་ཐང་འདི་ཡང་སྦོ་ལོགས་ཁར་ར་ཡོདཔ་ལས་ཧེང་སྐལ་ར་སྟབས་བདེ་ཏོག་ཏོ་འདུག་ཟེར་བཤད་ཅི། No doubt that it is richer in biodiversity, including རྐང་ལམ་འདི་སྐྱེ་ལྡན་རིགས་སྣ་འཆམ་སའི་ས་གོ་དགའ་ཏོག་ཏོ་ཅིག་ཨིནམ་ད་དེ་ཚུ་མང་ཤོས་ར་ངོས་འཛིན་འབད་མ་ཚུགས་པར་འདུག། དེ་མ་ཚད་འབྲུག་དབྱར་ཁ་འགྲུལ་གྱི་དོན་ལུ་དང་མི་སྡེ་བརྡ་བརྒྱུད་ཕེསི་བུཀ་ནང་དེ་གི་སྐོར་ལས་རྩོམ་འབྲི་ཅིག་ཡང་འབད་དེ་ཁྱབ་སྤེལ་འབད་ནི་ཨིན། Friends now, so I will promote it there. མོ་གིས་སླབ་མི་ནང་གཞན་མི་རྒྱལ་ཁབ་ཚུ་དང་ཕྱདཔ་ད་འབྲུག་གི་ནགས་ཚལ་ཁྱབ་ཆེ་བ་ཅིག་ཕྱིའི་གནོད་སྐྱོན་ཚུ་ག་ནི་ཡང་མ་ཞུ་བར་ཉམས་སྲུང་འབད་དེ་ཡོདཔ་ལས་ལོ་ལྟར་བཞིན་དུ་བྱ་རིགས་ལྟ་བར་འོང་མིའི་གྱངས་ཁ་ཡང་ཡར་སེང་འགྱོ་ཡོདཔ་སྦེ་བཤད་ཅི། ཏེ་རྐང་ལམ་དེ་ཡང་བྱ་རིགས་ལུ་སྤྲོ་བ་ཡོད་མི་སྒེར་སྡེ་དང་རྫོང་ཁག་བདག་སྐྱོང་གཉིས་མཉམ་འབྲེལ་འབད་དེ་བཟོ་ནུག། I think it's a lack of accommodation. ང་གིས་འབད་བ་ཅིན་དེ་ནང་མཐུན་རྐྱེན་ཆ་ཚང་ཅིག་མིན་འདུག། ཏེ་ཁོང་བྱ་རིགས་ལྟ་བར་འོང་མི་ཚུ་གི་དོན་ལས་གཡུས་སྒོ་དེ་ཚུ་ནང་མགྲོན་ཁྱིམ་དང་ཡང་ན་ངལ་འཚོ་ས་ཚུ་ཡོད་པ་ཅིན་དྲག་ནི་མས། Of encouraging more international bird watchers over here. རྫོང་ཁག་བདག་སྐྱོང་གིས་རྐང་ལམ་བདའ་སྟེ་ཆབ་གསང་དང་ངལ་འཚོ་སའི་མཐུན་རྐྱེན་དེ་ཚུ་ཡང་རྐྱབ་པའི་བསྒང་ར་ཡོདཔ་ད་དེ་གིས་བྱ་རིགས་ལྟ་ནི་དང་བཞེས་སྒོ་ཚུ་ཟ་བའི་སྐབས་སྟབས་བདེ་ཏོག་ཏོ་འོང་ནི་ཨིན་མས། ཏེ་མོ་ར་ཤར་ཕྱོགས་ཁ་ཐུག་སྡོད་པའི་རིང་ལུ་ཤེས་རབ་རྩེ་མཐོ་རིམ་སློབ་གྲྭ་དང་ཉེ་འདབས་ཀྱི་སློབ་གྲྭ་དེ་ཚུ་ནང་ལས་ཕར་ལྟ་སྐོར་ནང་སོང་སྟེ་སློབ་ཕྲུག་དེ་ཚུ་ལུ་བྱ་རིགས་ལྟ་ནིའི་ཐད་ཁར་ངོ་སྤྲོད་དང་སེམས་ཤུགས་ཚུ་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། བྷ་རེན་ལུ་འགོ་འདྲེན་འཐབ་པའི་བསྒང་ར་ལྷོད་མི་ཨེ་ཤི་ཡ་ན་གཞོན་རྩེད་རིགས་འགྲན་བསྡུར་ནང་ཏེ་སྐྱེས་ལོ་14ལང་མི་འབྲུག་པའི་ཇུ་དོ་ཀ་སངས་རྒྱས་འཕྲིན་ལས་འདི་ཁ་ཙ་ཨབ་གྷ་ནི་སི་ཐན་གྱི་ལུས་རྩལཔ་ཅིག་ལས་ཕམ་སོཔ་ཨིན། ཏེ་སངས་རྒྱས་ཀྱིས་རྒྱལ་ཁབ་16གི་ལུས་རྩལཔ་དང་གཅིག་ཁར་ལྗིད་ཚད་ཀེ་ཇི་50འབད་མི་གི་ཇུ་དོ་གི་དབྱེ་ཁག་ནང་ལུ་བཅའ་མར་གཏོགས་ནུག། ཏེ་འབྲུག་པའི་ལུས་རྩལཔ་ཚུ་གི་དོན་ལས་ཨེ་ཤི་ཡ་ན་གཞོན་རྩེད་རིགས་འགྲན་བསྡུར་འདི་མཇུག་བསྡུ་ཡོདཔ་ད་འབྲུག་པའི་ལུས་རྩལཔ་གཅིག་གིས་ཡང་ཏེ་རྟགས་མ་མ་ཐོབ་པར་འདུག། ཏེ་འགྲན་བསྡུར་འདི་ནང་མཛོ་ཁྱེར་དང་ཇུ་དོ་ཊའེ་ཀོན་ཌོ་དང་རྩལ་རྐྱབ་ནི་དེ་ལས་མུ་ཐའི་ཚུ་རྩེད་དེ་རྩེད་རིགས་ཁག་དྲུག་ནང་ལུས་རྩལཔ་དགུ་གིས་བཅའ་མར་གཏོགས་ཡོདཔ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། སྤྱི་ལོ་2025ལོའི་རྒྱལ་སྲུང་ཤོག་ཐེངས་གཉིས་པའི་སྦྱོང་བརྡར་མཐའ་འཁྱོལ་གྱི་རྟེན་འབྲེལ་མཛད་སྒོ་འདི་ད་རེས་འགོ་འདྲེན་འཐབ་ཡོདཔ་ཨིན། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་ཁ་ཙ་སྐྱེས་ལོ་29ལང་མི་ལེགས་ལྡན་འབྲི་རྡོ་རྗེ་ལུ་སྐྱེས་ལོ་25ལང་མི་ཨམ་སྲུ་ཅིག་བསད་ཡོད་པའི་ཉེས་པ་ལུ་བརྟེན་ཚེ་བཙོན་གྱི་ཁྲིམས་ཆད་བཏོན་ནུག། རྒྱལ་ཁབ་ཀྱི་སོ་ནམ་དང་གྲོང་གསེབ་ཀྱི་དཔལ་འབྱོར་འདི་ཡར་དྲག་གཏང་ནིའི་དོན་ལས་སོ་ནམ་ལྷན་ཁག་གིས་ལས་འགུལ་གསརཔ་ཅིག་སྒོ་འབྱེད་འབད་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ད་ཏེ་རྒྱལ་ཁབ་ཀྱི་ལྷོ་ཕྱོགས་ཁ་ཐུག་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞེས་ཚེ་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ཉིནམ་གསུམ་གྱི་རིང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ད་ནུབ་དང་བྱང་ཁ་ཐུག་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་9པའི་ཚེས་10གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་ཡར་ངོའི་ཚེས་10འི་དུས་གཟའ་ཕོགཔ་ལས་ཏེ་རྣམ་དཀར་དགེ་བའི་ལཱ་ལུ་བརྩོན་ནི་དང་ལྷ་གསོལ་གསོལ་ནི། ཕྱྭ་འགུགས་གཡང་འགུགས་རྐྱབ་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི། ཁྱིམ་གསར་པའི་ནང་ལུ་འཛུལ་ནི་རྩིས་རིག་གི་སློབ་སྦྱོང་འགོ་བཙུགས་ནི་དང་ཏེ་རིག་གནས་ཡིག་རྩིས་ལྷབ་ནི། ཚོང་ལཱ་གསརཔ་འགོ་བཙུགས་ནི་ཚུ་འབད་བ་ཅིན་ལེགས་ཤོམ་འདུག། ཏེ་ཨིན་རུང་ལོ་ན་ཕོགཔ་ལས་སྒྲིབ་བཅོས་ཚུ་མཛད་གནང་ཟེར་ཞུ་ནི། དེ་བཞིན་ཟིན་ཕུང་དང་བ་དན་ཡོདཔ་ལས་ལཱ་འབད་བསྟུན་གྲོས་འབད་ནི་དང་དར་འཕྱར་ནི་ས་གཞི་དང་རྒྱུ་ནོར་ཕྱི་ཁར་བཏང་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་ཚེས་11གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རྟེན་གསུམ་གསར་བཞེངས་ནི་དང་རབ་གནས་འབད་ནི་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་མགྱོནམ་སྐྱེལ་ལེན་འབད་ནི་དང་ཤུལ་འཛིན་གྱི་མོ་རྩིས་བལྟ་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནང་གསལ་ཞུ་གེ། ཏེ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13་འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཐིམ་ཕུག་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10་པའི་སྤྱི་ཚེས་31་ལས་སྤྱི་ཟླ་12་པའི་སྤྱི་ཚེས་4་ཚུན་སྤང་རི་ཟམ་ཆག་མི་ནང་གཞུང་ལམ་རྩི་ནག་བཏང་ནི་ཨིནམ་ལས་དེ་གི་སྐབས་ལུ་ས་གོ་དེ་ནང་ལས་རྒྱུན་འགྲུལ་འཐབ་མི་ཚུ་གིས་གཤམ་འཁོད་འགྲུལ་ཁང་དང་འགྲུལ་ཐངས་ཀྱི་དུས་ཚོད་རེའུ་མིག་ཐུགས་ཁར་བསྣམས་གནང་ཟེར་མས། སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་རྩིས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་ལུ་ས་མཚམས་རྩིགཔ་རྐྱབ་ནི་དང་ཁྱིམ་ཐོག་བཀྲག་རྩི་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་11་པའི་སྤྱི་ཚེས་10་ཉིནམ་ཆུ་ཚོད་12་ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་ལུ་གཟིགས་ནི་དང་ཡང་ཅིན་ 17113305 དང་ 343434 དེ་ལས་ཐད་ཀར་ཨང་ 60113 ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གི་འགོ་འདྲེན་ཐོག་སྤྱི་ཟླ་12་པའི་སྤྱི་ཚེས་23་ལས་ཉིན་གྲངས་18་ཀྱི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25་དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་བཟའ་འཐུང་དང་སྡོད་ནི་དེ་ལས་འགྲོ་འགྲུལ་གྱི་ཞབས་ཏོག་ཚུ་ཡང་གང་དྲག་སྦེ་ཕུལ་ཏེ་ཡོདཔ་ཨིན། ལོ་ངོ་14་གི་ཉམས་མྱོང་ཡོད་མི་ལས་སྡེ་དང་གཅིག་ཁར་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་མཆོག་གིས་གསེར་ཁྲི་མངའ་གསོལ་གྱི་ཉིནམ་བརྩི་སྲུང་ཞུ་ནི་གི་དོན་ལུ་སྤྱི་ཟླ་11་པའི་སྤྱི་ཚེས་1་ལུ་ཐིམ་ཕུག་ཀ་ཇ་ཁྲོམ་ལུ་སྦེ་བདེ་སྲུང་རིག་རྩལ་ལས་རིམ་གྱི་མི་སྡེ་ལས་རིམ་ཅིག Skilling in Celebration ཟེར་མི་བརྗོད་དོན་གྱི་ཐོག་ལུ་འགོ་འདྲེན་འཐབ་ནི་ཟེར་ཨིན་མས། དམིགས་བསལ་གྱི་ལས་རིམ་དེ་གི་སྐབས་ལུ་བདེ་སྲུང་རིག་རྩལ་ལས་སྣ་ལུ་བཅའ་མར་གཏོགས་མི་མཁས་མཆོག་ཚུ་གིས་བཞེས་སྒོ་འབད་ནི་གི་འགྲེམས་སྟོན་དང་དངོས་མཐོང་འཁྲབ་སྟོན་ལས་རིམ་དེ་ལས་གཞན་བདེ་སྲུངཔ་ཚུ་གི་རིག་རྩལ་དང་གསར་གཏོད་ཚུ་གསལ་སྟོན་འབད་ནི་ཨིན་མས། དུས་སྟོན་བརྩི་སྲུང་འདི་ཡང་ཐིམ་ཕུག་གི་མི་སེར་ཡོངས་གཅིག་མཐུན་དང་ཁས་བླངས་དེ་ལས་གསར་གཏོད་ཀྱི་སེམས་ཤུགས་བཏོན་ནི་དང་དགའ་སྤྲོ་དང་བཀའ་དྲིན་དགའ་ཚོར་ཞུ་ཐབས་ལུ་དམིགས་ཏེ་བརྩི་སྲུང་ཞུ་ནི་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18་ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13་གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ 17558396 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མེག་བུག་ཨེར་ M4 བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11་པའི་སྤྱི་ཚེས་12་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་23226000 དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གསོ་བ་ལྷན་ཁག་གིས་གསལ་བསྒྲགས་འབད་མི་ནང་ཨ་ལོ་ཟླཝ་6་ལས་ཟླཝ་24་གི་བར་ན་འབད་མི་ཨམ་སྲུ་ཨ་ལོ་སྐྱེ་ནི་ཡོད་མི་ལོ་ན་རྒས་ཤོས་སྐྱེས་ལོ་65་ཡན་ཆད་འབད་མི་དེ་ལས་གསོ་བའི་ལས་བྱེདཔ་ཚུ་དང་ཧེ་མ་ལས་ནད་གཞི་ཡོད་མི་ཚུ་གི་དོན་ལུ་ཚད་རིམས་སྨན་ཁབ་ཡོད་ཟེར་ཨིན་མས། གོང་འཁོད་སྡེ་ཚན་ནང་ཚུད་མི་ཚུ་གིས་ཧེ་མ་ལས་ཐོ་བཀོད་འབད་དེ་མེད་པ་ཅིན་ཉེ་འདབས་ཀྱི་གསོ་བའི་ཞབས་ཏོག་དང་འབྲེལ་བ་འཐབ་སྟེ་སྨན་ཁབ་ཀྱི་དོན་ལུ་ཐོ་བཀོད་འབད་དགོ་ཟེར་ཨིནམ་ད་རང་སོའི་རྫོང་ཁག་གི་བཟོ་ཡོད་པའི་དུས་ཚོད་དང་བསྟུན་སྨན་ཁབ་བཙུགས་པར་བྱོན་གནང་ཟེར་ཨིན་མས། སྨན་ཁབ་བཙུགས་པར་བྱོན་པའི་སྐབས་ལུ་ཨའི་དང་ཨ་ལུའི་གསོ་བའི་ལག་དེབ་སྨན་ཡིག་ཡང་ན་ངོ་སྤྲོད་ལག་ཁྱེར་དང་སྡོད་གནས་ལག་ཁྱེར་བཅོས་ཐམ་དང་གཞན་མི་ཡིག་ཆ་ཚུ་འབག་འོང་དགོ་ཟེར་ཨིན་མས། སྤྱི་ཟླ་11་པའི་སྤྱི་ཚེས་4་ལས་14་ཚུན་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཚོགས་གནང་བའི་སྐབས་ལྕང་གླིང་མི་ཐང་དང་ཀུན་གསལ་ཕོ་བྲང་ནང་ལུ་ངོས་འཛིན་ཅན་གྱི་སྣུམ་འཁོར་མ་གཏོགས་གཞན་མི་སྣུམ་འཁོར་ཚུ་རྒྱུན་འགྲུལ་འཐབ་མི་བཅུག་ཟེར་ཨིན་མས། དད་ཅན་གྱི་མི་སེར་ཚུ་ངོས་འཛིན་འབད་དེ་ཡོད་པའི་འགྲུལ་འཁོར་བཱས་དང་གླ་འཁོར་ནང་ལུ་བྱོན་གནང་ཟེར་ཨིནམ་ད་འཛམ་གླིང་ཞི་བདེའི་སྨོན་ལམ་ཆེན་མོའི་དོན་ལུ་ཨིན་པ་ཅིན་གླ་ཆ་ཚུ་གཤམ་ལུ་འཁོད་དེ་ཡོད་མི་དང་བསྟུན་ཏེ་ཕོག་ཟེར་ཨིན་མས། ཁ་གསལ་གྱི་དོན་ལུ་17119534 དང་17614412 དེ་ལས་ 87965497 དང་17523417། 02321283། དེ་ལས་17453437 གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་4 དྲོ་པ་ཆུ་ཚོད་10ལས་ Outside Broadcasting Band མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། ཁ་གསལ་དང་ལྟ་ཞིབ་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་17698785 དང་322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ང་བཅས་རའི་འཛམ་གླིང་གི་མི་རློབས་90%ལུ་བཙོག་རླུང་གི་གནོད་དོ་ཡོདཔ་ལས་འབྲུག་རྒྱལ་ཁབ་ཡང་དེ་གི་གྲངས་སུ་ཚུདཔ་ཨིན་མས། ཏེ་བཟོ་གྲྭ་འཕྲུལ་ཁང་ཚུ་གཅིག་བ་གཅིག་སྦོམ་ཐོན། ནགས་ཚལ་ཚུ་ལོ་གཅིག་བ་གཅིག་མང་སུ་སྦེ་མེ་ཤོར། བཟའ་ཚང་ཚུ་གིས་ཁྱིམ་དྲོད་བཏང་ནིའི་དོན་ལུ་ཐབས་ཤེས་དང་རྡོ་སོལ་ཚུ་ལག་ལེན་འཐབ་ལས་ཉིན་ལྟར་བཞིན་དུ་བཙོག་རླུང་འདི་མིག་གིས་མ་མཐོང་པའི་ཡན་ལག་ཅིག་བཟུམ་སྦེ་ཐལ་ཡོདཔ་ཨིན། བཙོག་རླུང་འདི་མིག་གིས་མ་མཐོང་པའི་གྱངམ་ཆེ་བཟུམ་ཅིག་ཨིནམ་ད་དེ་གིས་ང་བཅས་རའི་ཨ་ལོ་ཚུ་གི་འཕྲོད་བསྟེན་ལུ་ཉེན་ཁ་ཆེ་སུ་ཆེ་སུ་བཀལཝ་ཨིན་མས། འབྲུག་ལུ་འབད་བ་ཅིན་ལྷོ་ཁ་ཐུག་ཕུན་ཚོགས་གླིང་གི་ཁྲོམ་སྡེ་འདི་རྒྱལ་ཁབ་ནང་བཟོ་གྲྭ་འཕྲུལ་ཁང་ལེ་ཤ་ཡོད་པའི་ས་གནས་ཅིག་ཨིན། ཏེ་ཁྲོམ་སྡེ་ཁར་མི་རློབས་30000མ་ལངམ་ཅིག་སྡོད་དོ་ཡོདཔ་ད་བཙོག་རླུང་འདི་མིག་གིས་མ་མཐོང་སྟེ་འབད་རུང་ཨ་རྟག་ར་ཐོནམ་ཐོན་ས་ཡོདཔ་ཨིན་མས། ཏེ་པ་ས་ཁ་བཟོ་གྲྭ་ས་གོ་གི་མཐའ་བསྐོར་ཏེ་ཡོད་པའི་བསམ་འཕེལ་གླིང་རྒེད་འོག་ནང་གི་མི་སེར་ཚུ་མི་རབས་ལས་བཅད་དེ་ས་གནས་དེ་ཁར་སྡོད་ཡོདཔ་ད་ད་རེས་ས་གནས་དེ་ཁར་འཕྲུལ་ཁང་སྦོམ་ཚུ་ཆགས་ཏེ་ཡོདཔ་ཨིན་མས། བཟོ་གྲྭ་འཕྲུལ་ཁང་འདི་ཚུ་ལས་བརྟེན་གཡོག་གི་གོ་སྐབས་དང་དཔལ་འབྱོར་གོང་འཕེལ་གྱི་གྲུབ་འབྲས་ཚུ་ཐོན་ཏེ་ཡོད་རུང་དེ་དང་བསྟུན་པའི་སྟབས་མ་བདེཝ་བཙོག་རླུང་གི་དཀའ་ངལ་ཡང་བྱུང་སྟེ་འདུག། ཏེ་ས་གནས་དེ་ཁར་དུ་པ་གིས་འདྲེན་མ་ཚུགསཔ་མ་ཚད་དབུགས་ཡང་དཀགས་ས་ས་གི་ཐལཝ་དང་རྒྱུན་ཆད་མེད་པའི་སྐད་ཚུ་རྐྱབ་ལས་ཉིན་ལྟར་བཞིན་དུ་ཨ་ལོ་ཆུང་ཀུ་ཚུ་རྩིས་ཏེ་མི་ག་ར་དེ་བཟུམ་མའི་གནས་སྟངས་ནང་སྡོད་དགོཔ་ཨིན་མས། ང་བཅས་ཨ་ནི་སྦེ་མི་སེར་མ་བཅུག་པར་ནེ་ཀེཌ་ཨའི་ཨ་ནི་སྦེ་བསད་དེ་འགྱོ་དོ་འབད་རུང་རེ་ཅིག་སྐབས་ཕྲང་ཕྲང་ས་མིག་ཏོ་ཁར་འཛུལ་མི་འདུག་ལགས། ཐལཝ་འདི་མ་པ་ལས་ཨ་ནི་འདི་ག་ཅི་ལོ་ད་ནེ་ཅུ་རལ་ཕར་ཚུར་ཨ་ནི་འདམ་གྱི་ཐལཝ་ཨ་ནི་སྦེ་སྐམ་སྦེ་འགྱོ་འགྱོ་གི་མེན་མས་ལགས། ཨ་ནི་ཕེཀ་ཊི་ནང་ལས་འོང་མི་ཨ་ནི་སིལཊ་ཨ་ནི་ག་ཅི་ལོ་ཨ་ཙི་སྤར་ཀིང་། ང་བཅས་ཀྱིས་བཟོ་གྲྭ་འཕྲུལ་ཁང་ཅིག་ནང་ལཱ་འབད་མི་ཕོ་སྐྱེས་ཅིག་དང་ཕྱད་ཅི། ཨིན་རུང་ཁོ་ར་གཡོག་ནང་ལས་བཏོན་བཏང་ནུ་བའི་ཚ་གྱང་གིས་ངོ་སྟོན་མ་ད་ཟེར་སླབ་དེས། विन्टर सिजनमा चाहिँ के छ भने अब हामीले देख्न सक्छ राति कतिको डस्ट छोडेको छ। लुगा सुकाएर बाहिर आएछ भने डस्ट चढ्छ, डस्ट पार्टिकल हुन्छ। अनि त्यो त्यस्तै अब नानीहरूले लायो भने अब बिमार हुने चान्स, एलर्जी हुने, अब कति केमिकल हुन्छ डस्टमा, होइन, त्यस्तो हुन्छ नि। अन्त अब डस्ट मात्रै भएर होइन, फेरि अब स्मेल कस्तो आउँदैछ, अब नानीहरू बिमार हुन्छ। कोही त अब केमिकलले बनेको स्मोक हो, अन्त त्यसले अब हेल्थलाई त प्रब्लम दिन्छ। མི་མང་ཤོས་ཅིག་གིས་སླབ་མིའི་ནང་བཙོག་རླུང་བཏང་ནི་འདི་ཉིམ་འཛུལ་ཞིནམ་ལས་འགོ་བཙུགས་འོང་ཟེར་ཨིནམ་ད་དེ་ཡང་མིག་གིས་མ་མཐོང་རུང་དབུགས་གཏོང་ལེན་འབདཝ་ད་ཚོར་བས་ཟེར་བཤད་ཅི། राति अब 2:30 हुन्छ नि एएम, त्यहाँ भएपछि अब त्यतिखेर त सबै सुतेको हुन्छ होइन, त्यतिखेर चाहिँ डाइरेक्ट छोडिदिन्छ, 100% एयरमा छोडिदिन्छ। ཨ་ནི་བཟོ་གྲྭ་འཕྲུལ་ཁང་ཚུ་ལས་བཙོག་རླུང་གི་རྒྱུ་རྫས་སཱལ་ཕར་ཨོག་སའིཌ་ནའི་ཊོ་ཇེན་ཨོག་སའིཌ་ཀར་བོན་མོ་ནོ་ཨོག་སའིཌ་དང་པར་ཊི་ཀུ་ལེཊ་མེ་ཊར་ཚུ་ཐོནམ་ཨིན་མས། ཨིན་རུང་བཟོ་གྲྭ་ལས་ཁུངས་ཀྱིས་བཀོད་མི་ནང་པ་ས་ཁ་ལུ་ཡོད་པའི་ལས་ཁུངས་ཀྱི་ལས་བྱེདཔ་ཚུ་གིས་གནས་སྟངས་འདི་ཉིན་ལྟར་བཞིན་དུ་ལྟ་རྟོག་འབད་དོ་ཟེར་ཨིན་མས། 5, 6 बजे, 7 बजे, 9 बजे उता खोल्छ डिस्ट्रिक्ट। यस्तो केराको पत्तामा त ठ्याप्पै बस्छ नि राति त। सेतो उठाउनु त खरानी उठ्छ। केराको पत्ता यस्तो राख्नुपर्छ। केराको पत्तामा पनि बस्छ। हावा नआएको बेलामा त पुरा बस्छ। ད་ཁོང་གི་ཕྱི་རུ་འདི་ང་བཅས་ཀྱིས་ཨ་ནི་སྦེ་བལྟཝ་ད་འདི་ད་མཐོངམ་མས་ལགས། ཕྱི་ཁར་དུ་པ་སྦོམ་སྦེ་ར་ལགས། མ་པ་འདི་བཏང་ཐངས་མི་ཚུ་ཡང་ད་རུང་གཞུང་གི་ལམ་ལུགས་ནང་ ཨ་ལུ་ཚུ་གི་དོན་ལུ་གནས་སྟངས་འདི་ཧེང་སྐལ་ར་ཉེན་ཁ་ཅན་ཅིག་ཨིན་མས། ཏེ་ཆུ་སྨད་ཐང་འབྲིང་རིམ་སློབ་གྲྭ་བར་མ་འདི་བཟོ་གྲྭའི་ས་གོ་གི་རྩ་བ་ལུ་ཆགས་ཏེ་ཡོདཔ་ད་སློབ་གྲྭའི་མཐའ་འཁོར་འདི་བཟོ་གྲྭའི་འཕྲུལ་ཁང་ཚུ་གིས་གང་སྟེ་འདུག། སློབ་གྲྭ་འདི་ནང་དཔེ་ཆ་ལྟ་མི་སློབ་ཕྲུག་700ལྷགཔ་ཅིག་ཡོདཔ་ད་ཁོང་མང་ཤོས་ར་བཟོ་གྲྭ་འཕྲུལ་ཁང་ཚུ་ནང་ལཱ་འབད་མི་ཚུའི་ཨ་ལུ་ཨིན་མས། ཏེ་ཨ་ལུ་འདི་ཚུ་གིས་སློབ་ཁང་དང་རྩེད་ཐང་ཚུ་དུ་པ་དང་ཐལཝ་ཚུ་བཏང་སའི་འཕྲུལ་ཆས་ཀྱི་རྩ་བ་ལས་མི་ཊར་དག་པ་ཅིག་གི་ས་ཁར་ཨིན་མས། ཁོང་ཆ་ཁྱབ་དཔེ་ཆ་ལྟ་ནི་དང་རྩེདམོ་ཚུ་ཡང་ཨ་ནི་བཟུམ་མའི་གནས་སྟངས་ནང་རྩེཝ་ཨིན་མས། འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚོགས་པ་ཡུ་ནི་སེཕ་དང་འཁྲིལཝ་ད་འབྲུག་ལུ་ཨ་ལོ་ས་སྐྱེས་ཤི་རྐྱེན་བྱུང་མི་ཚུ་ལས་བརྒྱ་ཆ་13བཙོག་རླུང་ལུ་བརྟེན་ཏེ་ཨིནམ་མ་ཚད་དབུགས་གཏོང་ལེན་དང་དོན་ཧིང་དང་འབྲེལ་བའི་ནད་གཞི་ཚུའི་རྒྱུ་རྐྱེན་ཅིག་ཡང་བཙོག་རླུང་འདི་ཨིནམ་སྦེ་བཀོད་ནུག། ཨིན་རུང་ང་བཅས་ཀྱི་འབྲེལ་བ་འཐབ་ཡོད་མི་བཟའ་ཚང་མང་ཤོས་ཅིག་གིས་དེ་བཟུམ་མའི་ཉེན་ཁ་ཡོད་པའི་སྐོར་ལས་ཧ་མ་གོ་བར་འདུག། ཁོང་ལ་ལུ་ཅིག་གིས་སླབ་མིའི་ནང་ཁོང་གི་ཁ་ཐུག་ལས་ཁུངས་བཀལ་ནིའི་དོན་ལུ་གསོ་བའི་སྙན་ཞུ་ཚུ་མེད་དེ་འབད་རུང་བཙོག་རླུང་གི་གནོད་པ་འདི་མི་རྒན་ཤོས་དང་ཨ་ལུ་ཚུའི་གཟུགས་ཁམས་བལྟཝ་ད་ཧ་གོ་ཚུགས་པས་ཟེར་བཤད་ཅི། ཏན་ཏན་འདི་སླབ་མི་ཚུགས་པས་ལགས། ཨ་ནི་གིས་ར་ཨིན་ཟེར་ཏེ་དེ་འབདཝ་ད་ནཱ་ལས་ཕར་ཨ་ཙི་ད་ཨ་ལུ་འདི་ཚུ་ལུ་མར་འཐེན་ནི་དང་ཏེ་མིག་ཏོ་མར་འཛུལ་ནི་ཨ་ནི་བཟུམ་གྱི་འདི་ག་ཅི་ནད་གཞི་འདི་མ་པ་ག་ཅི་ལོ་འོང་སྟེ་ར་ཡོད་ལགས། ཡང་ན་ཨ་ནི་ཌསཊ་གིས་ར་འོང་ཟེར་མནོཝ་མས་ལགས་ང་གིས་འབད་བ་ཅིན། ད་ཅི་ལུ་ང་བཅས་ཚ་དྲོད་དང་འདི་ཚུ་འབད་རུང་གནམ་མེད་ས་མེད་མ་འདྲཝ་མ་འདྲཝ་སྦེ་ལགས། ལ་ལུ་གིས་ལྷ་པ་ནང་ལས་ཁྲག་ཐོན་ཁ་ནང་ལས་ཁྲག་ཐོན། ཏེ་ལ་ལུ་གིས་འདི་ད་གློ་རེ་ཁོག་སྦེ་མངམ་ར་ཨ་ནི་སྦེ་འདུག་ལགས། བྱང་ཆུབ་རྐྱབ་ཨ་ནི་སྦེ། ཨ་ལུ་ཆུང་ཀུ་ཚུ་ལུ་མངམ་ཕོགཔ་མས་པ་ལགས། ནད་གཞི་གི་ཐད་ཁར་ལྷོདཔ་ད་འདི་ནད་གཞི་འདི་ཏེ་ཀེན་སར་གྱི་ནད་གཞི་ཐོབ་ནི་འདུག། དེ་ལས་གཉིས་པ་ཟེརཝ་ད་ལུ་ཏེ་སའི་ནི་སིས་ཀྱི་ནད་གཞི་འདུག། ཏེ་སའི་ནི་སིས་ཐོབ་སྦེ་ད་རུང་ཀྲོ་ནིཀ་སྦེ་འགྱོ་ཞིནམ་ལས་འདི་ད་རུང་ཨ་ནི་མའི་གྷི་རེན་གྱི་ནད་གཞི་ཐོབ་ནི་གི་ཉེན་ཁ་འདུག་ཟེར་ཞུ་ནི། ཏེ་དེ་དང་གཅིག་ཁར་ད་རུང་ཨ་ནི་ཨཱསི་མ་གི་པོརོབ་ལེམ་འདི་མི་ལེ་ཤ་ལེ་ཤ་འདི་ཚུ་ལུ་ད་ལྟོ་མངམ་འདི་ཚུ་ལུ་ཐོབ་སྦེ་ད་འབྱུང་ཤོར་སྦེ་འབྱུང་ཤོར་སྦེ་ཨ་ནི་རེ་ཀོཌ་འདི་གནམ་མེད་ས་མེད་ལེ་ཤ་ཡོད་ཟེར་ཞུ་ནི། མངམ་ར་ཊི་བི་གིས་འོང་ལགས། འོང་ལགས། ག་ཅི་སྨོ་ཟེར་དུག་པ་མངམ་ཨིན་ཧེལ་འབད་ནི་གི་དེ་གིས་དུག་པ་འདི་ག་ཌསཊ་ཨིན་མས་ལགས། ཨ་ལུ་འདི་ཚུ་ལས་མ་འཐོན་དེ་འབདཝ་ད་མར་ཕེཀ་ཊི་རི་ཨེ་རི་ཡ་ཝར་ཀིང་ཨེ་རི་ཡ་ནང་འདི་འཐོན་ཡི་ར་ཧ་ལམ་ཅིག། དེ་བཟུམ་སྦེ་པ་ས་ཁ་ལས་ཁ་ནུབ་ཁ་ཐུག་དུས་ཡུན་ཆུ་ཚོད་2སྣུམ་འཁོར་ནང་འགྱོཝ་ད་བསམ་རྩེ་སྒོམ་གྲུང་ལུ་ཡང་གནས་སྟངས་འདི་ཆ་འདྲ་སུ་སྦེ་འདུག། དེ་ཡང་སློབ་ཕྲུག་800ལྷགཔ་ཅིག་ཡོད་མི་སྒོམ་གྲུང་འབྲིང་རིམ་སློབ་གྲྭ་གོང་མ་འདི་རྒྱལ་ཁབ་ནང་གི་རྩི་སའི་བཟོ་གྲྭ་འཕྲུལ་ཁང་སྦོམ་ཤོས་གཉིས་ཨིན་མི་དཔལ་ལྡན་རྩི་ས་དང་ལྷ་སྐྱིད་རྩི་ས་གི་བར་ན་ཆགས་ཏེ་ཡོདཔ་མ་ཚད་ས་གནས་དེ་ཁར་ཆུ་ནང་ལས་རྡོ་དང་བྱེམ་བཏོན་ནིའི་ལཱ་ཚུ་ཡང་འབདཝ་ཨིན་མས། ཏེ་ཨ་ལུ་ཚུ་དཔེ་ཆ་ལྟ་ས་དང་བཞེས་སྒོ་ཟ་ས་དེ་ལས་རྩེདམོ་རྩེ་ས་ཡང་ས་གནས་དེ་ཁར་ར་འབདཝ་ལས་མཐའ་འཁོར་ལུ་མིག་གིས་མ་མཐོང་པའི་རྫས་སྦྱོར་ཚུ་དང་འབྲེལ་རྒྱ་འཐབ་སྟེ་ར་སྡོད་དགོཔ་ཨིན་མས། ས་གནས་དེ་ཁར་གནམ་བྱཱར་བལྟ་བ་ཅིན་ཐལཝ་དེ་ཅིག་ར་མི་མཐོང་དོ་ཡོད་རུང་ཕམ་དང་སློབ་དཔོན་ཚུ་གིས་ལོ་རྒྱུས་སོ་སོ་ཡང་བཤད་ནི་འདུག། ཨ་ནི་འབདཝ་ད་འདི་སྒོམ་གྲུང་འདི་མ་པ་ཐལཝ་གིས་འདི་ད་ལྟོ་ཚུན་ཚོད་ཏེ་ལཱ་ཁག་ར་བཏང་དོ་ཟེར་ཞུ་ནི་ལགས། བི་ཀོཛ་གཅིག་འདི་ག་རི་མུབ་མེནཊ་གིས་the heavy trucks like 10 wheelers, 12 wheelers ཨ་ནི་བཟུམ་ཊརཀསི་འོང་ནི་འདུག་ལགས། ཅ་ལ་ལེན་པར། ཨ་ནི་འབདཝ་ད་འདི་མངམ་ག་རི་འབདཝ་ད་འདི་ཊརཀ་འདི་ཚུ་ཕར་དང་ཚུར་འགྲུལ་འགྲུལ་འབདཝ་ད་ཐལཝ་འདི་ཚུ་འདི་གནམ་མེད་ས་མེད་འོང་འདུག་ལགས། དེ་ལས་ང་བཅས་ཀམ་པ་ནི་གིས་ཡང་ཐལཝ་ལའིཀ་ཁྲི་ཁྲི་ཁབ་མེ་ཤིན་རེ་མེདཔ་བཅུགཔ་ད་ཨ་ནི་སྒང་ལུ་ཐལཝ་འདི་གནམ་མེད་ས་མེད་འོང་ནི་འདུག་ཟེར་ཞུ་ནི། ཁོང་འདི་ཚུ་གིས་བེག་ཧའུསི་ཟེར་སླབ་མི་ཅིག་འདུག་པ་ལགས། བེག་ཧའུསི་མ་ཚད་ག་བླ་སི་བཟོ་མི་གི་ག་དེ་སམ་ཊའིམ་འདི་གནམ་མེད་ས་མེད་ཐལཝ་མས་ལགས། ཨ་ནི་སྐབས་ལུ་འདི་ང་བཅས་རྩྭ་འདི་ཚུ་དེ་ལས་གོ་ལ་འདི་ཚུ་ག་ར་ཨ་ནི་ལོ་མཚམས་ཁ་ནང་ལུ་ཟེར་སླབ་པ་ཅིན་ཕུས་རོ་ཟེར་སླབ་མས། ཨ་ནི་བཟུམ་གྱི་འོང་པ་ཅིན་འདི་འོངམ་ད་ལུ་འདི་ང་བཅས་ ཨ་ལུ་དང་ཨ་རྒས་ཨང་རྒས་ཙམ་ཅིག་མེན་པར་ཞིནམ་ད་ང་བཅས་ལུ་ཡང་གཟུགས་ཁམས་ང་བཅས་ཀྱི་གཟུགས་ཁམས་ལུ་ཡང་སྟབས་མ་བདེཝ་ཐོན་ནི་གི་ཉེན་ཁ་འདུག་ལགས། ཏེ་ཨ་རྟག་ར་འདི་མིན་འདུག་པ། དེ་འབདཝ་ད་སྐབས་སྐབས་འདི་ཨ་ནེམ་བཟུམ་ཐོན་ལགས། ཁོང་ཆ་ཁྱབ་ཀྱིས་གཟུགས་ཁར་སྤོ་རོ་དང་རྨ་ཐོན་ནི་དང་བུང་བཏང་མ་ཚུགསཔ་ཐལ་ནི་དེ་ལས་སློབ་ཁང་ནང་དྲན་མེད་བརྒྱལ་ནི་ཚུ་འཕྲལ་འཕྲལ་ར་བྱུང་དོ་ཡོདཔ་སྦེ་ཨིནམ་ད་དེ་ཡང་ཁོང་གིས་འབད་བ་ཅིན་ཚ་དྲོད་ཡར་སེང་འགྱོ་མི་དང་བཟོ་གྲྭ་འཕྲུལ་ཁང་ཚུ་ནང་ལས་ཐོན་མི་བཙོག་རླུང་ལུ་བརྟེན་ཏེ་ཨིནམ་སྦེ་བཤད་ཅི། ཕམ་ཚུ་གིས་བཤད་མི་ནང་གནམ་བྱཱར་དུ་པ་དང་ཐལཝ་དེ་ཅིག་ར་མི་ལོང་དོ་ཡོད་རུང་དགུན་ས་སྐམ་རྡོ་སྐམ་འབདཝ་ད་བཟོ་གྲྭ་འཕྲུལ་ཁང་ནང་ལས་ཐོན་མི་ཐལཝ་ཚུ་རླུང་གིས་འབག་སྟེ་སློབ་ཁང་དང་རྩེད་ཐང་ཚུ་ནང་སྐྱེལཝ་མས་ཟེར་ཨིན་མས། ཏེ་སློབ་ཕྲུག་ལ་ལུ་ཅིག་གི་གཟུགས་ཁར་སྤོ་རོ་ཚུ་ཚབས་ཆེན་སྦེ་ར་ཐོན་དོ་ཡོདཔ་ལས་བསམ་སྲིད་ལུ་ཡང་སྨན་བཅོས་འབད་ཚུགས་ཚུགས་ལཱ་ཁག་རྐྱབ་མས་ཟེར་ཨིན་མས། ཨིན་རུང་སློབ་ཕྲུག་ཚུ་རྒྱལ་ཁབ་ཀྱི་བྱང་ཁ་ཐུག་འགྱོཝ་ད་སྤོ་རོ་དང་རྨ་ཚུ་མགྱོགས་པ་དྲག་དོ་ཡོདཔ་སྦེ་ཚོར་ནུག། ང་ལུ་ཡང་ཨ་ལུ་གཉིས་ཡོད་པ་ལགས། བུམོ་གཉིས་ཏེ་སློབ་གྲྭ་ནང་འགྱོ། ཏེ་འཕྲལ་འཕྲལ་ན། འཕྲལ་འཕྲལ་གློ་འབར། འཕྲལ་འཕྲལ་མགུ་ཏོ་ན་འབདཝ་ད་ཏེ་གཙོ་བོ་ར་ཏེ་ཐལཝ་གིས་བརྟེན་ཏེ་གིས་སྦེ་ཨིན་ཟེར་སྦེ་ཞུ་དོ་ལགས། ཏེ་མ་གཞི་ད་ལྟོ་ཡང་ནཱ་ཆུ་འདི་ཨ་ནཱ་ང་བཅས་ར་ནཱ་ཊེང་ཀར་གྱིས་བླུག་ནི་འདི་བླུག་པས་ལགས། དེ་འབདཝ་ད་ཊའིམ་ཊའིམ་ནང་ལུ་ཐལཝ་གི་དཀའ་ངལ་འདི་གནམ་མེད་ས་མེད་ཨིན་ཟེར་སྦེ་ཞུ་དོ་ལགས། ང་བཅས་ར་ཨ་ལུ་འདི་ཚུ་ཏེ་ཀི་ལཱསི་11 12 ཚུན་ཚོད་བལྟ་དགོ་པས་ལགས། ཏེ་ང་བཅས་ར་ཏེ་ལཱ་འབད་ས་ལས་ཊཱནསི་ཕར་རེ་མ་ཐོབ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཐལཝ་འདི་གི་གནོད་པ་འདི་ང་བཅས་ལུ་གནམ་མེད་ས་མེད་སྦོམ་སྦེ་ར་འོང་ཟེར་མནོཝ་མས་ལགས། ཨིན་རུང་དྲུང་འཚོ་ཚུ་གིས་འབད་བ་ཅིན་བཟོ་གྲྭ་འཕྲུལ་ཁང་ཚུའི་སྦོ་ལོགས་ཁར་སྡོད་མི་ཨ་ལུ་ཚུའི་གནས་སྟངས་ཀྱི་སྐོར་ཞིབ་འཚོལ་ཅིག་ལོགས་སུ་སྦེ་འབད་འབདཝ་མེདཔ་ལས་ཐད་རི་བ་རི་བཙོག་རླུང་ལུ་བརྟེན་ཏེ་ཨིན་ཟེར་སླབ་ཚུགས་པར་ལཱ་ཁག་འདུག་ཟེར་ཨིན་མས། མ་པ་ནི་ང་བཅས་ར་གི་ཕུན་ཚོགས་གླིང་ས་གོ་བཟུམ་ཅིག་ནང་འབད་བ་ཅིན་ད་ཨ་ལུ་ཚུ་གི་ནང་ལུ་འབདཝ་ད་ལུ་ད་ཕུན་ཚོགས་གླིང་ལུང་པ་ལུ་རྐྱངམ་ཅིག་མེན་པར་གཞན་ཁར་བཟུམ་སྦེ་ར་ཏེ་མང་ཤོས་ཤོས་འདི་གཙོ་བོ་ར་ཨ་ནི་ཚད་རིམས་ཀྱི་གྲངས་ལས་ཀྱི་ནད་གཞི་ར་ཨིན་ལགས། ཚད་རིམས་ཀྱི་གྲངས་ལས་ཀྱི་ནད་གཞི་མང་ཤོས་ར་ཨ་ནི་འོང་མས་ཟེར་ཞུ་ནི། ཏེ་མང་ཤོས་ཤོས་ཅིག་ཏེ་སློབ་གྲྭ་ནང་འགྱོ་མི་གི་སློབ་ཕྲུག་ཨ་ལུ་ཚུ་ཏེ་སློབ་གྲྭ་དཔེ་འབད་བ་ཅིན་ད་སློབ་གྲྭ་ཚར་རེ་བཀུགཔ་ད་ལུ་ངལ་གསོ་བཏང་སྦེ་སློབ་གྲྭ་ཚར་རེ་བཀུགཔ་ད་ལུ་དོ་རུང་ཚར་གཅིག་ཡར་ཕར་འགྱོ་ནི་ཅིག་ཡོད། ཏེ་དེ་ལས་བརྒྱུད་པ་ཅིན་དོ་རུང་ཏེ་ཨ་རྟག་ར་པགས་ཀོ་གི་ནད་གཞི་ཏེ་ང་བཅས་ར་ཕང་གཱལ་ཨིན་ཕེག་ཤཱན་ཟེར་ཞུ་མི་འབདཝ་སྨོ་ལགས། ཨ་ནི་ཚུ་ཏེ་ཨ་རྟག་ར་ཨ་ནི་སྦེ་ཐོན་སྦེ་སྲིད་པས་ཟེར་ཞུ་ནི། ཏེ་པ་ས་ཁ་དང་ཕུན་ཚོགས་གླིང་ཁྲོམ་ཟེར་མེན་པར་ཞིན་ན་འདི་ཧ་ལམ་ཏེ་ང་བཅས་ཀྱིས་ཏེ་ཨ་ནི་སྦེ་བལྟ་འབདཝ་ད་ལུ་ཏེ་གནམ་མེད་ས་མེད་པ་ས་ཁ་ལས་ལོགས་སུ་སྦེ་ཐེབས་ཨ་ནི་བཟུམ་མའི་ན་མི་ཏེ་གཞན་ས་གོ་དང་མ་འདྲཝ་སྦེ་ཏེ་ད་ལྟོ་ལེགས་ཤོམ་སྦེ་ཐོན་དེ་སྦེ་ཐོན་ས་འདི་ང་བཅས་ཀྱིས་དེ་སྦེ་ཏེ་རྣམ་རྟོག་ཟ་དགོཔ་སྦེ་ང་ལུ་མ་ལྷོད་ཟེར་ཞུ་ནི། ཨིན་རུང་འཛམ་གླིང་གསོ་བའི་ཚོགས་པ་གིས་བཙོག་རླུང་དང་ཨ་ལུའི་འཕྲོད་བསྟེན་གུ་ཞིབ་འཇུག་ཅིག་འབད་མི་དང་འཁྲིལཝ་ད་དུག་རླུང་ཚུ་གིས་ཨ་ལུ་ཚུ་ཕོཝ་ནང་སྡོད་པའི་སྒང་ལས་འགོ་བཙུགས་མི་ཚེ་གཅིག་གི་རིང་གནོད་དོ་ཡོདཔ་སྦེ་བཀོད་ནུག། ཏེ་ཨ་ལུ་ཚུ་ཨིན་པ་ཅིན་གློཝ་ལེགས་ཤོམ་སྦེ་ཡར་སྐྱེད་བཏང་མི་བཅུག་དོ་ཡོདཔ་མ་ཚད་དབུགས་གཏོང་ལེན་གྱི་ནད་གཞི་ཐོབ་ནིའི་ཉེན་ཁ་དེ་ལས་ཀླདཔ་དང་རིག་པ་འཕེལ་ནི་ལུ་ཡང་གནོད་པ་འདུག་ཟེར་ཨིན་མས། ཨ་ལུ་ཚུ་ཕོཝ་ནང་སྡོད་པའི་སྒང་ལས་དུག་རླུང་གིས་གནོད་ད་པ་ཅིན་ཟླཝ་མ་ཚངམ་ལས་སྐྱེ་ནི་དང་སྐྱེཝ་ད་ལུ་ཡང་གཟུགས་ཀྱི་ལྗིད་ཚད་ཞན་སུ་འོང་ནི་དེ་ལས་དབུགས་གཏོང་ལེན་གྱི་སྟབས་མ་བདེཝ་ཚུ་ཐོབ་ནིའི་ཉེན་ཁ་ཡོདཔ་ཨིན་མས། མི་སྦོམ་དང་ཕྱདཔ་ད་ལུ་ཨ་ལོ་ཆུང་ཀུ་འདི་ཚུ་ཁོ་ར་བུང་ལེན་ཏེ་འདི་ཚུ་ཨ་ཙི་མགྱོགས་སུ་སྦེ་ལེན། ཨ་ནི་མགྱོགས་སུ་སྦེ་བུང་ལེནམ་ད་ར་ཐལཝ་དང་དུ་པ་འདི་ཚུ་ནང་ན་གཟུགས་ཁ་ལུ་འཛུལ། དེ་ལས་ང་བཅས་ཀྱི་བུང་འཛུལ་ས་གི་བུང་ལེནམ་ད་ལུ་ནང་ན་འཛུལ་ས་གི་པའིཔ་ཟེར་སྨོ་ཊེ་ཀི་ཡ་ལུ་ཨ་ནི་བཟུམ་འདི་ཚུ་ཡང་མི་སྦོམ་དང་ཕྱདཔ་ལུ་ཨ་ནི་འདི་གནམ་མེད་ས་མེད་ཆུང་ཀུ་ཨིན་ལགས། ཐལཝ་དང་ཨ་ནི་འདི་ཚུ་ནང་ན་འཛུལ་སྦེ་དེ་ལས་ཨ་ནི་གིས་ཨ་རྟག་ར་ཨི་རི་ཊེཊ་འབད་འོང་། ཨི་རི་ཊེཊ་འབདཝ་ད་ལུ་སྦོ་སྦེ་ཨ་ནི་ཨ་ཙི་འབདཝ་ད་ར་དེ་ལས་ཆུང་ཀུ་འཛུལ་ཨ་ལོ་འདི་ཚུ་ལུ་རླུང་མ་ཕྱི་ཁ་དང་ནང་ན་བཏངམ་ད་ལུ་ཨ་ཙི་བཀག་ད་བཞག་དོ་བཟུམ་ཅིག་སྦེ་བོ་ལོཀ་འགྱོ་དོ་བཟུམ་ཅིག་སྦེ་ཨ་ནི་སྦེ་ཁོང་ལུ་ཨ་ནི་བུང་ལེནམ་ད་ལུ་ལཱ་ཁག་བཏང་། ཨ་ནི་འབད་ནི་དེ་གིས་ཨ་ལོ་འདི་ཉེན་ཁ་མངམ་ཨིན་ལགས། མི་གཞན་དང་ཕྱདཔ་ད་ལུ་མི་སྦོམ་དང་ཕྱདཔ་ད་ལུ། སྟབས་མ་བདེཝ་འདི་ཨ་ལུ་སྦེ་སྡོདཔ་ད་རྐྱངམ་ཅིག་མེན་པར་ཤུལ་ལས་ཟས་ཁམས་ཀྱི་ནད་དང་དོན་ཧིང་གི་ནད་གཞི་དེ་ལས་གློཝ་དང་འབྲེལ་བའི་ནད་གཞི་དང་གློ་བའི་ཀེན་སར་ཚུ་ཡང་ཐོབ་ནིའི་ཉེན་ཁ་སྦོམ་ཡོདཔ་ཨིན་མས། བཙོག་རླུང་འདི་ཚུ་གིས་འཕྲོད་བསྟེན་ལུ་རྐྱངམ་ཅིག་མེན་པར་ས་གནས་འདི་ཚུ་ནང་སྡོད་མི་ཚུའི་འཚོ་བ་སྐྱོང་ཐངས་ལུ་ཡང་འགྱུར་བ་ཐོན་དོ་ཡོདཔ་ཨིན་མས། ཏེ་དེ་སྒང་སོ་ནམ་གྱི་ཐོན་སྐྱེད་ཚུ་ལས་བརྟེན་ཏེ་འཚོ་བ་སྐྱོང་མི་བཟའ་ཚང་ཚུ་ད་རེས་ནངས་པ་ནང་འདྲེན་འབད་དེ་ཡོད་མི་ཚོད་བསྲེ་དང་ཤིང་འབྲས་ཚུ་ལུ་བརྟེན་དོ་ཡོདཔ་ད་ཧེ་མ་རྡོག་མའི་ཤིང་རྡོག་མ་ལེགས་ཤོམ་སྦེ་བཏགས་མི་ཚུ་ཡང་ད་རེས་ཐོན་ཤུགས་དེ་ཅིག་ར་མི་ཐོན་པས་ཟེར་བཤད་ཅི། ད་མི་འདི་ཚུ་གིས་ད་ནངས་པ་ད་སོ་ནམ་གྱི་ལཱ་འདི་ཚུ་འདི་ག་ར་གིས་སྤང་མས་ལགས། ག་ཅི་སྦེ་ཟེར་བ་ཅིན་གཅིག་འདི་མ་པ་བཙུགས་ཏེ་འབད་རུང་འདི་གི་འབྲས་བུ་ཅིག་ལེགས་སོ་མ་མཐོང་པའི་སྒང་ལས་འདི་མི་གིས་འདི་ལུ་བརྩོན་ཤུགས་མི་བསྐྱེད་པས། ཨ་ནི་འབད་ནི་འདི་གིས་ཨ་ནི་སོ་ནམ་གྱི་ལཱ་འདི་བཀོ་བཞག་སྦེ་ད་མི་འདི་ཚུ་མངམ་ཧ་ལམ་འདི་ད་བཟོ་གྲྭ་ཁང་ནང་ལས་ཕར་ལཱ་འབད་འབད་ཨ་ནི་སྦེ་སྡོདཔ་མས་པ། ད་ཨ་ནི་འབད་ནི་འདི་གིས་ལ་ལུ་ཅིག་གིས་ས་ཞིང་འདི་ཚུ་ཡང་ཨ་ནི་སྦེ་སྟོངམ་སྦེ་ཨ་ནི་སྦེ་ལུས་མས་ལགས། ད་ལ་ལུ་ཅིག་ཅེ་ན་ཨ་ནི་ལ་ལུ་ཅིག་གིས་འདི་ད་ག་ཅི་ལོ་ཀི་ཅེན་གཱར་ཌེན་ཡང་མེན་ཊེན་མི་འབད་ལགས། ད་གཅིག་འདི་ཏེ་དོན་དག་འདི་དེ་ར་མས་པ་ལགས། ཨ་ནི་ག་ཅི་བཙུགས་ཏེ་འབད་རུང་མི་སྐྱེ། དེ་སྒང་ལས་འདི་ཁོང་གིས་མནོཝ་མས་པ། ཨ་ནི་བ་ཛར་ནང་ལས་ཉོ་བ་ཅིན་དྲག་ནི་མས་ཟེར་མནོ་སྟེ་ར། ཨ་ནི་འབད་ནི་འདི་གིས་ད་མི་འདི་ཚུ་གིས་སོ་ནམ་གྱི་ལཱ་ཡང་བརྩོན་ཤུགས་བསྐྱེད་ནི་འདི་ཉུང་མས་ལགས། ཨ་ཙི་ཅིག་མར་འགྱོཝ་མས། सागसब्जी लगायो भने सागसब्जी यति यति आउँछ, त्यहाँदेखि त्यो राति यस्तो खरानी जस्तो आउँछ, त्यो बसेपछि साग पनि दाग लाग्छ, त्यो त्यतिकै मर्ने बुद्धि भइहाल्छ, मरिहाल्छ। मसिनो यस्तो नुन छरेको जस्तो हुन्छ, त्यति राम्रो खानु पनि पाउँदैन। अन्त सबै अब खेतीहरू पनि गर्नु छोडिसकियो। अब हिउँदोमै छौँ, भएको नभएको खेती नै त्यही हिउँदोमा मात्रै हो, अरू त हुँदैन। अलिअलि अन्न लगायो भने, बाली लगायो भने जङ्गलबाट बाँदर आउँछ र राति भए पनि खाइदिन्छ। ས་གནས་དེ་ཁར་སྡོད་མི་ཚུ་ཡང་ཁོང་རའི་ཁྱིམ་དང་སྣུམ་འཁོར་ཚུ་གུ་དུ་པ་དང་ཐལཝ་ཆགས་ས་མཐོང་མི་ལུ་བལྟ་སྟེ་ར་ཁོང་ཆ་ཁྱབ་ཉིནམ་ཨ་རྟག་ར་གནས་སྟངས་ག་ཅི་བཟུམ་ནང་སྡོད་དོ་ཡོདཔ་ཨིན་ན་ཧ་གོ་ཚུགསཔ་ཨིན་མས། ཏེ་ཧེ་མའི་ལོ་དག་པ་ཅིག་ནང་ཁོང་གི་ཁྱིམ་དང་སྣུམ་འཁོར་ཚུ་ལུ་གནོད་ས་མཐོང་ཡོདཔ་ད་དེ་ཡང་ཁྱིམ་གྱི་ནང་ཀབ་ཚུ་ཧེ་མ་སྒྲིང་སྒྲི་ས་མཐོ་རྡོ་མཐོ་སྦེ་ཡོད་མི་ཚུ་ཡང་ད་རེས་རྩྭ་ཆག་དོང་ཐོན་ཏེ་ཡོདཔ་ཨིན་མས། དེ་ལས་སྣུམ་འཁོར་ཚུ་ར་འབད་རུང་ལྕགས་ཚུ་རྩྭ་ཆགཔ་མ་ཚད་ཚོན་དང་བཀྲག་རྩི་ཚུ་ཡང་ཆག་འགྱོ་དོ་ཡོདཔ་ཨིན་མས། མི་སེར་ཚུ་གིས་སླབ་མིའི་ནང་ཆརཔ་ཡང་ཧིང་སངས་ས་འོང་དོ་བཟུམ་སྦེ་མི་ཚོར་བས་ཟེར་ཨིནམ་ད་དེ་ཡང་སྦོ་ལོགས་ཁའི་འཕྲུལ་ཁང་ཚུ་ནང་ལས་ཐོན་མི་དུག་རླུང་ཚུ་གིས་མཐའ་འཁོར་གྱི་རླུང་མ་ཡང་བཙོག་པ་ཞུ་ཞུཝ་བཟུམ་ཅིག་འདུག་ཟེར་བཤད་ཅི། ཁྱིམ་གྱི་ལྕགས་སོགས་ཨ་ནི་འདི་ཚུ་ཡང་མེདཔ་ཐལ་མས་ལགས། ཨ་ནི་1་ཡར་ལས་གསརཔ་བཙུགས་པ་ཅིན་ཏེ་1་ཡར་ལས་after་2་years ལང་མི་སྒང་ལས་འདི་དེ་ལས་འདི་ཨ་ནི་ཁྱིམ་ནང་ལས་ཨ་ནི་ག་ཅི་ལོ་ད་ཨོག་སི་ཌའིཛ་ཨ་ནི་འགྱོཝ་མས་པ་ལགས། ཨ་ནི་ག་ར་ལྕགས་ཆག་སྦེ་དེ་ལས་འགྱོ། ཁོང་ར་གི་ཕར་མཐུན་རྐྱེན་འདི་ཚུ་ལུ་འདི་འབད་བ་ཅིན་མ་པ་ལས་གནོད་པ་ཡོད་ཟེར་ཞུ་ནི་སྦེ་ལགས། ཅིག་འབད་བ་ཅིན་འདི་ཏེ་ལྕགས་སོགས་འདི་ཚུ་འབད་བ་ཅིན་གནམ་མེད་ས་མེད་འགྱོ་མི་འདི་གིས་དེ་ལས་ཨ་ནི་འདི་ཚུ་ཁོང་གིས་བཙུགས་ཏེ་ར་འབད་རུང་དེ་ལས་གཞུང་གི་ཁ་ཐུག་ལས་འབད་རུང་ཡང་ཅིན་ཏེ་ཇོ་བཟའ་ཁང་གི་ཏེ་ཡིག་ཚང་གི་ཁ་ཐུག་ལས་འབད་དེ་འབད་ས་ཅིག་རུང་རྒྱབ་སྐྱོར་མ་ཐོབ་ད་ལུ་ཁོང་སེམས་ཤི་མི་འདི་ར་ཨ་ནི་མས་པ་ལགས། ཨ་ནི་འབདཝ་ད་ལུ་འདི་ཁྲེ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 ་སྐབས་ང་བཅས་ནཱ་ཁྲོམ་སྡེ་ཡིག་ཚང་ནང་ཨ་ནི་སྐོར་ལས་འདི་ཁོང་གིས་འབྲི་ཐོག་གི་ཐོག་ལས་མེན་པར་ངག་ཐོག་གི་སྐོར་ལས་འདི་ཁོང་གིས་འདི་ཨ་ནི་དྲི་བ་བཀོད་ནི་ཡོད་ཟེར་ཞུ་ནི་སྦེ། ཐལཝ་མེ་ཤིན་འདི་མེདཔ་འགྱོཝ་ད་ཨ་ནི་ཐལཝ་འོངམ་ད་འདི་ལའིཀ་སི་མེནཊ་གི་དུ་པ་ཐལཝ་ཨ་ནི་གི་ལའིཀ་ག་རི་གུ་ཆགཔ་ད་ཨ་ཙི་རེ་ཁྲེ་ཁྲེ་སྐབས་ཆུ་གིས་ཆུ་ད་འགྱོ་མ་བཏུབ་ད་འདི་ལའིཀ་གཞན་ཀེ་མི་ཀལ་འདི་ཚུ་འདུག་ལའིཀ་ཧར་པིག་རེ་བླུག་སྦེ་ཆུ་གུ་སྦེ་འཐེན་ནི་འདུག་ཟེར་ཞུ་ནི། ང་བཅས་རྒྱང་བསྒྲགས་ཀྱིས་འབྲུག་གི་བཟོ་གྲྭ་ཚོགས་པ་དང་འབྲེལ་བ་འཐབ་ཡོད་རུང་ལན་གསལ་ཅིག་ཐོབ་མ་ཚུགསཔ་ཨིན། གནས་སྟངས་འདི་བསམ་རྩེ་དང་ཕུན་ཚོགས་གླིང་རྐྱངམ་ཅིག་མེན་པར་རྒྱལ་ཁབ་ནང་གི་རླུང་གི་སྤུས་ཚད་ར་ཉེན་ཁ་ཅན་ཅིག་ལུ་འགྱུར་དོ་ཡོདཔ་ཨིན་མས། ཏེ་དེ་ཡང་རླུང་གི་སྤུས་ཚད་ཀྱི་ཚད་གཞི་PM2.5ནང་རྒྱལ་ཁབ་ཀྱི་སྤྱིར་སྙོམས་ཚད་གཞི་འདི་ཀིའུ་བིག་མི་ཊར་རེ་ལུ་མའི་ཀོ་རོ་གརམ་30དང་38ཀྱི་བར་ན་ཨིནམ་སྦེ་བཀོད་མི་འདི་འཛམ་གླིང་གསོ་བའི་ཚོགས་པ་གི་ཉེན་སྲུང་གི་ཚད་གཞི་ལྔ་འབད་མི་ལས་ཚར་དྲུག་ལྷགཔ་ཅིག་གིས་མཐོཝ་ཨིན་མས། The Lancet Countdown ཟེར་མི་གིས་སྤྱི་ལོ་2021ལུ་ར་འབྲུག་ལུ་མི་ལོ་འབུམ་རེ་རེ་ལས་མི་25དེ་ཅིག་བཙོག་རླུང་ལས་བརྟེན་ཤི་རྐྱེན་བྱུང་ནུག་ཟེར་ཨིན་མས། ཨ་ནི་འབདཝ་ལས་ལོ་ལྟར་བཞིན་དུ་འབྲུག་མི་100ལས་བཅད་དེ་བཙོག་རླུང་ལས་བརྟེན་ཤི་རྐྱེན་བྱུང་དོ་ཡོདཔ་ཨིན་མས། རང་གི་ཁྱིམ་ནང་ན་གི་བཙོག་རླུང་དང་ཕྱི་ཁ་གི་བཙོག་རླུང་སྨོ། ཁྱིམ་ནང་ན་གི་བཙོག་རླུང་འདི་ཚུ་གི་ཕབ་ནི་གི་ཐབས་ལམ་འདི་ནཱ་ དཔེ་འབད་བ་ཅིན་ཐབ་ཚང་ནང་ལས་ཕར་རང་གི་མེ་གིས་སྦེ་ལྟོ་བཟོ་ནི་གི་ཨ་ནི་བཟུམ་ཡོདཔ་འདྲཝ་ཅིག་འབད་བ་ཅིན་དེ་ལས་ཐལཝ་དེ་ལས་ཧ་ལམ་ཅིག་ཨ་ནི་ཐལཝ་འདི་ཚུ་ཕབ་ནི་གི་རང་ར་ས་ཏམ་ཀུ་རེ་འཐུང་འབད་བ་ཅིན་ནང་ན་ལས་མར་དུ་པ་འདི་ཚུ་ཐོན་ཡོད་པ་ཅིན་ཨ་ནི་འདི་ཚུ་ག་དེ་དྲག་དྲག་ཨ་ལུ་ཆུང་ཀུ་ཡོད་པ་ཅིན་ཨ་ནི་བཟུམ་ཕབ་དགོ་ལགས། དེ་ལས་ཨ་ལུ་འདི་ཚུ་ཕྱི་ཁར་ཐོནམ་ད་ཁོ་ར་གི་ཊའིམ་འདི་ཚུ་ད་ང་བཅས་ཀྱིས་ཕར་མཱསཀ་འདི་ཚུ་བཙུགས་སྦེ་ཨ་ལུ་ལུ་ཕྱི་ཁར་ཁྱིད་པ་ཅིན་ཨ་ནི་གིས་ནད་ནི་གི་ཉེན་ཁ་ཉུང་སུ་ཡོད་ལགས། ཨིན་རུང་འབྲུག་ལུ་བཙོག་རླུང་ལས་བརྟེན་པའི་ཉེན་ཁ་ཚུ་སེལ་ནིའི་ཐབས་ལམ་ཚུ་སྒྲིག་དོ་ཡོདཔ་ཨིན་མས། འཕྲལ་ཁམས་ཅིག་ཁར་མཐའ་འཁོར་གནས་སྟངས་དང་ས་གཞི་རྒྱུ་འབྲས་ལས་ཁུངས་ཀྱིས་རྒྱལ་ཁབ་ཀྱི་གཙང་སྦྲ་ལྡན་པའི་རླུང་གི་དང་ལེན་འཆར་གཞི་ཅིག་བརྩམ་ནི་འགོ་བཙུགས་ནུག། འཆར་གཞི་འདི་གིས་ནང་འཁོད་དང་ས་མཚམས་ཕྱི་ཁ་ལས་འོང་མི་བཙོག་རླུང་གི་སྟབས་མ་བདེཝ་ཚུ་བསལ་ཏེ་མི་མང་འཕྲོད་བསྟེན་ཉེན་སྲུང་དང་མཐའ་འཁོར་ཉེན་སྲུང་འབད་ནིའི་དམིགས་ཡུལ་བསྐྱེདཔ་ཨིན་མས། གཙང་སྦྲ་ལྡན་པའི་རླུང་གི་དང་ལེན་འཆར་གཞི་འདི་ལག་ལེན་འཐབ་ནི་འགོ་བཙུགས་པའི་སྒང་ལས་མི་སྡེ་འདི་ཚུ་ལུ་ཕན་ཐོགས་པའི་རེ་བ་འདུག། ཏེ་འཛམ་གླིང་གསོ་བའི་ཚོགས་པ་གིས་ཡང་ཉེན་སྲུང་ལྡན་པའི་རླུང་མ་འདི་དུས་ཡུན་གྱི་མཐུན་རྐྱེན་ཅིག་མེན་པར་འགྲོ་བ་མིའི་གཞི་རྟེན་དབང་ཆ་ཅིག་ཨིནམ་སྦེ་གསལ་བསྒྲགས་འབད་ཡི། འབྲུག་གི་དོན་ལུ་བཟོ་གྲྭ་གོང་འཕེལ་དང་བཙོག་རླུང་ཚད་འཛིན་གྱི་བར་ན་ཡང་ཅིན་སྙོམས་ཏོག་ཏོ་བཟོ་དགོཔ་ལས་གནས་སྟངས་འདི་དགའ་ཚོར་ཅན་ཅིག་འོང་ནི་ཨིན་མས། དེ་སྦེ་མ་འབད་ཚུན་ཚོད་ང་བཅས་རའི་ཨ་ལུ་ཚུ་གིས་སྤྱོད་མི་རླུང་གི་སྤུས་ཚད་དང་བསྟུན་པའི་བྱེམ་ཡང་ཕོག་ནི་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་ཆོས་ལྡན་འབྲུག་གི་རྒྱལ་ཁབ་ནང་ལུ་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་འཛམ་གླིང་ཞི་བདེ་སྨོན་ལམ་ཆེན་མོ་དགེ་ལེགས་ཕུག་ཁྲོམ་ཚོགས་བཅས་ཐུགས་འདུན་ཡིད་བཞིན་དུ་འགྲུབ་པའི་ཆེད་དུ་དམིགས་ཏེ་ཆུ་མིག་ཆོས་སྡེ་སྤུངས་རྒྱན་བླ་རུང་མདོ་སྔགས་བཤད་སྒྲུབ་དགའ་ཚལ་ཆོས་གླིང་ལུ་སྦེ་ཏང་རིན་པོ་ཆེ་དབུ་བཞུགས་ཀྱི་ཐོག་ཞལ་གྲངས་150ལྷགཔ་ཅིག་གིས་སྤྱི་ཟླ་11པའི་སྤྱི་ཚེས་7ལས་ཉིན་གྲངས་དྲུག་གི་རིང་གཏེར་ཆེན་བདུད་འདུལ་རྡོ་རྗེ་ཕུར་ཐོགས་དང་གེ་སར་གསོལ་སྒྲུབ་ཆེན་མོའི་གསུང་ཆོག་དང་སྤྱི་ཚེས་12ལས་14ཚུན་གེ་སར་སྡེ་དཀར་དགྲ་མེད་རྩེ་རྔ་འཆམ་དང་ཞྭ་ནག་རྔ་འཆམ་ཚུ་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཕྲུལ་རིག་སྒྲིག་གོ་དང་ཡན་ལག་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དང་མི་དབང་ཡབ་མེས་སྲས་གསུམ་གྱི་སྐུ་རིམ་ལུ་དམིགས་ཏེ་རྡོར་གླིང་གཞིས་ཚོགས་དང་སྲས་ཕུག་རྒེད་འོག་དེ་ལས་དད་ཅན་གྱི་སྦྱིན་བདག་ཚུ་གི་འགོ་འདྲེན་ཐོག་སྲས་ཕུག་རྒེད་འོག་སྦུ་ས་དབང་འདུས་དགོན་པ་ལུ་སྦེ་སྦུ་ས་སྤྲུལ་སྐུ་རིན་པོ་ཆེ་དབུ་བཞུགས་ཐོག་བཤད་གྲྭའི་དགེ་སློང་50ལྷག་ཙམ་གྱིས་དུས་ཆེན་ཞིང་སྒྲུབ་ཐེངས་15པ་དེ་རང་ཟླ་9པའི་ཚེས་11ལས་ཚོགས་གནང་ནི་དང་ཚེས་14གི་ཕྱི་རུ་སངས་རྒྱས་འོད་དཔག་མེད་ཀྱི་དབང་གནང་སྟེ་ཚེས་15ལུ་རྡོར་གླིང་བླ་མ་བཀའ་འདུས་ཀྱི་ཚོགས་འཁོར་གནང་སྟེ་གྲོལ་གནང་ནི་ཨིནམ་ལས་ཞིང་སྒྲུབ་གསུང་པ་བྱོན་འདོད་ཡོད་མི་ཚུ་ཚེས་10གི་ཕྱི་རུ་བྱོན་གནང་ཟེར་ཞིང་སྒྲུབ་ཀྱི་གཙོ་བོ་ཡོངས་ཀྱིས་ཞུ་བ་ཕུལཝ་ཨིན་མས། ལོ་ལྟར་བྱམས་པ་ལྷ་ཁང་སྒྲུབ་སྡེ་སྤྱི་ཟླ་11པའི་སྤྱི་ཚེས་5ལས་གནང་ནི་ཨིནམ་ལས་དེའི་སྐབས་ཚོང་ཁང་དང་ཟ་ཁང་རེ་བཙུགས་ནི་གི་བློ་འདོད་ཡོད་མི་ཚུ་ལུ་ས་ཆ་བགོ་བཀྲམ་དེ་སྤྱི་ཟླ་10པའི་སྤྱི་ཚེས་31ལུ་འབད་ནི་ཟེར་ཨིན་རུང་ཤོ་དང་ཏག་སེ་གི་རིགས་ཚུ་བཙུགས་མི་ཆོག་ཟེར་ཨིན་མས། དེ་བཟུམ་སྦེ་མི་སེར་ཚུ་གིས་ལྷ་ཁང་གི་ཉེ་འདབས་ལུ་ཡོད་པའི་སྒེར་གྱི་ས་ཆ་ནང་ལུ་ཚོང་ཁང་བཙུགས་མི་ཆོག་ནི་ཨིནམ་ད་ག་ར་གིས་བྱམས་པ་ལྷ་ཁང་སྒྲུབ་ནང་ལུ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117004དང་1743དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་གསོ་བའི་ཞབས་ཏོག་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་21ལས་24ཚུན་དབང་འདུས་སྨན་ཁང་ནང་ལུ་སྦེ་སྤྱི་ལོ་2025ལོའི International Friendship Medical Mission ལས་རིམ་ཐེངས་བདུན་པ་འདི་འགོ་འདྲེན་འཐབ་ནི་ཟེར་ཨིན་མས། དེ་གི་སྐབས་ལུ་ཨ་ལུའི་ཁ་དང་རྐན་ཤོར་རེ་ཚུ་གི་དོན་ལུ་བརྟག་དཔྱད་དང་གཤག་བཅོས་རིན་མེད་སྟོང་པ་སྦེ་ཞབས་ཏོག་སྤྲོད་ནི་ཟེར་ཨིནམ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩི་རང་སྟོད་དང་བུམ་ཐང་ལུ་མི་ཊར་40འབད་མི་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་11པའི་སྤྱི་ཚེས་10ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་17113305དང་343434དེ་ལས་ཐད་ཀར་ཨང་6013གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་02-322600དང་ཡང་ན་www.bbs.btགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཐིམ་ཕུག་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་31ལས་སྤྱི་ཟླ་12པའི་སྤྱི་ཚེས་4ཚུན་སྤང་རི་ཟམ་ཆག་མི་ནང་གཞུང་ལམ་རྩི་ནག་བཏང་ནི་ཨིནམ་ལས་དེ་གི་སྐབས་ལུ་ས་གོ་དེ་ནང་ལས་རྒྱུན་འགྲུལ་འཐབ་མི་ཚུ་གིས་གཤམ་འཁོད་འགྲུལ་ཁང་དང་འགྲུལ་ཐངས་ཀྱི་དུས་ཚོད་རེའུ་མིག་ཐུགས་ཁར་བསྣམས་གནང་ཟེར་མས། སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་ལུ་ས་མཚམས་རྩིགཔ་རྐྱབ་ནི་དང་ཁྱིམ་ཐོག་བཀྲག་རྩི་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་11པའི་སྤྱི་ཚེས་10ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་17113305དང་343434དེ་ལས་ཐད་ཀར་ཨང་6013ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གི་འགོ་འདྲེན་ཐོག་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་བཟའ་འཐུང་དང་སྡོད་གནས་དེ་ལས་འགྲོ་འགྲུལ་གྱི་ཞབས་ཏོག་ཚུ་ཡང་གང་དྲག་སྦེ་ཕུལ་ཏེ་ཡོདཔ་ཨིན། ལོ་ངོ་14གི་ཉམས་མྱོང་ཡོད་མི་ལས་སྡེ་དང་གཅིག་ཁར་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo and a warm welcome. You're watching BBS News. I'm Samten Dolkar and these are the headlines. His Majesty the King emphasizes unity, trust and agility for Bhutan's success in Gyalsung POP address. New 35 million US dollar project launched to drive value addition and job creation in rural Bhutan. And Thimphu District Court sentences man to life for murdering a woman in March last year during attempted rape. Convict found mentally competent. The passing of parade for the second cohort of the 2025 batch of Gyalsung was held today with simultaneous ceremonies taking place at the four Gyalsung academies in Pemathang, Gyalposhing, Khotokha and Jamtsoling. His Majesty the King addressed the Gyaltsubs across the four Gyalsung academies from Thimphu, congratulating the Gyaltsubs and their families, who share equally in their achievements and pride. His Majesty said that this was a proud and emotional moment for everyone. His Majesty said that the purpose of Gyalsung was to build strong foundations for the nation. We're doing this to lay the foundation for the future. Because we, first and foremost, come from a small country. རྒྱལ་ཁབ་ཆུང་ཀུ་ལས་ཁམས་མས་ལགས། རྐོབ་ཚུགས་པའི་རྒྱལ་ཁབ་མས་ལགས། རི་དང་བྱག་གི་རྒྱལ་ཁབ་ཨིན་མས་ལགས། དེ་ནང་དེ་ཉིད་ལས་ཁྱོད་ར་གིས་ཤེས་མི་རློབས་ར་གང་མེད་པ་ལགས། ང་བཅས་ཡོད་རུང་མེད་རུང་རྒྱལ་ཁབ་ཡར་ཅིག་བསྐྱལ་རུང་མར་ཅིག་བསྐྱལ་རུང་ཟེར་མཐའ་མཇུག་ལུ་འབྲུག་གི་མདོ་སྟེ་ཟེར་ཡིད་བཞིན་གྱི་ནོར་བུ་ཟེར། ཏེ་ང་བཅས་ར་མི་སེར་ལགཔ་རི་གང་ལས་བརྒལ་མིན་འདུག་ལགས། ཏེ་ང་ར་ཧེ་མ་ལས་ར་སླབ་སླབ་ས་ར་ཨིན། ཏེ་རྒྱལ་ཁབ་ལེགས་ཟེར་བ་ཅིན་མི་སེར་ལེགས་དགོ་ལགས། རྒྱལ་ཁབ་སྒྲིང་སྒྲིང་ཡོད་ཟེར་བ་ཅིན་ཏེ་མི་སེར་ར་སྒྲིང་སྒྲིང་དགོ་མེན་ན་ལགས། རྒྱལ་ཁབ་ལུ་ཉེན་ཁ་མེད། རྩ་ཏོག་ཏོ་ཨིན། རང་དབང་སྲུང་སྐྱོབ་ལུ་སྐྱོན་བར་ཆད་མེད་པར་བཞག་དགོ་པ་ཅིན་ཏེ་མི་སེར་གྱིས་ར་བདག་འཛིན་འཐབ་དགོ་ལགས། ཕྱག་ཕྱིད་ཞུ་དགོ་ལགས། ནང་པའི་ཆོས་སྡེ་གི་རྒྱལ་ཁབ་ཨིན་ཟེར་སླབ་པ་ཅིན་ཏེ་མི་སེར་གྱིས་དམ་ཚིག་ཤོར་ནི་མི་འོང་ལགས། དད་པ་མོས་གུས་འདི་རང་གི་མདོ་སྡེ་བཟུམ་སྦེ་ར་ཕ་རྒྱུད་བུ་རྒྱུད་སྦེ་བཞག་ཤེས་དགོ་ལགས། ཏེ་རྒྱལ་ཁབ་གནམ་མེད་ས་མེད་ཕྱུགཔོ་ཡར་སོ་ཡི་ཟེར་བ་ཅིན་ཏེ་དེ་མི་སེར་ཕྱུགཔོ་ཐལ་དགོ་ལགས། སོ་ང་བཅས་ར་རྒྱལ་ཁབ་དམ་ཆུང་ཀུ་ཨིན་པའི་གུ་ལུ་མི་རློབས་སྦེ་གང་མེད་སྦེ་འབད་ག་ལས་ཁག་ཆེ་ཤོས་ཆེ་ཤོས་འདི་ར་རྒྱལ་ཁབ་ཀྱི་གཞི་འགྱམ་འདི་ང་བཅས་ར་མི་སེར་ར་སྒྲིང་སྒྲིང་བཟོ་དགོ་པས་ལགས། སོ་ཨ་ནི་སེམས་ཁར་བཞག་སྦེ་འབད་ཞིནམ་ད་ད་མི་སེར་ཚུ་ད་རང་གི་ཨ་ལུ་བུ་ཚུ་ཚུ་མས། ད་རེས་ནངས་པ་ཁྱེད་ཨིན་ཤུལ་མ་འདི་ད་ལྟོ་སློབ་རིམ་ལྔ་པ་དྲུག་པ་བདུན་པ་བརྒྱད་པ་སྦེ་ད་ལྟོ་ཕོ་རྒྱས་པའི་སྒང་ཁྱེད་ཀྱི་ནུ་གཅུང་དང་ནུམོ་ཚུ་ཨིན་ས། ཏེ་རིམ་པ་བཞིན་དུ་སྦེ་ཕ་རྒྱུད་བུ་རྒྱུད། One day your children will also share the same experience. Your grandchildren and your great-grandchildren. It'll be intergenerational. It's a social contract, a service that we will all learn how to deliver. This will only make us stronger. His Majesty then outlined three keys that would ensure Bhutan's success as a nation: the HYBE strategy, which encourages collective strength and collaboration, building a trust economy, where integrity and reliability are the foundation of national prosperity, and leveraging our small size to be agile, enabling Bhutan to adapt swiftly and effectively in an ever-changing world. ད་ང་བཅས་ཀྱི་དམིགས་ཡུལ་འདི་ར་ད་མཇུག་མཐའ་མཇུག་ལུ་དོ་རུང་ཚར་གཅིག་ང་གིས་དྲན་གསོ་འབད་གེ་ཟེར། The HYBE strategy. Our strength comes from working together. Discipline, coordination, and our loyalty towards Bhutan, our loyalty towards each other, and a collective future that we would like to partake in, help shape, help build for our children and for our countries. Second is our reputation, our integrity, our values, that no matter what, this remains sacrosanct, non-negotiable. We're going to all have to work very hard to build a strong reputation around honesty, dependability, security, service, And then, of course, lastly, we're going to learn how to take advantage of being a small country. All our sovereign prerogatives, all the advantages that we have, we're going to have to use every single bit of it. ཏེ་ཨ་ནི་ལས་བརྟེན་ཏེ་སྦེ་ང་བཅས་ར་འབྲུག་ལུང་པ་ལུ་ཏེ་རྒྱལ་སོཔ་ཟེར་འགོ་བཙུགས་སྦེ། ཏེ་ཁྱེད་ག་ར་ན་གཞོན་སྐྱེས་ལོ་18ཡར་ཅིག་ཏེ་སྦྱོང་བརྡར་འབད། It's a rite of passage, it's a common experience, a social equalizer. You represent the best of us. And it is through you that we will serve Bhutan, and it is through you that we will build the foundation of our country's future, sir. This is Kipchu for BBS News. His Royal Highness Gyaltsab Jigme Dorji Wangchuck graced the passing of parade at the Gyalposhing Gyalsung Academy in Mongar, while Prime Minister Tshering Tobgay attended the ceremony at Jamtsuling in Samtse. In Wangdue Phodrang's Khotokha, the Chief Operations Officer of the Royal Bhutan Army, Lieutenant General Batu Tshering, joined the ceremony, while in Pemathang, Samdrup Jongkhar, the chairperson of the Royal Privy Council, Lyonpo Dr. Tandi Dorji, was present. Leaders of the Central Monastic Body, cabinet ministers, senior officers of the armed forces, government officials, and members of the diplomatic corps attended the simultaneous ceremonies held at the four academies, where families of the 1,992 Gyalsups also joined to celebrate their milestone and rite of passage. The second cohort of the 2025 batch included 31 young Bhutanese who returned from abroad to undergo Gyalsung training, reflecting the strong patriotism and support for this national service among Bhutanese families at home and overseas. The 3-month integrated training, which began on 1st August this year, combined basic military training with courses in national education, Bhutanese history, domestic security, Chöshey Lerim, and leadership development. With the completion of this cycle, 8,322 Gyalsups have now been trained. Following the passing out parade, the Gyalsups enter the national duty phase, during which they may be mobilized for national programs and projects, including the Gyalsung Skilling Program, the Desuung Skilling Program, and development initiatives such as the Gelephu Mindfulness City and the construction of Gyalsung academies. ད་རེས་སྤྱི་ལོ་2022པའི་རྒྱལ་སྲུང་སྦྱོང་བརྡར་ཨང་8པའི་ སྒྲིག་གི་རིམ་པ་འདི་གི་གོ་སྒྲིག་གི་གོ་རིམ་ཡོངས་རྫོགས་སྒྲིག་ཁོངས་ལས་ཁུངས་ཚུ་ཡང་ལེགས་ཤོམ་སྦེ་ར་ཧ་གོ་སྟེ་ཡོད་ནི་འདི་གིས། སྒྲིག་ཁོངས་ལས་ཁུངས་ཚུ་ཡང་ལེགས་ཤོམ་སྦེ་ར་ཧ་གོ་སྟེ་ཡོད་ནི་འདི་གིས། Gyaltsubs from earlier cohorts have already rendered their services in national events and humanitarian efforts, including the relief mission to assist earthquake-affected communities in Myanmar in March this year. The 2026 batch will follow a similar training framework, with the first cohort scheduled to begin on 2nd March next year. Namgay Dem for BBS News. Four nephrologists from the Christian Medical College Hospital in Vellore, India, provided free consultations to around 80 kidney transplant recipients today in Thimphu. It is to support patients unable to travel abroad for follow-ups. This is expected to save nearly 8 million ngultrum in medical and travel expenses. With only two nephrologists in the country, the initiative also fosters knowledge exchange and strengthens local healthcare services. The National Referral Hospital and the Bhutan Kidney Foundation conducted the program. Similar initiatives are in pipeline with India's Rabindranath Tagore International Institute of Cardiac Sciences. Now, to boost Bhutan's agriculture and rural economy, the Agriculture Ministry launched a new project today. Funded by the World Bank, the project, worth around 35 million US dollars or roughly 3 billion ngultrum, aims to add more value to the country's renewable natural resource sector and create more jobs. It is also expected to support the development of the Gelephu Mindfulness City. Ladies and gentlemen, the Arctic Watch is now officially launched. The 5-year project targets priority value chains such as dairy, citrus, potato, and forest-based products. The agriculture minister said that these commodities are prioritized to contribute in achieving the 13th Five-Year Plan and the goals of the Agriculture and Livestock Ministry and the Energy and Natural Resources Ministry. We consider oranges, for that matter, citrus and potato as one of the significant export agri-food, agricultural commodities, which will help the ministry in contributing in achieving the 13th plan target of contributing around ngultrum 50 billion to the annual GDP of the country by 2029, and also to increase the agricultural export value to ngultrum 6 billion by 2029 la. To implement the project, a project management unit is formed under the ministry. However, as we look into sort of a beneficiaries that we are targeting from this, for this particular project, we are not looking for whole of the farm household in the country across the board, but we are targeting to benefit largely the farmers prioritizing in growing and doing farming, agricultural works in the prioritized commodities of this particular project. Moreover, it is also the first project of the ministry focusing on wood-based industries and wood value addition. Officials said that although Bhutan has large timber resources and around 69% of forest cover, the actual economic potential of the forest resources in the country is not yet fully tapped. This is one of the project which will actually help us to do so, and then also increase our contribution to the GDP. So right now, if you see the GDP of the forestry sector is somewhere less than 3%. So with this project, at the intervention of this project, we hope that the forestry sector will be able to contribute more to the GDP through wood value additions and also engagement of our private sectors more effectively. The project also aims to contribute to the development of the Gelephu Mindfulness City. As we know that most of the construction that will happen in the new city is going to be mostly from the locally sourced materials, so especially timber. So this project will be one of the project which will help us to actually meet such demands and then to also produce very high quality forest products that could be used in the new upcoming Gelephu Mindfulness City. What we would like to see from this project is alliances between agri-entrepreneurs and primary producers. that transforms, that brings value addition, that enhances market access, that generates jobs, you know, and that generates wealth for many of those who work in the agri-food system in Bhutan. The project aims for productive partnerships between producers and buyers. Constant project management, monitoring, and evaluation also promises to ensure effective implementation of the project, track its impact, facilitate learning exchanges, and support stakeholder engagement. This is Devika Pradhan for BBS News. Confirmatory tests found no traces of lead in the 120 samples of chili powder gathered from Doga Gewog in Paro. The samples were collected last week for testing. However, health officials are urging the public to avoid drying chilies on CGI sheets, as it cannot yet be ruled out that this method is safe. The Health Ministry said similar tests will be conducted in other areas. The sample has shown no contamination of lead. I think MOH will suggest that people have the habit of drying the dry chili on the top of the roof where there is a CGI sheet. So at the moment we are not able to say whether CGI sheet has a lead contamination or not. But for the safer side, we would like to suggest or recommend the general public to dry the chili on the rooftop using the bamboo mat or other alternatives like plastics. But some plastics have also lead content. So be sure that when you dry chili on the plastic, using the plastic, I think you should be sure that the plastic doesn't contain the lead. Another could be you could dry the chili on the ground where you have the space, so that there is not lead contamination. The Thimphu District Court has sentenced 29-year-old Legden D Dorji to life imprisonment for the murder of a 25-year-old woman. The incident happened in March last year. According to the judgment passed yesterday, the court ruled that the convict was mentally competent and fully aware of his actions at the time of the crime. It also rejected earlier claims that he was mentally and medically unsound. The court found that in the wee hours of March 31st last year, the convict persuaded the intoxicated victim near the 811 shop in Thimphu to accompany him in a taxi to the Changangkha area. There, he brutally assaulted and attempted to rape her, causing her death from multiple injuries and strangulation. Her body was later found hidden under cardboard boxes near the Nano office building. The court dismissed his defense of mental incompetence, stating that although he had borderline intelligence and autism-related limitations, he was mentally sound and fully aware of his actions. Eyewitnesses, including the taxi driver and the convict's cousin, testified that the victim resisted and begged to go home when the convict attempted to take her to his home. CCTV footage showed the convict dragging, kicking, and assaulting the victim. The post-mortem report from the National Referral Hospital confirmed severe injuries, signs of strangulation, traces of the victim's blood near his residence, suggesting an attempted sexual assault. The court concluded that the murder occurred during an attempted rape, classifying it as a felony murder under Section 138 of the Penal Code. Tashi Dekar, BBS News. A renowned British ornithologist and conservationist is exploring Tashigang's potential to become an international bird watching destination. Bird expert Carol Inskipp spent about 2 weeks exploring the Bhutan Glory Wildlife Trail in Kanglung recently. The trail is home to Bhutan Glory, the national butterfly of Bhutan, and over 250 species of birds and several endangered animals. Carol Inskipp from the United Kingdom is a leading expert on birds of South Asia. The 77-year-old has authored more than 25 books and scientific research papers, including three books on the birds of Bhutan. Carol has visited Bhutan several times since she first came to the country in 1990. This is her seventh visit to Bhutan and her second visit to the eastern region. Exploring the Bhutan Glory Wildlife Trail in Kanglung this time, she said, without rugged terrains around, the trail is suitable for foreign visitors. It is also conveniently situated for travelers, given its close proximity to the Yonphula domestic airport. There's no doubt that it is richer in biodiversity, including bird life over here, but it is the most unexplored part of Bhutan. And I'm also writing a Druk Air in-flight magazine article just specifically on this trail. Otherwise, well, the only social media I use really is Facebook, but I've got almost the maximum number of friends now, so I will promote it there. She shared that the forest cover in Bhutan has remained largely undisturbed compared to many other countries, and the number of bird watchers has increased significantly over the past 25 years. The trail was developed by private bird enthusiasts in collaboration with the district administration. I think it's a lack of accommodation. But for bird watchers, you know, they don't want to be in the middle of a town, you know. So if there were homestays in smaller places in the villages, I think that would be a very good way of encouraging, or lodges, small lodges as well. That would be a good way of encouraging more international bird watchers over here. The district administration is also constructing toilet and gazebo along the trail, providing space for dining, a coffee point, and a quiet observation spot for bird watching. During her stay in the east, Carol also visited two nearby schools and Sherubtse College, introducing students to bird watching. For Sonam Dargay in Trashigang, this is Kinley Bidha for BBS News. And now in sports, Bhutan's young judoka Sangay Thinley bowed out of the Asian Youth Games in Bahrain after losing by an ippon in 48 seconds against his Afghan opponent yesterday. The 14-year-old competed in the boys' 50 kilogram judo category, which featured athletes from 16 countries. With his bout concluded, all Bhutanese athletes have now ended their journey in this year's Asian Youth Games without a single medal. Nine young athletes represented Bhutan across six disciplines such as athletics, boxing, judo, taekwondo, swimming and Muay Thai. A reminder of the headlines. His Majesty the King emphasizes unity, trust and agility for Bhutan's success in Gyalsung POP address. New 35 million US dollar project launched to drive value addition and job creation in rural Bhutan. And Thimphu District Court sentences man to life for murdering a woman in March last year during attempted rape, convict found mentally competent. Now in the weather forecast from the NCHM, cloudy weather with moderate to heavy rainfall is expected over the country, with very heavy rainfall in the southern parts of the country tomorrow and on Saturday. And on Sunday, cloudy weather with light rain is expected over the country. Light snowfall is likely over high altitude areas in the country during the next 3 days. Wind gusts are likely over a few places in the northern and western parts of the country during this period. And that's all we have for today. Thanks for watching. Please do not forget to follow BBS on social media. Goodbye and stay safe. The Regional Office, Department of Surface informs the general public that the Thimphu subdivision is carrying out black topping of Pangrizampa-Chamina Primary National Highway with effect from 31st of October till 4th of December 2025. In order to effectively manage and execute the work at site, the following road closing and opening timing has to be followed from 31st of October 2025 onwards till the completion of black topping work. Therefore, all commuters are requested to strictly follow the timing and plan your travel accordingly. They regret any inconvenience caused. The Bhutan Telecom Limited invites e-tender from small class contractors for the work of boundary wall and roof painting at Gelephu. Interested bidders are requested to submit their tender online within 10th of November 2025 before 12 noon, and it will be opened on the same day at 2:30 p.m. at the Central Region Office in Gelephu. For further details, please log on to www.tender.bt or call 17113305 or 343434 or extension number 6013. In celebration of the Coronation Day of His Majesty the King, the Desuung Skilling Program is organizing a community event titled Skilling in Celebration on 1st November 2025 at Kaza Trom, Thimphu. This special event will highlight the skills and creativity of Desuups through culinary showcases, exhibitions and live performances by local artists. The celebration aims to bring the Thimphu community together in joy and gratitude while showcasing the spirit of volunteerism and innovation. During the Global Peace Prayer Festival, 4th till 14th November 2025, entry of vehicles to Changlimithang and Kuensel Phodrang will be restricted to authorized vehicles only. Devotees are requested to use the designated taxis and buses from the following pickup and drop-off points. The applicable taxi and bus fares, only for the Global Peace Prayers event, per person from the designated pickup and drop-off points as reflected in the table below. For any queries or assistance, please contact the Traffic Division at 17119534 or 17614412 or 17965497, City Bus at 17523417 and BCTA at 02321283 or 17453437. The Bhutan Broadcasting Service would like to invite sealed quotations from eligible firms for the supply of MacBook Air M4. Tender documents must be submitted within 12th November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. The Ministry of Health informs the public that the influenza vaccination is available for the following high-risk groups: children 6 months to less than 24 months, pregnant women, elderly people 65 years and above, healthcare workers, and people with existing medical conditions. The above-mentioned eligible individuals are requested to register in the Bhutan vaccine system if not previously registered, with support from the nearest health facility, and receive the vaccination from the nearest health facility as per the schedule of the respective districts. The influenza vaccine protects high-risk individuals from severe illness and helps reduce serious complications, including pneumonia and other respiratory infections. While you come for the vaccination, please bring the following documents. Pregnant women and children should bring the MCH handbook. Individuals with existing comorbidities should bring their medical prescription if you have, and others should bring their citizenship identity card or resident ID card or passport or any other identification document. The Bhutan Broadcasting Service would like to invite bids from eligible firms for the supply of technical uniform and accessories. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Department of Clinical Services under the National Medical Services will conduct the 7th International Friendship Medical Mission 2025 in Bhutan from 21st to 24th of November 2025 at Wangdue Hospital. During this camp, they will provide free, safe, and effective surgeries and comprehensive care for children and adults with facial deformities, particularly cleft lips and cleft palates. Anyone wishing to avail this opportunity is requested to call the following numbers for registration. The Bhutan Broadcasting Service would like to invite sealed bids from eligible firms for the supply of studio equipment. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Bhutan Telecom Limited invites e-tenders from small class contractors for the construction of 40 meters tower foundation works at Tsirangtoe and Bumthang. Interested bidders are requested to submit your tenders online by November 10, 2025 before 12 noon. The tenders will be open on the same day at 2:30 p.m. at the Central Region Office, Gelephu. For further details, please visit www.tender.bt or call 17113305 or 343434 or extension number 6013. The Bhutan Broadcasting Service is pleased to announce an open auction of the outside broadcasting van through open auction on as is where is basis on 4th November 2025 from 10 a.m. onwards. For inspection and further details, please call 17698785 or 322600 during office hours. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. Air pollution affects 90% of the global population, and Bhutan is no exception. As industries grow, forest fires spread, and families depend on wood and coal for heating, toxic air has become an invisible part of daily life. Air pollution is a silent threat, endangering the health and well-being of our children. Located in the southern plains of Bhutan, Phuentsholing Thromde is one of the country's largest industrial and commercial hubs. For generations, families residing in Sampheling Gewog, surrounded by the Pasakha Industrial Estate, called it home long before factories rose against the horizon. Today, while the industrial estate has brought jobs and a sense of economic progress, it has also introduced something else: pollution. From thick smoke to choking dust and constant noise, residents, including young children, are exposed daily. Residents feel it in their eyes and smell it in the air. ང་བཅས་ཨ་ནི་སྦེ་མི་ཤི་མ་བཅུག་པར་ནེ་ཀེཌ་ཨའི་ཨ་ནི་སྦེ་བསད་དེ་འགྱོ་དོ་འབད་རུང་རེ་ཅིག་ཁར་ཕྲང་ཕྲང་ས་མིག་ཏོ་ཁར་འཛུལ་མི་འདུག་ལགས། ཐལཝ་འདི་མ་པ་ལས་ཨ་ནི་འདི་ག་ཅི་ལོ་ད་ནེ་ཅུ་རལ་ཕར་ཨ་ནི་འདམ་གྱི་ཐལཝ་ཨ་ནི་སྦེ་སྐམ་སྦེ་འགྱོ་འགྱོ་གི་མེན་མས་ལགས། ཨ་ནི་ཕེཀ་ཊི་ནང་ལས་འོང་མི་ཨ་ནི་སིལཊ་ཨ་ནི་ག་ཅི་ལོ་ཨ་ཙི་སི་པར་ཀིང་། We met a young man who works at one of the factories in the estate. He chose to remain anonymous, fearing he could lose his job. He says, winter सिजनमा चाहिँ के छ भने अब हामीले देख्न सक्छ राति कतिको डस्ट छोडेको छ। लुगा सुकाएर बाहिर राखेको छ भने डस्ट हुन्छ, डस्ट पार्टिकल हुन्छ। अनि त्यो त्यस्तै अब नानीहरूले लायो भने अब बिमार हुने चान्स, एलर्जी हुने, अब कति केमिकल हुन्छ डस्टमा, होइन, त्यस्तो हुन्छ नि। डस्ट मात्रै भएर होइन, फेरि अब स्मेल कस्तो आउँदैछ, अब नानीहरू बिमार हुन्छ। कोही त अब केमिकलले बनेको स्मोक हो, अन्त त्यसले अब हेल्थलाई त प्रब्लम दिन्छ। Many say the real emissions begin when the sun sets, out of sight but never out of breath. राति अब 2:30 हुन्छ नि एएम, त्यहाँ भएपछि अब त्यतिखेर त सबै सुतेको हुन्छ होइन, त्यतिखेर चाहिँ डाइरेक्ट छोडिदिन्छ 100%। Air massage. Suctions are pollution control devices used for treating industrial smoke before it is released into the air. These factories emit pollutants such as sulfur oxides, nitrogen oxides, carbon monoxide, and particulate matter. 6 बजे, 7 बजे, 9 बजे उता खोल्छ डिस्टिलेसन। यस्तो केराको पत्तामा त ठ्याप्पै बस्छ नि राति त। सेतो उठाउनु त खरानी उठ्छ। केराको पत्ता यस्तो राख्नुपर्छ। केराको पत्तामा पनि बस्छ। हावा नआएको बेलामा त पुरा बस्छ। ད་ཁོང་གི་ཕྱི་རུ་འདི་ང་བཅས་ཀྱིས་ཨ་ནི་སྦེ་བལྟཝ་ད་འདི་ད་མཐོངམ་མས་ལགས། ཕྱི་ཁར་དུད་པ་སྦོམ་སྦེ་ར་ལགས། མ་པ་འདི་བཏང་ཐངས་མི་ཚུ་ཡང་ད་རུང་གཞུང་གི་ལམ་ལུགས་ནང་། And it is the children who pay the heaviest price. Chumithang Middle Secondary School sits in close proximity to the industries. More than 700 students study here, most of them children of factory workers. For these children, classrooms and playgrounds are only a few hundred meters from smokestacks that release dust and fumes into the air. They continue to study and play in the open. According to UNICEF, industrial air pollution is responsible for 13% of neonatal deaths in Bhutan and contributes to the growing burden of respiratory and cardiovascular diseases in the country. Yet, many families we spoke to remain unaware of the dangers. Others say they may not have medical reports to prove it, but the effects are visible and tangible, both in children and adults. ཏན་ཏན་འདི་སླབ་མི་ཚུགས་པས་ལགས། ཨ་ནི་གིས་ར་ཨིན་ཟེར་ཏེ་དེ་འབདཝ་ད་ནཱ་ལས་ཕར་ཨ་ཙི་ད་ཨ་ལུ་འདི་ཚུ་ལུ་མར་འཐོན་ནི་དང་ཏེ་མིག་ཏོ་མར་འཛུལ་ནི་ཨ་ནི་བཟུམ་གྱི་འདི་ག་ཅི་ནད་གཞི་འདི་མ་པ་ག་ཅི་ལོ་འོང་སྟེ་ར་ཡོད་ལགས། ཡང་ཨ་ནི་ཌསཊ་གིས་ར་འོང་ཟེར་མནོཝ་མས་ལགས། ང་གིས་འབད་བ་ཅིན་ད། ཨ་ཙི་ལུ་ང་བཅས་ཚ་དྲེམ་དང་འདི་ཚུ་འབད་རུང་གནམ་མེད་ས་མེད་མ་འདྲཝ་མ་འདྲཝ་སྦེ་ལགས། ལ་ལུ་གིས་ལྷ་པ་ནང་ལས་ཁྲག་ཐོན། ཁ་ནང་ལས་ཁྲག་ཐོན། ཏེ་ལ་ལུ་གིས་འདི་ད་གློ་རེ་ཁོག་སྦེ་མངམ་ར་ཨ་ནི་སྦེ་འདུག་ལགས། བྱང་ཆུ་རྐྱབ་ཨ་ནི་སྦེ། ཨ་ལུ་ཆུང་ཀུ་ཚུ་ལུ་མངམ་ཕོགཔ་མས་པ་ལགས། ནད་གཞི་གི་ཐད་ཁར་ལྷོདཔ་ད་འདི་ནད་གཞི་འདི་ཏེ་ཀེན་སར་གྱི་ནད་གཞི་ཐོབ་ནི་འདུག། དེ་ལས་གཉིས་པ་ཟེརཝ་ད་ལུ་ཏེ་སའི་ནེ་སིས་ཀྱི་ནད་གཞི་འདུག། ཏེ་སའི་ནེ་སིས་ཐོབ་སྦེ་ད་རུང་ཀྲོ་ནིཀ་སྦེ་འགྱོ་ཞིནམ་ལས་འདི་ད་རུང་ཨ་ནི་མའི་གྲེན་གྱི་ནད་གཞི་ཐོབ་ནི་གི་ཉེན་ཁ་འདུག་ཟེར་ཞུ་ནི། ཏེ་དེ་དང་གཅིག་ཁར་ད་རུང་ཨ་ནི་ཨེསི་མ་གི་པོརོབ་ལེམ་འདི་མི་ལེ་ཤ་ལེ་ཤ་འདི་ཚུ་ལུ་ད་ལྟོ་མངམ་འདི་ཚུ་ལུ་ཐོབ་སྦེ་ད་གྱོང་ཤོར་སྦེ་ཨ་ནི་རེ་ཀོཌ་འདི་གནམ་མེད་ས་མེད་ལེ་ཤ་ཡོད་ཟེར་ཞུ་ནི། མངམ་ར་ཊི་བི་གིས་འོང་ལགས། འོང་ལགས། ག་ཅི་སྨོ་ཟེར་དུག་པ་མངམ་ཨིན་ཧེལ་འབད་ནི་གི་དེ་གིས་དུག་པ་འདི་ག་ཌསཊ་ཨིན་མས་ལགས། ཨ་ལུ་འདི་ཚུ་ལས་མ་འཐོན་ཏེ་འབདཝ་ད་མར་ཕེཀ་ཊི་རི་ཨེ་རི་ཡ་ཝར་ཀིང་ཨེ་རི་ཡ་ནང་འདི་འཐོན་ཡི་ད་ཧ་ལམ་ཅིག། We reached out to the Department of Industry, which confirmed that its staff in Pasakha monitor the situation daily. Further west, about 2 hours' drive from Pasakha, lies Gomtu town in Samtse, where the condition is strikingly similar. The Gomtu Higher Secondary School, home to nearly 800 students, is situated directly between the country's two largest cement factories, Penden Cement and Lhaki Cement, and is surrounded by ongoing dredging activities. Children continue to study, eat in the open, and play outdoors. While a visit during summer revealed less visible dust, residents shared a different reality. ཨ་ནི་སྦེ་འབདཝ་ད་འདི་གོམ་ཊུ་འདི་མ་པ་ཐེའུ་གི་འདི་ད་ལྟོ་ཚུན་ཚོད་ཏེ་ལཱ་ཁག་ར་བཏང་དོ་ཟེར་ཞུ་ནི་ལགས། Because གཅིག་འདི་ག་རི་མུབ་མེནཊ་གི་ the heavy trucks like 10 wheelers, 12 wheelers ཨ་ནི་བཟུམ་ཊརཀསི་འོང་ནི་འདུག་ལགས། ཅ་ལ་ལེན་པར། ཨ་ནི་སྦེ་འབདཝ་ད་འདི་མངམ་ག་རི་འབདཝ་ད་འདི་ཊརཀ་འདི་ཚུ་ཕར་དང་ཚུར་འགྲུལ་འབདཝ་ད་ ཐེའུ་འདི་ཚུ་འདི་གནམ་མེད་ས་མེད་འོང་འདུག་ག་ལགས། དེ་ལས་ང་བཅས་ཀམ་པ་ནི་གིས་ཡང་ཐེའུ་ལའིཀ་ཁྲི་ཁྲི་ཁབ་མེ་ཤིན་རེ་མེདཔ་བཅུག་ད་ཨ་ནི་སྒང་ལུ་ཐེའུ་འདི་གནམ་མེད་ས་མེད་འོང་ནི་འདུག་ཟེར་ཞུ་ནི། ཁོང་འདི་ཚུ་གིས་བེག་ཧའུསི་ཟེར་སླབ་མི་ཅིག་འདུག་པ་ལགས། བེག་ཧའུསི་མ་ཚད་གི་བླཱསཊ་བཟོ་མི་གི་ག་དེ་སམ་ཊའིམ་འདི་གནམ་མེད་ས་མེད་ཐེའུ་མས་ལགས། ཨ་ནི་སྐབས་ལུ་འདི་ང་བཅས་རྩྭ་འདི་ཚུ་དེ་ལས་གོ་ལ་འདི་ཚུ་ག་ར་ཨ་ནི་ལོ་མཚམས་ཁ་ནང་ལུ་ཟེར་སླབ་པ་ཅིན་ཕུས་རོ་ཟེར་སླབ་མས། ཨ་ནི་བཟུམ་གྱི་འོང་པ་ཅིན་ཏེ་འོངམ་ད་ལུ་ཏེ་ང་བཅས་ཨ་ལུ་དང་ཨ་རྒས་ཨང་རྒས་ཙམ་ཅིག་མེན་པར་ཞིནམ་ད་ང་བཅས་ལུ་ཡང་གཟུགས་ཁམས་ང་བཅས་ཀྱི་གཟུགས་ཁམས་ལུ་ཡང་སྟབས་མ་བདེ་ཐོན་ནི་གི་ཉེན་ཁ་འདུག་ལགས། ཏེ་ཨ་རྟག་ར་འདི་མིན་འདུག་པ། དེ་འབདཝ་ད་སྐབས་སྐབས་འདི་ཨ་ནི་བཟུམ་ཐོན་ལགས། They spoke of frequent rashes, persistent breathing difficulties, and episodes of fainting in class, which they attribute to worsening heat linked to rising temperatures and industrial pollution. Parents explained that although smoke and dust are somewhat reduced during the monsoon, the problem escalates during winter, when the dry air carries heavy dust from the factories into classroom and playgrounds. Some students experience rashes so severe that finding effective treatment in Samtse becomes a challenge. Interestingly, many show quicker recovery when they travel to the northern parts of the country, suggesting that the dust-heavy environment in Gomtu is a significant trigger. ང་ལུ་ཡང་ཨ་ལུ་གཉིས་ཡོད་པ་ལགས། བུམོ་གཉིས། ཏེ་སློབ་གྲྭ་ནང་འགྱོ། ཏེ་ཐེངས་ཐེངས་ན་ཐེངས་ཐེངས་གློ་བ་ཐེངས་ཐེངས་མགུ་ཏོ་ན་འབདཝ་ད་ཏེ་གཙོ་བོ་ར་ཏེ་ཐེའུ་གི་བརྟེན་ཏེ་གིས་སྦེ་ཨིན་ཟེར་སྦེ་ཞུ་དོ་ལགས། ཏེ་མ་གཞི་ད་ལྟོ་ཡང་ནཱ་ཆུ་འདི་ཨ་ནཱ་ང་བཅས་ར་ནཱ་ཊེང་ཀར་གྱིས་བླུག་ནི་འདི་བླུག་པས་ལགས། དེ་འབདཝ་ད་ཊའིམ་ཊའིམ་ནང་ལུ་ཐེའུ་གི་དཀའ་ངལ་འདི་གནམ་མེད་ས་མེད་ཨིན་ཟེར་སྦེ་ཞུ་དོ་ལགས། ང་བཅས་ར་ཨ་ལུ་འདི་ཚུ་ཏེ་ཀི་ལཱསི་11 12 ཚུན་ཚོད་བལྟ་དགོ་པས་ལགས། ཏེ་ང་བཅས་ར་ཏེ་ལཱ་འབད་ས་ལས་ཊཱནསི་ཕར་རེ་མ་ཐོབ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཐེའུ་འདི་གི་གནོད་པ་འདི་ང་བཅས་ལུ་གནམ་མེད་ས་མེད་སྦོམ་སྦེ་ར་འོང་ཟེར་མནོཝ་མས་ལགས། However, doctors say the absence of targeted research on children living near industrial zones in Bhutan makes it difficult to prove a direct link. For now, we do not have, you know, specific data for us to confidently comment that this particular disease is more prevalent in Pasakha than anywhere else in the region. But having said so, in general, the commonest illness that we see among young children are fairly similar to the rest of the country. That is mainly ARI, the acute respiratory infection, which the young children are mostly prone, especially among those school-going and those who are, you know, enrolled in early learning centers, where they are more prone for overcrowding. The World Health Organization's study on air pollution and child health warns that toxic air affects children from the womb to adolescence with lifelong consequences. For children, it means stunted lung growth, high risk of asthma, repeated bouts of pneumonia, and even impaired brain development. Infants exposed during pregnancy in their first year are especially vulnerable to premature birth, low birth weight, and respiratory infections that can prove fatal. If the exposure continues for longer duration, then risk of recurrent respiratory tract infection is there, and because the children's airway is relatively narrower than adult, it becomes constricted, it becomes smaller, and it's obstructed easily. So, due to recurrent irritation of the airway, the airway becomes smaller, and the risk of developing bronchial asthma is higher. The problem does not stop at childhood. Long-term exposure increases the risk of stroke, heart disease, chronic obstructive pulmonary disease and lung cancer later in life. It is not just the health that is impacted. Residents in these areas see the change in how they sustain their livelihoods. Families that once grew their own vegetables and fruits now rely on imported ones. The areca nut tree that used to produce a good yield are seeing a decline in their production. ད་མི་འདི་ཚུ་གིས་ད་ནངས་པ་ད་སོ་ནམ་གྱི་ལཱ་འདི་ཚུ་འདི་ག་ར་གིས་སྤངམ་མས་ལགས། ག་ཅི་སྦེ་ཟེར་བ་ཅིན་ཅིག་འདི་མ་པ་བཙུགས་ཏེ་འབད་རུང་འདི་གི་འབྲས་བུ་ཅིག་ལེགས་ཤོམ་མ་ཐོན་པའི་སྒང་ལས་འདི་མི་གིས་འདི་ལུ་བརྩོན་ཤུགས་མི་བསྐྱེད་པས། ཨ་ནི་འབད་ནི་འདི་གིས་ཨ་ནི་སོ་ནམ་གྱི་ལཱ་འདི་བཀོ་བཞག་སྦེ་ད་མི་འདི་ཚུ་མངམ་ཧ་ལམ་འདི་ད་ཇོ་དྲ་ཁང་ནང་ལས་ཕར་ལཱ་འབད་འབད་ཨ་ནི་སྦེ་སྡོདཔ་མས་པ། ད་ཨ་ནི་འབད་ནི་འདི་གིས་ལ་ལུ་ཅིག་གིས་ས་ཞིང་འདི་ཚུ་ཡང་ཨ་ནི་སྦེ་སྟོངམ་སྦེ་ཨ་ནི་སྦེ་ལུས་མས་ལགས། ད་ལ་ལུ་ཅིག་ཅེ་ན་ཨ་ནི་ལ་ལུ་ཅིག་གིས་འདི་ད་ག་ཅི་ལོ་ཀི་ཅེན་གཱར་ཌེན་ཡང་མེན་ཊེན་མི་འབད་ལགས། ད་ཅིག་འདི་ཏེ་དོན་དག་འདི་དེ་ར་མས་པ་ལགས། ཨ་ནི་ག་ཅི་བཙུགས་ཏེ་འབད་རུང་མི་སྐྱེ། དེ་སྒང་ལས་འདི་ཁོང་གིས་མནོཝ་མས་པ། ཨ་ནི་བ་ཛར་ནང་ལས་ཉོ་བ་ཅིན་དྲག་ནི་མས་ཟེར་མནོ་སྟེ་ར། ཨ་ནི་འབད་ནི་འདི་གིས་ད་མི་འདི་ཚུ་གིས་སོ་ནམ་གྱི་ལཱ་ཡང་བརྩོན་ཤུགས་བསྐྱེད་ནི་འདི་ཉུང་མས་ལགས། ཨ་ཙི་ཅིག་མར་འགྱོཝ་མས། सागसब्जी लगायो भने सागसब्जी यति यति आउँछ, त्यहाँदेखि त्यो राति यस्तो खरानी जस्तो आउँछ, त्यो बसेपछि साग पनि दाग लाग्छ, त्यो त्यतिकै मर्ने बुद्धि भइहाल्छ, मरिहाल्छ। मसिनो यस्तो नुन छरेको जस्तो हुन्छ, त्यति राम्रो खानु पनि पाउँदैन। अन्त सबै अब खेतीहरू पनि गर्नु छोडिसकियो। अब डोमै छौँ, भएको नभएको खेती नै त्यही डोमा मात्रै हो, अरू त हुँदैन। अलिअलि अन्न लगायो भने, बाली लगायो भने जङ्गलबाट बाँदर आउँछ र राति भए पनि खाइदिन्छ। For many, the visible damages to their homes and vehicles have also become a daily reminder of the pollution they live with. Residents have begun to notice troubling changes to their homes and vehicles over the past few years. The roofs of the houses, once sturdy and weather resistant, now show signs of corrosion. Their surfaces are pitted and rusting. Even the cars and other vehicles parked outside bear similar damage. The metal surface of the vehicles are streaked with rust and the paints dulled by repeated exposure. Locals claim that even the rain now carries dust and chemicals. Many suspect emission from nearby factories have polluted the air, changing both the atmosphere and the nature of the rainfall. ཁྱིམ་གྱི་ལྕགས་སོ་ཨ་ནི་འདི་ཚུ་ཡང་མེདཔ་ཐལ་མས་ལགས། ཨ་ནི་1་ཡར་ལས་གསརཔ་བཙུགས་པ་ཅིན་ཏེ་1་ཡར་ལས་ཨཕ་ཊར་2་ཡརསི་ལང་མི་སྒང་ལས་འདི་དེ་ལས་འདི་ཨ་ནི་ཁྱིམ་ནང་ལས་ཨ་ནི་ག་ཅི་ལོ་ད་ཨོག་སི་ཌའིཛ་ཨ་ནི་འགྱོཝ་མས་པ་ལགས། ཨ་ནི་ག་ར་ལྕགས་ཆག་སྦེ་དེ་ལས་འགྱོ། But of course, in their infrastructure, like roofs and all, has been really, I think, hampered and all. And of course, there, I think, crops and all have been, I think, destroyed by the, I think, the smokes and all, the pollution, air pollution and all. ཐལཝ་མེ་ཤིན་འདི་མེདཔ་འགྱོཝ་ད་ཨ་ནི་ཐལཝ་འོངམ་ད་འདི་ལའིཀ་སི་མེནཊ་གི་དུ་པ་ཐལཝ་ཨ་ནི་གི་ལའིཀ་ག་རི་གུ་ཆགཔ་ད་ཨ་ཙི་རེ་ཐེ་ཐེ་སྐབས་ཆུ་གིས་ཆུ་ད་འགྱོ་མ་བཏུབ་ད་འདི་ལའིཀ་གཞན་ཀེ་མི་ཀཱལ་འདི་ཚུ་འདུག་ལའིཀ་ཧར་པིག་རེ་བླུག་སྦེ་ཆུ་གུ་སྦེ་ཐིམ་ནི་འདུག་ཟེར་ཞུ་ནི། We reached out to the Association of Bhutanese Industries for comment, but have not yet received a response. Air quality concerns are not limited to Samtse and Phuentsholing. They may be emerging across other parts of the country as well. The country's average level of fine particles in the air, known as PM2.5, hovers between 30 and 38 micrograms per cubic meter. It is more than six times the World Health Organization's safe limit of five. The Lancet Countdown's Bhutan country sheet estimates that in 2021 alone, air pollution caused about 25 deaths per 100,000 people. These figures suggest that air quality may be having a measurable impact on public health in the country. At the household level, you should open the windows, door, and then prevent the indoor air pollutions, cooking indoor, smoking inside, you know, especially using fossil fuels. Those are the preventive measures. And when children goes out, it would be a good practice to wear the masks, so to prevent inhaling the smoke and dust. Bhutan is now waking up to the looming threat of air pollution. Recently, the Department of Environment and Climate Change began developing the country's first ever Clean Air Action Plan. The initiative aims to tackle both domestic and transboundary pollution with the twin goal of safeguarding public health and protecting the environment. The Clean Air Action Plan, once implemented, could offer hope to these communities. The WHO has made it clear, safe air is not a luxury, but a basic human right. For Bhutan, the challenge is urgent to balance industrial growth with strict pollution controls. Until then, every breath people take comes with a silent cost. The Regional Office, Department of Surface informs the general public that the Thimphu Subdivision is carrying out black topping of Parizampa Chamina Primary National Highway with effect from 31st of October till 4th of December 2025. In order to effectively manage and execute the work at site, the following road closing and opening timing has to be followed from 31st of October 2025 onwards till the completion of black topping work. Therefore, all commuters are requested to strictly follow the timing and plan your travel accordingly. They regret any inconvenience caused. The Bhutan Telecom Limited invites e-tender from small class contractors for the work of boundary wall and roof painting at Gelephu. Interested bidders are requested to submit their tender online within 10th of November 2025 before 12 noon, and it will be opened on the same day at 2:30 p.m. at the Central Region Office in Gelephu. For further details, please log on to www.tender.bt or call 17113305 or 343434 or extension number 6013. In celebration of the Coronation Day of His Majesty the King, the Desuung Skilling Program is organizing a community event titled Skilling in Celebration on 1st November 2025 at Kaza Drom, Thimphu. This special event will highlight the skills and creativity of Desuups through culinary showcases, exhibitions, and live performances by local artists. The celebration aims to bring the Thimphu community together in joy and gratitude while showcasing the spirit of volunteerism and innovation. During the Global Peace Prayer Festival, 4th till 14th November 2025, entry of vehicles to Changlimithang and Kuensel Phodrang will be restricted to authorized vehicles only. Devotees are requested to use the designated taxis and buses from the following pickup and drop-off points. The applicable taxi and bus fares, only for the Global Peace Prayers event, per person from the designated pickup and drop-off points as reflected in the table below. For any queries or assistance, please contact the Traffic Division at 17119534 or 17614412 or 17965497, City Bus at 17523417 and BCTA at 02321283 or 17453437. The Bhutan Broadcasting Service would like to invite sealed quotations from eligible firms for the supply of MacBook Air M4. Tender documents must be submitted within 12th November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. The Ministry of Health informs the public that the influenza vaccination is available for the following high-risk groups: children 6 months to less than 24 months, pregnant women, elderly people 65 years and above, healthcare workers, and people with existing medical conditions. The above mentioned eligible individuals are requested to register in the Bhutan vaccine system if not previously registered, with support from the nearest health facility, and receive the vaccination from the nearest health facility as per the schedule of the respective districts. The influenza vaccine protects high-risk individuals from severe illness and helps reduce serious complications, including pneumonia and other respiratory infections. While you come for the vaccination, please bring the following documents. Pregnant women and children should bring the MCH handbook. Individuals with existing comorbidities should bring their medical prescription if you have, and others should bring their citizenship identity card or resident ID card or passport or any other identification document. The Bhutan Broadcasting Service would like to invite bids from eligible firms for the supply of technical uniform and accessories. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Department of Clinical Services under the National Medical Services will conduct the 7th International Friendship Medical Mission 2025 in Bhutan from 21st to 24th of November 2025 at Wangdue Hospital. During this camp, they will provide free, safe, and effective surgeries and comprehensive care for children and adults with facial deformities, particularly cleft lips and cleft palates. Anyone wishing to avail this opportunity is requested to call the following numbers for registration. The Bhutan Broadcasting Service would like to invite sealed bids from eligible firms for the supply of studio equipment. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Bhutan Telecom Limited invites e-tenders from small class contractors for the construction of 40 meters tower foundation works at Tsirangtoe and Bumthang. Interested bidders are requested to submit your tenders online by November 10, 2025 before 12 noon. The tenders will be open on the same day at 2:30 p.m. at the Central Region Office, Gelephu. For further details, please visit www.tender.bt or call 17113305 or 343434 or extension number 6013. The Bhutan Broadcasting Service is pleased to announce an open auction of the outside broadcasting van through open auction on as is where is basis on 4th November 2025 from 10 a.m. onwards. For inspection and further details, please call 17698785 or 322600 during office hours. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. Kuzuzangpo and a warm welcome. You're watching BBS News. I'm Samten Dolkar and these are the headlines. His Majesty the King emphasizes unity, trust and agility for Bhutan's success in Gyalsung POP address. New 35 million US dollar project launched to drive value addition and job creation in rural Bhutan. And Thimphu District Court sentences man to life for murdering a woman in March last year during attempted rape. Convict found mentally competent. The passing of parade for the second cohort of the 2025 batch of Gyalsung was held today, with simultaneous ceremonies taking place at the four Gyalsung academies in Pemathang, Gyalposhing, Khotokha and Jamtsoling. His Majesty the King addressed the Gyalsups across the four Gyalsung academies from Thimphu. Congratulating the Gyaltsubs and their families, who share equally in their achievements and pride, His Majesty said that this was a proud and emotional moment for everyone. His Majesty said that the purpose of Gyalsung was to build strong foundations for the nation. We're doing this to lay the foundation for the future. Because we, first and foremost, come from a small country. རྒྱལ་ཁབ་ཆུང་ཀུ་ལས་ཁ་མས་ལགས། རྐོབ་ཚུགས་པའི་རྒྱལ་ཁབ་མས་ལགས། རི་དང་བྱག་གི་རྒྱལ་ཁབ་ཨིན་མས་ལགས། དེ་ནང་དེ་ཉིད་ལས་ཁྱེད་ར་གིས་ཤེས་མི་རློབས་ར་གང་མེད་པ་ལགས། ང་བཅས་ཡོད་རུང་མེད་རུང་རྒྱལ་ཁབ་ཡར་ཅིག་བསྐྱལ་རུང་མར་ཅིག་བསྐྱལ་རུང་ཟེར་མཐའ་མཇུག་ལུ་འབྲུག་གི་མདོ་སྟོད་ཟེར་ཡིད་བཞིན་གྱི་ནོར་བུ་ཟེར། ཏེ་ང་བཅས་ར་མི་སེར་ལག་པ་རེ་གང་ལས་བརྒལ་མིན་འདུག་ལགས། ཏེ་ང་ར་ཧེ་མ་ལས་ར་སླབ་སླབ་ས་ར་ཨིན། ཏེ་རྒྱལ་ཁབ་ལེགས་ཟེར་བ་ཅིན་མི་སེར་ལེགས་དགོ་ལགས། རྒྱལ་ཁབ་སྒྲིང་སྒྲིང་ཡོད་ཟེར་བ་ཅིན་ཏེ་མི་སེར་ར་སྒྲིང་སྒྲིང་དགོ་མེན་ན་ལགས། རྒྱལ་ཁབ་ལུ་ཉེན་ཁ་མེད། རྩ་ཏོག་ཏོ་ཨིན། རང་དབང་སྲུང་སྐྱོབ་ལུ་སྐྱོན་བར་ཆད་མེད་པར་བཞག་དགོ་པ་ཅིན་ཏེ་མི་སེར་གྱིས་ར་བདག་འཛིན་འཐབ་དགོ་ལགས། ཕྱག་ཕྱིད་ཞུ་དགོ་ལགས། ནང་པའི་ཆོས་སྡེ་གི་རྒྱལ་ཁབ་ཨིན་ཟེར་སླབ་པ་ཅིན་ཏེ་མི་སེར་གྱིས་དམ་ཚིག་ཤོར་ནི་མི་འོང་ལགས། དད་པ་མོས་གུས་འདི་རང་གི་མདོ་སྡེ་བཟུམ་སྦེ་ར་ཕ་རྒྱུད་བུ་རྒྱུད་སྦེ་བཞག་ཤེས་དགོ་ལགས། ཏེ་རྒྱལ་ཁབ་གནམ་མེད་ས་མེད་ཕྱུགཔོ་ཡར་སོ་ཡི་ཟེར་བ་ཅིན་ཏེ་དེ་མི་སེར་ཕྱུགཔོ་ཐལ་དགོ་ལགས། གཙོ་བོ་ང་བཅས་ར་རྒྱལ་ཁབ་དམ་ཆུང་ཀུ་ཨིན་པའི་གུ་ལུ་མི་རློབས་སྦེ་གང་མེད་པའི་སྦེ་ག་ལས་ཁག་ཆེ་ཤོས་ཆེ་ཤོས་འདི་ར་རྒྱལ་ཁབ་ཀྱི་གཞི་འགྱམ་འདི་ང་བཅས་ར་མི་སེར་ར་སྒྲིང་སྒྲིང་བཟོ་དགོ་པས་ལགས། སོ་ཨ་ནི་སེམས་ཁར་བཞག་སྦེ་འབད་ཞིནམ་ད་ད་མི་སེར་ཚུ་ད་རང་གི་ཨ་ལུ་བུ་ཚུ་ཚུ་མས། ད་རེས་ནངས་པ་ཁྱེད་ཨིན་ཤུལ་མ་འདི་ད་ལྟོ་སློབ་རིམ་ལྔ་པ་དྲུག་པ་བདུན་པ་བརྒྱད་པ་སྦེ་ད་ལྟོ་ཕོ་རྒྱས་པའི་སྒང་ཁྱེད་ཀྱི་ནུ་གཅུང་དང་ནུམོ་ཚུ་ཨིན་ས། ཏེ་རིམ་པ་བཞིན་དུ་སྦེ་ཕ་རྒྱུད་བུ་རྒྱུད། One day your children will also share the same experience. Your grandchildren and your great-grandchildren. It'll be intergenerational. It's a social contract, a service that we will all learn how to deliver. This will only make us stronger. His Majesty then outlined three keys that would ensure Bhutan's success as a nation: the HYBE strategy, which encourages collective strength and collaboration, building a trust economy, where integrity and reliability are the foundation of national prosperity, and leveraging our small size to be agile, enabling Bhutan to adapt swiftly and effectively in an ever-changing world. ད་ང་བཅས་ཀྱི་དམིགས་ཡུལ་འདི་ར་ད་མཇུག་མཐའ་མཇུག་ལུ་དོ་རུང་ཚར་གཅིག་ང་གིས་དྲན་གསོ་འབད་གེ་ཟེར། The HYBE strategy. Our strength comes from working together. Discipline, coordination, and our loyalty towards Bhutan, our loyalty towards each other, and a collective future that we would like to partake in, help shape, help build for our children and for our countries. Second is our reputation, our integrity, our values, that no matter what, this remains sacrosanct, non-negotiable. We're going to all have to work very hard to build a strong reputation around honesty, dependability, security, service. And then, of course, lastly, we're going to learn how to take advantage of being a small country. All our sovereign prerogatives, all the advantages that we have, we're gonna have to use every single bit of it. ཏེ་ཨ་ནི་ལས་བརྟེན་ཏེ་སྦེ་ང་བཅས་ར་འབྲུག་ལུང་པ་ལུ་ཏེ་རྒྱལ་སོ་ཟེར་འགོ་བཙུགས་སྦེ། ཏེ་ཁྱེད་ག་ར་ན་གཞོན་སྐྱེས་ལོ་18་ཡར་ཅིག་ཏེ་སྦྱོང་བརྡར་འབད། It's a rite of passage, it's a common experience, a social equalizer. You represent the best of us. And it is through you that we will serve Bhutan, and it is through you that we will build the foundation of our country's future, sir. This is Kipchu for BBS News. His Royal Highness Gyaltsab Jigme Dorji Wangchuck graced the passing of parade at the Gyalpo Shing Gyalsung Academy in Mongar, while Prime Minister Tshering Tobgay attended the ceremony at Jamtsoling in Samtse. In Wangdue Phodrang's Khotokha, the Chief Operations Officer of the Royal Bhutan Army, Lieutenant General Batu Tshering, joined the ceremony, while in Pemathang, Samdrup Jongkhar, the chairperson of the Royal Privy Council, Lyonpo Doctor Tandi Dorji, was present. Leaders of the Central Monastic Body, cabinet ministers, senior officers of the armed forces, government officials, and members of the diplomatic corps attended the simultaneous ceremonies held at the four academies, where families of the 1,992 Gyalsups also joined to celebrate their milestone and rite of passage. The second cohort of the 2025 batch included 31 young Bhutanese who returned from abroad to undergo Gyalsung training, reflecting the strong patriotism and support for this national service among Bhutanese families at home and overseas. The 3-month integrated training, which began on 1st August this year, combined basic military training with courses in national education, Bhutanese history, domestic security, Chöshey Lerim, and leadership development. With the completion of this cycle, 8,322 Gyalsups have now been trained. Following the passing out parade, the Gyalsups enter the national duty phase, during which they may be mobilized for national programs and projects, including the Gyalsung Skilling Program, the Desuung Skilling Program, and development initiatives such as the Gelephu Mindfulness City and the construction of Gyalsung academies. ད་རེས་སྤྱི་ལོ་2022ཀྱི་ཁྲུང་ཁྲུང་གི་རིམ་པ་གཅིག་གི་ལམ་སྒྲིག་པའི་གོ་རིམ་ཡོངས་ལ་ Gyalsups from earlier cohorts have already rendered their services in national events and humanitarian efforts, including the relief mission to assist earthquake-affected communities in Myanmar in March this year. The 2026 batch will follow a similar training framework, with the first cohort scheduled to begin on 2nd March next year. Namgay Dem for BBS News. Four nephrologists from the Christian Medical College Hospital in Vellore, India, provided free consultations to around 80 kidney transplant recipients today in Thimphu. It is to support patients unable to travel abroad for follow-ups. This is expected to save nearly 8 million ngultrum in medical and travel expenses. With only two nephrologists in the country, the initiative also fosters knowledge exchange and strengthens local healthcare services. The National Referral Hospital and the Bhutan Kidney Foundation conducted the program. Similar initiatives are in pipeline with India's Rabindranath Tagore International Institute of Cardiac Sciences. Now, to boost Bhutan's agriculture and rural economy, the Agriculture Ministry launched a new project today. Funded by the World Bank, the project, worth around 35 million US dollars or roughly 3 billion ngultrum, aims to add more value to the country's renewable natural resource sector and create more jobs. It is also expected to support the development of the Gelephu Mindfulness City. Ladies and gentlemen, the Arctic Walk is now officially closed. The 5-year project targets priority value chains such as dairy, citrus, potato, and forest-based products. The agriculture minister said that these commodities are prioritized to contribute in achieving the 13th Five-Year Plan and the goals of the Agriculture and Livestock Ministry and the Energy and Natural Resources Ministry. We consider oranges, for that matter, citrus and potato as one of the significant export agri-food, agricultural commodities, which will help the ministry in contributing, achieving the 13th plan target of contributing around ngultrum 50 billion to the annual GDP of the country by 2029, and also to increase the agricultural export value to ngultrum 6 billion by 2029 la. To implement the project, a project management unit is formed under the ministry. However, as we look into sort of a beneficiaries that we are targeting from this, for this particular project, we are not looking for whole of the farm household in the country across the board, but we are targeting to benefit largely the farmers prioritizing in growing, doing farming, agricultural works in the prioritized commodities of this particular project. Moreover, it is also the first project of the ministry focusing on wood-based industries and wood value addition. Officials said that although Bhutan has large timber resources and around 69% of forest cover, the actual economic potential of the forest resources in the country is not yet fully tapped. This is one of the project which will actually help us to do so, and then also increase our contribution to the GDP. So right now, if you see the GDP of the forestry sector is somewhere less than 3%. So with this project, the intervention of this project, we hope that the forestry sector will be able to contribute more to the GDP through wood value additions and also engagement of our private sectors more effectively. The project also aims to contribute to the development of the Gelephu Mindfulness City. As we know that most of the construction that will happen in the new city is going to be mostly from the locally sourced materials, so especially timber. So this project will be one of the project which will help us to actually meet such demands and then to also produce very high quality forest products that could be used in the new upcoming Gelephu Mindfulness City. What we would like to see from this project is alliances between agri-entrepreneurs and primary producers that transforms, that brings value addition, that enhances market access, that generates jobs, you know, and that generates wealth for many of those who work in the agri-food system in Bhutan. The project aims for productive partnerships between producers and buyers. Constant project management, monitoring, and evaluation also promises to ensure effective implementation of the project, track its impact, facilitate learning exchanges, and support stakeholder engagement. This is Devika Pradhan for BBS News. Confirmatory tests found no traces of lead in the 120 samples of chili powder gathered from Doga Gewog in Paro. The samples were collected last week for testing. However, health officials are urging the public to avoid drying chilies on CGI sheets, as it cannot yet be ruled out that this method is safe. The Health Ministry said similar tests will be conducted in other areas. The sample has shown no contamination of lead. I think MOH will suggest that people have the habit of drying the dry chili on the top of the roof where there is a CGI sheet. So at the moment we are not able to say whether CGI sheet has a lead contamination or not. But for the safer side, we would like to suggest or recommend the general public to dry the chili on the rooftop using the bamboo mat or other alternatives like plastics. But some plastics have also lead content. So be sure that when you dry chili on the plastic, using the plastic, I think you should be sure that the plastic doesn't contain the lead. Another could be you could dry the chili on the ground where you have the space, so that there is not lead contamination. The Thimphu District Court has sentenced 29-year-old Legden D Dorji to life imprisonment for the murder of a 25-year-old woman. The incident happened in March last year. According to the judgment passed yesterday, the court ruled that the convict was mentally competent and fully aware of his actions at the time of the crime. It also rejected earlier claims that he was mentally and medically unsound. The court found that in the wee hours of March 31st last year, the convict persuaded the intoxicated victim near the 811 shop in Thimphu to accompany him in a taxi to the Changangkha area. There, he brutally assaulted and attempted to rape her, causing her death from multiple injuries and strangulation. Her body was later found hidden under cardboard boxes near the Nano office building. The court dismissed his defense of mental incompetence, stating that although he had borderline intelligence and autism-related limitations, he was mentally sound and fully aware of his actions. Eyewitnesses, including the taxi driver and the convict's cousin, testified that the victim resisted and begged to go home when the convict attempted to take her to his home. CCTV footage showed the convict dragging, kicking, and assaulting the victim. The post-mortem report from the National Referral Hospital confirmed severe injuries, signs of strangulation, traces of the victim's blood near his residence, suggesting an attempted sexual assault. The court concluded that the murder occurred during an attempted rape, classifying it as a felony murder under Section 138 of the Penal Code. Tashi Dekar, BBS News. A renowned British ornithologist and conservationist is exploring Tashigang's potential to become an international bird watching destination. Bird expert Carol Inskip spent about 2 weeks exploring the Bhutan Glory Wildlife Trail in Kanglung recently. The trail is home to Bhutan Glory, the national butterfly of Bhutan, and over 250 species of birds and several endangered animals. Carol Inskip from the United Kingdom is a leading expert on birds of South Asia. The 77-year-old has authored more than 25 books and scientific research papers, including three books on the birds of Bhutan. Carol has visited Bhutan several times since she first came to the country in 1990. This is her seventh visit to Bhutan and her second visit to the eastern region. Exploring the Bhutan Glory Wildlife Trail in Kanglung this time, she said, without rugged terrains around, the trail is suitable for foreign visitors. It is also conveniently situated for travelers given its close proximity to the Yonphula domestic airport. There's no doubt that it is richer in biodiversity, including bird life over here, but it is the most unexplored part of Bhutan. And I'm also writing a Druk Air in-flight magazine article just specifically on this trail. Otherwise, well, the only social media I use really is Facebook, but I've got almost the maximum number of friends now, so I will promote it there. She shared that the forest cover in Bhutan has remained largely undisturbed compared to many other countries, and the number of bird watchers has increased significantly over the past 25 years. The trail was developed by private bird enthusiasts in collaboration with the district administration. I think it's a lack of accommodation. But for bird watchers, you know, they don't want to be in the middle of a town, you know. So if there were homestays in smaller places in the villages, I think that would be a very good way of encouraging, or lodges, small lodges as well. That would be a good way of encouraging more international bird watchers over here. The district administration is also constructing toilet and gazebo along the trail, providing space for dining, a coffee point, and a quiet observation spot for bird watching. During her stay in the east, Carol also visited two nearby schools and Sherubtse College, introducing students to bird watching. For Sonam Dargay in Trashigang, this is Kinley Bidha for BBS News. And now in sports, Bhutan's young judoka Sangay Thinley bowed out of the Asian Youth Games in Bahrain after losing by an ippon in 48 seconds against his Afghan opponent yesterday. The 14-year-old competed in the boys' 50 kilogram judo category, which featured athletes from 16 countries. With his bout concluded, all Bhutanese athletes have now ended their journey in this year's Asian Youth Games without a single medal. Nine young athletes represented Bhutan across six disciplines such as athletics, boxing, judo, taekwondo, swimming and Muay Thai. A reminder of the headlines. His Majesty the King emphasizes unity, trust and agility for Bhutan's success in Gyalsung POP address. New 35 million US dollar project launched to drive value addition and job creation in rural Bhutan. And Thimphu District Court sentences man to life for murdering a woman in March last year during attempted rape. Convict found mentally competent. Now in the weather forecast from the NCHM, cloudy weather with moderate to heavy rainfall is expected over the country, with very heavy rainfall in the southern parts of the country tomorrow and on Saturday. And on Sunday, cloudy weather with light rain is expected over the country. Light snowfall is likely over high altitude areas in the country during the next 3 days. Wind gusts are likely over a few places in the northern and western parts of the country during this period. And that's all we have for today. Thanks for watching. Please do not forget to follow BBS on social media. Goodbye and stay safe. The Regional Office, Department of Surface informs the general public that the Thimphu Subdivision is carrying out black topping of Parizampa Chamina Primary National Highway with effect from 31st of October till 4th of December 2025. In order to effectively manage and execute the work at site, the following road closing and opening timing has to be followed from 31st of October 2025 onwards till the completion of black topping work. Therefore, all commuters are requested to strictly follow the timing and plan your travel accordingly. They regret any inconvenience caused. The Bhutan Telecom Limited invites e-tender from small class contractors for the work of boundary wall and roof painting at Gelephu. Interested bidders are requested to submit their tender online within 10th of November 2025 before 12 noon, and it will be opened on the same day at 2:30 PM at the Central Region Office in Gelephu. For further details, please log on to www.tender.bt or call 17113305 or 343434 or extension number 6013. In celebration of the Coronation Day of His Majesty the King, the Desuung Skilling Program is organizing a community event titled Skilling in Celebration on 1st November 2025 at Karcha Trom, Thimphu. This special event will highlight the skills and creativity of Desuups through culinary showcases, exhibitions, and live performances by local artists. The celebration aims to bring the Thimphu community together in joy and gratitude while showcasing the spirit of volunteerism and innovation. During the Global Peace Prayer Festival, 4th till 14th November 2025, entry of vehicles to Changlimithang and Kuensel Phodrang will be restricted to authorized vehicles only. Devotees are requested to use the designated taxis and buses from the following pickup and drop-off points. The applicable taxi and bus fares, only for the Global Peace Prayers event, per person from the designated pickup and drop-off points as reflected in the table below. For any queries or assistance, please contact the Traffic Division at 17119534 or 17614412 or 17965497, City Bus at 17523417 and BCTA at 02321283 or 17453437. The Bhutan Broadcasting Service would like to invite sealed quotations from eligible firms for the supply of MacBook Air M4. Tender documents must be submitted within 12th November 2025 before 10:30 AM, and it will be open on the same day at 11 AM. For further clarification, contact the procurement section at 02322600 during office hours or visit www.bbs.bt. The Ministry of Health informs the public that the influenza vaccination is available for the following high-risk groups: children 6 months to less than 24 months, pregnant women, elderly people 65 years and above, healthcare workers, and people with existing medical conditions. The above-mentioned eligible individuals are requested to register in the Bhutan vaccine system if not previously registered, with support from the nearest health facility, and receive the vaccination from the nearest health facility as per the schedule of the respective districts. The influenza vaccine protects high-risk individuals from severe illness and helps reduce serious complications, including pneumonia and other respiratory infections. While you come for the vaccination, please bring the following documents. Pregnant women and children should bring the MCH handbook. Individuals with existing comorbidities should bring their medical prescription if you have, and others should bring their citizenship identity card or resident ID card or passport or any other identification document. The Bhutan Broadcasting Service would like to invite bids from eligible firms for the supply of technical uniform and accessories. Tender documents must be submitted within 12th of November 2025 before 10:30 AM, and it will be open on the same day at 11 AM. For further clarification, please contact the procurement section at 02322600 during office hours or visit www.bbs.bt. The Department of Clinical Services under the National Medical Services will conduct the 7th International Friendship Medical Mission 2025 in Bhutan from 21st to 24th of November 2025 at Wangdue Hospital. During this camp, they will provide free, safe, and effective surgeries and comprehensive care for children and adults with facial deformities, particularly cleft lips and cleft palates. Anyone wishing to avail this opportunity is requested to call the following numbers for registration. The Bhutan Broadcasting Service would like to invite sealed bids from eligible firms for the supply of studio equipment. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Bhutan Telecom Limited invites e-tenders from small class contractors for the construction of 40 meters tower foundation works at Tsirangtoe and Bumthang. Interested bidders are requested to submit your tenders online by November 10, 2025 before 12 noon. The tenders will be open on the same day at 2:30 p.m. at the Central Region Office, Gelephu. For further details, please visit www.tender.bt or call 17113305 or 343434 or extension number 6013. The Bhutan Broadcasting Service is pleased to announce an open auction of the outside broadcasting van through open auction on as is where is basis on 4th November 2025 from 10 a.m. onwards. For inspection and further details, please call 17698785 or 322600 during office hours. Air pollution affects 90% of the global population, and Bhutan is no exception. As industries grow, forest fires spread, and families depend on wood and coal for heating, toxic air has become an invisible part of daily life. Air pollution is a silent threat, endangering the health and well-being of our children. Located in the southern plains of Bhutan, Phuentsholing Thromde is one of the country's largest industrial and commercial hubs. For generations, families residing in Samphel Gewog, surrounded by the Pasakha Industrial Estate, called it home long before factories rose against the horizon. Today, while the industrial estate has brought jobs and a sense of economic progress, it has also introduced something else: pollution. From thick smoke to choking dust and constant noise, residents, including young children, are exposed daily. Residents feel it in their eyes and smell it in the air. ང་བཅས་ཨ་ནི་སྦེ་མི་སེར་མ་བཅུག་པར་ནེ་ཀེཌ་ཨའི་ཨ་ནི་སྦེ་བསད་དེ་འགྱོ་དོ་འབད་རུང་རེ་ཅིག་ཁར་ཕྲང་ཕྲང་ས་མིག་ཏོ་ཁར་འཛུལ་མི་འདུག་ལགས། ཐལཝ་འདི་མ་པ་ལས་ཨ་ནི་འདི་ག་ཅི་ལོ་ད་ནེ་ཅུ་རལ་ཕར་ཨ་ནི་འདམ་གྱི་ཐལཝ་ཨ་ནི་སྦེ་སྐམ་སྦེ་འགྱོ་འགྱོ་གི་མེན་མས་ལགས། ཨ་ནི་ཕེཀ་ཊི་ནང་ལས་འོང་མི་ཨ་ནི་སིལཊ་ཨ་ནི་ག་ཅི་ལོ་ཨ་ཙི་སྤར་ཀིང་། We met a young man who works at one of the factories in the estate. He chose to remain anonymous, fearing he could lose his job. He says, winter सिजनमा चाहिँ के छ भने अब हामीले देख्न सक्छ राति कतिको डस्ट छोडेको छ, लुगा सुकाएर बाहिर राखेको छ भने डस्ट चढ्छ, डस्ट पार्टिकल हुन्छ। अनि त्यो त्यस्तै अब नानीहरूले लायो भने अब बिमार हुने चान्स, एलर्जी हुने, अब कति केमिकल हुन्छ डस्टमा, होइन, त्यस्तो हुन्छ नि। डस्ट मात्रै भएर होइन, फेरि अब स्मेल कस्तो आउँदैछ, अब नानीहरू बिमार हुन्छ। कोही त अब केमिकलले बनेको स्मोक हो, अन्त त्यसले अब हेल्थलाई त प्रब्लम दिन्छ। Many say the real emissions begin when the sun sets, out of sight but never out of breath. राति अब 2:30 हुन्छ नि एएम, त्यहाँ भएपछि अब त्यतिखेर त सबै सुतेको हुन्छ होइन, त्यतिखेर चाहिँ डाइरेक्ट छोडिदिन्छ, 100% एयरमा छोडिदिन्छ। Suctions are pollution control devices used for treating industrial smoke before it is released into the air. These factories emit pollutants such as sulfur oxides, nitrogen oxides, carbon monoxide, and particulate matter. 6 बजे, 7 बजे, 9 बजे उता खोल्छ डिसिसी। यस्तो केराको पत्तामा त ठ्याप्पै बस्छ नि राति त। सेतो उठाउँदा खरानी उठ्छ। केराको पत्ता यस्तो राख्नुपर्छ। केराको पत्तामा पनि बस्छ। हावा नआएको बेलामा त पुरा बस्छ। ད་ཁོང་གི་ཕྱི་རུ་འདི་ང་བཅས་ཀྱིས་ཨ་ནི་སྦེ་བལྟཝ་ད་འདི་ད་མཐོངམ་མས་ལགས། ཕྱི་ཁར་དུད་པ་སྦོམ་སྦེ་ར་ལགས། མ་པ་འདི་བཏང་ཐངས་མི་ཚུ་ཡང་ད་རུང་གཞུང་གི་ལམ་ལུགས་ནང་། And it is the children who pay the heaviest price. Chimithang Middle Secondary School sits in close proximity to the industries. More than 700 students study here, most of them children of factory workers. For these children, classrooms and playgrounds are only a few hundred meters from smokestacks that release dust and fumes into the air. They continue to study and play in the open. According to UNICEF, industrial air pollution is responsible for 13% of neonatal deaths in Bhutan and contributes to the growing burden of respiratory and cardiovascular diseases in the country. Yet, many families we spoke to remain unaware of the dangers. Others say they may not have medical reports to prove it, but the effects are visible and tangible, both in children and adults. ཏན་ཏན་འདི་སླབ་མི་ཚུགས་པས་ལགས། ཨ་ནི་གིས་ར་ཨིན་ཟེར་ཏེ་དེ་འབདཝ་ད་ནཱ་ལས་ཕར་ཨ་ཙི་ད་ཨ་ལུ་འདི་ཚུ་ལུ་མར་འཐོན་ནི་དང་ཏེ་མིག་ཏོ་མར་འཛུལ་ནི་ཨ་ནི་བཟུམ་གྱི་འདི་ག་ཅི་ནད་གཞི་འདི་མ་པ་ག་ཅི་ལོ་འོང་སྟེ་ར་ཡོད་ལགས། ཡང་ཨ་ནི་ཌསཊ་གིས་ར་འོང་ཟེར་མནོཝ་མས་ལགས་ང་གིས་འབད་བ་ཅིན། ད་ཅི་ལུ་ང་བཅས་ཚ་དྲོད་དང་འདི་ཚུ་འབད་རུང་གནམ་མེད་ས་མེད་མ་འདྲཝ་མ་འདྲཝ་སྦེ་ལགས། ལ་ལུ་གི་ལྷ་པ་ནང་ལས་ཁྲག་ཐོན། ཁ་ནང་ལས་ཁྲག་ཐོན། ཏེ་ལ་ལུ་གིས་འདི་ད་གློ་རེ་ཁོག་སྦེ་མངམ་ར་ཨ་ནི་སྦེ་འདུག་ལགས། བྱང་ཆུབ་རྐྱབ་ཨ་ནི་སྦེ། ཨ་ལུ་ཆུང་ཀུ་ཚུ་ལུ་མངམ་ཕོགཔ་མས་པ་ལགས། ནད་གཞི་གི་ཐད་ཁར་ལྷོདཔ་ད་འདི་ནད་གཞི་འདི་ཏེ་ཀེན་སར་གྱི་ནད་གཞི་ཐོབ་ནི་འདུག། དེ་ལས་གཉིས་པ་ཟེརཝ་ད་ལུ་ཏེ་སའི་ནི་སིས་ཀྱི་ནད་གཞི་འདུག། ཏེ་སའི་ནི་སིས་ཐོབ་སྦེ་ད་རུང་ཀྲོ་ནིཀ་སྦེ་འགྱོ་ཞིནམ་ལས་འདི་ད་རུང་ཨ་ནི་མའི་གྷི་རེན་གྱི་ནད་གཞི་ཐོབ་ནི་གི་ཉེན་ཁ་འདུག་ཟེར་ཞུ་ནི། ཏེ་དེ་དང་གཅིག་ཁར་ད་རུང་ཨ་ནི་ཨཱསི་མ་གི་པོརོབ་ལེམ་འདི་མི་ལེ་ཤ་ལེ་ཤ་འདི་ཚུ་ལུ་ད་ལྟོ་མངམ་འདི་ཚུ་ལུ་ཐོབ་སྦེ་ད་གྱོང་ཤོར་སྦེ་གྱོང་ཤོར་སྦེ་ཨ་ནི་རེ་ཀོཌ་འདི་གནམ་མེད་ས་མེད་ལེ་ཤ་ཡོད་ཟེར་ཞུ་ནི། མངམ་ར་ཊི་བི་གིས་འོང་ལགས། འོང་ལགས། ག་ཅི་སྨོ་ཟེར་དུག་པ་མངམ་ཨིན་ཧེལ་འབད་ནི་གི་དེ་གིས་དུག་པ་འདི་ག་ཌསཊ་ཨིན་མས་ལགས། ཨ་ལུ་འདི་ཚུ་ལས་མ་འཐོན་ཏེ་འབདཝ་ད་མར་ཕེཀ་ཊི་རི་ཨེ་རི་ཡ་ཝར་ཀིང་ཨེ་རི་ཡ་ནང་འདི་འཐོན་ཡི་ར་ཧ་ལམ་ཅིག། We reached out to the Department of Industry, which confirmed that its staff in Pasakha monitor the situation daily. Further west, about 2 hours' drive from Pasakha, lies Gomtu town in Samtse, where the condition is strikingly similar. The Gomtu Higher Secondary School, home to nearly 800 students, is situated directly between the country's two largest cement factories, Penden Cement and Lhaki Cement, and is surrounded by ongoing dredging activities. Children continue to study, eat in the open, and play outdoors. While a visit during summer revealed less visible dust, residents shared a different reality. ཨ་ནི་འབདཝ་ད་འདི་གོམ་ཊུ་འདི་མ་པ་ཐེའུ་གི་འདི་ད་ལྟོ་ཚུན་ཚོད་ཏེ་ལཱ་ཁག་ར་བཏང་དོ་ཟེར་ཞུ་ནི་ལགས། བི་ཀོཛ་ཅིག་འདི་ག་རི་མུབ་མེནཊ་གི་ the heavy trucks like 10 wheelers, 12 wheelers ཨ་ནི་བཟུམ་ཊརཀསི་འོང་ནི་འདུག་ལགས། ཅ་ལ་ལེན་པར། ཨ་ནི་འབདཝ་ད་འདི་མངམ་ག་རི་འབདཝ་ད་འདི་ཊརཀ་འདི་ཚུ་ཕར་དང་ཚུར་འགྲུལ་འགྲུལ་འབདཝ་ད་ཐེའུ་འདི་ཚུ་འདི་གནམ་མེད་ས་མེད་འོང་འདུག་ལགས། དེ་ལས་ང་བཅས་ཀོམ་པ་ནི་གིས་ཡང་ཐེའུ་ལའིཀ་ཁྲི་ཁྲི་ཁབ་མེ་ཤིན་རེ་མེདཔ་བཅུག་ད་ཨ་ནི་སྒང་ལུ་ཐེའུ་འདི་གནམ་མེད་ས་མེད་འོང་ནི་འདུག་ཟེར་ཞུ་ནི། ཁོང་འདི་ཚུ་གིས་བེག་ཧའུསི་ཟེར་མི་སླབ་མི་ཅིག་འདུག་པ་ལགས། བེག་ཧའུསི་མ་ཚད་ག་བླཱསཊ་བཟོ་མི་གི་ག་དེ་སམ་ཊའིམ་ཏེ་ གནམ་མེད་ས་མེད་ཐོན་མས་ལགས། ཨ་ནི་སྐབས་ལུ་ཏེ་ང་བཅས་རྩྭ་འདི་ཚུ་དེ་ལས་གོ་ལ་འདི་ཚུ་ག་ར་ཨ་ནི་ལོ་མཚམས་ཁ་ནང་ལུ་ཟེར་སླབ་པ་ཅིན་ཕུས་རོ་ཟེར་སླབ་མས། ཨ་ནི་བཟུམ་གྱི་འོང་པ་ཅིན་ཏེ་འོངམ་ད་ལུ་ཏེ་ང་བཅས་ཨ་ལུ་དང་ཨ་རྒས་ཨང་རྒས་ཙམ་ཅིག་མེན་པར་ཞིནམ་ད་ང་བཅས་ལུ་ཡང་གཟུགས་ཁམས་ང་བཅས་ཀྱི་གཟུགས་ཁམས་ལུ་ཡང་སྟབས་མ་བདེཝ་ཐོན་ནི་གི་ཉེན་ཁ་འདུག་ལགས། ཏེ་ཨ་རྟག་ར་འདི་མིན་འདུག་པ། དེ་འབདཝ་ད་སྐབས་སྐབས་འདི་ཨ་ནི་བཟུམ་ཐོན་ལགས། They spoke of frequent rashes, persistent breathing difficulties, and episodes of fainting in class, which they attribute to worsening heat linked to rising temperatures and industrial pollution. Parents explained that although smoke and dust are somewhat reduced during the monsoon, the problem escalates during winter, when the dry air carries heavy dust from the factories into classroom and playgrounds. Some students experience rashes so severe that finding effective treatment in Samtse becomes a challenge. Interestingly, many show quicker recovery when they travel to the northern parts of the country, suggesting that the dust-heavy environment in Gomtu is a significant trigger. ང་ལུ་ཡང་ཨ་ལུ་གཉིས་ཡོད་པ་ལགས། བུམོ་གཉིས། ཏེ་སློབ་གྲྭ་ནང་འགྱོ། ཏེ་ཐེངས་ཐེངས་ན་ཐེངས་ཐེངས་གློ་བ་ཐེངས་ཐེངས་མགུ་ཏོ་ན་འབདཝ་ད་ཏེ་གཙོ་བོ་ར་ཏེ་ཐལ་གྱིས་བརྟེན་ཏེ་གིས་སྦེ་ཨིན་ཟེར་སྦེ་ཞུ་དོ་ལགས། ཏེ་མ་གཞི་ད་ལྟོ་ཡང་ནཱ་ཆུ་འདི་ཨ་ནཱ་ང་བཅས་ར་ནཱ་ཊེང་ཀར་གྱིས་བླུག་ནི་འདི་བླུག་པས་ལགས། དེ་འབདཝ་ད་ཊའིམ་ཊའིམ་ནང་ལུ་ཐལ་གྱི་དཀའ་ངལ་འདི་གནམ་མེད་ས་མེད་ཨིན་ཟེར་སྦེ་ཞུ་དོ་ལགས། ང་བཅས་ར་ཨ་ལུ་འདི་ཚུ་ཏེ་ཀི་ལཱསི་11 12ཚུན་ཚོད་བལྟ་དགོ་པས་ལགས། ཏེ་ང་བཅས་ར་ཏེ་ལཱ་འབད་ས་ལས་ཊཱནསི་ཕར་རེ་མ་ཐོབ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཐལ་འདི་གི་གནོད་པ་འདི་ང་བཅས་ལུ་གནམ་མེད་ས་མེད་སྦོམ་སྦེ་ར་འོང་ཟེར་མནོཝ་མས་ལགས། However, doctors say the absence of targeted research on children living near industrial zones in Bhutan makes it difficult to prove a direct link. For now, we do not have, you know, specific data for us to confidently comment that this particular disease is more prevalent in Pasakha than anywhere else in the region. But having said so, in general, the commonest illness that we see among young children are fairly similar to the rest of the country. That is mainly ARI, the acute respiratory infection, which in which the young children are mostly prone, especially among those school going and those who are, you know, enrolled in early learning centers, where they are more prone for overcrowding. The World Health Organization study on air pollution and child health warns that toxic air affects children from the womb to adolescence with lifelong consequences. For children, it means stunted lung growth, high risk of asthma, repeated bouts of pneumonia, and even impaired brain development. Infants exposed during pregnancy in their first year are especially vulnerable to premature birth, low birth weight, and respiratory infections that can prove fatal. If the exposure continues for longer duration, then risk of recurrent respiratory tract infection is there, and because the children's airway is relatively narrower than adult, it becomes constricted, it becomes smaller, and it's obstructed easily. So, due to recurrent irritation of the airway, the airway becomes smaller, and the risk of developing bronchial asthma is higher. The problem does not stop at childhood. Long-term exposure increases the risk of stroke, heart disease, chronic obstructive pulmonary disease, and lung cancer later in life. It is not just the health that is impacted. Residents in these areas see the change in how they sustain their livelihoods. Families that once grew their own vegetables and fruits now rely on imported ones. the areca nut tree that used to produce a good yield are seeing a decline in their production. ད་མི་འདི་ཚུ་གིས་ད་ནཱ་པ་ད་སོ་ནམ་གྱི་ལཱ་འདི་ཚུ་འདི་ག་ར་གིས་སྤངམ་མས་ལགས། ག་ཅི་སྦེ་ཞུ་བ་ཅིན་གཅིག་འདི་མ་པ་བཙུགས་ཏེ་འབད་རུང་འདི་གི་འབྲས་བུ་ཅིག་ལེགས་སོ་མ་མཐོང་པའི་སྒང་ལས་འདི་མི་གིས་འདི་ལུ་བརྩོན་ཤུགས་མི་བསྐྱེད་པས། ཨ་ནི་འབད་ནི་འདི་གིས་ཨ་ནི་སོ་ནམ་གྱི་ལཱ་འདི་བཀོ་བཞག་སྦེ་ད་མི་འདི་ཚུ་མངམ་ཧ་ལམ་འདི་ད་ཇོ་དྲ་ཁང་ནང་ལས་ཕར་ལཱ་འབད་འབད་ཨ་ནི་སྦེ་སྡོདཔ་མས་པ། ད་ཨ་ནི་འབད་ནི་འདི་གིས་ལ་ལུ་ཅིག་གིས་ས་ཞིང་འདི་ཚུ་ཡང་ཨ་ནི་སྦེ་སྟོངམ་སྦེ་ཨ་ནི་སྦེ་ལུས་མས་ལགས། ད་ལ་ལུ་ཅིག་ཅེ་ན་ཨ་ནི་ལ་ལུ་ཅིག་གིས་འདི་ད་ག་ཅི་ལོ་ཀི་ཅེན་གཱར་ཌེན་ཡང་མེན་ཊེན་མི་འབད་ལགས། ད་གཅིག་འདི་ཏེ་དོན་དག་འདི་དེ་ར་མས་པ་ལགས། ཨ་ནི་ག་ཅི་བཙུགས་ཏེ་འབད་རུང་མི་སྐྱེ། དེ་སྒང་ལས་འདི་ཁོང་གིས་མནོཝ་མས་པ། ཨ་ནི་བ་ཛར་ནང་ལས་ཉོ་བ་ཅིན་དྲག་ནི་མས་ཟེར་མནོ་སྟེ་ར། ཨ་ནི་འབད་ནི་འདི་གིས་ད་མི་འདི་ཚུ་གིས་སོ་ནམ་གྱི་ལཱ་ཡང་བརྩོན་ཤུགས་བསྐྱེད་ནི་འདི་ཉུང་མས་ལགས། ཨ་ཙི་ཅིག་མར་འགྱོཝ་མས། सागसब्जी लगायो भने सागसब्जी यति यति आउँछ, त्यहाँदेखि त्यो राति यस्तो खरानी जस्तो आउँछ, त्यो बसेपछि साग पनि दाग लाग्छ, त्यो त्यतिकै मर्ने बुद्धि भइहाल्छ, मरिहाल्छ। मसिनो यस्तो नुन छरेको जस्तो हुन्छ, त्यति राम्रो खानु पनि पाउँदैन। अन्त सबै अब खेतीहरू पनि गर्नु छोडिसकियो। अब डोमै छौँ, भएको नभएको खेती नै त्यही डोमा मात्रै हो, अरू त हुँदैन। अलिअलि अन्न लगायो भने, बाली लगायो भने जङ्गलबाट बाँदर आउँछ र राति भए पनि खाइदिन्छ। For many, the visible damages to their homes and vehicles have also become a daily reminder of the pollution they live with. Residents have begun to notice troubling changes to their homes and vehicles over the past few years. The roofs of houses, once sturdy and weather resistant, now show signs of corrosion. Their surfaces are pitted and rusting. Even the cars and other vehicles parked outside bear similar damage. The metal surface of the vehicles are streaked with rust and the paints dulled by repeated exposure. Locals claim that even the rain now carries dust and chemicals. Many suspect emission from nearby factories have polluted the air, changing both the atmosphere and the nature of the rainfall. ཁྱིམ་གྱི་ལྕགས་སོ་ཨ་ནི་འདི་ཚུ་ཡང་མེདཔ་ཐལ་མས་ལགས། ཨ་ནི་1 year ལས་གསརཔ་བཙུགས་པ་ཅིན་ཏེ་1 year ལས་after 2 years ལང་མི་སྒང་ལས་འདི་དེ་ལས་འདི་ཨ་ནི་ཁྱིམ་ནང་ལས་ཨ་ནི་ག་ཅི་ལོ་ད་ཨོག་སི་ཌའིཛ་ཨ་ནི་འགྱོཝ་མས་པ་ལགས། ཨ་ནི་ག་ར་ལྕགས་ཆག་སྦེ་དེ་ལས་འགྱོ། But of course, in their infrastructure, like roofs and all, has been really, I think, hampered and all. And of course, there, I think, crops and all have been, I think, destroyed by the, I think, the smokes and all, the pollution, air pollution and all. ཐལ་མེ་ཤིན་འདི་མེདཔ་འགྱོཝ་ད་ཨ་ནི་ཐལ་འོངམ་ད་འདི་ལའིཀ་སི་མེནཊ་གི་དུ་པ་ཐལ་ཨ་ནི་གི་ལའིཀ་ག་རི་གུ་ཆགཔ་ད་ཨ་ཙི་རེ་ཐེ་ཐེ་སྐབས་ཆུ་གིས་ཆུ་ད་འགྱོ་མ་བཏུབ། ད་འདི་ལའིཀ་གཞན་ཀེ་མི་ཀལ་འདི་ཚུ་འདུག་ལའིཀ་ཧར་པིག་རེ་བླུག་སྦེ་ཆུ་གུ་སྦེ་ཐིམ་ནི་འདུག་ཟེར་ཞུ་ནི། We reached out to the Association of Bhutanese Industries for comment, but have not yet received a response. Air quality concerns are not limited to Samtse and Phuentsholing. They may be emerging across other parts of the country as well. The country's average level of fine particles in the air, known as PM2.5, hovers between 30 and 38 micrograms per cubic meter. It is more than six times the World Health Organization's safe limit of five. The Lancet Countdown's Bhutan country sheet estimates that in 2021 alone, air pollution caused about 25 deaths per 100,000 people. These figures suggest that air quality may be having a measurable impact on public health in the country. At the household level, you should open the windows, door, and then prevent the indoor air pollutions, cooking indoor, smoking inside, you know, especially using fossil fuels. Those are the preventive measures. And when children goes out, it would be a good practice to wear the masks, so to prevent inhaling the smoke and dust. Bhutan is now waking up to the looming threat of air pollution. Recently, the Department of Environment and Climate Change began developing the country's first ever Clean Air Action Plan. The initiative aims to tackle both domestic and transboundary pollution with the twin goal of safeguarding public health and protecting the environment. The Clean Air Action Plan, once implemented, could offer hope to these communities. The WHO has made it clear, safe air is not a luxury, but a basic human right. For Bhutan, the challenge is urgent to balance industrial growth with strict pollution controls. Until then, every breath people take comes with a silent cost. The Regional Office, Department of Surface informs the general public that the Thimphu Subdivision is carrying out black topping of Paro Zampa Chamina Primary National Highway with effect from 31st of October till 4th of December 2025. In order to effectively manage and execute the work at site, the following road closing and opening timing has to be followed from 31st of October 2025 onwards till the completion of black topping work. Therefore, all commuters are requested to strictly follow the timing and plan your travel accordingly. They regret any inconvenience caused. The Bhutan Telecom Limited invites e-tender from small class contractors for the work of boundary wall and roof painting at Gelephu. Interested bidders are requested to submit their tender online within 10th of November 2025 before 12 noon, and it will be opened on the same day at 2:30 PM at the Central Region Office in Gelephu. For further details, please log on to www.tender.bt or call 17113305 or 343434 or extension number 6013. In celebration of the Coronation Day of His Majesty the King, the Desuung Skilling Program is organizing a community event titled Skilling in Celebration on 1st November 2025 at Kaza Drom, Thimphu. This special event will highlight the skills and creativity of Desuups through culinary showcases, exhibitions, and live performances by local artists. The celebration aims to bring the Thimphu community together in joy and gratitude while showcasing the spirit of volunteerism and innovation. During the Global Peace Prayer Festival, 4th till 14th November 2025, entry of vehicles to Changlimithang and Kuensel Phodrang will be restricted to authorized vehicles only. Devotees are requested to use the designated taxis and buses from the following pickup and drop-off points. The applicable taxi and bus fares, only for the Global Peace Prayers event, per person from the designated pickup and drop-off points as reflected in the table below. For any queries or assistance, please contact the Traffic Division at 17119534 or 17614412 or 17965497. City Bus at 17523417 and BCTA at 02321283 or 17453437. The Bhutan Broadcasting Service would like to invite sealed quotations from eligible firms for the supply of MacBook Air M4. Tender documents must be submitted within 12th November 2025 before 10:30 AM, and it will be open on the same day at 11 AM. For further clarification, contact the procurement section at 02322600 during office hours or visit www.bbs.bt. The Ministry of Health informs the public that the influenza vaccination is available for the following high-risk groups: children 6 months to less than 24 months, pregnant women, elderly people 65 years and above, healthcare workers, and people with existing medical conditions. The above-mentioned eligible individuals are requested to register in the Bhutan vaccine system if not previously registered, with support from the nearest health facility, and receive the vaccination from the nearest health facility as per the schedule of the respective districts. The influenza vaccine protects high-risk individuals from severe illness and helps reduce serious complications, including pneumonia and other respiratory infections. While you come for the vaccination, please bring the following documents. Pregnant women and children should bring the MCH handbook. Individuals with existing comorbidities should bring their medical prescription if you have, and others should bring their citizenship identity card or resident ID card or passport or any other identification document. The Bhutan Broadcasting Service would like to invite bids from eligible firms for the supply of technical uniform and accessories. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Department of Clinical Services under the National Medical Services will conduct the 7th International Friendship Medical Mission 2025 in Bhutan from 21st to 24th of November 2025 at Wangdue Hospital. During this camp, they will provide free, safe, and effective surgeries and comprehensive care for children and adults with facial deformities, particularly cleft lips and cleft palates. Anyone wishing to avail this opportunity is requested to call the following numbers for registration. The Bhutan Broadcasting Service would like to invite sealed bids from eligible firms for the supply of studio equipment. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Bhutan Telecom Limited invites e-tenders from small class contractors for the construction of 40 meters tower foundation works at Tsirangtoe and Bumthang. Interested bidders are requested to submit your tenders online by November 10, 2025 before 12 noon. The tenders will be open on the same day at 2:30 p.m. at the Central Region Office, Gelephu. For further details, please visit www.tender.bt or call 17113305 or 343434 or extension number 6013. The Bhutan Broadcasting Service is pleased to announce an open auction of the outside broadcasting van through open auction on asset varis basis on 4th November 2025 from 10 a.m. onwards. For inspection and further details, please call 17698785 or 322600 during office hours.